པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ཏེ་ས་གནས་ཐིམ་ཐད་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་འདི་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཏེ་སྐྱེ་བོ་ཉོ་ཚོང་འཐབ་མི་ཉམས་རྒུདཔ་ཚུ་ལུ་འཇིགས་སྐུལ་དང་དཔང་བཙོང་འདི་གཞུང་འབྲེལ་ཐོག་ལུ་གཡོ་སྒྱུ་གི་ལཱ་ཚུ་འབད་བཅུག་དོ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་འགྲོ་བ་མིའི་དབང་ཆ་ཡིག་ཚང་གི་སྙན་ཞུ་དང་འཁྲིལཝ་ད་སྐྱེ་བོ་ཉོ་ཚོང་དང་ཏེ་ཡོངས་འབྲེལ་ཐོག་ལུ་གཡོ་སྒྱུ་འབད་བའི་གི་གནད་དོན་འདི་ཚབས་ཆེན་སྦེ་ར་ཐོན་དོ་ཡོདཔ་ལས་རྒྱལ་ཁབ་ག་ར་གིས་ཐབས་ལམ་ཚུ་སྟོན་དགོཔ་སྦེ་བཀོད་དེ་འདུག། འཛམ་གླིང་སྤྱི་ཚོགས་དང་འཁྲིལཝ་ད་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་ཡོངས་འབྲེལ་ཐོག་ལས་གཡོ་སྒྱུ་གི་ཁྲིམས་འགལ་ལཱ་འབད་མི་འདི་ཧ་ལམ་ཅིག་ར་ཐོན་དེས་ཟེར་ཨིནམ་ད་དེ་ཡང་རྒྱལ་ཁབ་66་ནང་ལས་མི་འབུམ་གསུམ་དེ་ཅིག་འབྲེལ་གཏོགས་ཡོདཔ་སྦེ་བཀོད་ནུག། ད་རུང་དེང་སང་འཕྲུལ་ཆས་དང་བརྟག་ཞིབ་སྙན་ཞུ་ཚུ་དང་འཁྲིལ་བ་ཅིན་དེ་བཟུམ་མའི་ཁྲིམས་འགལ་གྱི་ལཱ་ཚུ་མང་ཆེ་བ་ཅིག་མེ་ཀོང་ལུང་ཕྱོགས་དེ་ཚུ་ནང་འབད་དོ་ཡོདཔ་སྦེ་ཨིནམ་ད་བྱ་ངན་དེ་ཚུ་པེ་སི་ཕིག་ཨའི་ལེནཌ་རྒྱལ་ཁབ་དང་ལྷོ་ཨེ་ཤི་ཡ་དེ་བཟུམ་སྦེ་ར་གཱལཕ་སི་ཊེཊསི་དང་ཝེསཊ་ཨ་ཕི་རི་ཀ་དེ་ལས་ཨ་མེ་རི་ཀ་ཚུ་ནང་ལུ་ཡང་ཁྱབ་སྤེལ་འགྱོ་དོ་ཡོདཔ་སྦེ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་འཛམ་གླིང་ནང་ཡོངས་འབྲེལ་ཐོག་ལས་ཁྲིམས་འགལ་གྱི་ལཱ་འབད་དེ་ལོ་རེ་ཅིག་ར་ཡུ་ཨེསི་ཌོ་ལརསི་ཐེར་འབུམ་64་དེ་ཅིག་བཟོ་དོ་ཡོདཔ་ད་དེ་ཡང་ཡོངས་འབྲེལ་དང་ཀྲིཔ་ཊོ་གི་དངུལ་འབྲེལ་ལཱ་ཚུ་མགྱོགས་སུ་སྦེ་རྒྱ་སྐྱེད་འབད་མི་ལས་བརྟེན་ཨིནམ་སྦེ་བཀོད་ནུག། དེ་ཡང་མེ་ཀོང་ལུང་ཕྱོགས་རྐྱངམ་ཅིག་ནང་ར་དེ་བཟུམ་མའི་ལས་སྡེ་ཚུ་གིས་ལོ་ལྟར་བཞིན་དུ་གཡོ་སྒྱུ་གི་ཐོག་ལས་ཡུ་ཨེསི་ཌོ་ལརསི་ཐེར་འབུམ་43.8་དེ་ཅིག་བཟོ་དོ་ཡོདཔ་སྦེ་ཨིན་མས། འཛམ་གླིང་སྤྱི་ཚོགས་ཀྱི་འགྲོ་བ་མིའི་དབང་ཆ་ཡིག་ཚང་གི་འབྲེལ་བ་འཐབ་མི་ཉམས་རྒུདཔ་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ཡོངས་འབྲེལ་གྱི་ཐོག་ལུ་གཡོ་སྒྱུ་གི་ལཱ་ཚུ་དཔང་བཙོང་སྟེ་འབད་བཅུག་ཡོདཔ་སྦེ་ཨིན་མས། ཏེ་གཡོ་སྒྱུ་གི་ལཱ་ཚུ་ཡང་མང་ཤོས་ར་མི་ངོ་རྫུན་མ་བཟོ་ནི་དང་འཕྲལ་འཕྲལ་གའུ་ཐུམ་བཟོ་ཞིནམ་ལས་ཏི་རུ་ལེན་དོ་ཡོདཔ་ཨིན་མས། ཉམས་རྒུདཔ་མང་ཤོས་ཅིག་གིས་སླབ་མིའི་ནང་ཁོང་ཆ་ཁྱབ་ལུ་དངུལ་ཕོགས་བྱིན་དོ་ཡོད་རུང་ག་ར་ཚངམ་སྦེ་བྱིན་མི་བཏུབ་པས་ཟེར་བཤད་ཅི། ཏེ་ཐའི་ལེནཌ་ལས་ཉམས་རྒུདཔ་ཅིག་གིས་སླབ་མིའི་ནང་ཁོང་ཆ་ཁྱབ་ཀྱིས་ཉིནམ་རེ་ནང་ཡུ་ཨེསི་ཌོ་ལར་སྟོང་ཕྲག་10་དེ་ཅིག་འགྱོ་བའི་གཡོ་སྒྱུ་གི་ལཱ་འབད་དགོཔ་སྦེ་ཨིནམ་ད་ག་དེམ་ཅིག་སྦེ་འབད་མ་ཚུགས་པ་ཅིན་དངུལ་ཕོགས་བཏོག་བཞག་ནི་དང་ཡང་ཅིན་དྲང་ནི་དེ་བཟུམ་སྦེ་ཁོང་ར་ཡང་མི་གཞན་ཚུ་ལུ་བཙོང་ཡོདཔ་སྦེ་ཨིན་མས། ཏེ་ལཱ་འདི་ནང་ལས་བྱོག་འགྱོ་མི་ཉམས་རྒུདཔ་ཚུ་དང་འཁྲིལཝ་ད་ཁོང་དག་པ་ཅིག་བྱོག་འགྱོ་ནི་དཔའ་བཅམ་པའི་སྐབས་ཚེ་སྲོག་ལུ་བར་ཆད་བྱུང་དོ་ཡོད་པའི་སྐོར་ལས་སྙན་ཞུ་དེ་ནང་བཀོད་དེ་འདུག། དེ་བཟུམ་མའི་གཡོ་སྒྱུ་གི་ལཱ་ཚུ་སྒྲིང་ཁྱིམ་སྦོམ་ཚུ་ནང་འབད་དོ་ཡོདཔ་ད་དེ་ཚུ་མཐའ་བསྐོར་ཏེ་ལྕགས་ཀྱི་ར་བ་ཚུ་ཡོདཔ་མ་ཚད་མཚོན་ཆ་འབག་སྟེ་སྲུང་རྒྱབ་ཡང་ཡོདཔ་སྦེ་ཨིན་མས། འབྲུག་ལུ་དེ་བཟུམ་མའི་གཡོ་སྒྱུ་གི་ལཱ་ཁྱབ་ཆེཝ་སྦེ་འབད་ཡོད་པའི་སྙན་ཞུ་མེད་རུང་འབྲུག་མི་ཚུ་གཡོ་སྒྱུ་དང་སྐྱེ་བོ་ཉོ་ཚོང་གི་གནད་དོན་ནང་ཉམས་རྒུདཔ་བྱུང་མི་ཐོན་ཡོདཔ་ཨིན་མས། ཏེ་རྒྱལ་ཁབ་ནང་གཞན་ཧིང་ཡོངས་འབྲེལ་ཐོག་ལུ་གཡོ་སྒྱུ་འབད་བའི་གནད་དོན་ 150 མ་ལངམ་ཅིག་ཐོ་བཀོད་འབད་ས་ལས་གྱངས་ཁ་འདི་ན་ཧིང་ 170 མ་ལངམ་ཅིག་ལུ་ཡར་སེང་སོང་ནུག། གཡོ་སྒྱུ་གི་ལཱ་དེ་ཚུ་ནང་ལུ་དངུལ་ཀྲམ་ས་ཡ་ 40 མ་ལངམ་ཅིག་ཚུད་དེ་ཡོད་ས་ལས་དབང་འཛིན་ཚུ་གིས་ཕྱེད་ཀ་དེ་ཅིག་ར་ལོག་ཐོབ་ཚུགས་ཏེ་ཡོདཔ་སྦེ་བཀོད་ནུག། ཏེ་འབྲུག་ལུ་སྤྱི་ལོ་ 2021 ལས་ན་ཧིང་ཚུན་གྱི་བར་ན་སྐྱེ་བོ་ཉོ་ཚོང་འབད་དེ་ཕྱི་རྒྱལ་ལས་ཕར་བཏང་ཡོད་མི་འབྲུག་མི་ཉམས་རྒུདཔ་ 250 དེ་ཅིག་ལོག་རྒྱལ་ཁབ་ནང་བཏང་ཚུགས་ཏེ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་འགྲོ་བ་མིའི་དབང་ཆ་ཡིག་ཚང་གིས་རྒྱལ་ཁབ་དང་གཞན་མི་འབྲེལ་ཡོད་དབང་འཛིན་དང་ལས་སྡེ་ཚུ་གིས་མིའི་ཉེན་སྲུང་དང་དབང་ཆ་ལུ་གཙོ་བོ་བཏོན་ཏེ་སྐྱེ་བོ་ཉོ་ཚོང་འཐབ་མིའི་གནད་དོན་འདི་གདོང་ལེན་འབད་དགོཔ་སྦེ་བཤད་ཅི། ཏེ་སྐྱེ་བོ་ཉོ་ཚོང་དང་གཡོ་སྒྱུ་གི་ལཱ་ཚུ་བཀག་ནིའི་དོན་ལུ་འཛམ་གླིང་སྤྱི་ཚོགས་འགྲོ་བ་མིའི་དབང་ཆ་ཡིག་ཚང་གིས་བརྡ་བརྒྱུད་ཀྱི་རང་དབང་བྱིན་དགོཔ་དང་མི་སྡེ་ལས་ཚོགས་ཚུ་ལུ་རྒྱབ་སྐྱོར་འབད་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་དངུལ་ཁང་ནང་འཕྲུལ་རིག་གི་སྟབས་མ་བདེཝ་ཅིག་ཐོན་པའི་ཤུལ་ལུ་ཏེ་སྐྱིན་འགྲུལ་ཡོད་མི་གི་རྩིས་ཁྲ་དག་པ་ཅིག་ནང་ལས་ཧང་སྟོང་མ་ཏི་རུ་བཏོག་པ་ཡོདཔ་ལས་ཏེ་མི་ཚུ་འཕྲུལ་རིག་གི་དངུལ་འབྲེལ་ལམ་ལུགས་འདི་ལུ་ཚ་གྱང་ཡོདཔ་སྦེ་བཤདཔ་ཨིན་མས། ཏེ་མ་གཞི་དངུལ་ཁང་གིས་ཏི་རུ་བཏོག་འབག་མི་ཚུ་ལོག་བཙུགས་ཡོདཔ་ཨིན་རུང་ཏེ་མི་ལ་ལུ་ཅིག་གིས་སླབ་མི་ནང་དེ་སྦེ་ཧང་སྟོང་མ་ཏི་རུ་བཏོག་འབག་པའི་སྐབས་ཚ་གྱང་ལང་དགོཔ་ཐོནམ་མས་ཟེར་བཤད་ཅི། ཨ་ནི་མི་ངོམ་འདི་གི་རྩིས་ཁྲ་ནང་ལས་ཉིནམ་གཅིག་ནང་ར་ཏི་རུ་ 15900 ཚར་བདུན་བཏོག་འབག་ཡོདཔ་ཨིན་མས། དེ་བཞིན་ཁོ་གི་རྩིས་ཁྲ་ལས་ཟླཝ་རེ་ལུ་སྐྱིན་འགྲུལ་ 15900 སྦེ་ཚར་རེ་ལས་བརྒལ་བཏོག་ནི་མེདཔ་སྦེ་བཤད་ཅི། ཨིན་རུང་དུས་ཚོད་ཚར་གཅིག་ཡུདཔ་ཐེངས་ཅིག་ནང་ཚར་བདུན་བཏོག་འབག་སྟེ་བསྡོམས་ཀྱིས་དངུལ་ཀྲམ་ 101000 ལྷགཔ་ཅིག་བཏོག་འབག་ཡར་སོངམ་ལས་རྣམ་རྟོག་ལང་ཡི་ཟེར་ཨིན་མས། དེ་བཟུམ་མའི་གནས་སྟངས་འདི་གཞན་མི་དག་པ་ཅིག་ལུ་ཡང་བྱུང་ཡོདཔ་སྦེ་ཡོངས་འབྲེལ་ནང་བཙུགས་ཡོདཔ་ད་ལ་ལུ་ཅིག་གིས་དངུལ་ཁང་སྦོམ་ཚུ་ནང་དེ་བཟུམ་མའི་སྟབས་མ་བདེཝ་འདི་ག་ཅི་སྦེ་ཐོན་ཡི་ག་གི་དྲི་བ་ཚུ་བཀོད་ཡོདཔ་ཨིན་མས། ཏེ་འབྲུག་གི་དངུལ་ཁང་གིས་ཕེསི་བུཀ་ནང་འཕྲུལ་རིག་གི་དཀའ་ངལ་ལས་བརྟེན་དེ་བཟུམ་མའི་སྟབས་མ་བདེཝ་ཐོན་པའི་ཁས་ལེན་འབད་ཡོདཔ་ད་གནད་དོན་འདི་ག་དེ་མགྱོགས་མགྱོགས་བཀག་ནི་རྩིས་རྐྱབ་ཅི་ཟེར་ཨིན་མས། དེ་དང་གཅིག་ཁར་ཏི་རུ་ཐེབས་བཏོག་འབག་མི་ག་ར་ལུ་ག་དེ་མགྱོགས་མགྱོགས་ལོག་བཙུགས་བྱིན་འོང་ཟེར་བཀོད་དེ་འདུག། ད་རུང་འགོ་དཔོན་ཅིག་གིས་སླབ་མི་ནང་ད་རེས་དངུལ་ཁང་གི་འཕྲུལ་རིག་སྡེ་ཚན་གྱིས་གནད་དོན་འདི་ལྟ་རྟོག་འབད་དོ་ཟེར་ཨིན་མས། ཏེ་འབྲུག་གི་དངུལ་ཁང་གིས་སླབ་མི་ནང་གནད་དོན་འདི་གི་ཐད་ཁར་ཁ་གསལ་ཚུ་ནངས་པ་བྱིན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་དོན་ལས་ཏེ་གོ་སྐབས་རྩེད་འགྲན་འདི་ཁ་ཙ་ལས་འགོ་བཙུགས་ཡོདཔ་ད་རྩེད་འགྲན་དང་པའི་ནང་ལུ་གནམ་ལྷ་ཨེཕ་སི་གིས་བི་ཨེཕ་ཨེཕ་ཨེ་ཀེ་ཌེ་མི་ལས་ཏེ་གོལ་4 དང་1 སྦེ་རྒྱལ་ཁ་ཐོབ་ཅི། ཏེ་འགྲན་བསྡུར་དེ་ནང་སྡེ་ཚན་བདུན་གྱིས་དོ་འགྲན་འབད་དོ་ཡོདཔ་ད་དེ་ནང་ལས་སྡེ་ཚན་དྲག་ཤོས་གཉིས་རྐྱངམ་ཅིག་གིས་ཏེ་དུས་ཅི་གི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་ནང་ལུ་རྩེ་ནིའི་གོ་སྐབས་ཐོབ་ནི་ཨིན་མས། དུས་ཅི་གི་གོ་སྐབས་རྩེད་འགྲན་ནང་སྤྱི་ལོ་ 2014 ལུ་གཞི་བཙུགས་འབད་མི་ཐིམ་ཕུག་ཨེཕ་སི་སྡེ་ཚན་གྱིས་ཡང་ལོ་ངོ་བདུན་གྱི་རྒྱབ་ལས་རྒྱལ་ཡོངས་གནས་ཚད་ཀྱི་རྐང་རྩེད་འགྲན་བསྡུར་ནང་ལོག་སྟེ་ར་བཅའ་མར་གཏོགས་ཏེ་ཡོདཔ་ཨིན་མས། དེ་མ་ཚད་སྡེ་ཚན་དེ་གིས་སྤྱི་ལོ་ 2015 16 དེ་ལས་ 17 ལོའི་རྒྱལ་ཡོངས་རྐང་རྩེད་འགྲན་བསྡུར་ནང་ཨང་གཉིས་པ་ཐོན་ཡོདཔ་ད་ཐིམ་ཕུག་ལིག་ནང་ཡང་ཚར་བཞི་ཨང་གཉིས་པ་ཐོན་ནུག། ཨིན་རུང་ཡང་སྡེ་ཚན་དེ་གིས་སྤྱི་ལོ་ 2019 ལས་ཚུར་རྒྱལ་ཡོངས་ཀྱི་འགྲན་བསྡུར་ནང་དོ་འགྲན་མ་འབད་བས། དེ་ལས་ང་བཅས་ར་བར་ན་སྟབས་མ་བདེ་ཐོན་ནི་འདི་གིས་དེ་ལས་ང་བཅས་བཞག་ཡི་ལགས། དེ་ལས་པི་རི་པེན་ཌེ་མིག་གི་ཊའིམ་ཨིན་ལགས། ད་པོསཊ་པེན་ཌེ་མིག་སྨོ་ལགས། ད་ཨ་ཞེ་གིས་སྦེ་ལིཌ་འབད་སྦེ་ད་ལྟོ་ང་བཅས་ག་ར་ནཱ་ང་བཅས་ཧེ་མ་གི་པི་ལེ་ཡར་འདི་ཚུ་ལགས། ང་བཅས་ང་བཟུམ་ཅན་ཅུ་རྒྱལ་མཚན་བཟུམ་ཚུ་ང་བཅས་ག་ར་བཟུམ་སྦེ་ we are supporting the club ལགས། ཀ་ལབ་འདི་ད་རུང་ལོག་སྟེ་སྨོ་ལགས། ཏེ་ང་བཅས་ན་གཞོན་འདི་ཚུ་ལུ་གོ་སྐབས་བྱིན་ནི་གི་དོན་ལས་ལགས། ཏེ་འཆར་གཞི་འདི་ད་ཨ་ནི་བི་འདི་གིས་སྦེ་སྨོ་ལགས། ད་ཨེ་ནཱ་ཧེ་སྦེ་ད་ཨེ་ནཱ་ཡང་ལེགས་ཤོམ་སྦེ་ཨ་ནི་པར་ཕོརམ་འབད་ནི་གི་རེ་བ་ཅིག་དེ་ལགས། ཏེ་འགྲན་བསྡུར་འདི་ནང་བསམ་གྲུབ་ལྗོངས་མཁར་ཨེཕ་སི་དང་ཡུ་ནའི་ཊེཌ་ཕུན་ཚོགས་གླིང་ཨེཕ་སི་གཉིས་ཀྱིས་ཡང་ད་རེས་ཐེངས་དང་པ་བཅའ་མར་གཏོགས་ཏེ་འདུག། དེ་བཟུམ་སྦེ་ར་སྐྱེས་ལོ་ 19 མན་ཆད་ཀྱི་བི་ཨེཕ་ཨེཕ་ཨེ་ཀེ་ཌེ་མི་སྡེ་ཚན་ཡང་ཉམས་མྱོང་དང་རིག་རྩལ་ཡར་དྲག་གཏང་ཐབས་ལུ་རྐྱངམ་ཅིག་བཅའ་མར་གཏོགས་ཏེ་ཡོདཔ་ཨིན་མས། དེ་བཟུམ་སྦེ་ར་དུས་ཅི་གི་གོ་སྐབས་རྩེད་འགྲན་འདི་ནང་ཐིམ་ཕུག་རེ་ཝེན་ཨེཕ་སི་དང་བི་ཨེཕ་ཨེཕ་ཨེ་ཀེ་ཌེ་མི་ཡུ་17 དེ་ལས་གནམ་ལྷ་ཨེཕ་སི་ཚུ་གིས་ཡང་བཅའ་མར་གཏོགས་ཏེ་འདུག། འགྲན་བསྡུར་འདི་ནང་ལས་སྡེ་ཚན་དྲག་ཤོས་གཉིས་ཀྱིས་རྐྱངམ་ཅིག་དུས་ཅི་ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་ནང་རྩེ་ནིའི་གོ་སྐབས་ཐོབ་ནི་ཨིན་མས། ཏེ་ཤུལ་མའི་རྩེད་འགྲན་འདི་ནངས་པ་ཐིམ་ཕུག་ཨེཕ་སི་དང་ཐིམ་ཕུག་རེ་ཝེན་ཨེཕ་སི་གཉིས་ཀྱི་བར་ན་རྩེད་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཏེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཁཝ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་11གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་བང་མཛོད་ཕྱི་ཁར་བཏང་ནི་དང་ཏེ་གསོན་གཤིན་གྱི་མོ་རྩིས་བཏབ་ནི་དེ་ལས་རླུང་རྟ་འཕྱར་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་12གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གསོན་གཤིན་གྱི་མོ་རྩིས་བཏབ་ནི་དང་ཀླུ་མཆོད་ནི་ཚོང་ལཱ་གསརཔ་འགོ་བཙུགས་ནི་དར་འཕྱར་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་4དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བརྟན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15སྐོར་ར་ལས་ཚེས་29གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ལུང་ཕྱོགས་གཡོག་གི་འགྲེམས་སྟོན་དེ་ཕུན་ཚོགས་གླིང་སློབ་གྲྭ་རྩེད་ཐང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་20གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་གཡོག་འཚོལ་མི་དང་ལག་གཡོག་སྤྲོད་མི་གཉིས་ཀྱི་བར་ན་མཐུན་འབྲེལ་བཟོ་ཐབས་དང་ད་རེས་ཀྱི་འགྲེམས་སྟོན་འདི་ལག་གཡོག་བྱིན་ནི་རྐྱངམ་གཅིག་གིས་མ་ཚད་པར་རང་གི་མི་ཚེའི་ནང་ལུ་ངེས་པར་མཁོ་བའི་ལག་གཡོག་འཚོལ་ཞིནམ་ལས་གནས་སྟངས་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིན་མས། དེ་འབདཝ་ལས་ལག་གཡོག་འཚོལ་མི་མཐོ་རིམ་ཤེས་ཚད་མཐར་འཁྱོལ་མི་དེ་ལས་སྤྲོ་བ་ཡོད་མི་ཚུ་གིས་འགྲེམས་སྟོན་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77439229དང་17267215དེ་ལས་17388811དེ་བཟུམ་སྦེ་17387290ཡང་ན་གློག་འཕྲིན་ཁ་བྱང་phuentsholing@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སེམས་ཅན་ཐོ་བཀོད་འབད་ནིའི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་སྤྱི་ཚེས་11ཉིནམ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་སྲིད་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་www.rub.edu.bt ནང་ལས་འབྲེལ་མཐུད་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་ སྐྱེལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་དེ་སྤྱི་ཟླ་བཞི་པའི་སྤྱི་ཚེས་15ལས་སྤྱི་ཟླ་ལྔ་པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་ད་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GSTབཏབ་ནིའི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་བཞི་ལས་བརྒལ་མེདཔ་ཨིན་མས། ག་ར་གིས་མཉམ་འབྲེལ་འབད་དེ་ཁྲལ་ཚུ་དུས་ཚོད་ཁར་བཏབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞལམ་སྒང་རྫོང་ཁག་ནང་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་གསུམ་པའི་སྤྱི་ཚེས་20ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17113305དང་343434དེ་ལས་ཐད་ཀར་ཨང་6013དང་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཏ་ལི་གཡུས་ཚན་ནང་ལུ་རང་ཟླ་དང་པའི་ཚེས་17ལས་21ཚུན་དགེ་སློང་ཞལ་གྲངས་100ལྷགཔ་ཅིག་གིས་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དེ་གི་དོན་ལུ་ཚོང་པ་ཞི་གཡོགཔ་དེ་ལས་བཀའ་འགྱུར་འཐུས་མི་ཚུ་ཆད་ལུས་མེད་པར་ཚེས་16གི་ཕྱི་རུ་ཏ་ལི་ལྷ་ཁང་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་772048888ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇམ་དཔལ་གླིང་ཊུརསི་ཨེནཌ་ཊེཀསི་གིས་སྤྱི་ཟླ་བཞི་པའི་སྤྱི་ཚེས་9ལས་ཉིན་གྲངས་15གི་རིང་གནམ་གྲུའི་ནང་ལུ་བོད་ལྷ་ས་ལུ་ཐོན་དངུལ་ཀྲམ་100,055སྦེ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་ཝཊསི་ཨེཔ་གི་ཐོག་ལས་17822226གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་དངུལ་ཀྲམ་100,056སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ས་དུས་ཟབ་ས་གི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གཟིགས་མི་འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ད་ད་རེས་གཞུང་གི་ཁ་ཐུག་ལས་ཏེ་ལས་རིམ་གཙོ་བོ་ཆེ་ཤོས་ཅིག་ཏེ་རྒྱལ་ཡོངས་ནུས་ཤུགས་ཀྱི་སྲིད་བྱུས་2025ཅན་མ་ཟེར་མི་ཅིག་བཟོ་སྟེ་གི་སྦེ་ཡོད་ཟེར། ད་སྲིད་བྱུས་འདི་དང་འཁྲིལ་འབད་བ་ཅིན་2040གི་ནང་འཁོད་གློག་མེ་མེ་ག་ཝཊ་ཡོདཔ་ཅིག་25000དེ་ཅིག་གྲུབ་ནི་གི་དམིགས་ཡུལ་བསྐྱེདཔ་ཨིན་པས་ཟེར། ད་གཅིག་འདི་ཨིན་ལགས་དོན་ཚན་གཅིག། ད་དམིགས་ཡུལ་འདི་ག་དེ་སྦེ་འགྲུབ་ཚུགས་ག། འགྲུབ་ཚུགས་པའི་གི་འོས་འབབ་འགྲུབ་ཚུགས་པའི་གི་ཐབས་ཤེས་གནས་སྐབས་སུ་ཡང་ག་ཅི་ར་ཡོད་ག། ཏེ་ལས་རིམ་གཟིགས་མི་ཚུ་གིས་མཁྱེན་དགོཔ་ཁག་ཆེ་ཟེར། གཅིག་འདི་ད་ད་རེས་གློག་མེ་ལས་འགུལ་ཚུ་གནམ་མེད་ས་མེད་གཙོ་རིམ་སྒྲིག་སྟེ་གི་སྦེ་ཕྱག་ལཱ་གནང་འབདཝ་ད་སྤུ་ན་གཙང་ཆུ་དང་པ་འདི་ལོག་སྟེ་ར་འགོ་བཙུགས་ནི་གི་གདོང་ཁར་གུ་ལོ་རྒྱུས་འདྲ་མི་འདྲ་ལེ་ཤ་ཐོན་པ་གིས་མ་ཚད་ད་རེས་འདི་གི་གནས་ཚུལ་ཅིག་ག་ཏེ་ལས་ཕར་འགྱོ་དོ་ག་ཤེས་ཏེ་ནི་གུ་བཟུང་སྟེ་གི་སྦེ་ད་རེས་ང་ར་གི་སྐུ་མགྲོན་འདི་མི་རྗེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ནཱ་བཞུགས་ཏེ་གི་སྦེ་ཡོད་ཟེར། མི་རྗེ་དུས་ཚོད་བཏོན་སྐུ་མགྲོན་སྦེ་བྱོན་གནང་མི་ལུ་བྱོན་པ་ལེགས་སོ། བཀའ་དྲིན་ཆེ་ལགས། ད་དང་པ་ར་གློག་མེ་ལས་འགུལ་ཟེར་བའི་སྒང་ལས་འདས་པའི་གི་ལས་འགུལ་འདི་ཚུ་གི་མནོ་བསམ་བཏང་དགོཔ་ཁག་ཆེ་ཟེར། གློག་མེ་ལས་འགུལ་ལེ་ཤ་རྐྱབ་པའི་གི་ནང་ལས་ལ་ལུ་ཅིག་སྟབས་བདེཝ་མ་བདེཝ་ལེ་ཤ་ཐོན་ཡི་ཟེར། ད་སྟབས་མ་བདེཝ་ཐོན་མི་ཚུ་ཕར་བཞག་འབད་ཞིནམ་ད་སྟབས་བདེ་ཏོག་ཏོ་འགྱོ་མི་དུས་ཚོད་ཁར་འགྲུབ་ཚུགས་མི་ཅིག་འདི་མང་དུ་ཅིག་གློག་མེ་ལས་འགུལ་འདི་ཨིན་པས་ཟེར། མེ་ག་ཝཊ་འབད་བ་ཅིན་ཡོདཔ་ཅིག་720དེ་ཅིག་གི་རྩིས་ཨིན་པས། ཏེ་དུས་ཚོད་ཀྱི་དབང་ལུ་བཏང་པ་ཅིན་ཡོདཔ་ཅིག་ལོ་10དེ་ཅིག། ད་ལོ་10དེ་ཅིག་དཔེ་སྟོན་གྱི་ལས་འགུལ་ཅིག་སྦེ་ཆ་བཞག་དགོ་ནི་མས་ཟེར། དུས་ཚོད་ཁར་འགོ་བཙུགས་དུས་ཚོད་ཁར་མཇུག་བསྡུ་ལས་བརྟེན་ཏེ་གི་སྦེ་དཔེ་སྟོན་གྱི་ལས་འགུལ་ཨིན་པས། ཨིན་ཏེ་གི་སྦེ་འབད་རུང་མེ་ག་ཝཊ་ལས་བཅད་སོང་པ་ཅིན་720བ་བརྒལ་མིན་འདུག་ཟེར། ཨིན་རུང་ལོ་10་ལྷགཔ་ཅིག་འགོར་སོ་འདུག་པ་ལགས། ད་ད་རེས་2040་གི་ནང་འཁོད་མེ་ག་ཝཊ་25000་འགྲུབ་ནི་ཟེརཝ་ད་ལུ་འདི་འགྲུབ་ཚུགས་པའི་གི་འོས་འབབ་ཅིག་ག་དེ་སྦེ་འོང་ག་ཟེར། ཏེ་ཕར་གྱངས་ཁ་གི་དབང་ལུ་བཏང་པ་ཅིན་ལོ་རེ་ནང་ལུ་ཡོདཔ་འདི་མེ་ག་ཝཊ་1000་ལྷགཔ་སྦེ་འགྲུབ་དགོ་ཡོདཔ་ལགས་ད་ལས་ཕར། ཏེ་ཨ་ནི་འགྲུབ་ཚུགས་པའི་གི་འོས་འབབ་ཅིག་ཕར་སྲིད་བྱུས་ནང་བཙུགས་ཡི་ཟེར་བ་དམིགས་གཏད་བསྐྱེད་ཡི་ཟེར་བ་ཧ་ལས་དགོཔ་མིན་འདུག་ཟེར། འགྲུབ་ཚུགས་པའི་གི་འོས་འབབ་ཅིག་ག་དེ་སྦེ་ཡོད་ག་ཅིག་མཁྱེན་དགོཔ་ཁག་ཆེ་ནི་མས་ཟེར། དེ་ཅིག་མི་རྗེ། ལགས་བཀའ་དྲིན་ཆེ། ད་ང་བཅས་ར་ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་འོག་ལུ་ད་ཁག་ཆེ་ཏོག་ཏོ་ཅིག་ང་བཅས་ཏེ་ནུས་ཤུགས་ལས་ཁུངས། ཏེ་ནུས་ཤུགས་ལས་ཁུངས་ཀྱི་ཁ་ཐུག་ལས་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ད་དང་པ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་བཞི་པ་གི་ཏེ་ང་བཅས་ར་རྩ་ཁྲིམས་ཆེན་མོ་ནང་ན་ལས་ཏེ་འབྲུག་རྒྱལ་ཁབ་འདི་ཏེ་ད་སྔོ་ལྗང་དང་ལྡན་པ། དེ་ནང་དེ་ཉིད་ལས་ཏེ་གངས་རི་ཁྱེགས་མཚོ་ལས་སྦོམ་པའི་གི་ཏེ་ཆུ་འདི་འོས་འབབ་ལྡན་ཏོག་ཏོ་སྦེ་བཞག་དགོ་པས། དེ་ལས་བརྟེན་པའི་གི་ཏེ་ནུས་ཤུགས་འདི་ཏེ་ད་ལེགས་ཤོམ་སྦེ་བཟོ་དགོ་པས། ཏེ་ཡར་ལས་མར་གོ་རིམ་པ་བཞིན་དུ་རྩ་ཁྲིམས་བརྩམས་བཞག་མི་འདི་ནང་ལུ་ད་ང་བཅས་ཀྱིས་འབད་དེ་འབད་རུང་ར་ཏེ་ད་རྒྱལ་ཁབ་ནང་ལུ་ཆུ་འདི་ཡོད་པའི་ནམ་དུས་ལུ་ད་ང་བཅས་ར་ཆུ་འདི་གི་ལས་བརྟེན་ཏེ་སྦེ་གི་འོས་འབབ་འདི་མ་བཟོ་བ་ཅིན་ཏེ་ཆུ་འདི་སྐམ་པའི་སྒང་ལས་བཟོ་ནི་གི་ཉེན་ཁ་དེ་མིན་འདུག་པ་ལགས། ཏེ་དེ་འབདཝ་ལས་བརྟེན་ཏེ་ད་ང་བཅས་2040་གི་ནང་འཁོད་ལུ་ཏེ་མེ་ག་ཝཊ་25000་ཏེ་བཟོ་སྐྲུན་འབད་ནི་ཟེར་ཞུ་དགོ་མི་འདི་ད་དང་པ་ཏེ་ང་བཅས་ཆུ་ལས་བཏོན་མི་གི་གློག་མེ་མེ་ག་ཝཊ་20000་ལགས། ཏེ་དེ་ལས་ང་བཅས་ར་ཉིན་དྲོད་ལས་བཏོན་མི་གི་སོ་ལར་མེ་སྨོ་ལགས། དེ་ལས་བཏོན་ཏེ་ཏེ་5000། ད་ཨ་ནི་ཅིག་འབད་དེ་འབདཝ་ད་ཏེ་མ་པ་ད་ལྟོ་ཚུན་ཚོད་འབདཝ་ད་ཏེ་ཁྱོད་ར་གིས་གསུངམ་བཞིན་དུ་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་འོས་འབབ་དང་ལྡན་པའི་གི་ད་ཀེ་པ་སི་ཊི་ད་ང་བཅས་ར་ག་དེམ་ཅིག་འདུག་གོ་ཟེར་སླབ་པ་ཅིན་ཧའི་ཌྲོ་གི་རི་ཛརབ་འདི་ཏེ་མེ་ག་ཝཊ་35500་དེམ་ཅིག་འདུག་ལགས། ཨ་ནེམ་ནང་ལས་ང་བཅས་ཀྱིས་ད་ལྟོ་ཏེ་འོས་འབབ་དང་ལྡན་པ་སྦེ་བཟོ་སྐྲུན་འབད་འབདཝ་འདི་ཏེ་མེ་ག་ཝཊ་3600་ལས་བརྒལ་མེད་ལགས། ད་ལྟོ་ཚུན་ཚོད་ལུ་ཏེ་3600་ཡོད། དེ་ལས་ཏེ་མེ་ག་ཝཊ་2000་དེ་ཅིག་ད་ནཱ་ལས་ཕར་བཟོ་སྐྲུན་འབད་དགོ་ཡོད་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་ད་མེ་ག་ཝཊ་20000་ཏེ་ད་ཧའི་ཌྲོ་གི་འདི་2040་ཟེར་སླབ་སྟེ་འབད་དེ་འབད་རུང་ར་མེ་ག་ཝཊ་5000་དེ་ཅིག་ད་ལྟོ་ལག་པར་ཡོད་ཞུ་ནི། ཏེ་15000་བཟོ་དགོཔ་འདུག་ལགས། དེ་ལས་ཕར་ལུ་ཉིན་དྲོད་ཀྱི་5000་དེ་ལས་ཏེ་ད་མེ་ག་ཝཊ་28000་དེམ་ཅིག་ད་བཟོ་ཚར་ཡི་ལགས། ད་ཨ་ནི་ལས་ཕར་ལུ་ཏེ་ད་ང་བཅས་ལུ་ད་ལོ་མ་པ་2040་ཟེར་སླབ་ད་ཏེ་ད་ལྟོ་ནཱ་ལས་ཕར་མནོ་བསམ་བཏང་བ་ཅིན་ད་2026་འགྱོཝ་མས་ལགས། ཏེ་ད་ནཱ་ལས་གསུངམ་ད་ལོ་40་དེ་ཏེ་དེ་གི་ཐག་ཐུང་སུ་སྦེ་བརྩིས་ཏེ་སྨོ་ལགས། ལགས། ང་བཅས་ར་ལས་འབད་བ་ཅིན་ད་ནཱ་ལས་ཕར་ལུ་ལོ་14་ལས་བརྒལ་མིན་འདུག་ལགས། གསུངས་ཏེ་2040་ཟེར་ལོ་14་ལས་བརྒལ་མིན་འདུག། ལོ་14་གི་ནང་འཁོད་ལུ་ང་བཅས་ཀྱི་འཆར་གཞི་དང་བསྟུན་ཏེ་གྲུབ་ཚུགསཔ་སྦེ་ར་དེ་སྦེ་ཡོད་ཞུ་ནི། གྲུབ་ཚུགས་པའི་གི་འོས་འབབ་ཐད་རི་བ་རི་ཡོད། ཐད་རི་བ་རི་ཡོད་ཟེར་འོང་ལགས། ལགས། ད་ཨ་ནི་གྲུབ་ཚུགས་པའི་གི་འོས་འབབ་འདི་གུ་གཞི་བཟུང་སྟེ་གི་སྦེ་ར་ཞུ་དགོ་པས་ཟེར། ད་གློག་མེ་ལས་འགུལ་ཚུ་ཨ་ནི་སྦེ་སྦོམ་སྦེ་རྐྱབ་འབདཝ་ད་ལུ་འཆར་གཞི་དང་འཁྲིལ་ཏེ་ར་འགྱོ་བཏུབ་པ་ཅིན་འདི་ཁེ་ཕན་གནམ་མེད་ས་མེད་འདུག་པ་ལགས། ལཱ་གཡོག་གི་ཟེརཝ་འབད་ནི་མིན་འདུག། རྒྱལ་ཁབ་ཀྱི་དཔལ་འབྱོར་ཟེརཝ་འབད་ནི་མིན་འདུག། མི་སྡེ་གོང་འཕེལ་འཚོ་བའི་གནས་སྟངས་ཚུ་ཐེམ་ཐད་ཁར་ལས་ཕར་ཁེ་ཕན་བསམ་གྱིས་མ་ཁྱབ་པ་ཨིན་པས་ཟེར། ཨིན་རུང་ཕར་གློག་མེ་ལས་འགུལ་འདི་དངོས་སུ་སྦེ་འགོ་བཙུགས་འགྱོཝ་ད་ལུ་ཁག་ཆེ་ཏོག་ཏོ་ཅིག་འདི་མི་སྟོབས་འདི་ཨིན་པས་ཟེར། ད་ཨ་ནི་སྲིད་བྱུས་དང་འཁྲིལ་འབདཝ་ད་ལུ་ད་དཔེ་འབདན་ད་ཅི་དཔེ་སྟོན་གྱི་གློག་མེ་ལས་འགུལ་འདི་མང་སྡེ་ཆུ་གློག་མེ་ལས་འགུལ་འདི་ཨིན་པས་ཟེར་ཞུ་ཡི་པ་ལགས། ཏེ་ཨ་ནི་ནང་ལུ་བཟོ་རིག་གི་ཁྱད་ཆོས་འདྲ་མི་འདྲ་ལེ་ཤ་དགོཔ་ཨིན་པས་ཟེར། མེ་ག་ཝཊ་ཡོདཔ་ཅིག་720་དེ་ཅིག་རྐྱབ་ད་ལུ་བཟོ་རིག་གི་ཁྱད་ཆོས་ག་དེམ་ཅིག་དགོ་ཟེརཝ་ད་400་དང་500་གི་བར་ན་དགོ་ཟེར་འོང་པ་ལགས། ད་རེས་ང་བཅས་ར་གི་རྒྱལ་ཁབ་ནང་དང་པ་ཅིག་བཟོ་རིག་པ་ཡང་གང་མིན་འདུག་ཟེར། ཡོད་མི་ཚུ་ཡང་ནཱ་ཡོད་མི་གི་ལཱ་གཡོག་འདི་བཞག་སྟེ་གི་སྦེ་ཕྱི་རྒྱལ་ཁབ་གདམ་ཁ་རྐྱབ་སྟེ་གི་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ད་སྲིད་བྱུས་འདི་དམིགས་གཏད་དང་འཁྲིལ་འཁྲིལ་བའི་གི་གྲ་སྒྲིག་ཚུ་ཨ་ནི་སྦེ་རིམ་པ་སྒྲིག་སྟེ་སྦེ་འོང་དགོ་པས་ཟེར། ཨ་ནི་འབདཝ་ད་མི་སྟོབས་ཀྱི་གྲ་སྒྲིག་ཅིག་ཡང་ཕི་ནང་ལུ་ག་དེ་སྦེ་ཚུད་དེ་ཡོད་ག་ཟེར་མི་ཅིག་མི་ཅིག། ལགས་སོ། ད་དེ་ཁྱོད་གསུངས་དོ་བཟུམ་སྦེ་ར་ཨིན། ད་ང་བཅས་ལུ་ག་ཅི་ཁག་ཆེ་གོ་ཟེར་བ་ཅིན་མི་སྟོབས་འདི་ཁག་ཆེ་ལགས། ད་དེ་ནང་དེ་ཉིད་ལས་ང་བཅས་ར་ད་མེ་ག་ཝཊ་15000་ད་ཧའི་ཌྲོ་གི་བཟོཝ་ད་ད་དེ་ཚུ་གི་བཟོ་སྐྲུན་ནང་ལུ་མི་རློབས་དེ་བཟུམ་ཅིག་ར་དགོ་པས་སྨོ་ལགས། ད་ཨ་ནི་འབདཝ་ད་མི་རློབས་དེ་ཚུ་ང་བཅས་ཀྱིས་ག་ཏེ་ལས་ཐོབ་ག་ཟེར་ད་ཁྱོད་གསུངས་དོ་བཟུམ་སྦེ་ར་ཨིན། ང་བཅས་འདི་དོགས་པ་ཡོད་ལགས། ཡོད་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་མི་རློབས་འདི་ལོངམ་སྦེ་མིན་འདུག་ལགས། ཏེ་མི་རློབས་ལངམ་སྦེ་མིན་འདུག་ཟེར་ཏེ་ཡོད་མི་ཆ་ཁྱབ་སྦེ་ད་དེ་ནང་ཉམས་མྱོང་དང་བཅས་པའི་གི་མི་མི་ཐོབ་པས། ད་ཨ་ནི་འབད་དེ་འབདཝ་ད་ཏེ་ད་དེ་ནང་ལུ་ཏེ་ཐབས་ར་མེད། ཏེ་ལ་ལུ་ཅིག་ང་བཅས་ར་ད་ ཏེ་ད་ང་བཅས་ཀྱི་ནང་ན་གི་ཏེ་ཉམས་མྱོང་ཡོད་མི་ཕར་དཔེ་ཚུར་དཔེ་རྐྱབ་སྟེ་ཁ་སྐོང་ལོང་ར་མ་ལོང་ཏེ་ད་ལྟོ་འདི་ཏེ་ང་བཅས་ཁྱིམ་ཚང་རྒྱལ་ཁབ་ནང་ལས་ཏེ་མི་དགོ་པ་ཅིན་འདི་ཏེ་ཉུང་ཏིག་ཐོབ་པས་ལགས། ཏེ་ཨ་ནི་འབདཝ་ད་ད་ཁོང་ཆ་ཁྱབ་ལས་ལན་ཡར་མར་འབད་དེ་སྦེ་ཏེ་ང་བཅས་ཀྱི་ནང་ལས་ད་གློག་མེ་2040ཚུན་ཚོད་ལུ་འཕྲུལ་ཁང་མང་རབས་ཅིག་རྐྱབ། དེ་ནང་ལུ་ང་བཅས་ཆ་ཁྱབ་ད་ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་ཁ་ཐུག་ལས་མི་རློབས་ཨ་ནེམ་ཅིག་བཏོན་ཚུགས་ག་ཟེར་བ་ཅིན་དེ་དོགས་པ་ཡོད་ལགས། ཡོད་མི་འདི་ག་ཅི་སྨོ་ཟེར་བ་ཅིན་ཁྱོད་ར་མཁྱེན་ས་ཨིན། ན་གཞོན་འདི་ཚུ་ཏེ་ད་གཡོག་མ་ཐོབ་པའི་གི་ཏེ་ད་གབ་ཆེ་ཐེབས་སྦེ་འབདཝ་མས། དེ་འབདཝ་ད་གཡོག་འདི་བྱིན་མི་ལེགས་སུ་བྱུང་སྟེ་འབད་དེ་འབད་རུང་ཟླཝ་གཅིག་གཉིས་པྲོ་བི་ཤཱན་པི་རི་ཡོཌ་འདི་རྫོགསཔ་ཅིག་ཏེ་དེ་ལས་ཞུ་ཚིག་ཅིག་འབད་སྦེ་ང་དགོངསམ་ཞུ་དགོ་པས། ཏེ་ཨ་ནི་འབད་སྒང་ལས་འགྱོ་ས་གོ་འདི་རུང་ཕྱི་ཁར་ཨིན་མས། ཏེ་དེ་ཐབས་མིན་འདུག་ལགས། ཏེ་རུང་ག་ར་འབད་རུང་ང་བཅས་ར་སླབ་ནི་ཡོད་ལགས། ཁེ་ཡོན་རང་ཐག་ལོག་ལྟ་ཟེར། ཏེ་ད་རྒྱབ་གཉིས་པ་ལུ་ཏེ་ལཱ་འབད་དགོཔ་འདི་མང་ཏེ་ཏི་རུ་གི་དོན་ལས་མེན། ཏེ་ཏི་རུ་སྦོམ་ག་ཐོབ་ས་ར་འགྱོ་དགོ། ཏེ་འདི་ང་བཅས་ཁ་ཐུག་ལས་འདི་འགྱོ་ནི་མེད་མི་རྐྱབ་ཟེར་མེན། དེ་འབདཝ་ད་ང་བཅས་རའི་རྒྱལ་ཁབ་ཡང་ཁག་ཆེ་ལགས། ང་བཅས་རའི་རྒྱལ་ཁབ་ནང་ཁག་ཆེ། དེ་དང་བསྟུན་སྦེ་ང་བཅས་ར་ཏེ་ད་ཡོད་མི་ཆ་ཁྱབ་འདི་བདག་འཛིན་འབད་དགོཔ་འདི་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་རའི་གློག་མེ་གི་ལས་འགུལ་ནང་ལུ་འབད་བ་ཅིན་ད་རྒྱ་འབྲུག་གཉིས་ཀྱི་མཐུན་ལམ་ཨིན་པས། ཏེ་ད་མི་རློབས་འདི་གི་ཐད་ལུ་སོངམ་ད་ལོང་ལོངམ་ང་བཅས་ར་མ་ལོང་པ་ཅིན་ཁོང་ལས་འབད། ཏེ་ད་ཅི་ང་བཅས་ར་ཏེ་ནི་འདུག་པ་ལགས། ང་བཅས་མི་མེད་མི་དང་ཁོང་མི་ལྷག་མི་ཏེ་གཅིག་ཁར་འགྱོ་བཏུབ་པས། ཏེ་ཨ་ནི་འབད་དེ་འབདཝ་ད་ཏེ་ད་ལྟོ་ཚུན་ཚོད་འདི་ཏེ་ང་བཅས་ར་གློག་མེའི་ལས་འགུལ་འདི་ཚུ་ནང་ལུ་འབད་ཏེ་ད་ལྟོ་བཟོ་ཚར་མི་ཆ་ཁྱབ་ནང་ལུ་མི་མ་ལོངམ་ཏེ་མར་ལས་ཕྱི་ལས་འཚོལ་ཚུགས་མི་ལགས། ང་བཅས་རའི་དམིགས་ཡུལ་ལས་ག་ཏེ་ར་འབད་རུང་པྲོ་ཇེཀཊ་འདི་རྐྱབ་ཚརཝ་ཅིག་ང་བཅས་ར་གི་མི་འདི་ཚུ་ཏི་རུ་རུ་སྦེ་དེ་ནང་ལོངམ་སྦེ་ར། འོང་ལགས། ཁྱད་ཆོས་མ་ལང་ཡོདཔ་རང་ལས་བཏོན་མེདཔ་ཕྱི་ལས་འཚོལ་ཆོག་པ་ཟེར། ཐད་རི་བ་རི། ཞུ་ཡི་དེ་ཨ་ནི་ཐད་རི་བ་རི། བཀའ་དྲིན་ཆེ་ཟེར་མི་ཅིག། ད་ཅི་ཧེ་མ་འདི་སྒང་2010དེ་ཅིག་ཁར་གནམ་མེད་ས་མེད་ཡོངས་གྲགས་ཅན་གྱི་དམིགས་ཡུལ་ཅིག་ག་ཅི་འདི་ཡོད་ཟེར་བ་ཅིན་2021གི་ནང་འཁོད་ལུ་གློག་མེ་མེ་ག་ཝཊ་10000་འགྲུབ་ནི་ཟེར་མི་གི་དམིགས་ཡུལ་ཅིག་ཡོད་དོ་ཡོདཔ་ལགས། ཏེ་ད་རེས་ཀྱི་བར་ན་ཡང་ང་བཅས་ནཱ་ལས་ཕར་ལུ་གློག་མེ་མེ་ག་ཝཊ་5000ཡང་མེད་ཟེར། ཨ་ནི་འབདཝ་ད་འདི་ཚུ་ཡང་སྲིད་ལས་བརྟེན་པའི་གི་འཆར་གཞི་དང་སྲིད་བྱུས་ཅིག་འབད་འབད་ནི་དེ་གིས་བརྟན་ཏོག་ཏོ་ཅིག་མི་འོང་པས་ཟེར། ད་རེས་ཀྱི་དེ་སྦེ་མི་འགྱོ་ག་ཟེར་མི་གི་ཚ་གྱང་ཅིག་ཡང་ལང་དགོ་ཡོདཔ་ལགས། ཧེ་མ་ཏེ་2010གི་འདི་གཞུང་དང་པའི་གི་དམིགས་ཡུལ་ཨིན་པས། འདི་ཚུ་འགྲུབ་མ་ཚུགས། གཉིས་པ་གསུམ་པ་ཏེ་གཞུང་རེ་རེ་འོངམ་ད་གཞུང་རང་རང་སོ་སོ་གི་སྲིད་བྱུས་དང་འཆར་གཞི་ལས་རིམ་དང་ཐབས་བྱུས་གཙོ་རིམ་ཚུ་འདྲ་མི་འདྲ་སྦེ་བརྩམས་འོང་པའི་སྒང་ལས་དམིགས་ཡུལ་ཚུ་ཨ་ནི་སྦེ་རྐྱབ་རྐྱབ་ཅི་རྐྱབ་ཅི་ཏེ་ཀི་དེབ་ནང་ར་ལུས་པའི་གི་དཔེ་ལེ་ཤ་ཡོད་ཟེར། ཏེ་ད་རེས་ཀྱི་ཨ་ནི་སྦེ་མི་ལུས་ག་ཟེར་མི་ཅིག་མི་ཅིག། ལགས་སོ་ལགས་སོ། ད་ཁྱོད་ཀྱི་ཐུགས་ཚ་གྱང་བཞེས་མི་འདི་ཐད་རི་བ་རི་ཨིན། ད་ཏེ་ག་ཅི་སྨོ་ཟེར་བ་ཅིན་གཞུང་དང་པའི་ནམ་དུས་ལུ་ང་བཅས་མེ་ག་ཝཊ་10000ད་ཏེ་ཨིན་ཡང་ཁོང་གིས་ཏེ་ད་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་ཏེ་ད་ང་བཅས་མེ་ག་ཝཊ་10000རྐྱབ་ནི་ཟེར་སླབ་ད་གཞུང་དང་པ་གི་སྐབས་ལུ་ཏེ་འགོ་བཙུགས་མི་འདི་འབདན་ཏོ་ཅིག་དེ་ལས་ཏེ་དུམ་གྲ་ཅིག་ད་ལམ་འདི་ལེགས་ཤོམ་སྦེ་འགྱོ་མ་ཚུགས་ལགས། འགྱོ་མ་ཚུགས་མི་འདི་ཏེ་དང་པ་རྒྱ་འབྲུག་གཉིས་ཀྱི་མཐུན་ལམ་གྱི་ཐོག་ལས་འབད་དགོ་པས། གཉིས་པ་ལུ་སོངམ་ད་ཏེ་ད་ལཱ་འདི་ཚུ་ཏེ་ནཱ་ལས་ཕར་ཆུ་འབད་བ་ཅིན་གཡོག་ལེགས་ཤོམ་སྦེ་མེད་པ་ཅིན་འགྱོ་མི་བཏུབ་པས་ལགས། ད་ཨ་ནི་བཟུམ་སྦེ་འབད་ད་ད་ལྟོ་གི་དབང་དུ་བཏང་སྟེ་འབད་བ་ཅིན་ལགས། ད་མ་པ་ཁྱོད་ཀྱིས་གསུང་དོ་བཟུམ་སྦེ་ཨིན། ཧེ་མ་མེ་ག་ཝཊ་10000འབད་རུང་ལེགས་ཤོམ་སྦེ་འགྱོ་མ་བཏུབ་པས། ད་རེས་མེ་ག་ཝཊ་250ཟེར་སླབ་ད་ཏེ་དེ་ཐུགས་ཚ་གྱང་བཞེས་དགོཔ་མེད་ཟེར་ཞུ་ནི། ང་བཅས་མི་སེར་དམངས་གཙོའི་ཚོགས་པ་གིས་ཏེ་གཞུང་འགོ་བཙུགས་པའི་ནམ་དུས་ལས་ར་ང་བཅས་ལུ་གཅིག་འདི་ད་ནཱ་གི་ཐུགས་ཁར་འོང་ལགས། 2017ལུ་ལྕང་གླིང་མི་ཐང་ནང་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ད་གསུང་བཤད་ག་ཅི་སྦེ་གནང་ཡི་གོ་ཟེར་བ་ཅིན་ཆུ་འདི་ཏེ་གསེར་དང་ཅོག་ར་འཐདཔ་ཨིན་ཟེར། ཏེ་ཆུ་འདི་གསེར་དང་ཅོག་འཐད་མི་ཆུ་འདི་བར་སྟོང་སྦེ་བཏང་མ་བཏུབ་པར་ཞིནམ་ད་ང་བཅས་ཀྱིས་ག་དེ་དྲག་དྲག་འདི་གཡོག་བཀོལ་དགོཔ་ཁག་ཆེ་ཟེར་ཏེ་ཨ་ནི་སྦེ་བཀའ་སློབ་གནང་དོ་མས་པ་ལགས། དེ་ལྟར་དུ་ང་བཅས་མི་སེར་དམངས་གཙོའི་ཚོགས་པ་གིས་འབད་དེ་འབད་རུང་ང་བཅས་རྒྱལ་ཁབ་ནང་ལུ་འོས་འབབ་ཡོད་པ་གི་མེ་ག་ཝཊ་33500འདུག་ལགས། དེ་ར་འབད་དེ་འབད་རུང་ཏེ་ད་ལྟོ་2040གི་ནང་འཁོད་ལུ་ཏེ་ང་བཅས་ཀྱིས་ད་2040ཟེར་དེ་ནང་ལུ་ད་དྲང་དགོ་མི་འདི་ག་ཅི་སྨོ་ཟེར་བ་ཅིན་ཨ་རིམ་ཅིག་གི་ནང་འཁོད་ལུ་ཏེ་ང་བཅས་ཀྱིས་བཟོ་སྐྲུན་འབད་ཚུགས་པའི་གི་ང་བཅས་རའི་ཁ་ཐུག་ལས་འཆར་གཞི་ཏན་ཏན་བཟོ་བཟོཝ་འབད་བ་ལུ་བརྟེན་ཏེ་སྦེ་ད་དེ་ལས་མར་ཏེ་ད་སྟབས་བདེ་འདི་ཞུ་བ་ཅིན་ད་ནཱ་གི་ཐུགས་ཁ་ལུ་ཡང་འབད་ཚུགས་ག་མི་ཚུགས་ག་ཟེར་ཐུགས་ཀྱི་ཚ་གྱང་འདུག་པ། ད་ཨ་ནི་ཚུ་འདི་ཏེ་འབད་མ་ཚུགས་པར་རྩ་ལས་ར་མི་ལུས་ཟེར་ཞུ་ནི། ང་བཅས་མེ་ག་ཝཊ་250ཟེར་སླབ་ད་5000འདི་ད་2028ཀྱི་ནང་འཁོད་ལུ་5000ང་བཅས་ལག་པར་ཡོད་ལགས། ལགས། དེ་ལས་ནཱ་ལས་ཕར་ལུ་ཏེ་ང་བཅས་ཆ་ཁྱབ་ཀྱིས་དམ་ཏེ་ག་ར་ད་ད་རིས་འབད་བ་ཅིན་ ཏེ་ཕྱིའི་མ་དངུལ་གཞི་བཙུགས་འབད་མི་ཏེ་རོགས་མི་འདི་ཚུ་དེ་སྦེ་འབོ། དེ་དང་བསྟུན་སྦེ་ཨ་ནི་སྦེ་ད་ལྟོ་ད་ཊ་ཊ་ལོ་ཨ་ད་ནི་ལོ་ཟེར་སླབ་མི་འདི་ཚུ་འོང་སྟེ་འབད་སྒང་ལས་ཊ་ཊ་གི་ནང་ལུ་ཁོང་ང་བཅས་གན་ཡིག་བཟོ་བཟོ་གི་མེ་ག་ཝཊ་5000་ཡོད་ལགས། ད་ཨ་ད་ནི་ནང་ལུ་5000་ཡོད་ལགས། ཏེ་ཨ་ནི་འབདཝ་ད་ཨ་ནི་ཚུ་འདི་ཏེ་རོགས་རྒྱ་གར་གྱི་ཏེ་ཁག་འབག་ཏེ་འོས་འབབ་ཡོད་པའི་གི་ཁག་འབག་ད་ཨ་ནི་ཅིག་འབདཝ་ལུ་བརྟེན་ཏེ་ད་མིག་གིས་མཐོང་ས་ར་ཏེ་10000་ཙམ་འདི་དུས་རེ་རེ་འདི་ནང་འདུག་སྨོ་ཟེར། དེ་གུ་ལུ་ཏེ་ད་ང་བཅས་ར་GMR་ལོ་དེ་ལས་རི་ལའེནསི་ལོ་དེ་ལས་དེ་དང་བསྟུན་སྦེ་ད་ཕར་ཐ་ན་ལུ་ཏེ་ཐའི་ལེནཌ་གི་ཀམ་པ་ནི་ད་འདི་ཚུ་ཡོད་ལགས། ད་ཨ་ནི་འབདཝ་ད་རེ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 ་སའིན་རྐྱབ་སྦེ་ད་དེ་ནང་ལུ་འབདཝ་ད་ཀོན་ཊེཀ་ཅུ་ཨལ་ལོ་ཨ་ནེམ་ཅིག་གི་ནང་འཁོད་ལུ་གྲུབ་དགོ་ཟེར་རོགས་མ་དངུལ་གཞི་བཙུགས་འབད་མི་མས། འབད་མ་ཚུགས་པར་མི་བཞག་པས་ལགས། ཏེ་ཁོང་གིས་དེ་འབད་དོ་ཞུ་ནི། ད་ཨ་ནི་དང་གཅིག་ཁར་ལུ་ང་བཅས་ཉིན་དྲོད་ཀྱི་འདི་མས་སྨོ་ལགས། ཉིན་དྲོད་ཀྱི་ཐད་དུ་སོངམ་ད་ད་ལྟོ་ད་ཅི་ཁྱོད་གསུང་དོ་བཟུམ་སྦེ་ར་ཨིན། ཏེ་ཧེ་མ་ཏེ་གནམ་མེད་ས་མེད་ཀྱི་འབད་བའི་གི་ཉམས་མྱོང་ཅིག་མེད། དེ་ར་འབད་དེ་འབད་རུང་ད་ལྟོ་ཚར་གཅིག་འབད་དོ་ད་ག་འབྲུག་མི་ག་གིས་གཟིགས་ས་ཨིན་གསལ་པོ་གི་འདི་སྨོ་ལགས། མ་བཏུབ་བཏུབ་སྦེ་བཟོ་མེ་ག་ཝཊ་25་ཏེ་དེ་ནང་ལུ་ཏེ་བསྡོམས་ཏེ་ང་བཅས་ཀྱི་མེ་ག་ཝཊ་28་དེ་ཅིག་ཉིན་དྲོད་ལས་བརྟེན་ཏེ་ཏེ་ལ་ལུ་ཅིག་སོ་ལར་རུ་ཕིང་ལ་ཨ་ཕ་གིས་འདི་འབད་འབདཝ་ད་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་དོ་ཞུ་ནི། ལགས། ཨ་ནི་ཉིན་དྲོད་གུ་གཞི་བཟུང་སྟེ་གི་སྦེ་ར་ཞུ་དགོ་པས་ཟེར། ད་ལྟོ་གསལ་པོ་གི་འདི་སྒོ་ཡ་འདི་ལས་བཙུགསཔ་ཨིན་པས་ཟེར། ཨིན་རུང་འདི་མ་པ་དཔེ་སྟོན་ཅིག་སྦེ་ཆ་བཞག་དགོ་ནི་མས་ཟེར། ཨིནམ་ད་ལུ་གསལ་པོ་གི་ནང་ལུ་དཀའ་ངལ་ག་ཅི་མིན་འདུག་ཟེར་བ་ཅིན་ད་མ་དངུལ་གྱི་དཀའ་ངལ་མིན་འདུག་པ་ལགས། ཨེ་ཌི་བི་གི་ཁ་ཐུག་ལས་མ་དངུལ་མ་བཏུབ་བཏུབ་སྦེ་གནང་སྟེ་གི་སྦེ་ཡོད་ཟེར། གཉིས་པ་སྐྱེལ་འདྲེན་གྱི་སྟབས་མ་བདེཝ་ག་ནི་ཡང་མིན་འདུག་པ་ལགས། གཞུང་ལམ་ཁ་ར་སྦེ་སྦེ། ཏེ་སོ་ལར་གྱི་སྐོར་ལས་ཤེས་མི་མཁས་མཆོག་ཚུ་དང་གཅིག་ཁར་བསྟུན་གྲོས་ཅིག་འབད་སྦེ་བལྟཝ་ད་ལུ་སོ་ལར་གྱི་འདི་ངོ་མ་ར་སྐྱེལ་འདྲེན་གྱི་འདི་མ་བཏུབ་བཏུབ་སྦེ་གོ། ག་ཅི་སྨོ་ཟེར་བ་ཅིན་ཅ་ཆས་ཡོདཔ་ཅིག་བརྒྱ་ཆ་80་དང་90་གི་བར་ན་པ་ར་སྐྱེལ་འདྲེན་འབད་དེ་གི་སྦེ་ས་གོ་ནང་སྐྱེལ་དགོ། ཏེ་མི་སྟོབས་ཀྱིས་ལཱ་འབད་དགོཔ་འདི་ཨིན་པ་ཅིན་ཡོདཔ་ཅིག་བརྒྱ་ཆ་10་དེ་ཅིག་བ་བརྒལ་མིན་འདུག་ཟེར། ད་རེས་གཞུང་གི་དམིགས་ཡུལ་དང་གཙོ་རིམ་བཟུང་སྟེ་གི་སྦེ་ད་ལས་འགུལ་ཁ་གསལ་སྙན་ཞུ་སྒྲིག་སྟེ་གི་སྦེ་ཡོད་མི་ས་གོ་ཚུ་ཨིན་པ་ཅིན་གཞུང་ལམ་ཁ་ལས་དུམ་གྲ་ཅིག་ལམ་ཐག་རིང་སུ་ཅིག་འཁོར་ལམ་མེད་པའི་ས་གོ་ཚུ་ནང་ཚུད་དེ་གི་སྦེ་འདུག་ཟེར། ད་ལྟོ་ཕར་གསལ་པོ་འབད་མི་འདི་དུས་ཚོད་ཁར་དམིགས་ཡུལ་བསྐྱེད་དོ་བཟུམ་སྦེ་ར་ཏེ་མགྱོགས་པ་མགྱོགས་པ་འདི་འགྲུབ་མ་ཚུགས་པར་སྨོ་ལགས། མི་ཅིག་དཀའ་ངལ་དུམ་གྲ་རེ་ཐོན་ཡི་ཟེར། ཏེ་གཞུང་ལམ་ཁ་ར་ཨ་ནི་བཟུམ་མའི་གི་སྟབས་མ་བདེཝ་རེ་ཡོད་པ་ཅིན་ད་ལྟོ་གསལ་པོ་གི་གནས་སྟངས་གཟིགས་འབདཝ་ད་ལུ་ད་ལྟོ་ནཱ་ལས་ཕར་གཙོ་རིམ་སྒྲིག་སྟེ་གི་སྦེ་འཆར་གཞི་འབད་མི་འཆར་གཞི་བརྩམས་ཏེ་ཡོད་མི་ཚུ་དུས་ཚོད་ལས་དུས་ཚོད་ཁར་འགོ་བཙུགས་དུས་ཚོད་ཁར་མཇུག་བསྡུ་ཚུགས་པའི་གི་འོས་འབབ་ཅིག་ག་དེ་སྦེ་འོང་ག་ཟེར། འདི་གདོང་ཁ་ཅིག་ཆགསཔ་མས་ཟེར། ད་ཁག་འབག་གི་ལས་འགུལ་གྱི་ཐད་དུ་སོངམ་ད་འདི་ཏེ་ད་ང་བཅས་ར་ག་ཡ་གིས་སླབ་སྲོལ་འདུག་ལགས། སྟབས་ལེགས་སྟེས་དབང་། ད་དེ་ནང་ལུ་ཏེ་དུམ་གྲ་ཅིག་སྟབས་བདེཝ་མ་བདེཝ་དུམ་གྲ་རེ་ག་དེ་འབད་རུང་ཐོནམ་མས་པ། ཏེ་ཐོན་མི་འདི་ག་ཅི་སྨོ་ཟེར་བ་ཅིན་ལ་ལུ་ཅིག་ཏེ་ང་བཅས་ར་རང་བཞིན་གནས་སྟངས་ཀྱི་ཁ་ཐུག་ལས་མར་ལ་ལུ་ཅིག་ཏེ་ད་དེ་དང་བསྟུན་པའི་ས་གོ་ནང་ལུ་སྟབས་བདེཝ་མ་བདེཝ་ད་ང་བཅས་ར་སླབ་ནི་ཡོད་པ་ལགས། ཏེ་ད་བོའུ་ཅུ་གཟིག་གིས་ཟ་ནི་ཨིནམ་ཤེས་པ་ཅིན་སྒོ་ཁ་ལས་ར་མ་བཏང་བར་བཞག་འོང་ཟེར་སྨོ་ལགས། ཨ་ནི་ས་གོ་ནང་ལུ་སྟབས་བདེཝ་མ་བདེཝ་ཧེ་མ་ལས་ར་ཡོདཔ་ཤེས་པ་ཅིན་དེ་ག་ར་ལྟ་རྟོག་འབད་དགོ་ལགས། ཏེ་ཨ་ནི་འབདཝ་ད་ཨ་ཙི་རེ་དེ་སྦེ་འགྱོཝ་མས། ཨིན་རུང་ད་ད་ལྟོ་ཁྱོད་ཀྱིས་གསུང་དོ་བཟུམ་སྦེ་དེ་སོ་སོ་ར་ནང་དོ་དགོཔ་མེད་ཞུ་ནི་ལགས། མེད་མི་འདི་ག་ཅི་སྨོ་ཟེར་བ་ཅིན་མ་པ་ལས་ར་ག་རི་ལམ་མེད་དེ་སྣུམ་འཁོར་འགྱོ་སའི་གི་ས་གོ་མ་པ་ལས་ར་མེད་སའི་ས་གོ་ནང་ལུ་འཆར་གཞི་བརྩམ་ར་མི་བརྩམ་ལགས། ད་ད་ལྟོ་ལྟ་རྟོག་འབད་བའི་ནམ་དུས་ལུ་དེ་སྦེ་འབདཝ་མ་གཏོགས་ཅིག་དེ་ས་གོ་ནང་ལུ་ཁོང་པྲོ་ཇེཀཊ་འགོ་བཙུགས་པའི་ནམ་དུས་ལུ་ལམ་སྟོན་ར་སྟོན་དགོ་ལགས། ད་ལམ་མ་སྟོན་པ་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཅ་ཆས་ག་ར་རྒྱབ་ཁར་བཀལ་ཏེ་འབད་མི་ཚུགས་ལགས། ཏེ་དམ་མི་ལོབ་མི་ནུག་ས་ཏེ་དེ་ཅ་ལ་བཀལ་ལུས་སོང་པ་ཅིན་ཏེ་ཨིན་ཅི་མིན་ཅི་དེ་ནང་ལུ་ལམ་སྟོན་དགོ་ལགས། ཏེ་ལམ་སྟོན་ཨ་ནི་འདི་ཚུ་འབད་དེ་འབདཝ་ད་གྲུབ་མ་ཚུགས་པའི་ཚ་གྱང་འདི་མེད་ཟེར་ཞུ་ནི། ལགས། ད་ཅི་ཨ་ནི་གུ་ར་འཕྲོ་མཐུད་དེ་གི་སྦེ་ང་ར་གིས་འདི་འོས་འབབ་མིན་འདུག་མིན་འདུག་ཟེར་ར་ཞུ་དོ། མི་གཅིག་གིས་འདི་ཡོད་འགྲུབ་ར་འགྲུབ་ནི་ཨིན་ཟེར་ར་གསུངམ་ཨིན་པས་ཟེར། ཨ་ནི་འབདཝ་ད་ད་འགྲུབ་ནི་ཨིན་པ་ཅིན་འོས་འབབ་ཡོད་པ་ཅིན་ད་རིས་ཀྱི་ལཱ་འབད་ཐངས་ཚུ་ལུ་ཡང་རག་ལས་ནི་མས་པ་ལགས། ད་རིས་མ་རྩ་གཞི་བཙུགས་འབད་མི་འདུག་གཞུང་གི་ཁ་ཐུག་ལས་གཙོ་རིམ་བཟུང་སྟེ་གི་སྦེ་ཕྱག་ལཱ་གནངམ་ཨིན་པས། ད་ད་རིས་བློ་བདེ་ཏོག་ཏོ་སྦེ་ང་བཅས་ཨ་ནི་ལས་འགུལ་ཚུ་འབད་དོ་ཟེར་མི་ཅིག་ཡོད་ག་ལགས་མི་ཅིག། འགོ་བཙུགས་ཏེ་གི་སྦེ་ཨ་ནི་ཚུ་འབད་བའི་སྒང་ཡོད་ཟེར་མི་གི་གནས་ཚུལ་བཟང་པོ་ཅིག་ཡོད་པ་ཅིན། ལགས་སོ། ད་དེ་ཚུ་གི་ཐད་དུ་སོངམ་ད་འདི་ད་ཐ་ན་ལུ་མར་ལས་ར་འགོ་བཙུགས་དགོ་པས་སྨོ་ལགས། ལགས། ད་ང་བཅས་མ་དངུལ་ཕྱི་མི་ཏེ་མ་དངུལ་གཞི་བཙུགས་འབད་མི་ཆ་ཁྱབ་ནང་ལས་དང་པ་ཅིག་འདི་ཊ་ཊ་ཨིན་མས་སྨོ་ལགས། ཏེ་རོགས་ཊ་ཊ་པྲོ་ཇེཀཊ་གི་ནང་ལྷོད་པའི་ནམ་དུས་ལས་ང་བཅས་དང་མཉམ་གཅིག་ལས་འགུལ་ད་ཕར་འཁོར་ལོ་ཆུ་གློག་མེ་ལགས། ད་འཁོར་ལོ་ཆུ་གི་འབདཝ་ད་ད་ན་ཧིང་འབད་བ་ཅིན་ད་བར་ན་ཀོ་ལུ་དུམ་གྲ་ཅིག་འགྲིག་མ་འགྲིག་གི་སྦེ་ཏེ་ལས་འགུལ་འདི་ཨ་ནི་སྦེ་བར་ན་ཀོ་ལུ་བར་མཚམས་ལུས་སོ་ཡི། ལུས་ས་འདི་འབད་རུང་ད་ད་རིས་རོགས་ཏེ་ཊ་ཊ་གི་ལཱ་འདི་འགོ་བཙུགས་པའི་སྒང་ལས་ཤ་ར་ར་འགྱོ་དོ་ལགས། ཨ་ནི་ཅོག་ར་འཐདཔ་སྦེ་ད་ང་བཅས་ཀྱི་ནཱ་ལས་ཚུར་ལུ་འབདཝ་ད་ཏེ་ང་བཅས་སྤུ་ན་དང་པ་གཉིས་པ་འདི་ཧེ་མ་ཚར་གཅིག་ཞག་གཉིས་ལུས་ནུག། ཏེ་འགྱོ་དོ། དེ་དང་ཅོག་ར་འཐདཔ་སྦེ་ད་ད་ལྟོ་མར་ཝང་ཆུ་ལུ་ཏེ་ང་བཅས་ཀྱིས་མེ་ག་ཝཊ་570འབད་མི་ཅིག་ཨ་ད་ནི་དང་མཉམ་གཅིག་ཟེར་ད་ཁོང་དང་མཉམ་གཅིག་ད་ཨ་ནི་འདི་ཚུ་འདི་ས་གོ་ནང་མ་ལྷོད་མ་ལྷོད་མ་ལྷོདཔ་ཅིག་རོགས་ཤ་ར་ར་མི་རློབས་ཁོང་ར་ཡོད། མ་དངུལ་ཁོང་ར་ཡོད་པའི་སྒང་ལས་འབད་ཆོག་ཆོག་འདུག་ཟེར་ཞུ་ནི། ད་ཨ་ནི་ཅོག་ར་འཐདཔ་སྦེ་སོ་ལར་གྱི་མཐིལ་དུ་སོངམ་དོ་འབད་དེ་འབད་རུང་ད་སོ་ལར་གྱི་ང་བཅས་ད་ལྟོ་རིག་གསར་དང་མཉམ་གཅིག་ཏེ་མར་བྱམས་སྦྱིས་ལུ་ཏེ་མེ་ག་ཝཊ་100ལོངམ་ཅིག་ཏེ་ལཱ་འབད་དོ་ཟེར་ཞུ་ནི། ཏེ་དེ་ཚུ་གི་མཐིལ་དུ་སོངམ་ད་རོགས་ས་གོ་ནང་ལུ་ག་རི་ལམ་ཏེ་ཧེ་མ་མེད་མི་འདི་ཚུ་ཁོང་ར་གིས་འཕྲོ་མཐུད་འབད་ཕར་དང་ཚུར་ལཱ་གི་དེམ་འབད་འབདཝ་ད་ཏེ་སྟབས་མ་བདེཝ་མ་པ་ལས་ར་མི་ཐོན་མས་ཟེར་ཞུ་ནི། ལགས། ད་ལྟོ་ང་བཅས་རའི་རྒྱལ་ཁབ་ནང་ཧེ་མ་ཕྱིའི་མ་རྩ་གཞི་བཙུགས་འབད་ནི་ནང་ལུ་མ་རྩ་གཞི་བཙུགས་འབད་དེ་གིས་སྦེ་འབད་རུང་གློག་མེ་ལས་འགུལ་ནང་བཙུགས་མ་ཆོག་པའི་གི་ལམ་ལུགས་འདི་ཡོདཔ་སྨོ་ལགས་མི་ཆེ། ཨིན་རུང་ན་ཧིང་ཅིག་ཁར་ལུ་ཕྱིའི་མ་རྩ་གཞི་བཙུགས་ཀྱི་སྒྲིག་གཞི་གསརཔ་ཅིག་སྲིད་བྱུས་འདི་ཆ་མེད་དང་སྒྲིག་གཞི་དང་ལམ་ལུགས་གསརཔ་ཅིག་བཟོཝ་ད་ལུ་དེ་ནང་ལུ་གློག་མེ་ལས་འགུལ་ནང་ལུ་ཡང་ཕྱིའི་མ་རྩ་གཞི་བཙུགས་ཏེ་བཙུགས་ཆོགཔ་སྦེ་བཟོ་ལས་བརྟེན་ཏེ་གིས་སྦེ་ད་རིས་གྲུབ་འབྲས་ལེགས་ཤོམ་སྦེ་ཐོན་ཏེ་གིས་སྦེ་འདུག་ཟེར་ཕྱིའི་མ་རྩ་གཞི་བཙུགས་ཀྱི་སྙན་ཞུ་ཚུ་མཇལ་ཏེ་གིས་སྦེ་འབད་རུང་ཡང་ཏི་རུ་འབོར་ཆེ་ཏོག་ཏོ་སྦེ་མ་རྩ་བཙུགས་མི་འདི་གློག་མེ་ལས་འགུལ་ནང་ཨིན་པས་པ་ལགས། ཨིན་རུང་ཡང་ད་ཅི་མི་རྗེ་གིས་རྩིས་ཅིག་ཕབ་བལྟཝ་ད་ལུ་ཡོདཔ་ཅིག་སྟོང་ཕྲག་10་10་དེ་ཅིག་ནང་འདི་མ་རྩ་བཙུགས་མི་ཏན་ཏན་འགྱོ་ཡོད་པའི་གི་གནས་ཚུལ་དེ་སྦེ་ཕབ་སྟེ་ཟེར། ཨིན་རུང་ཡང་ད་སྟོང་ཕྲག་25་འབདཝ་ད་སྟོང་ཕྲག་10་འདི་མ་རྩ་བཙུགས་མི་མེད་པའི་གི་གནས་སྟངས་ཅིག་སྦེ་ང་ར་གིས་ཨ་ནི་སྦེ་ཚོར་ཡི་ཟེར། དེ་ཚུ་ཡང་ག་དེ་སྦེ་བདེ་སྒྲིག་ཅིག་འབད་དོ་ག་ཟེར། ད་ང་བཅས་ར་གི་ཁྱིམ་ཚང་ཐག་ཉེ་ཤོས་རྒྱ་གར་རྒྱལ་ཁབ་ཨིན་པས། རྒྱ་གར་རྒྱལ་ཁབ་ནང་རོགས་ད་ཅི་མི་རྗེ་གིས་གསུངས་མི་ཊ་ཊ་ཟེརཝ་འབད་ནི་མིན་འདུག། དེ་ཚུ་ག་ར་རོགས་མི་སྟོབས་ལས་བྱེད་ཚུ་ལུ་འཕྲུལ་རིག་ལས་ཏེ་མཁས་མཆོག་ཁོང་ར་ནང་འདུག། མ་རྩ་ཁོང་ར་གིས་བཙུགས་སྦེ་སྦེ་ང་བཅས་གནམ་མེད་ས་མེད་དོགས་པ་ཆགས་དགོཔ་མིན་འདུག་པ་ལགས། ཨིན་རུང་ཡང་ནི་གཞན་མི་སྟོང་ཕྲག་10་གི་ཐད་ཁར་ལྷོད་པ་ཅིན་ཡོདཔ་ཅིག་ཁ་ལས་མ་རྩ་བཙུགས་མི་རེ་མེད་པར་རང་ལས་བཙུགས་གེ་ཟེར་གང་མ་ཐོན། ཏེ་ཕར་ལས་འཚོལ་གེ་ཟེར་བཙུགས་མི་མེད་པས། དེ་སྦེ་ར་མི་ལུས་ག་ཟེར། དེ་སྦེ་ལུས་སོང་པ་ཅིན་ད་རུང་དམིགས་ཡུལ་འདི་འགྲུབ་མ་ཚུགས་པར་ཀི་དེབ་ནང་ར་ལུས་ནི་འདྲས་ཟེར་མི་རྗེ། ལགས་སོ། དེ་དེ་སྦེ་ལུས་དགོཔ་རྩ་ལས་ར་མེད་ལགས། ལགས། མེད་མི་འདི་ག་ཅི་སྨོ་ཟེར་བ་ཅིན་ཊ་ཊ་དང་ཨ་ད་ནི་གི་ཐད་དུ་སོངམ་ད་ད་ལྟོ་གདོང་ཁར་ཐོན་མི་འདི་སྨོ་ལགས། ལགས། ད་རུང་ཁོང་གཉིས་ཀྱི་ཐད་དུ་སོངམ་ད་ད་དཔྱེ་སྦེ་ཞུ་བ་ཅིན་ཏེ་ཊ་ཊ་ལུ་ང་བཅས་ཀྱིས་མེ་ག་ཝཊ་5000་ཏེ་དེ་ལས་ཨ་ད་ནི་ལུ་5000་འབད་དེ་འབདཝ་ད་ད་རུང་ནཱ་ལས་མར་ལུ་དེ་དང་ཏེ་ཅོག་ར་འཐདཔ་སྦེ་ལགས། མེ་ག་ཝཊ་སྟོང་ཕྲག་10་ཡར་ཡར་སོང་རུང་ར་དེ་ལས་མར་ལུ་ཨིན་ཌི་ཡ་གི་GMR ཟེར་མི་ཅིག་ཡོད་ལགས། GMR། དེ་ལས་རི་ལ་ཡནསི་འདུག་ལགས། ལགས། དེ་ལས་Power Trading Corporation India། དེ་ལས་ཐའི་ལེནཌ་གི་ཀམ་པ་ནི་སྦོམ་བིག་རིམ་ཟེར་མི་ཅིག་ཡོད་ལགས། ལགས། ཏེ་ཨ་ནི་འདི་ཚུ་དང་ལྟ་གྲངས་དེ་སྦེ་འབད་དེ་འབདཝ་ད་ང་བཅས་ད་ལྟོ་འདི་གནམ་མེད་ས་མེད་ད་གནམ་མེད་ས་མེད་བློ་བདེ་ཏོག་ཏོ་སྦེ། མེ་ག་ཝཊ་སྟོང་ཕྲག་21་ནང་ལུ་མ་རྩ་བཙུགས་མི་འདི། ད་དེ་ནང་ལུ་ཏེ་ད་ཧའི་ཌྲོ་གི་ཐད་དུ་སོངམ་ད་འདི་ཏེང་ཏེ། ལགས། ད་དེ་ནང་ལུ་གྲུབ་ཚུགསཔ་སྦེ་ར་རང་གི་ད་ཉེ་ལམ་ནང་མཐོང་དོ་བཟུམ་སྦེ། ལགས། མེན་པར་ཞིནམ་ད་དངོས་སུ་ད་དེ་ནང་ལུ། ལགས། ཏེ་ང་བཅས་ཀྱིས་གྲུབ། ད་ཉིན་དྲོད་ཀྱི་སྟོང་ཕྲག་5་འདི་གི་ཐད་དུ་སོངམ་ད་ད་ལྟོ་ས་གོ་ཁོང་གིས་བགོ་བཀྲམ་འབད་ཁོང་ར་ཆ་ཁྱབ་ཀྱིས་ཞིབ་དཔྱད་འབད་ང་བཅས་ལས་ཁུངས་དང་འབྲུག་སླར་འབྱུང་གློག་མེ་ལས་འཛིན་གྱིས་ཏེ་ད་ལྟོ་འབད་དོ་བ་ཅིན་མེ་ག་ཝཊ་སྟོང་ཕྲག་5་བ་ལྷགཔ་སྦེ་ལཱ་འབད་ཚར་ཡི་ལགས། ད་ལཱ་འབད་ཚར་ཡི་ཟེར་ཏེ་ཕྱི་ཁ་ལུ་ས་འཇལ་དེ་ནང་ལུ་ད་ས་ཡོདཔ་ཙམ་ཅིག་གིས་མི་བཏུབ་པས་ལགས། སོ་ལར་གྱི་དེ་ཚུ་སོངམ་ད་དང་པ་ལུ་ས་དགོ་པས། དགོཔ་ད་ལུ་དྲོ་པ་ལས་ཕྱི་རུ་ཚུན་ཚོད་ལུ་ཉིམ་ཕོག་ས་གི་ས་གོ་དགོ་པས་ལགས། ད་ཁྱོད་ད་ཅི་གསུངས་དོ་ཕར་ང་བཅས་ལུང་སྟོད་ཀྱི་རི་སྲས་ཕུ་ལུ་ཨ་ནི་བཟུམ་འབད་བ་ཅིན་དྲོ་པ་ཉིམ་ཤརཝ་ཅིག་ཕྱི་རུ་ཉིམ་འཛུལ་འཛུལ་ལུ་ཏེ་ཉིམ་འདི་དུས་རེ་རེ་སྦེ་ཕོག་པས་སྨོ་ལགས། ཨ་ནི་བཟུམ་འབདཝ་ད་ཏེ་ཨེ་ནར་ཇི་ཨིན་ཊེན་སི་ཊི་ཟེར་ཁོ་གི་ཏེ་གློག་མེ་གི་འོས་འབབ་འདི་ཏན་ཏན་ཡོད་མི་ཏེ་ལགས། ས་གོ་ལ་ལུ་ཅིག་ཁར་ཏེ་ས་སྦོམ་སྦེ་ཡོད་དེ་འབད་རུང་དེ་མིན་འདུག་ལགས། ཏེ་ཨ་ནི་འབདཝ་ད་ད་ལྟོ་ཏེ་འབྲུག་སླར་འབྱུང་གློག་མེ་ལས་འཛིན་དང་ང་བཅས་ནུས་ཤུགས་ལས་ཁུངས་ཀྱི་ཁ་ཐུག་ལས་ད་འདི་ཚུ་ལྟ་རྟོག་འབད་ད་མེ་ག་ཝཊ་སྟོང་ཕྲག་5་འདི་ཉུང་ཏིག་ད་མར་ལས་ཡར་ལུ་དེ་ད་ཏེ་མི་གི་རོགས་མ་དངུལ་གཞི་བཙུགས་འབད་མི་ལེ་ཤ་ཐོན་དོ་ལགས། ཏེ་དེ་མར་ལས་ཁོང་གིས་མ་དངུལ་གཞི་བཙུགས་འབད་མི་འོང་མི་ཁར་ལུ་ཨ་ནི་འདི་ཚུ་ག་ར་ཁོང་ར་རྐྱངམ་གཅིག་གིས་འབད་ནི་མེན་པར་ང་བཅས་ར་གི་འབྲུགཔ་དང་མཉམ་གཅིག་གཅིག་ཁར་སྦེ་ཏེ་ཇོའིནཊ་ཝེན་ཅར་སྦེ་དེ་སྦེ་འབད་དགོ་པས། ཏེ་ཨ་ནི་ཚུ་ག་ར་ད་ལྟོ་ལཱ་འདི་ཚུ་ཏེ་གྲ་སྒྲིག་ར་འགྱོ་དོ་ཟེར་ཞུ་ནི། མཉམ་འབྲེལ་གྱི་ལས་ འོང་ལགས། འོང་ལགས། ཅིག་མི་རྗེ་ལུ་ད་རེས་གོ་སྐབས་ཅིག་ཐོབ་དོ། ད་ཨ་ནི་ཅིག་ཞུ་དགོ་པས་ཟེར། ད་ང་བཅས་ར་འབྲུག་རྒྱལ་ཁབ་ཟེར་བའི་སྒང་ལས་རི་དང་བྱག་གི་རྒྱལ་ཁབ་ཨིན་པས་ཟེར། ད་རི་དང་བྱག་གི་རྒྱལ་ཁབ་ཨིནམ་ད་ལུ་ཕར་ལས་འགུལ་ཁ་གསལ་སྙན་ཞུ་ཚུ་དབྱེ་ཞིབ་འབད་ཕི་ནང་གི་དབྱེ་ཞིབ་ཚུ་མ་བཏུབ་བཏུབ་སྦེ་འབད་དགོཔ་ཁག་ཆེ་ཟེར། ཨ་ནི་ལས་འགུལ་གྱི་མཁས་མཆོག་ཁོང་ར་གིས་ར་གསུངས་གསུངསམ་ཨིན་ལགས། DPR ཟེར་སླབ་ཡོད་པས། ལས་འགུལ་ཁ་གསལ་སྙན་ཞུ་འདི་བཟོཝ་ད་ལུ་ཉུང་ཤོས་ར་ལོ་བཞི་དང་བདུན་གྱི་བར་ན་བཟོ་ཚུགས་པ་ཅིན་ལོག་ཤུལ་ལས་ལཱ་དངོས་སུ་སྦེ་འགོ་བཙུགས་འགྱོཝ་ད་ལུ་སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཨིན་རུང་ཡང་ང་བཅས་ནཱ་DPR འདི་ཚབ་ཚུབ་ཅིག་སྦེ་རྐྱབ་ལོག་ཤུལ་ལས་ལཱ་དངོས་སུ་སྦེ་འགོ་བཙུགས་འགྱོཝ་ད་ལུ་དེ་དང་བསྟུན་ཏེ་སྦེ་གི་ས་གི་སྟབས་མ་བདེཝ་གཞི་རྟེན་གྱི་སྟབས་བདེཝ་མ་བདེཝ་ལེ་ཤ་ཐོན་སྦེ་སྦེ་ཏེ་དཔེ་འབད་བ་ཅིན་ཕར་སྤུ་ན་གཙང་ཆུ་དང་པ་འདི་བཟུམ་སྦེ་ཨ་ནེ་སྦེ་ལུས་ནི་གི་ཉེན་ཁ་ཡང་ཡོད་ཟེར། ཨ་ནེ་འབདཝ་ད་ད་མ་རྩ་བཙུགས་མི་འདུག། གཞུང་གི་འཆར་གཞི་དང་གཙོ་རིམ་བཟུང་སྟེ་གི་སྦེ་ར་འཆར་གཞི་སྒྲིག་གཙོ་རིམ་བཟུང་སྟེ་གི་སྦེ་ར་ཕྱག་ལཱ་གནངམ་མས་ཟེར། ཨིནམ་ད་ལུ་ཨ་ནི་ད་མ་དངུལ་ཡོད་འཆར་གཞི་དང་གཙོ་རིམ་བཟུང་ར་སྒམ་རྐྱབ་སྟེ་གི་སྦེ་འགྱོ་བ་འབད་ད་རུང་མི་བཏུབ་པས་ལགས། ཨ་ནི་འཆར་གཞི་གི་རིམ་པ་འདི་DPR འདི་མ་བཏུབ་བཏུབ་སྦེ་བཟོ་དགོཔ། ནཱ་ལས་ཕར་གཙོ་རིམ་བཟུང་སྟེ་འགྱོཝ་ད་ལུ་དེ་ཚུ་ཡང་སྒྲིག་ཁམས་རྐྱབ་ཚུགསཔ་སྦེ་འོང་དགོཔ་འདི་ཁག་ཆེ་ཏོག་ཏོ་སྦེ་འགྱོཝ་མས་ཟེར། ནཱ་ལས་ཕར་འདི་ཚུ་ག་དེ་སྦེ་ཐུགས་བཞེད་ཅིག་གནང་དོ་ག་ཟེར། ལགས་ལགས་བཀའ་དྲིན་ཆེ། ད་སྤུ་ན་གཙང་ཆུ་དང་པ་གི་ཐད་སུ་བསམ་ད་འདི་ཏེ་ད་རུམ་དྲག་ཅིག་ཡོདཔ་ཅིག་སྟབས་མ་བདེཝ་ཨ་ཙི་ཐོན། ཏེ་བར་ན་ཁོ་2010 ལས་2008 ལས་ལས་འགུལ་འགོ་བཙུགས། ཏེ་བར་ན་ཁོ་ལུ་རུམ་དྲག་ཅིག་བར་ཡམ་ཤོར་སོང་མི་འདི་ག་ཅི་སྨོ་ཟེར་བ་ཅིན་ད་ནཱ་ལས་མར་ས་རུད་འདི་ད་ཨ་ནི་གི་ཐད་སུ་བསམ་ད་འདི་DPR རེ་བཏོན་ཏེ་ས་རུད་ཏེ་འདི་ཚུ་མ་ཤེསཔ་མེན་པས་ལགས། ད་འདི་ང་བཅས་གནམ་ཁ་གི་མོ་ཨིན་མས་སྨོ་ལགས། ཏེ་ག་ཏེ་ལས་མར་ག་ཅི་འབད་ཏེ་ཨ་ནཱ་ལས་མར་ཚུར་གཡས་ཁ་ཐུག་གི་འདི་ཏེ་ས་འདི་ཡར་ལས་མར་སྦོམ་སྦེ་ར་ཏེ་ཞིབ་མཐོང་། མ་གཞི་ད་འདི་ནང་ཞིབ་མཐོངམ་ད་ལོག་ཤུལ་ལས་ད་དེ་ལས་ལྟ་རྟོག་འབད་འབད་མི་འདི་ཚུ་གིས་འབདཝ་ད་ཏེ་རུམ་དྲག་ཅིག་བློ་བདེཝ་མ་བདེཝ་ཁྱད་པར་ལས་ཏེ་ད་དེ་ཨ་ནི་འདུག་པ་ལགས། ལཱ་འདི་མི་གཅིག་གིས་འབད་བ་ཅིན་སྟབས་བདེ་བས་སྨོ་ལགས། ད་མི་གཉིས་ཀྱིས་འབད་དགོཔ་ད་ཁྱོད་ཀྱིས་ཏེ་ད་ཞུན་དག་སྦེ་འབད་དགོ་ཟེར། ང་གིས་འཇམ་སོང་སྦེ་འབད་དགོ་ཟེར། ཏེ་ཨ་ཙི་ཅིག་ཨ་ནི་བློ་འགྲིག་མ་འགྲིག་ཏེ་དེ་ནང་ལུ་ཏེ་མ་གཞི་འདི་དེ་རུ་མ་དངུལ་གྱི་ཐད་སུ་བསམ་ད་ད་ཨ་ནཱ་གི་འདི་རྒྱ་གར་གཞུང་གི་མ་དངུལ་གྱི་ཐོག་ལས་ཏེ་རྒྱ་གར་གཞུང་དང་ང་བཅས་མཐུན་ལམ་གྱི་ཐོག་ལས་སྦེ་ཁོང་གིས་བརྒྱ་ཆ་60 40 མས་ལགས། བརྒྱ་ཆ་60འདི་རྒྱ་གར་གཞུང་གིས་ང་བཅས་ལུ་ཏེ་ལོན་སྦེ་ལགས། ཏེ་བརྒྱ་ཆ་40འདི་ཏེ་ཁོང་གིས་ང་བཅས་ལུ་སྐྱིན་འགྲུལ་དེ་སྦེ་ར་གནང་སྦྱིན་ཏེ་རིན་མེད་གཏོང་བ་ཏེ་གནང་སྦྱིན་གྱི་མ་དངུལ་སྦེ་དེ་སྦེ་གནང་གནངམ་ཨིན་པས། དེ་འབདཝ་ལས་བརྟེན་ཏེ་ཏེ་ང་ལྟ་བུ་ར་ཞུ་དོ་ལགས། ད་རུང་རྒྱ་གར་གཞུང་གི་ཁ་ཐུག་ལས་འབད་དེ་འབད་རུང་ར་མ་གཞི་ག་དེམ་ཅིག་རྩ་བ་འགེངས་ཏེ་འབད་དེ་འབད་རུང་ཏེ་རིན་མེད་གཏོང་བ་བརྒྱ་ཆ་40དེ་ཅིག་གནང་སྦྱིན་གྱི་མ་དངུལ་སྦེ་སྤྲོད་ཚར་བའི་གི་ནམ་དུས་ལུ་བདག་མེད་སྦེ་ཁོང་གིས་མི་བཞག་སྨོ་ལགས། ཏེ་ང་བཅས་ར་འབྲུགཔ་གིས་འབད་དེ་འབད་རུང་བརྒྱ་ཆ་60ཁ་ཕར་རི་བ་ང་བཅས་ལུ་སྐྱིན་འགྲུལ་སྦེ་ཞུ་ཞུཝ་ཨིན་པས། ང་བཅས་འབྲུགཔ་རེ་རེ་གི་མགུ་ཏོ་ཁ་ལུ་ལོན་འདི་ཕོག་པས་ལགས། དེ་འབདཝ་ལས་བརྟེན་ཏེ་ཏེ་ཨིན་རུང་ད་ཡར་ལས་མར་ས་འདི་ཞིབ་མཐོང་ག་དེ་སྦེ་དེ་སྦེ་འབད་དེ་འབད་རུང་ཏེ་ལམ་ལུགས་ཅིག་འགྱོ་མ་བཏུབ་པར་མཐིལ་ཕྱིན་ཅིག་ང་བཅས་ར་ཁ་ཐུག་ལས་འབད་དེ་འབད་རུང་ད་ཕྱི་སོ་བ་ཁྱད་མིན་འདུག། ཏེ་ད་མཐིལ་ཕྱིན་ཅིག་ཏེ་ད་རུང་ཚར་ཅིག་ལེགས་ཤོམ་སྦེ་བལྟ་འབད་ཞིནམ་ད་འབད་དགོ་པས་ཟེར་ཨ་ནི་སྦེ་ལུས་སོ་བ་མ་བཏུབ་ཅིག། ཏེ་གཉིས་ཀ་ར་གི་ཁ་ཐུག་ལས་འབད་མི་ཚུགས་བྱ་མི་ཚུགས་ཟེར་སྦེ་ད་ལས་ར་མེན། ད་ལྟོ་འདི་ལོ་འགོ་བཙུགས་ནི་གི་གདོང་ཁ་ཨིན་པས་སྨོ་ལགས། དེ་གི་གནས་ཚུལ་ཅིག་མི་ཅིག་གི་ཁ་ཐུག་ལས་ཕན་ཐོགས་ཏོག་ཅིག་གསུང་ནི་ཡོད་ག་ཟེར། ད་དེ་ཚུ་གི་དུས་སུ་བཟུམ་ད་ང་བཅས་ར་ཁྱད་ཆོས་འདི་ཚུ་ང་བཅས་ཀྱི་ནཱ་ལས་ང་བཅས་ར་འབྲུག་པའི་གི་ཁྱད་ཆོས་དེ་ལས་ཁོང་གི་ཁྱད་ཆོས་འདི་ཚུ་གཅིག་ཁར་འདུས། ད་ས་གོ་ནང་ལུ་ག་དེ་འབད་བ་ཅིན་དྲག་པས་གོ་ཟེར། ཏེ་དེ་དང་པ་ས་གོ་ནང་འགྱོ། གཉིས་པ་ལུ་ཕར་ཁྱད་ཆོས་འདི་ཚུ་དང་མཉམ་གཅིག་བསྟུན་གྲོས་རྐྱབ། ད་ཨ་ནི་སྦེ་འབད་ཞིནམ་ད་ད་གཡས་ཁ་ཐུག་གི་དེ་ཏེ་བཅོ་ཁ་རྐྱབ་དགོཔ་འདི་ཉུང་ཏིག་ཨིན་པས། ཉུང་ཏིག་འབདཝ་ད་ད་མ་པ་ཐེར་འབུམ་ཐེར་འབུམ་སྦེ་ཏེ་མ་པ་འགྲོ་སོང་བཏང་དགོ་པས། ཨིན་རུང་ཏེ་དུམ་གྲ་ཅིག་རོགས་ཀྱིས་དེ་སོ་སོ་འབད་བའི་ནམ་དུས་ལུ་ང་བཅས་རའི་ཁ་ཐུག་ལས་ཆུང་ཀུ་ཅིག་བཙུགས་དགོ་པས་ཟེར་ང་བཅས་གཞུང་གིས་ཐུགས་རྗེ་གནང་སྟེ་ད་ལཱ་འདི་ཚང་སྟོན་ཏེ་གྲུབ་དགོ་པ་ཅིན་དུམ་གྲ་ཅིག་ང་བཅས་རའི་ཁ་ཐུག་ལས་ཕྱི་སྒོ་སྟོན་དགོ་པས་ཟེར་སླབ་པས། ཐེར་འབུམ་ད་ལྟོ་རྩིས་ཁ་ལུ་ཐེར་འབུམ་ཕྱེད་དང་བཞི་དེ་ཅིག་ཏེ་ང་བཅས་ར་འབྲུག་པའི་ཁ་ཐུག་ལས་བཏོན། ཏེ་མ་པ་འདི་ཁོང་རྒྱ་གར་གྱིས་བཏང་འབད་ཞིནམ་ད་ལཱ་འདི་ཨ་ནི་འབད་ནི་སྦེ། ཏེ་ད་ཁ་ཙ་ཁ་ཉིནམ་ཏེ་ང་བཅས་ཞལ་འཛོམས་ཤོ་ཐེངས་གཉིས་གནང་ཚར་བའི་མཐའ་མ་ལུ་ཏེ་ད་བཏུབ་ཌེམ་གྱི་ལཱ་འདི་འགོ་བཙུགས་ནི། ཏེ་ཌེམ་གྱི་ལཱ་འདི་འགོ་བཙུགསཔ་ད་ཏེ་ད་ཧེ་མ་གི་ཁག་འབག་ཨེལ་ཨེན་ཊི་ཁོང་ར་ལུ་རྩིས་སྤྲོད་འབད་ནི། ཁོང་གིས་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཧེ་མ་ལས་འབད་དེ་ལཱ་འདི་ལཱ་འཕྲོ་སྦེ་བཞག་སྟེ་ད་ལྟོ་ཚུན་ཚོད་ལུ་ཁོང་གིས་ལུས་མི་འདི་གུ་ལུ་ཏི་རུ་དགོ་པས་ལོ་ཡ་མ་ཟེར་ཁོང་གིས་ད་རུང་ཐེབས་བཀལ་དགོ་ཟེར་སླབ་པ་ཅིན་ཁོང་ལུ་མི་བྱིན་ཟེར། ང་ར་ག་ཨིན་མི་བཞག་མི་འདི་གུ་ལས་ཐུག་སྟེ་བདའ་ཚུགས་པ་ཅིན་ཁོང་ལུ་བྱིན་ནི་ཟེར་སླབ་པ་ད་རུང་ཁོང་གིས་དེ་སྦེ་ཁ་བཟེད། ཏེ་དེ་ལས་ལཱ་འདི་ཨེལ་ཨེན་ཊི་ལུ་དེ་སྦེ་སྤྲོད་སྤྲོདཔ་ཡོད་ལགས། ཏེ་ད་ད་ལྟོ་ཏེ་ཡར་ལས་ཕར་ལུ་ལམ་བསལ་ནི་ཏེ་ཕར་དང་ཚུར་ས་སེལ་རྡོ་སེལ་འདི་ཚུ་ཏེ་ཁོང་གིས་རྐྱབ་ལཱ་འདི་འགོ་བཙུགས། ཏེ་དེ་ལས་ད་ད་རིས་ཀྱི་ཧབ་ཏའི་ནང་ལུ་ང་བཅས་ཏེ་མར་རྒྱ་གར་གྱི་རྒྱལ་ས་ལུ་ཏེ་ཁོང་དང་ང་བཅས་ད་རུང་གྲོས་བསྟུན་ཅིག་འབད། ད་ནཱ་ལས་མར་ལུ་ང་བཅས་ས་རུད་ཆེ་ཆེ་བའི་ས་གོ་ནང་ལུ་ད་ལས་འགུལ་འདི་ཏེ་ ཨེལ་ཨེན་ཊི་དང་མཉམ་གཅིག་ལཱ་འདི་ག་དེ་སྦེ་ན་བསྟུན་གྲོས་འདི་ཚུ་ག་ར་རྐྱབ་འབད་ཞིན་ན་ད་ཨ་ནི་ད་རེས་ཀྱི་ཟླཝ་12པ་འདི་ད་ནཱ་ཨིན་མས་སྨོ་ལགས། ལགས། ཏེ་ད་ཟླཝ་དང་པ་འདི་ཏེ་ཡང་ན་ཟླཝ་ཕྱེད་དེམ་ཅིག་ཁར་ཡང་ན་ཏེ་ཟླཝ་དང་པའི་གི་མཇུག་དེམ་ཅིག་ཁར་ཏེ་ང་བཅས་ལཱ་འདི་འགོ་བཙུགས་ཚུགས་ཟེར་ཞུ་ནི། གཙོ་བོ་འདི་ཨ་ནཱ་ལས་འགོ་བཙུགས་ནི་ཟེར། འོ་ལགས། ད་འགོ་བཙུགས་སྦེ་མཇུག་བསྡུ་བའི་གི་དམིགས་པ་ཅིག་བསྐྱེད་དོ་ག་ལགས། ལགས། འགོ་སྦེ་ཟེར་ཟླཝ་དང་པའི་ནང་ལུ་བསྟུན་གྲོས་ཅིག་རྐྱབ་སྦེ་བཙུགས་ནི་སྦེ་ཡོད་དོ་འོང་ནི་མས། ལགས། མཇུག་ཡང་ཅིག་ཁར་བསྡུ་སྦེ་འབད་ནི་ཨིན་ཟེར་མི་ཅིག་ཡོད་ག་མི་ཅིག། ད་ལམ་ལུགས་ཀྱི་བཅད་དེ་འབད་བ་ཅིན་འདི་ཏེ་མ་པ་ད་དེ་ནང་ལུ་ཁག་ཆེ་ཏོག་ཏོ་འདི་ང་བཅས་ཀྱིས་ཤེས་དགོཔ་ག་ཅི་འདུག་ག་ཟེར་བ་ཅིན་ང་བཅས་ར་གནམ་མེད་ས་མེད་ཚ་གྱང་ཡོད་ལགས། ཚ་གྱང་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ནང་ན་པ་ཝར་ཧའུསི་ནང་ན་ལུ་གཟིགས་པ་ཅིན་ཏེ་ལཱ་ག་གྲ་སྒྲིག་སྨོ་ལགས། ལགས། ད་ཨ་ནི་བཟུམ་འབདཝ་ད་པ་ཝར་ཧའུསི་གི་ནང་ན་གི་འདི་གྲ་སྒྲིག་ཡར་སོངམ་ད་ནཱ་གི་འདི་ཚང་ཐོན་གྲུབ་མ་ཚུགས་པ་ཅིན་ནཱ་གི་འདི་གསརཔ་སྦེ་ཐོན་ཕར་གི་འདི་རྒསཔ་ཐོན་ནི་མས་པ་ལགས། ང་བཅས་ར་ཚ་གྱང་སྦོམ་ཡོད་ལགས། ཏེ་དེ་འབདཝ་ད་ད་མང་ཉུང་ལུ་ལོ་བཞི་དེམ་ཅིག་འགོར་འོང་ཟེར་ཁོང་གིས་དེ་སྦེ་སླབ་ཨིན་པས། ཨིན་རུང་ག་དེ་མགྱོགས་མགྱོགས་ཅིག་འབད་ཚུགས་པའི་གི་རེ་བ་དེ་སྦེ་ར་བསྐྱེད་དོ་ལགས། ལགས། ད་གློག་མེ་ལས་འགུལ་ཟེར་བའི་སྒང་ལས་ག་ར་གིས་ཏེ་བརྗེད་ངས་ཅིག་ག་ཅི་ལུ་ཤོར་སྨོ་ཟེར་ང་བཅས་ལ་ལུ་བཙོངམ་ད་ཁེ་ཏོག་ཏོ་རོགས་ལས་བཙོངམ་ད་ལོག་ལྟབ་རྐྱབ་ཨིན་པས་ཟེར་གཞུང་གིས་དེ་སྦེ་ར་གསུངས་པས་ཟེར། ཨ་ནི་འབདཝ་ད་ད་རེས་ད་གློག་མེ་ལས་འགུལ་ལུ་གཙོ་རིམ་བཟུང་ཕྱག་ལཱ་གནང་ནི་འགོ་བཙུགསཔ་ད་གཅིག་ཁར་ནི་ཁྲལ་གྱི་རིམ་པ་ཚུ་ཡང་བློ་སླབ་ནི་གི་དུས་ཚོད་ནང་ཐད་ར་རན་ཆི་འདུག་པ་ལགས། གཞུང་གིས་འཆར་གཞི་སྒྲིག་སྟེ་གི་སྦེ་ཡོད་ཟེར། ཨིན་རུང་ད་ལྟོ་ང་བཅས་ཀྱིས་གསུང་གྲོས་གནང་སྟེ་གི་སྦེ་ཨ་ནེམ་ཅིག་སྦེ་ཐག་བཅད་ནུག་ཟེར་མི་ཧིང་སངས་ས་སྦེ་མི་དགོ་པས་ཟེར། དེ་ཅིག་ག་དེ་སྦེ་མཛད་དོ་མི་ཅིག་ཟད་སོ་སྦེ་ཟེར་སྦོམ་སྦེ་བཙུགས་ད་སྦེ་གློག་ཤུགས་ལས་གྲུབ་འབྲས་ཐོནམ་ད་ལུ་ཕར་ལྟ་འདི་ཡང་སུ་ཅིག་ནཱ་ལྟ་འདི་ཅིག་སུ་ཅིག་སྦེ་འབད་བ་ཅིན་ཁེ་གྱོང་མི་མཉམ་སྦེ་མེན་ན་ཟེར། དེ་དེ་སྦེ་མེན་ལགས། ལགས། དེ་དེ་སྦེ་མེན། ད་ཐ་ན་ལུ་ང་བཅས་ཆ་ཁྱབ་ཀྱིས་ད་ལྟོ་ཆུ་ཁ་གློག་མེ་ལས་འཛིན་གྱི་ཏེ་དེ་ག་ཏེ་ད་1900ནང་ལས་ཕར་ལུ་གྲུབ་གྲུབ་པའི་གི་ཨིན་མས་སྨོ་ལགས། ལགས། ད་ལྟོ་ཏེ་དེ་གི་ང་བཅས་དང་པ་གློག་ཁྲལ་འདི་འགོ་བཙུགས་པའི་ནམ་དུས་ལུ་པེ་ཤ་14དེ་ཅིག་སྦེ་འགོ་བཙུགས་ནུག་ལགས། ད་ད་ལྟོ་འབདཝ་ད་ཏེ་དངུལ་ཀྲམ་30རེ། ད་ཨ་ནཱ་ལས་ཏེ་ང་བཅས་ར་ཆ་ཁྱབ་ཀྱིས་ཡར་སེང་རྐྱབ་ནི་གི་ད་གློག་མེ་གི་འདི་ཁྲལ་ཁྲལ་ཁྲལ་ཡར་སེང་རྐྱབ་དགོ་མི་འདི་ག་འགྲོ་སོང་འགྱོཝ་མས་པ་ལགས། ཅ་ཆས་བཟོ་དགོ་པས། ལགས། ནང་ན་ལུ་ཅ་ཆས་བཟོ་དེ་ལས་ཕར་དང་ཚུར་ཏེ་ལཱ་འབད་མི་གི་ནི་འབདཝ་ད་ཏེ་དེ་ཡར་འགྱོ་དེ་དང་བསྟུན་སྦེ་ཏེ་གོང་ཚད་དེ་སྦེ་ར་བཟོ་དགོཔ་འདུག། ཏེ་ད་ད་ལྟོ་ད་ང་བཅས་སྤུ་ན་གཙང་ཆུ་གཉིས་པ་བཟུམ་ཅིག་མས། གཉིས་པ། ད་སྤུ་ན་གཙང་ཆུ་གཉིས་པ་བཟུམ་ཅིག་འབད་བ་ཅིན་ཏེ་རྒྱ་གར་དང་མཉམ་གཅིག་དམ་ཏེ་ལོ་15ཚུན་ཚོད་ལུ་ལོན་གྱི་པི་རི་ཡོཌ་འདུག། ད་དེ་ལོ་17དེ་ཅིག་བཟོ། དེ་ལས་ཏེ་ཕར་དང་ཚུར་ང་བཅས་ར་རྩིས་རྐྱབ་དགོཔ་ལེ་ཤ་ཡོད་ལགས། ཏེ་རྐྱབ་པའི་མཐའ་མ་ལུ་ཏེ་རུང་ཁོང་གིས་རེ་འབད་དེ་འབད་རུང་ཏེ་ད་ཏི་རུ་ལྔ་དང་པེ་ཤ་10དེ་ཅིག་ང་བཅས་ཀྱིས་ད་ནཱ་ལས་ཕར་ཕྱིར་ཚོང་འཐབ་ད་ཏི་རུ་ལྔ་དང་ཏེ་སྤུ་ན་གཙང་ཆུ་གློག་མེ་གི་ལགས། ལགས། ད་ཨ་ནི་འབད་དེ་འབདཝ་ད་མ་འདྲཝ་མ་འདྲཝ་ཡོད་ལགས། ད་ཆུ་ཁ་གི་འབད་བ་ཅིན་ཏི་རུ་བཞི་དེམ་ཅིག་མས། སོ་རི། ཏེ་དེ་ལས་ཕར་དང་ཚུར་ཏེ་གློག་མེ་ལས་འགུལ་ཏེ་ག་ར་རང་རང་སོ་གི་ཏེ་དམ་ལཱ་གི་ཏེ་དེ་ལས་ཡུན་རིང་ཏེ་ག་དེ་སྦེ་འགྱོ་འགྱོཝ་ཨིན་ན་དེ་ལས་ཨ་ནི་འདི་ཚུ་གི་ཁྱད་པར་སྟོན་ཏེ་འོང་མས་ལགས། ཏི་རུ་ལྔ་དང་པེ་ཤ་10གུ་འདི་གཏན་འཁེལ་ཡར་སོང་པའི་ལོ་རྒྱུས་ཨིན་ན་མི་ཅིག། ད་གཏན་འཁེལ་ཁོང་དང་ང་བཅས་གཏན་འཁེལ་བཟོ་ད་ལྟོ་སའིན་རྐྱབ་ནི་རྐྱངམ་ཅིག་གུ་འདུག་སྟེ་ཡོད་ལགས། ལགས། ད་ལྟོ་ཁྲལ་སྤྲོད་ལེན་འབད་ནི་གི་རིམ་པ་འདི་འགོ་མ་བཙུགས། འདི་ད་ལྟོ་འགོ་མ་བཙུགས་ལགས། ནམ་ལས་སྦེ་འགོ་བཙུགས་འོང་ག་མི་ཤེས། འདི་ང་བཅས་སའིན་རྐྱབ་པ་ཅིན་རྐྱབ་ཚརཝ་ཅིག་ཏེ་དེ་ལས་ལཱ་འགོ་བཙུགས་ནི་ལགས། ལགས། ད་ད་རིས་ཀྱི་ནང་འགྱོཝ་ད་ཨ་ནི་ཁོང་དང་མཉམ་བསྟུན་ཤིག་རྐྱབ། ད་རིས་ནི་སྤུ་ན་གཙང་ཆུ་དང་པ་འགོ་བཙུགས་ནི་གི་ཞལ་འཛོམས་ནང་ལུ་དེ་ཡོད་པས་ན་ལགས། དེ་ཡོད་ལགས། དེ་ལགས། ཅིག་ར་ཡོད། ཏེ་ཨ་ནི་འགོ་བཙུགས་པའི་སྒང་ལས་ཏེ་ཁྲལ་གྱི་རིམ་པ་ཨ་ནི་ལག་ལེན་འཐབ་ནི་སྦེ། ཁྲལ་གྱི་རིམ་པ་ཟེར་ད་ཏེ་སྤུ་ན་གཙང་ཆུ་གཉིས་པ་གི་ཁྲལ་སྦེ་འདི་གཉིས་པ་གི་རྐྱངམ་ཅིག་སྦེ་ཨིན། དེ་ལས་གློག་ཤུགས་ལས་ནི་གློག་མེ་ལས་འགུལ་ད་རེས་ལེ་ཤ་འབད་དོ་པ་སྨོ་ལགས། ད་རྡོ་རྗེ་ལུང་འགྱོ་བ་ར་འགོ་བཙུགས་ནི་གི་གདོང་ཁ་མས། དེ་བཟུམ་སྦེ་འཁོར་ལོ་ཆུ། ཏེ་ཨ་ནི་ཚུ་གི་ཐད་ཁར་ལྷོདཔ་ད་གཞི་འདི་གུ་སྦེ་བཟུང་སྟེ་འོང་ག་ཡང་ཅིན་ཧེ་མ་གི་ནང་འདི་འོང་ཡང་ཅིན་ལོ་རྒྱུས་སོ་སོ་སྦེ་སླབ་དགོ། མི་འགྱོ་ལགས། ད་དེ་ནང་ལུ་ད་ང་བཅས་ར་ད་ནཱ་ལུ་གཡུས་ཁ་ལུ་ནཱ་ཁྲོམ་ཁ་སྦེ་འབད་རུང་ཁྱིམ་རྐྱབ་དོ་བཟུམ་ཅིག་ལགས། ལགས། ད་ནཱ་གིས་ཁྱིམ་ཅིག་ནཱ་ང་གིས་ཅིག་རྐྱབ་སྟེ་འབད་དོ་བ་ཅིན་ཁྱོད་ཀྱིས་འདི་ད་ནཱ་ལུ་ཏེ་ས་ཡང་འཇམ་སུ་ཅིག་དེ་ལས་ཅ་ཆས་འདི་ཚུ་ཁེ་ཏོག་ཏོ་སྦེ་ཐོབ། འབད་ནམ་དུས་ལུ་གོང་ཚད་འདི་གནམ་མེད་ས་མེད་མ་འགྱོ་བ་ཅིན་ཁྱོད་ཀྱི་ཁྱིམ་གྱི་ཁང་གླ་འདི་ཆུང་སུ་ཅིག་སྦེ་འདི་འོང་པ་ལགས། ཏེ་ངེ་གི་འདི་དེ་མེན་པར་གནམ་མེད་ས་མེད་ཡར་སོང་སྟེ་འབད་བ་ཅིན་ཏེ་ཨ་ནི་བཟུམ་སྦེ་རང་གི་འགྲོ་ས་ག་དེམ་ཅིག་ཡོད་ཅིན་དེ་རྩིས་རྐྱབ་དགོ་ལགས། ལགས། ཟད་སོ་ག་དེམ་ཅིག་བཏང་ཡི་ག་གཞི་འདི་གུ་བཟུང་སྟེ་གི་སྦེ་ཁྲལ་གྱི་རིམ་པ། ལགས་ལགས། ལགས་བཀའ་དྲིན་ཆེ་མི་རྗེ། ང་ར་གི་ཁ་ཐུག་ལས་ལེ་ཤ་ཞུ་དགོཔ་ཐོན་སོང་མི་རྗེ། ཨིན་རུང་བཅུད་བསྡུ་སྦེ་མི་རྗེ་གནས་ཚུལ་ལྷན་ཏོག་ཏོ་རེ་གསུང་དགོཔ་རེ་གསུང་ནི་རེ་ཡོད་པ་ཅིན་མཇུག་སྐར་མ་1གི་གོ་སྐབས་ཅིག་ཕུལ་གེ་ཟེར། ལགས་ལགས། ད་མ་པ་གནས་ཚུལ་ལྷན་ཏོག་ཏོ་ཟེར་སླབ་སྟེ་འབད་རུང་ཏེ་ང་བཅས་ད་ནུས་ཤུགས་ལྷན་ཁག་གི་ཁ་ཐུག་ལས་ཨིན་ཅི་མིན་ཅི་ ཁེ་ཀོ་གསརཔ་བཏོན་དགོ་མི་འདི་ང་བཅས་2040གི་ནང་འཁོད་ལུ་གློག་དཔོན་25000བཟོ་དགོ་པས་ཟེར་ཏེ་དེ་སླབ་དགོ་མི་འདི་ཏེ་རྩ་བ་རྩ་བ་ལུ་ང་བཅས་ད་ལྟོ་བཟུམ་འབད་བ་ཅིན་ད་ཆུ་གནམ་མེད་ས་མེད་ཀྱི་འོས་འབབ་ཡོད། ང་བཅས་གློག་དཔོན་རྒྱག་ཚད་བཟོ་དོ་ཟེར་སླབ་མས། ནམ་དགུན་ལུ་ང་བཅས་རོགས་ལས་ཉོ་དགོ་པས་ལགས། ལགས། ད་ཨ་ནེམ་ཅིག་ཉོ་མ་དགོ་པའི་གི་དུས་ཚོད་ཅིག་ཤར་འོང་ཟེར། ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་ར་ག་ཏེ་ར་འབད་དེ་འབད་རུང་ད་གློག་མེ་ལས་བརྟེན་ཏེ་འཕྲུལ་ཁང་མང་རབས་རྐྱབ་མས་སྨོ་ལགས། ད་ཨ་ནི་འདི་ཚུ་ཡང་གོ་སྐབས་ཅིག་སྤྲོད། ང་བཅས་ར་ཆ་ཁྱབ་འབད་དེ་འབད་རུང་ད་གློག་མེ་འདི་2040གི་ནང་འཁོད་ལུ་འབད་དེ་འབད་བ་ཅིན་ང་བཅས་ར་འབྲུགཔ་ཆ་ཁྱབ་འབད་དེ་འབད་རུང་ད་རོགས་ལུ་བློ་གཏད་མི་དགོ་པར་ང་བཅས་ར་ཏེ་གློག་མེ་འདི་འབོར་ཆེ་ཏོག་ཏོ་སྦེ་ང་བཅས་ར་ནང་ཡོད། བྱ་རྒོད་མེད་པ་ལུ་རོགས་ལས་ཉོ་མ་དགོཔ་ཅིག་གི་མནོ་བསམ་ཨ་ནི་ཡོད་ཟེར་ཞུ་ནི། ལགས། གནམ་མེད་ས་མེད་བཀའ་དྲིན་ཆེ་ལགས་མི་རྗེ། 2040གི་ནང་འཁོད་གློག་མེ་མེ་ག་ཝཊ་25000འགྲུབ་ནི་གི་དོན་ལུ་འཆར་གཞི་ཚུ་རབ་དང་རིམ་པ་སྒྲིག་སྟེ་གི་སྦེ་དམིགས་ཡུལ་འདི་བརྟན་ཏོག་ཏོ་སྦེ་བཞག། 2040ནང་ལུ་དམིགས་ཡུལ་འདི་འགྲུབ་ཅི་ཟེར་བའི་གི་གནས་ཚུལ་ཧན་ཏོག་ཏོ་གོ་ཚུགས་པའི་གི་རེ་བ་དང་སྨོན་ལམ་ང་བཅས་འབྲུག་མི་བསོད་ནམས་ཅན་ཡོངས་ཀྱི་ཁ་ཐུག་ལས་ང་གིས་སྦེ་ཕུལ་དགོ་དོ་ཟེར། བཀའ་དྲིན་ཆེ། མི་རྗེ་གནམ་མེད་ས་མེད་འོ་བརྒྱལ་ཡི་ལགས། ཉི་མ་ཕྱག་ལཱ་ལེ་ཤ་གནང་ཕྱི་རུ་ལཱ་ཁག་སྦེ་བྱོན་ཟེར་ར་ཞུ་སྦེ་སྦེ་ནཱ་བྱོནམ་ད་ལུ་དྲི་བ་ཧན་ཏོག་ཏོ་ཅིག་ཡང་ཞུ་ནི་མིན་འདུག་ཟེར། ཨིན་རུང་མི་རྗེ་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུང་གནང་ཡི་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས་མི་རྗེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནིའི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་བཞི་ལས་བརྒལ་མེདཔ་ཨིན་མས། ག་ར་གིས་མཉམ་འབྲེལ་འབད་དེ་ཁྲལ་ཚུ་དུས་ཚོད་ཁར་བཏབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞལམ་སྒང་རྫོང་ཁག་ནང་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་གསུམ་པའི་སྤྱི་ཚེས་20ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17113305དང་343434 དེ་ལས་ཐད་ཀར་ཨང་6013 དང་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཏཱ་ལི་གཡུས་ཚན་ནང་ལུ་རང་ཟླ་དང་པའི་ཚེས་17ལས་21ཚུན་དགེ་སློང་ཞལ་གྲངས་100ལྷགཔ་ཅིག་གིས་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དེ་གི་དོན་ལུ་ཚོང་པ་ཞི་གཡོགཔ་དེ་ལས་བཀའ་འགྱུར་འཐུས་མི་ཚུ་ཆད་ལུས་མེད་པར་ཚེས་16གི་ཕྱི་རུ་ཏཱ་ལི་ལྷ་ཁང་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་772048888ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་ནད་དང་མུ་གེ་ཞི་ནི་དང་སྒོས་སུ་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། དེ་ལས་མི་དབང་མངའ་བདག་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་འབངས་བློན་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་དང་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་གྲྭ་ཚང་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་བྱ་ཕྲུག་བཟའ་ཚང་ཚུ་གིས་ལོ་ལྟར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་མི་སྒྲོལ་འབུམ་ཐེངས་30པ་དེ་རང་ཟླ་དང་པའི་ཚེས་10ལས་པ་དགའ་དགོན་པའི་བླམ་དབུ་བཞུགས་ཐོག་དགེ་སློང་ཞལ་གྲངས་22ཀྱིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་གྱི་ཐོག་ཁར་སྒྲོལ་ལྷ་ཁང་ནང་ལུ་སྦེ་བསགས་གནང་ནི་ཨིནམ་ལས་དད་ལྡན་གྱི་ཕོ་མོ་ཚུ་གིས་ཡང་ཐུགས་སྨོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་དངུལ་ཀྲམ་156,000 སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇམ་དཔལ་གླིང་ཊུརསི་ཨེནཌ་ཊེཀསི་གིས་སྤྱི་ཟླ་བཞི་པའི་སྤྱི་ཚེས་9ལས་ཉིན་གྲངས་15གི་རིང་གནམ་གྲུའི་ནང་ལུ་བོད་ལྷ་ས་ལུ་ཏི་དངུལ་ཀྲམ་100,055སྦེ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་ཝཊསི་ཨེཔ་གི་ཐོག་ལས་17822226གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཀྲ་ཤིས་གཡང་རྩེ་བྱང་ཆེན་ཕུག་ལུ་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་སྤྱི་ཚེས་11ཉིན་མ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ལུང་ཕྱོགས་གཡོག་གི་འགྲེམས་སྟོན་དེ་ཕུན་ཚོགས་གླིང་སློབ་གྲྭ་རྩེད་ཐང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་21གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་གཡོག་འཚོལ་མི་དང་ལག་གཡོག་སྤྲོད་མི་གཉིས་ཀྱི་བར་ན་མཐུན་འབྲེལ་བཟོ་ཐབས་དང་ད་རེས་ཀྱི་འགྲེམས་སྟོན་འདི་ལག་གཡོག་བྱིན་ནི་རྐྱངམ་གཅིག་གིས་མ་ཚད་པར་རང་གི་མི་ཚེའི་ནང་ལུ་ངེས་པར་མཁོ་བའི་ལག་གཡོག་འཚོལ་ཞིནམ་ལས་གནས་སྟངས་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིན་མས། དེ་འབདཝ་ལས་ལག་གཡོག་འཚོལ་མི་མཐོ་རིམ་ཤེས་ཚད་མཐར་འཁྱོལ་མི་དེ་ལས་སྤྲོ་བ་ཡོད་མི་ཚུ་གིས་འགྲེམས་སྟོན་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77439229དང་17267215དེ་ལས་17388811 དེ་བཟུམ་སྦེ་17387290 ཡང་ན་གློག་འཕྲིན་ཁ་བྱང་phuentsholing@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སེམས་ཅན་ཐོ་བཀོད་འབད་ནིའི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་སྤྱི་ཚེས་11ཉིན་མ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་སྲིད་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་བརྒྱད་འདུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་དེ་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་དེ་www.rub.edu.bt ནང་ལས་འབྲེལ་མཐུད་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་དེ་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འཛམ་གླིང་སྤྱི་ཚོགས་ཀྱིས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་ས་གནས་ཁག་ཚུ་ནང་ལུ་སྐྱེཝ་ཉོ་ཚོང་འཐབ་མི་ཉམས་རྒུདཔ་ཚུ་ལུ་འཇིགས་སྐུལ་དང་བང་བཙོང་འདི་གཞུང་འབྲེལ་གྱི་ཐོག་ལུ་གཡོ་སྒྱུ་གི་ལཱ་ཚུ་འབད་བཅུག་དོ་ཡོདཔ་སྦེ་སྙན་ཞུ་འབད་ནུག། པ་ཛབ་ཀྱི་སྲོལ་རྒྱུན་འདི་ཉམས་སྲུང་འབད་ནིའི་དོན་ལུ་དུས་ཅི་སྤུ་ན་ཁ་སྒྲུབ་མཆོད་སྐབས་ན་གཞོན་ཚུ་ལུ་ཡང་ཏེ་པ་ཛབ་སྦེ་ཐོན་ནི་གི་གོ་སྐབས་བྱིན་ཡོདཔ་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་འདི་ཁ་ཙ་ལས་འགོ་བཙུགས་ཏེ་མི་དང་འབྲེལ་ཏེ་འགྲན་བསྡུར་འདི་ནང་སྡེ་ཚན་བདུན་གྱིས་དོ་འགྲན་འབད་ནི་ཨིན་མས། ད་གནས་ཚུལ་ཁ་གསལ། ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་ས་གནས་ཁག་ཚུ་ནང་ལུ་སྐྱེཝ་ཉོ་ཚོང་འཐབ་མི་ཉམས་རྒུདཔ་ཚུ་ལུ་འཇིགས་སྐུལ་དང་བང་བཙོང་འདི་ཏེ་ཡོངས་འབྲེལ་གྱི་ཐོག་ལུ་གཡོ་སྒྱུ་གི་ལཱ་ཚུ་འབད་བཅུག་དོ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་འགྲོ་བ་མིའི་དབང་ཆ་ཡིག་ཚང་གིས་ཏེ་སྙན་ཞུ་ཅིག་དང་འཁྲིལཝ་ད་སྐྱེཝ་ཉོ་ཚོང་དང་ཡོངས་འབྲེལ་ཐོག་ལུ་ཏེ་གཡོ་སྒྱུ་འབད་བའི་གི་གནད་དོན་འདི་ཚབས་ཆེན་སྦེ་ར་ཐོན་དོ་ཡོདཔ་ལས་ཏེ་རྒྱལ་ཁབ་ག་ར་གིས་ཐབས་ལམ་ཚུ་བཏོན་དགོ་པའི་བསྐུལ་ཏེ་འདུག། འཛམ་གླིང་སྤྱི་ཚོགས་དང་འཁྲིལཝ་ད་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་ཡོངས་འབྲེལ་ཐོག་ལས་གཡོ་སྒྱུ་གི་ཁྲིམས་འགལ་ལཱ་འབད་མི་འདི་ཧ་ལམ་ཅིག་ར་ཐོན་དེས་ཟེར་ཨིནམ་ད་དེ་ཡང་རྒྱལ་ཁབ་66ནང་ལས་མི་འབུམ་གསུམ་དེ་ཅིག་འབྲེལ་གཏོགས་ཡོདཔ་སྦེ་བཀོད་ནུག། ད་རུང་དེང་སང་འཕྲུལ་ཆས་དང་བརྟག་ཞིབ་སྙན་ཞུ་ཚུ་དང་འཁྲིལ་བ་ཅིན་དེ་བཟུམ་མའི་ཁྲིམས་འགལ་གྱི་ལཱ་ཚུ་མང་ཆེ་བ་ཅིག་མེ་ཀོང་ལུང་ཕྱོགས་དེ་ཚུ་ནང་འབད་དོ་ཡོདཔ་ཨིནམ་ད་བྱ་ངན་དེ་ཚུ་པེ་སི་ཕིག་ཨའི་ལེནཌ་རྒྱལ་ཁབ་དང་ལྷོ་ཨེ་ཤི་ཡ་དེ་བཟུམ་སྦེ་ར་གཱལཕ་སི་ཊེཊསི་དང་ཝེསཊ་ཨ་ཕི་རི་ཀ་དེ་ལས་ཨ་མེ་རི་ཀ་ཚུ་ནང་ལུ་ཡང་ཁྱབ་སྤེལ་འགྱོ་དོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་འཛམ་གླིང་ནང་ཡོངས་འབྲེལ་ཐོག་ལས་ཁྲིམས་འགལ་གྱི་ལཱ་འབད་དེ་ལོ་རེ་ཅིག་ར་ཡུ་ཨེསི་ཌོ་ལརསི་ཐེར་འབུམ་64དེ་ཅིག་བཟོ་དོ་ཡོདཔ་ད་དེ་ཡང་ཡོངས་འབྲེལ་དང་ཀྲིབ་ཊོ་གི་དངུལ་འབྲེལ་ལཱ་ཚུ་མགྱོགས་སུ་སྦེ་རྒྱ་སྐྱེད་འབད་མི་ལས་བརྟེན་ཨིནམ་སྦེ་བཀོད་ནུག། དེ་ཡང་མེ་ཀོང་ལུང་ཕྱོགས་རྐྱངམ་ཅིག་ནང་ར་དེ་བཟུམ་མའི་ལས་སྡེ་ཚུ་གིས་ལོ་ལྟར་བཞིན་དུ་གཡོ་སྒྱུ་གི་ཐོག་ལས་ཡུ་ཨེསི་ཌོ་ལརསི་ཐེར་འབུམ་43.8དེ་ཅིག་བཟོ་དོ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་ཀྱི་འགྲོ་བ་མིའི་དབང་ཆ་ཡིག་ཚང་གི་འབྲེལ་བ་འཐབ་མི་ཉམས་རྒུདཔ་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ཡོངས་འབྲེལ་གྱི་ཐོག་ལུ་གཡོ་སྒྱུ་གི་ལཱ་ཚུ་བང་བཙོང་སྟེ་འབད་བཅུག་ཡོདཔ་ཨིན་མས། ཏེ་གཡོ་སྒྱུ་གི་ལཱ་ཚུ་ཡང་མང་ཤོས་ར་མི་ངོ་རྫུན་མ་བཟོ་ནི་དང་འཕྲལ་འཕྲལ་གའུ་ཐུམ་བཟོ་ཞིནམ་ལས་ཏི་རུ་ལེན་དོ་ཡོདཔ་ཨིན་མས། ཉམས་རྒུདཔ་མང་ཤོས་ཅིག་གིས་སླབ་མིའི་ནང་ཁོང་ཆ་ཁྱབ་ལུ་དངུལ་ཕོགས་བྱིན་དོ་ཡོད་རུང་ག་ར་ཚངམ་སྦེ་བྱིན་མི་བཏུབ་པས་ཟེར་བཤད་ཅི། ཏེ་ཐའི་ལེནཌ་ལས་ཉམས་རྒུདཔ་ཅིག་གིས་སླབ་མིའི་ནང་ཁོང་ཆ་ཁྱབ་ཀྱིས་ཉིནམ་རེ་ནང་ཡུ་ཨེསི་ཌོ་ལར་སྟོང་ཕྲག་10དེ་ཅིག་འགྱོ་བའི་གཡོ་སྒྱུ་གི་ལཱ་འབད་དགོཔ་ཨིནམ་ད་ག་དེམ་ཅིག་སྦེ་འབད་མ་ཚུགས་པ་ཅིན་དངུལ་ཕོགས་བཏོག་བཞག་ནི་དང་ཡང་ཅིན་དྲང་ནི་དེ་བཟུམ་སྦེ་ཁོང་ར་ཡང་མི་གཞན་ཚུ་ལུ་བཙོང་ཡོདཔ་ཨིན་མས། ཏེ་ལཱ་འདི་ནང་ལས་འགྱོ་འགྱོ་མི་ཉམས་རྒུདཔ་ཚུ་དང་འཁྲིལཝ་ད་ཁོང་དག་པ་ཅིག་འགྱོ་འགྱོ་ནི་དཔའ་བཅམ་པའི་སྐབས་ཚེ་སྲོག་ལུ་བར་ཆད་བྱུང་དོ་ཡོད་པའི་སྐོར་ལས་སྙན་ཞུ་དེ་ནང་བཀོད་དེ་འདུག། དེ་བཟུམ་མའི་གཡོ་སྒྱུ་གི་ལཱ་ཚུ་སྒྲིང་ཁྱིམ་སྦོམ་ཚུ་ནང་འབད་དོ་ཡོདཔ་ད་དེ་ཚུ་མཐའ་བསྐོར་ཏེ་ལྕགས་ཀྱི་ར་བ་ཚུ་ཡོདཔ་མ་ཚད་མཚོན་ཆ་འབག་སྟེ་སྲུང་རྒྱབ་ཡང་ཡོདཔ་ཨིན་མས། འབྲུག་ལུ་དེ་བཟུམ་མའི་གཡོ་སྒྱུ་གི་ལཱ་ཁྱབ་ཆེཝ་སྦེ་འབད་ཡོད་པའི་སྙན་ཞུ་མེད་རུང་འབྲུག་མི་ཚུ་གཡོ་སྒྱུ་དང་སྐྱེཝ་ཉོ་ཚོང་གི་གནད་དོན་ནང་ཉམས་རྒུདཔ་བྱུང་མི་ཐོན་ཡོདཔ་ཨིན་མས། ཏེ་རྒྱལ་ཁབ་ནང་གཞན་ཧིང་ཡོངས་འབྲེལ་ཐོག་ལུ་གཡོ་སྒྱུ་འབད་བའི་གནད་དོན་150མ་ལངམ་ཅིག་ཐོ་བཀོད་འབད་ས་ལས་གྱངས་ཁ་འདི་ན་ཧིང་170མ་ལངམ་ཅིག་ལུ་ཡར་སེང་སོང་ནུག། གཡོ་སྒྱུ་གི་ལཱ་དེ་ཚུ་ནང་ལུ་དངུལ་ཀྲམ་ས་ཡ་40མ་ལངམ་ཅིག་ཚུད་དེ་ཡོད་ས་ལས་དབང་འཛིན་ཚུ་གིས་ཕྱེད་ཀ་དེ་ཅིག་ར་ལོག་ཐོབ་ཚུགས་ཏེ་ཡོདཔ་སྦེ་བཀོད་ནུག། ཏེ་འབྲུག་ལུ་སྤྱི་ལོ་2021ལས་ན་ཧིང་ཚུན་གྱི་བར་ན་སྐྱེཝ་ཉོ་ཚོང་འབད་དེ་ཕྱི་རྒྱལ་ལས་ཕར་བཏང་ཡོད་མི་འབྲུག་མི་ཉམས་རྒུདཔ་250དེ་ཅིག་ལོག་རྒྱལ་ཁབ་ནང་བཏང་ཚུགས་ཏེ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་འགྲོ་བ་མིའི་དབང་ཆ་ཡིག་ཚང་གིས་རྒྱལ་ཁབ་དང་གཞན་མི་འབྲེལ་ཡོད་དབང་འཛིན་དང་ལས་སྡེ་ཚུ་གིས་མིའི་ཉེན་སྲུང་དང་དབང་ཆ་ལུ་གཙོ་བོ་བཏོན་ཏེ་སྐྱེཝ་ཉོ་ཚོང་འཐབ་མིའི་གནད་དོན་འདི་གདོང་ལེན་འབད་དགོཔ་སྦེ་བཤད་ཅི། ཏེ་སྐྱེཝ་ཉོ་ཚོང་དང་གཡོ་སྒྱུ་གི་ལཱ་ཚུ་བཀག་ནིའི་དོན་ལུ་འཛམ་གླིང་སྤྱི་ཚོགས་འགྲོ་བ་མིའི་དབང་ཆ་ཡིག་ཚང་གིས་བརྡ་བརྒྱུད་ཀྱི་རང་དབང་བྱིན་དགོཔ་དང་མི་སྡེ་ལས་ཚོགས་ཚུ་ལུ་རྒྱབ་སྐྱོར་འབད་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་དངུལ་ཁང་ནང་འཕྲུལ་རིག་གི་སྟབས་མ་བདེཝ་ཅིག་ཐོན་མི་ཤུལ་ལུ་ཏེ་སྐྱིན་འགྲུལ་ཡོད་མི་གི་རྩིས་ཁྲ་དག་པ་ཅིག་ནང་ལས་ཧང་སྟོང་མ་ཏི་རུ་བཏོག་འབག་ཡོདཔ་ལས་ཏེ་མི་ཚུ་འཕྲུལ་རིག་དངུལ་འབྲེལ་ལམ་ལུགས་འདི་ལུ་ཚ་གྱང་ཡོདཔ་སྦེ་བཤདཔ་ཨིན་མས། ཏེ་མ་གཞི་དངུལ་ཁང་གིས་ཏི་རུ་བཏོག་འབག་མི་ཚུ་ལོག་བཙུགས་ཡོདཔ་ཨིན་རུང་ཏེ་མི་ལ་ལུ་ཅིག་གིས་སླབ་མི་ནང་དེ་སྦེ་ཧང་སྟོང་མ་ཏི་རུ་བཏོག་འབག་པའི་སྐབས་ཚ་གྱང་ལང་དགོཔ་ཐོནམ་མས་ཟེར་བཤད་ཅི། ཨ་ནི་མི་ངོམ་འདི་གི་རྩིས་ཁྲ་ནང་ལས་ཉིནམ་གཅིག་ནང་ར་ཏི་རུ་15907 བཏོག་འབག་ཡོདཔ་ཨིན་མས། དེ་བཞིན་ཁོ་གི་རྩིས་ཁྲ་ལས་ཟླཝ་རེ་ལུ་སྐྱིན་འགྲུལ་15900སྦེ་ཚར་རེ་ལས་བརྒལ་བཏོག་ནི་མེདཔ་སྦེ་བཤད་ཅི། ཨིན་རུང་དུས་ཚོད་ཚར་གཅིག་ཡུདཔ་ཐེངས་ཅིག་ནང་ཚར་བདུན་བཏོག་འབག་སྟེ་བསྡོམས་ཀྱིས་དངུལ་ཀྲམ་111000 ལྷགཔ་ཅིག་བཏོག་འབག་ཡར་སོངམ་ལས་རྣམ་རྟོག་ལང་ཡི་ཟེར་ཨིན་མས། དེ་བཟུམ་མའི་གནས་སྟངས་འདི་གཞན་མི་དག་པ་ཅིག་ལུ་ཡང་བྱུང་ཡོདཔ་སྦེ་ཡོངས་འབྲེལ་ནང་བཙུགས་ཡོདཔ་ད་ལ་ལུ་ཅིག་གིས་དངུལ་ཁང་སྦོམ་ཚུ་ནང་དེ་བཟུམ་མའི་སྟབས་མ་བདེཝ་འདི་ག་ཅི་སྦེ་ཐོན་ཡི་ག་གི་དྲི་བ་ཚུ་བཀོད་ཡོདཔ་ཨིན་མས། ཏེ་འབྲུག་གི་དངུལ་ཁང་གིས་ཕེསི་བུཀ་ནང་འཕྲུལ་རིག་གི་དཀའ་ངལ་ལས་བརྟེན་དེ་བཟུམ་མའི་སྟབས་མ་བདེཝ་ཐོན་པའི་ཁས་ལེན་འབད་ཡོདཔ་ད་གནད་དོན་འདི་ག་དེ་མགྱོགས་མགྱོགས་བཀག་ནི་རྩིས་རྐྱབ་ཅི་ཟེར་ཨིན་མས། དེ་དང་གཅིག་ཁར་ཏི་རུ་ཐེབས་བཏོག་འབག་མི་ག་ར་ལུ་ག་དེ་མགྱོགས་མགྱོགས་ལོག་བཙུགས་བྱིན་འོང་ཟེར་བཀོད་དེ་འདུག། ད་རུང་འགོ་དཔོན་ཅིག་གིས་སླབ་མི་ནང་ད་རེས་དངུལ་ཁང་གི་འཕྲུལ་རིག་སྡེ་ཚན་གྱིས་གནད་དོན་འདི་ལྟ་རྟོག་འབད་དོ་ཟེར་ཨིན་མས། ཏེ་འབྲུག་གི་དངུལ་ཁང་གིས་སླབ་མི་ནང་གནད་དོན་འདི་གི་ཐད་ཁར་ཁ་གསལ་ཚུ་ནངས་པ་བྱིན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ད་རེས་ཀྱི་དུས་ལུ་ལམ་སྲོལ་དང་སྲོལ་རྒྱུན་ལ་ལུ་ཅིག་ཏེ་ཉམས་པ་སོར་ཆུད་འབད་ནི་འདི་གདོང་ལེན་ཅན་ཅིག་ལུ་འགྱུར་དོ་ཡོདཔ་ལས་ཏེ་མ་འོངས་པའི་ནང་ལུ་ཡུན་བརྟན་སྦེ་གནས་ཚུགས་ནི་ནང་ལུ་ལཱ་ཁག་སོང་ནི་ཨིན་མས། ཨིན་རུང་སྤུ་ན་ཁ་ལུ་འབད་བ་ཅིན་དད་པ་ཟབ་ཀྱི་སྲོལ་རྒྱུན་བདག་འཛིན་འབད་ནི་ནང་ལུ་ཤུགས་བཏོན་ཏེ་ར་ཡོདཔ་ཨིན་མས། ཏེ་དེ་ཡང་དུས་ཅི་སྒྲོམ་ཆེན་གྱི་སྐབས་པ་ཟབ་ཀྱི་ཤོ་དང་ཏེ་མི་སྡེ་འགོ་ཁྲིདཔ་ཚུ་གིས་ན་གཞོན་འདི་ཚུ་ལུ་ཡང་ཏེ་པ་ཟབ་ཀྱི་གྲངས་སུ་བཙུགས་ཏེ་ཉམས་མྱོང་ཐོབ་ནི་དང་ཏེ་སྲོལ་རྒྱུན་བདག་འཛིན་འབད་ནི་ནང་ལུ་རྒྱབ་སྐྱོར་འབད་ཡོདཔ་ཨིན་མས། ལོ་ལྟར་བཞིན་དུ་སྤུ་ན་ཁ་དང་ཐིམ་ཕུག་རྫོང་ཁག་འོག་གི་རྒེད་འོག་དགུ་གི་ནང་ལས་སྤུ་ན་སྒྲོམ་ཆེན་གྱི་དོན་ལས་པ་ཟབ་18་དེ་ཅིག་འཐུ་དོ་ཡོདཔ་ཨིན་མས། ཏེ་དེའི་སྐབས་པ་ཟབ་པའི་གྱོན་ཆས་ཚུ་གྱོན་ཏེ་དུས་རབས་17པའི་ནང་ཞབས་དྲུང་ངག་དབང་རྣམ་རྒྱལ་གྱིས་བོད་ཀྱི་དམག་ལས་རྒྱལ་ཁ་ཐོབ་པའི་དུས་སྟོན་རྗེས་དྲན་གྱི་ཚུལ་སྟོན་དོ་ཡོདཔ་ཨིན་མས། ཧེ་མ་འབད་བ་ཅིན་པ་ཟབ་ཚུ་ཡང་གཟུགས་སྟོབས་སྒྲིང་སྒྲིང་ཡོད་མི་དང་འཇོན་ཐང་ཅན་དེ་བཟུམ་སྦེ་ར་ཞོ་དཔོན་འབད་ནི་འོས་འབབ་བཟུམ་མའི་ཁྱད་ཆོས་དང་ལྡན་མི་ཚུ་རྐྱངམ་ཅིག་གདམ་འཐུ་འབད་སྲོལ་ཡོད་རུང་ད་རེས་གནས་སྟངས་འདི་འགྱུར་དོ་ཡོདཔ་ཨིན་མས། འདི་ཡང་མི་སྡེ་འགོ་ཁྲིདཔ་ཚུ་གིས་ན་གཞོན་འདི་ཚུ་ག་དེ་མང་མང་གྲལ་གཏོགས་འབད་དགོ་པའི་སེམས་ཤུགས་དང་རྒྱབ་སྣོན་འབད་དོ་ཡོདཔ་ད་འདི་ཡང་མ་འོངས་པའི་ནང་སྲོལ་འདི་ཉམས་མ་བཅུག་པར་མི་རབས་ལས་མི་རབས་བརྒྱུད་དེ་གནས་ཚུགས་པའི་དམིགས་པ་བསྐྱེད་དེ་ཨིན་མས། ན་གཞོན་འདི་ཚུ་ལུ་གོ་སྐབས་སྤྲོད་ཐབས་འདྲཝ་ཅིག་འབད་བ་ཅིན་ཏེ་ན་གཞོན་འདི་ཚུ་གིས་ནི་ལས་ཕར་འདི་ལགས་ལོ་ལྟར་བཞིན་དུ་ཏེ་ད་རང་རང་སོ་སོ་གི་ཝང་ཚོ་ཆེན་བརྒྱད་ཀྱི་རྒེད་འོག་གི་ཨ་ལུ་ཚུ་གིས་ལགས་ཅིག་བློ་སྟོབས་འབྱུང་ནི་གི་དོན་ལུ་ལགས་ཅིག་སེམས་ཤུགས་བསྐྱེད་བཅུག་ནི་གི་དོན་ལུ་ལགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ཀྱིས་ཏེ་ང་རའི་ཁ་ཐུག་ལས་འབད་དེ་སྦེ་སྤྲོད་ད་རྒཔོ་མཉམ་རོགས་ཚུ་གིས་ཏེ་ང་བཅས་ག་དེམ་ཅིག་མང་མང་སྦེ་ཏེ་ན་གཞོན་བཙུགས་དགོ་མི་དམིགས་ཡུལ་འདི་ཨ་ནི་ཨིན་ཟེར་ཞུ་ནི་ལགས། དུས་ཅི་སྒྲོམ་ཆེན་གྱི་སྐབས་ལུ་པ་ཟབ་ཚུ་གི་གྲས་ལས་གཞོན་ཤོས་ར་ཀ་སྦི་ས་རྒེད་འོག་ལས་སྐྱེས་ལོ་9་ལང་མི་ཚེ་རིང་བསམ་གྲུབ་ཨིན་མས། ཏེ་ཚེ་རིང་གིས་ར་འབད་རུང་ཕོ་དཔའ་བོའི་གྱོན་ཆས་གཟུགས་ལུ་བཏགས་ཏེ་ཁོང་པ་ཟབ་རྒས་ཤོས་ཚུ་དང་འཁྲིལ་ཏེ་སྒོ་རའི་ཁ་ལུ་དཔའ་ཉམས་དང་བཅས་པའི་སྒོ་ལས་སྤྱན་འབུལ་ཞུ་ནུག། ཏེ་དེ་སྦེ་སྤྱན་འབུལ་ཞུ་ཚུགས་ནི་གི་དོན་ལས་སྦྱང་བ་ཚུ་ཡང་མ་བཏུབ་བཏུབ་སྦེ་འབད་ཡོདཔ་ད་ཚེ་རིང་གི་དོན་ལས་ཉམས་མྱོང་གསརཔ་ཅིག་དང་སྲོལ་རྒྱུན་བཟངམ་ཚུ་གི་སྐོར་ལས་ཤེས་ནི་ནང་ཁེ་ཕན་བྱུང་སྟེ་འདུག། བེར་ཚུ་རྐྱབ་དེ་ལས་ནི་རྟ་ཚུ་འཐེན་ཏེ་ཨ་ནི་ཚུ་གི་སྤྲོ་ཆེ་ལགས། ང་ར་གིས་ར་འཛུལ་འཛུལ་ལགས། ང་མི་སྦོམ་ཚུ་དང་ཤ་འགྲོ་ཡང་མ་འགྲོ། ཏེ་ཤུལ་ལས་བཅའ་མར་གཏོགས་ནི་ཟེར། དེ་བཟུམ་སྦེ་ར་སྨད་ཝང་རྒེད་འོག་ལས་སྐྱེས་ལོ་14་ལང་མི་རྟ་མགྲིན་དབང་ཕྱུག་གིས་ཡང་ཁས་བླངས་ཀྱི་ཐོག་ལས་པ་ཟབ་པའི་གྲངས་སུ་འཛུལ་ཏེ་ཉམས་མྱོང་བརྗེ་སོར་དང་བློ་སྤོབས་སྦོམ་ཐོབ་སྟེ་ཡོདཔ་ཨིན་པས། ཨ་ནི་ག་ཅི་ལོ་པ་ཟབ་ནང་ལུ་མི་མི་ཚང་མས་ཟེར་སླབ་སྦེ་ང་ར་གིས་ཕམ་འདི་ཚུ་མ་ཚུགས་པར་ང་ར་གིས་ར་དམ་བཅའ་སྦེ་འགྱོ་འགྱོཝ་ཨིན་ལགས། ད་རྒས་ཤོས་འདི་ཚུ་གཅིག་ཁར་བློ་རེ་རྒས་ཤོས་འདི་ཚུ་གཅིག་ཁར་བློ་རེ་སླབ་སྤྲོ་རེ་ཏེ་ཨ་ནི་སྤྲོ་བ་གནམ་མེད་ས་མེད་བྱུང་ཡི་ལགས་སྦོམ་སྦེ། ཏེ་སང་ཕོད་ལས་འོང་ནི་ལགས། སང་ཕོད་ལས་ཨིས་ཀུལ་ནང་ལས་ཆུ་ཊི་ཞུ་ག་ནི། ཏེ་དུས་ཅི་གི་སྒྲོམ་ཆེན་སྐབས་པ་ཟབ་160་དེ་ཅིག་ཡོད་ས་ལས་ཕྱེད་ཀ་དེ་ཅིག་ན་གཞོན་ཚུ་ཡོདཔ་ཨིན་མས། ང་བཅས་ར་ཕམ་རྒས་ཤོས་འདི་ཚུ་ཞབས་དྲུང་རིན་པོ་ཆེ་བཞུགས་པའི་ནང་ལས་འགོ་བཟུང་སྟེ་ད་རེས་ཚུན་ཚོད་ལུ་ལེགས་ཤོམ་སྦེ་ར་གདངས་སུ་འཐབ་སྟེ་འདུག་ལགས། ཏེ་ཁོང་ཡང་དུས་གཏན་འཇགས་མི་སྦེ་བཞུགས་ནི་མིན་ནུག། ནམ་ཅིག་ཚེ་ག་ར་སྤང་འགྱོ་དགོ་སྨོ་ལགས། ཏེ་ཨ་ནི་འབདཝ་ལས་བརྟེན་མ་འོངས་པ་ནང་ཁོང་མེདཔ་ད་ང་བཅས་ན་གཞོན་འདི་ཚུ་གིས་ར་གདངས་སུ་འཐབ་དགོཔ་ལས་བརྟེན་ད་ལྟོ་ལས་ར་གོམས་འདྲིས་ཚུགས་པའི་སྒང་ཨིན་ཟེར་ཞུ་ནི་ལགས། ད་ང་བཅས་བཟུམ་ཅིག་རྒས་ཤོས་ཚུ་མེདཔ་བཟུམ་ཅིག་འབད་བ་ཅིན་ད་ད་རེས་ཀྱི་ནཱ་གི་ན་གཞོན་ཚུ་གིས་ཤུལ་མ་ཆ་རོགས་གཞན་མི་ཚུ་ལུ་སྤེལ་ཚུགས་པས་ཟེར་ང་རའི་ཁ་ཐུག་ལས་འདི་ཏེ་གནམ་མེད་ས་མེད་ཨ་ནི་ཅིག་ཡོད་ཟེར་ཞུ་ནི་ལགས། ཨིན་རུང་ཡང་ཁོང་རྒས་ཤོསམ་དག་པ་ཅིག་ཚ་གྱང་ལང་སྟེ་ར་འདུག། ཏེ་སྐྱེས་ལོ་68་ལང་མི་གཞས་དཔོན་ཀུན་ལེགས་འདི་གཞས་བློ་ལས་སྐྱོར་ཚུགས་མི་ཁོ་ར་རྐྱངམ་ཅིག་འབདཝ་ལས་མ་འོངས་པའི་ནང་ཁོ་གི་ཚབ་སྦེ་འགན་འབག་མི་ཅིག་ག་དེ་སྦེ་འོང་ག་ཟེར་བའི་ཚ་གྱང་ལང་སྟེ་འདུག། ཞབས་དྲུང་རིན་པོ་ཆེ་གི་ཐུགས་ལས་གྲུབ་པའི་གི་ཏེ་ཨ་ནེམ་ཅིག་ཨིན་མས། ད་དེ་འདི་ཡར་རྒྱས་བཏང་ནི་མ་གཏོགས་ཅིག་ བཀོ་བཞག་པ་འདི་མི་བཏུབ་པས། ད་ང་བཅས་གཞོན་སྐྱེས་ཚུ་གིས་ཨ་ཙི་ཙི་ཐུགས་བསམ་ཅིག་ལེགས་ཤོམ་སྦེ་གཟིགས་གནང་བ་ཅིན་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ཉིནམ་གསུམ་གྱི་རིང་གནང་མི་སྤུ་ན་སྒྲོམ་ཆེན་འདི་ཁ་ཙ་གྲོལ་མི་དང་བསྟུན་ས་གནས་འདི་ནང་ལས་ཕྱིར་ཐོན་འགྱོ་བའི་སྐབས་སྔོན་རྒྱལ་བ་གོང་མའི་མཛད་བྱ་བཟངམ་ཚུ་སེམས་ཁར་དྲན་ཏེ་གོངམ་བཀའ་དྲིན་ཅན་ཚུ་ལུ་གུས་བཏུད་དང་རྗེས་དྲན་ཞུ་ཡོད་མི་ལུ་བསམ་པ་རྫོགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་དོན་ལས་གོ་སྐབས་རྩེད་འགྲན་འདི་ཁ་ཙ་ལས་འགོ་བཙུགས་ཡོདཔ་ད་ཏེ་རྩེད་འགྲན་དང་པའི་ནང་ལུ་གནམ་ལྷ་ཨེཕ་སི་གིས་བི་ཨེཕ་ཨེཕ་ཨེ་ཀ་ཌེ་མི་ལས་ཏེ་གོལ་4་དང་1་སྦེ་རྒྱལ་ཁ་ཐོབ་ཅི། ཏེ་འགྲན་བསྡུར་འདི་ནང་སྡེ་ཚན་བདུན་གྱིས་དོ་འགྲན་འབད་དོ་ཡོདཔ་ད་ཏེ་དེ་ནང་ལས་སྡེ་ཚན་དྲག་ཤོས་གཉིས་རྐྱངམ་ཅིག་དུས་ཅི་གི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་ནང་ལུ་ཏེ་རྩེད་ནི་གི་གོ་སྐབས་ཐོབ་ནི་ཨིན་མས། དུས་ཅི་གི་གོ་སྐབས་རྩེད་འགྲན་ནང་སྤྱི་ལོ་2014་ལུ་གཞི་བཙུགས་འབད་མི་ཐིམ་ཕུག་ཨེཕ་སི་སྡེ་ཚན་གྱིས་ཡང་ལོ་ངོ་བདུན་གྱི་རྒྱབ་ལས་རྒྱལ་ཡོངས་གནས་ཚད་ཀྱི་རྐང་རྩེད་འགྲན་བསྡུར་ནང་ལོག་སྟེ་ར་བཅའ་མར་གཏོགས་ཏེ་ཡོདཔ་ཨིན་མས། དེ་མ་ཚད་སྡེ་ཚན་དེ་གིས་སྤྱི་ལོ་2015 16 དེ་ལས་17་ལོའི་རྒྱལ་ཡོངས་རྐང་རྩེད་འགྲན་བསྡུར་ནང་ཨང་གཉིས་པ་ཐོན་ཡོདཔ་ད་ཐིམ་ཕུག་ལིག་ནང་ཡང་ཚར་བཞི་ཨང་གཉིས་པ་ཐོན་ནུག། ཨིན་རུང་ཡང་སྡེ་ཚན་དེ་གིས་སྤྱི་ལོ་2019་ལས་ཚུར་རྒྱལ་ཡོངས་ཀྱི་འགྲན་བསྡུར་ནང་དོ་འགྲན་མ་འབད་བས། དེ་ལུ་ང་བཅས་ར་འབད་ན་སྟབས་མ་བདེ་ཐོན་ནི་དེ་གིས་དེ་ལས་ང་བཅས་བཞག་ཡི་ལགས། དེ་ལས་པི་རི་པེན་ཌེ་མིག་གི་ཊའིམ་ཨིན་ལགས། ད་པོསཊ་པེན་ཌེ་མིག་སྨོ་ལགས། ད་ཨ་ཞེ་གིས་སྦེ་ལིཌ་འབད་སྦེ་ད་ལྟོ་ང་བཅས་ག་ར་ནཱ་ང་བཅས་ཧེ་མ་གི་པི་ལེ་ཡར་འདི་ཚུ་ལགས། ང་བཅས་ང་བཟུམ་ཅན་ཅུ་རྒྱལ་མཚན་བཟུམ་ཚུ་ང་བཅས་ག་ར་བཟུམ་སྦེ་ we are supporting the club ལགས། ཀ་ལབ་འདི་དོ་རུང་ལོག་སྟེ་སྨོ་ལགས། ཏེ་ང་བཅས་ན་གཞོན་འདི་ཚུ་ལུ་གོ་སྐབས་བྱིན་ནི་གི་དོན་ལས་ལགས། ཏེ་འཆར་གཞི་འདི་ད་ཨ་ནི་བི་འདི་གིས་སྦེ་སྨོ་ལགས། ད་ཨེ་ནཱ་ཧེ་སྦེ་ད་ཨེ་ནཱ་ཡང་ལེགས་ཤོམ་སྦེ་ཨ་ནི་པར་ཕོརམ་འབད་ནི་གི་རེ་བ་ཅིག་དེ་ལགས། ཏེ་འགྲན་བསྡུར་འདི་ནང་བསམ་གྲུབ་ལྗོངས་མཁར་ཨེཕ་སི་དང་ཡུ་ནའི་ཊེཌ་ཕུན་ཚོགས་གླིང་ཨེཕ་སི་གཉིས་ཀྱིས་ཡང་ད་རེས་ཐེངས་དང་པ་བཅའ་མར་གཏོགས་ཏེ་འདུག། དེ་བཟུམ་སྦེ་ར་སྐྱེས་ལོ་19་མན་ཆད་ཀྱི་བི་ཨེཕ་ཨེཕ་ཨེ་ཀ་ཌེ་མི་སྡེ་ཚན་ཡང་ཉམས་མྱོང་དང་རིག་རྩལ་ཡར་དྲག་གཏང་ཐབས་ལུ་རྐྱངམ་ཅིག་བཅའ་མར་གཏོགས་ཏེ་ཡོདཔ་ཨིན་མས། དེ་བཟུམ་སྦེ་ར་དུས་ཅི་གི་གོ་སྐབས་རྩེད་འགྲན་འདི་ནང་ཐིམ་ཕུག་རེ་ཝེན་ཨེཕ་སི་དང་བི་ཨེཕ་ཨེཕ་ཨེ་ཀ་ཌེ་མི་ཡུ་17་དེ་ལས་གནམ་ལྷ་ཨེཕ་སི་ཚུ་གིས་ཡང་བཅའ་མར་གཏོགས་ཏེ་འདུག། འགྲན་བསྡུར་འདི་ནང་ལས་སྡེ་ཚན་དྲག་ཤོས་གཉིས་ཀྱིས་རྐྱངམ་ཅིག་དུས་ཅི་ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་ནང་རྩེད་ནི་གོ་སྐབས་ཐོབ་ནི་ཨིན་མས། ཏེ་ཤུལ་མའི་རྩེད་འགྲན་འདི་ནངས་པ་ཐིམ་ཕུག་ཨེཕ་སི་དང་ཐིམ་ཕུག་རེ་ཝེན་ཨེཕ་སི་གཉིས་ཀྱི་བར་ན་རྩེད་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཐའི་ལེནཌ་ལུ་རྩེད་དོ་ཡོད་མི་T20 International Series གི་ཀྲི་ཀེཊ་འགྲན་བསྡུར་ནང་ཏེ་ད་རེས་འབྲུག་པའི་སྡེ་ཚན་འདི་ཐའི་ལེནཌ་ལས་རན་60་གིས་ཕམ་སོང་ནུག། དེ་ཁར་ཐའི་ལེནཌ་ཀྱིས་ཨོ་ཝར་20་ནང་ལུ་རན་140་བཟོ་ཡོདཔ་ཨིན་རུང་ཏེ་འབྲུག་པའི་སྡེ་ཚན་གྱིས་ཨོ་ཝར་17་ལྷགཔ་ཅིག་ནང་ལུ་ཏེ་རན་80་ལས་བརྒལ་བཟོ་མ་ཚུགསཔ་ཨིན་མས། ཏེ་ད་རེས་རྒྱལ་སྤྱིའི་ཀྲི་ཀེཊ་ཚོགས་པའི་གི་T20 International Series ནང་ལུ་ཏེ་ཐའི་ལེནཌ་འདི་གནས་རིམ་57པ་དང་ཏེ་འབྲུག་པའི་སྡེ་ཚན་འདི་གནས་རིམ་77པ་སྦེ་ཡོདཔ་ཨིན་མས། འབྲུག་པའི་སྡེ་ཚན་གྱི་ཤུལ་མའི་རྩེད་འགྲན་འདི་ནངས་པ་ཇ་པཱན་དང་གཅིག་ཁར་འབད་ནི་ཨིནམ་ད་ཏེ་འགྲན་བསྡུར་འདི་གནངས་ཚེ་སྡེ་ཚན་དྲག་ཤོས་ཐོན་མི་གཉིས་ཀྱི་བར་ན་ལུ་མཐའ་དཔྱད་འགྲན་བསྡུར་རྩེད་དེ་མཇུག་བསྡུ་ནི་གི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། འཛམ་གླིང་སྤྱི་ཚོགས་ཀྱིས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཀེའུ་ཉོ་ཚོང་འཐབ་མི་ཉམས་རྒུདཔ་ཚུ་ལུ་འཇིགས་སྐུལ་དང་དབང་བཙོང་འདི་ཡོངས་འབྲེལ་ཐོག་ལས་གཡོ་སྒྱུ་གི་ལཱ་ཚུ་སྦེ་བཅུག་དོ་ཡོདཔ་སྦེ་སྙན་ཞུ་འབད་ནུག། པ་ཛབ་ཀྱི་སྲོལ་རྒྱུན་འདི་ཉམས་སྲུང་འབད་ནི་གི་དོན་ལུ་དུས་ཅི་སྤུ་ན་ཁ་སྒྲུབ་མཆོད་ཀྱི་སྐབས་ན་གཞོན་ཚུ་ལུ་ཡང་ཏེ་པ་ཛབ་སྦེ་ཐོན་ནི་གི་གོ་སྐབས་བྱིན་ཡོདཔ་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་འདི་ཁ་ཙ་ལས་འགོ་བཙུགས་མི་དང་འབྲེལ་ཏེ་འགྲན་བསྡུར་འདི་ནང་སྡེ་ཚན་བདུན་གྱིས་དོ་འགྲན་འབད་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཏེ་ཆརཔ་དུམ་གྲ་རེ་དང་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཁཝ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ས་གནས་ཁག་ཚུ་ནང་ལུ་རླུང་འཚུབ་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་11་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་ཆ་བགོས་རྐྱབ་ནི་དང་གོ་གནས་གསར་བསྐོ་འབད་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི། གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་བང་མཛོད་ཕྱི་ཁར་བཏང་ནི་དང་གསོན་གཤིན་གྱི་མོ་རྩིས་བཏབ་ནི་དེ་ལས་རླུང་རྟ་འཕྱར་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་6་དང་སྐར་མ་25་ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་12་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོས་རྐྱབ་ནི་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི་ གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩི་ནིའི་རིགས་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཀླུ་མཆོད་ནི་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་4་དང་སྐར་མ་25་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་དེ་དང་གཅིག་ཁར་ལས་རིམ་འཕྲོ་མཐུད་ནང་ལུ་ཏེ་དེ་ལས་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3་པའི་གི་སྤྱི་ཚེས་4་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བསྟན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15་སྐོར་ར་ལས་ཚེས་29་གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18་པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསགས་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17641894 ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026་ལོའི་ལུང་ཕྱོགས་གཡོག་གི་འགྲེམས་སྟོན་དེ་ཕུན་ཚོགས་གླིང་སློབ་གྲྭ་རྩེད་ཐང་ནང་ལུ་སྦེ་སྤྱི་ཟླ་2་པའི་སྤྱི་ཚེས་21་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་གཡོག་འཚོལ་མི་དང་ལག་གཡོག་སྤྲོད་མི་གཉིས་ཀྱི་བར་ན་མཐུན་འབྲེལ་བཟོ་ཐབས་དང་ད་རེས་ཀྱི་འགྲེམས་སྟོན་འདི་ལག་གཡོག་བྱིན་ནི་རྐྱངམ་གཅིག་གིས་མ་ཚད་པར་རང་གི་མི་ཚེའི་ནང་ལུ་ངེས་པར་མཁོ་བའི་ལག་གཡོག་འཚོལ་ཞིནམ་ལས་གནས་སྟངས་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིན་མས། དེ་འབདཝ་ལས་ལག་གཡོག་འཚོལ་མི་མཐོ་རིམ་ཤེས་ཚད་མཐར་འཁྱོལ་མི་དེ་ལས་སྤྲོ་བ་ཡོད་མི་ཚུ་གིས་འགྲེམས་སྟོན་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77439229་དང་17267215་དེ་ལས་17388811་དེ་བཟུམ་སྦེ་17387290་ཡང་ན་གློག་འཕྲིན་ཁ་བྱང་phuentsholing@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སེམས་ཅན་ཐོ་བཀོད་འབད་ནིའི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3་པའི་སྤྱི་ཚེས་11་ཉིནམ་ཆུ་ཚོད་1་གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཞིང་བདག་དོན་འཕྲུལ་རིག་མཐོ་རིམ་སློབ་གྲྭ་བརྒྱད་འདུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་www.rub.edu.bt ནང་ལས་འབྲེལ་མཐུད་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576885དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GST བཏབ་ནིའི་དུས་ཚོད་འདི་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་བཞི་ལས་བརྒལ་མེདཔ་ཨིན་མས། ག་ར་གིས་མཉམ་འབྲེལ་འབད་དེ་ཁྲལ་ཚུ་དུས་ཚོད་ཁར་བཏབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞལམ་སྒང་རྫོང་ཁག་ནང་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་3པའི་སྤྱི་ཚེས་20ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17113305དང་343434དེ་ལས་ཐད་ཀར་ཨང་60113 དང་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཏཱ་ལི་གཡུས་ཚན་ནང་ལུ་རང་ཟླ་དང་པའི་ཚེས་17ལས་21ཚུན་དགེ་སློང་ཞལ་གྲངས་100ལྷགཔ་ཅིག་གིས་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དེ་གི་དོན་ལུ་ཚོང་པ་ཞི་གཡོགཔ་དེ་ལས་བཀའ་འགྱུར་འཐུས་མི་ཚུ་ཆད་ལུས་མེད་པར་ཚེས་16གི་ཕྱི་རུ་ཏཱ་ལི་ལྷ་ཁང་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་772048888ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇམ་དཔལ་གླིང་ཊུརསི་ཨེནཌ་ཊེཀསི་གིས་སྤྱི་ཟླ་4པའི་སྤྱི་ཚེས་9ལས་ཉིན་གྲངས་15གི་རིང་གནམ་གྲུའི་ནང་ལུ་བོད་ལྷ་ས་ལུ་ཐོན་དངུལ་ཀྲམ་100,055སྦེ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་ཝཊསི་ཨེཔ་ཀྱི་ཐོག་ལས་17822226གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་དངུལ་ཀྲམ་150,056སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བྱོན། ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཅིག་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་འདུག་པས། ཉེན་ཁ་ཚུ་ཐོན་འདུག་པས་ཟེར། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་འཕྲལ་གྱི་གྲོས་བསྡུར་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་དང་པ་ར་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་སྦེ་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ཏེ་ང་བཅས་དམིགས་བསལ་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི། ཏེ་དམིགས་བསལ་གྱི་ལས་རིམ་ཟེར་ཞུཝ་ད་ལུ་ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་རྒྱལ་འཛིན་གཙུག་ལག་སློབ་སྡེ་གི་མངའ་འོག་ལུ་ཏེ་ང་བཅས་ར་མཐོ་རིམ་སློབ་གྲྭ་མ་ཧེ་བཟུམ་ཅིག་ཡོད་པའི་གི་གྲས་ལས་ཏེ་ད་རིས་ཏེ་རིག་གཞུང་མཐོ་རིམ་སློབ་གྲྭ་གི་སློབ་སྦྱོང་ལས་རིམ་གསརཔ་ཏེ་ཁག་ལྔ་དེ་ཅིག་གཞི་བཙུགས་འབད་ནི་ཨིནམ་ལས་ད་འདི་གཞི་བཙུགས་འབད་དགོ་པའི་དམིགས་དོན་འདི་ཚུ་ག་ཅི་ཨིན་ན། ད་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་ནང་ལུ་ཏེ་ང་བཅས་ར་རིག་གཞུང་སློབ་གྲྭ་འདི་གཞི་བཙུགས་འབད་དེ་གིས་སྦེ་ཏེ་ཕྱག་ལཱ་འདི་ཚུ་ག་དེ་སྦེ་གནང་ཡི་ག། འདི་ནང་ལས་ཐོན་མི་གི་སློབ་ཕྲུག་ཚུ་གི་ཁ་ཐུག་ལས་ཀྱི་ཏེ་ང་བཅས་ར་རྒྱལ་ཁབ་དང་ཏེ་མི་སྡེ་ལུ་ག་དེ་སྦེ་ཕན་ཐོགས་ཅི་ག། ད་ལས་ཕར་གྱི་འཆར་གཞི་ལས་རིམ་འདི་ཚུ་ཅིག་ག་དེ་སྦེ་ར་ཡོདཔ་ཨིན་ན། ད་ད་རེས་ནངས་པ་ང་བཅས་ར་རྒྱལ་ཁབ་ཀྱི་གཞི་འགྱུར་འབད་རུང་འདྲ་ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་གི་ཆོས་ཚན་འདི་ཚུ་ཡང་འགྱུར་བཅོས་རྐྱབ་དགོཔ་འདི་ཚུ་གནམ་མེད་ས་མེད་ཁག་ཆེ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་རིག་པ་གསརཔ་འདི་ནང་ལུ་ང་བཅས་ར་ཕྱག་ལཱ་གནང་མི་གི་ཏེ་འགོ་དཔོན་འདི་ཚུ་ཡང་གསརཔ་མང་རབས་ཅིག་བྱོན་འབདཝ་ད་ད་ལས་ཕར་གྱི་ཏེ་ང་བཅས་འབྲུག་པའི་ན་གཞོན་ཚུ་གི་དོན་ལུ་ཏེ་ང་བཅས་ར་རིག་གཞུང་ནང་ལུ་ཏེ་འགྱུར་བ་དང་འགྱུར་བཅོས་ཅིག་ག་དེ་སྦེ་ར་འབག་འོང་ནི་ཨིན་ན། དེ་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ད་རིས་ང་དང་གཅིག་ཁར་ལུ་ཏེ་ང་བཅས་ར་རྒྱལ་འཛིན་གཙུག་ལག་སློབ་སྡེ་གི་ཏེ་ གཙུག་ལག་གཙོ་འཛིན་ཏེ་གྲྭ་ཚེ་དབང་རིག་འཛིན་ནཱ་བྱོན་ཏེ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ཏེ་ད་རེས་ཀྱི་ང་བཅས་ཀྱི་དོན་ཚན་འདི་ཡང་གཙོ་བོ་ར་རིག་གཞུང་མཐོ་རིམ་སློབ་གྲྭ་གི་སྐོར་ལས་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གི་ཏེ་གཙོ་འཛིན་ཏེ་ལུང་བསྟན་རྒྱ་མཚོ་ཏེ་ཁོང་གཉིས་ད་རེས་དུས་ཚོད་བཏོན་ཏེ་གིས་སྦེ་ནཱ་བྱོན་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཅི་ག་ལུ་ཕྲང་ཕྲང་ས་ར་ནཱ་གཙོ་འཛིན་ལུ་ཞུ་ད་གེ་ལགས། ད་ད་ལྟོ་ང་གིས་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ཨིན། ད་རིག་གཞུང་མཐོ་རིམ་སློབ་གྲྭ་གི་སྤྱིར་བཏང་གི་ཏེ་ད་ལྟོ་ཚུན་ཚོད་ང་ར་ཡང་རིག་གཞུང་མཐོ་རིམ་སློབ་གྲྭ་ནང་ལས་སྦེ་ལྟ་འོང་མི་ཅིག་ལགས། ཏེ་ཧེ་མ་ང་བཅས་གོ་དོ་བཟུམ་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཧེ་མ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་འགོ་བཙུགསཔ་ད་ལུ་ཏེ་མཐོ་རིམ་སློབ་གྲྭ་གི་སློབ་ཕྲུག་ཚུ་གིས་ཕན་ཐོགས་པའི་གི་ཨ་ནི་ཚུ་ད་ད་ལས་ཕར་གྱི་འཆར་གཞི་འདི་ཚུ་ཡང་མ་ཧེ་བཟུམ་ཅིག་རེ་མས། ཨ་ནི་གི་ལོ་རྒྱུས་མདོར་བསྡུས་ཅིག་ད་རིག་གཞུང་མཐོ་རིམ་སློབ་གྲྭ་འདི་ད་ལས་ཕར་ག་དེ་སྦེ་འོང་ནི་ཨིན་ན་ད་ལྟོ་ཚུན་ཚོད་ཀྱི་བར་ན་གི་གནས་སྟངས་ཅིག་ག་དེ་སྦེ་ཡར་སོང་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། དང་པ་ར། ལགས་སོ་བཀའ་དྲིན་ཆེ་ལགས། དང་པ་ར་ད་ད་རིས་འབྲུག་རྒྱང་བསྒྲགས་ཀྱི་དམིགས་བསལ་གྱི་ང་བཅས་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་ཏེ་ཐད་ཀར་ང་བཅས་ར་ཀྲོང་གསར་ལུ་ཡོད་པའི་གི་ཏེ་རིག་གཞུང་མཐོ་རིམ་སློབ་གྲྭ་ཟེར་ཞུ་རུང་ཏེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ཟེར་ཞུ་རུང་ཏེ་ཐད་ཀར་ཨ་ནི་མཐོ་རིམ་སློབ་གྲྭ་འདི་གི་སྐོར་ལས་སྦེ་བསྒྱུར་བཅོས་ཀྱི་སྐོར་ལས་ཏེ་གསལ་བཤད་འབད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་མ་པ་ང་བཅས་ར་གནམ་ལོ་1961ལས་འགོ་བཙུགས་གནང་ཡོད་པའི་གི་ཏེ་ནཱ་སེམས་རྟོགས་ཁ་ལུ་སྦེ་རིག་གནས་སློབ་གྲྭ་ཟེར་དེ་ག་འབྲུག་རྒྱལ་གསུམ་པ་གི་སྐབས་ལས་འགོ་བཙུགས་གནང་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་རིག་གཞུང་མཐོ་རིམ་སློབ་གྲྭ་འདི་གིས་ཏེ་རྒྱལ་ཁབ་ལུ་མ་བཏུབ་བཏུབ་སྦེ་ར་ཏེ་ཕྱག་ཞུ་ཡོདཔ་འདི་ང་བཅས་ར་ག་ར་གིས་ཤེས་ས་ཨིན་མས་ཟེར་ཞུ་ནི་སྦེ་ཨིན། ཏེ་2011དེ་ཅིག་ཁ་ལས་ཕར་ཀྲོང་གསར་ལུ་སྤོ། དེ་ལས་ཡར་སྟག་རྩེ་ལུ་ཏེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ཟེར་ཏེ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་འོག་ལུ་སྦེ་དེ་སྦེ་རིམ་པ་སྦེ་འོང་ནུག་ལགས། ཏེ་ད་ད་རེས་ཁར་ལྷོདཔ་ད་ལུ་ང་བཅས་སྤྱིར་བཏང་གི་ད་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ད་ལེགས་བསྒྱུར་གྱི་ཕྱག་ལཱ་རྣམ་པ་སྣ་ཚོགས་ད་མཛད་དེ་ཏེ་ལོ་དག་པ་ཅིག་ཡར་སོ་ཡི་ག་ར་གིས་མཁྱེན་སྨོ་ལགས། ཏེ་དེ་བཟུམ་སྦེ་འཛམ་གླིང་གི་གནས་ཚད་ཁར་བལྟ་རུང་ར་གནམ་མེད་ས་མེད་འགྱུར་བ་འགྱོ། ཏེ་ཚན་རིག་དང་འཕྲུལ་རིག་གི་ཐད་ཁར་ལས་འབད་རུང་སྲིད་ཀྱི་ཐད་ཁར་ལས་འབད་རུང་ད་ང་བཅས་ར་དཔལ་འབྱོར་གྱི་ཐད་ཁར་ལས་འབད་རུང་གནམ་མེད་ས་མེད་འགྱུར་བ་མ་འདྲཝ་སྦེ་འགྱོཝ་ད་ལུ་ཏེ་ང་བཅས་ར་ད་འབྲུག་རྒྱལ་འཛིན་མཐོ་རིམ་སློབ་གྲྭ་གི་འོག་ལུ་མཐོ་རིམ་སློབ་གྲྭ་11ཡོད་ལགས། ཏེ་ཨ་ནཱ་ལས་ང་བཅས་ཀྱི་ལམ་སྲོལ་དང་སྐད་ཡིག་ཟེར་སླབ་རུང་རིག་གཞུང་ཟེར་སླབ་རུང་སྲོལ་རྒྱུན་ཟེར་སླབ་རུང་ད་འདི་དང་འབྲེལ་བ་ཡོད་པའི་གི་ཏེ་སྦྱོང་བརྡར་འབད་ས་ཟེར་སླབ་རུང་སློབ་སྦྱོང་བྱིན་ས་ཟེར་སླབ་རུང་ཏེ་ང་བཅས་ཕར་ཏེ་ལམ་སྲོལ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་འདི་གཅིག་རྐྱངམ་ཅིག་ཡོད་ལགས། ཏེ་ཨ་ནི་ད་ད་རེས་ང་བཅས་ཀྱིས་ཏེ་མནོ་བསམ་ཐེབས་ཅིག་བཏང་གནས་སྐབས་འདྲཝ་མ་འདྲཝ་ཚུ་བཏོན་སྦེ་ཏེ་དེང་སང་དུས་ཀྱི་འགྱུར་བ་དང་འཁྲིལ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་འཛམ་གླིང་གི་གནས་སྟངས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ད་ལེགས་བསྒྱུར་གྱི་ལཱ་འབད་ནི་འགོ་བཙུགས་ཏེ་གིས་སྦེ་ད་དུས་ཅི་འབདཝ་ད་ང་བཅས་ཀྱི་ལས་རིམ་ཧེ་མ་ཕར་ལུ་མེད་པའི་གི་ཏེ་རིག་གཞུང་དང་འབྲེལ་བའི་གི་སྲོལ་རྒྱུན་དང་འབྲེལ་བའི་གི་དེང་སང་གི་དུས་དང་ཐབས་ཤེས་གནས་སྐབས་དང་འབྲེལ་བའི་གི་ལས་རིམ་ཏེ་ཁག་དག་པ་ཅིག་ར་བརྩམས་ཏེ་གིས་སྦེ་ཏེ་ཡོད་ཟེར་ཞུ་ནི་སྦེ་ལགས། ཏེ་དེ་ཚུ་ནང་ལས་མར་ང་བཅས་ཀྱིས་རེ་རེ་སྦེ་ཁ་གསལ་སྦེ་ཞུ་འོང་ལགས། ལགས་ལགས་བཀའ་དྲིན་ཆེ། ལགས་ད་མ་པ་སྤྱིར་བཏང་གི་ལོ་རྒྱུས་ནང་དྲག་ཤོས་ཁ་ཐུག་ལས་གསུང་གནང་སྟེ་ད་ང་བཅས་ར་མཐོ་རིམ་སློབ་གྲྭའི་གཙོ་འཛིན་ལུ་ཅིག་ཨ་ནི་ད་ད་ཅི་ང་ཞུ་དོ་བཟུམ་སྦེ་ང་བཅས་རིག་གཞུང་སློབ་གྲྭ་ནང་ལས་མཐར་འཁྱོལ་ཏེ་གིས་སྦེ་ཏེ་ད་ལྟོ་རིག་གཞུང་སློབ་གྲྭ་ནང་ལས་སྦྱང་མི་གི་ཡོན་ཏན་འདི་ཚུ་གཡོག་བཀོལ་ཏེ་ར་ཡོད་ལགས། ད་ད་རེས་ཀྱི་འདི་ད་དམིགས་བསལ་གྱི་ག་བཟུམ་ཅིག་ཡོདཔ་ཨིན་ན་ད་ཨ་ནི་ཅིག་མདོར་བསྡུས་བསྡུས་སྦེ་ད་ང་བཅས་དུས་ཚོད་ཁག་མེན་ན་དེ་འབདཝ་ལས་བརྟེན་ཏེ་ད་ལྟོ་ལས་ར་ཅིག་བསྡུས་བསྡུས་སྦེ་གསུང་ནི་ཅིག་ད་ཨ་ནི་ཅིག་གསོལ་བཏབ་གེ་ཟེར་ཞུ་ནི་ཨིན་ལགས། ལགས། ད་དྲག་ཤོས་ཀྱིས་ཞུ་དོ་བཟུམ་སྦེ་ད་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་ནཱ་ང་བཅས་ར་གི་རིག་གཞུང་རྫོང་ཁ་ལམ་སྲོལ་འདི་ང་བཅས་ར་འབྲུག་རྒྱལ་ཁབ་ད་དཀོར་མཛོད་ཅན་གྱི་རྒྱལ་ཁབ་ཆུང་ཀུ་ཅིག་གི་དོན་ལུ་འདི་ད་ང་བཅས་ར་རིག་གཞུང་འདི་ངོ་རྟགས་ཡོད་ན་མེད་ན་ཅིག་འབད་འབད་ནི་འདི་གིས་ཏེ་ང་བཅས་མེད་དུ་མི་རུང་བ་ཅིག་འབད་བ་ལས་བརྟེན་ཏེ་གིས་སྦེ་ད་རིག་གཞུང་འདི་ང་བཅས་ཀྱིས་ད་གཙོ་བོ་བཏོན་ཏེ་གིས་སྦེ་སློབ་སྦྱོང་ཐོས་བསམ་འདི་མ་འབདཝ་འདྲཝ་ཅིག་འབད་བ་ཅིན་ད་ད་རིས་ནངས་པ་ད་ཨིང་སྐད་ཀྱི་ད་སྐད་ཡིག་འདི་གོང་འཕེལ་འགྱོ་བའི་གི་ནམ་དུས་ནང་ལུ་ཏེ་རྫོང་ཁ་གི་སློབ་སྦྱོང་འདི་ད་མཐོ་རིམ་སློབ་གྲྭ་གི་ཤེས་ཚད་ནང་ལུ་སློབ་སྟོན་སློབ་སྦྱོང་གི་ལས་རིམ་འདི་འགོ་མ་བཙུགསཔ་འདྲཝ་ཅིག་འབད་བ་ཅིན་ད་ལས་ཕར་རིམ་པ་བཞིན་དུ་སྦེ་ཏེ་སྐད་ཡིག་གཞན་མི་འདི་ཚུ་གི་ད་དབང་དུ་སོང་སྟེ་གིས་སྦེ་ཏེ་ཉམས་འགྱོ་ནི་གི་ཉེན་ཁ་སྦོམ་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ད་མེད་དུ་མི་རུང་བ་ཅིག་སྦེ་དེ་འབདཝ་ད་ལུ་ད་མེད་དུ་མི་རུང་བ་ཅིག་ཨིན་མས་ཟེརཝ་ད་ལུ་དེ་གི་ལཱ་གཡོག་གི་གོ་སྐབས་ཀྱི་ཁ་ཐུག་ལས་ཡང་བལྟ་དགོ་པས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་གཉིས་གཅིག་ཁར་མཐུད་དགོ་པས་ལགས། ད་སྐད་ཡིག་གི་རྐྱངམ་ཅིག་སློབ་སྦྱོང་བྱིན་ཏེ་གིས་སྦེ་འདི་གི་ལཱ་གཡོག་འདི་མ་ཐོབ་འདྲཝ་ཅིག་འབད་བ་ཅིན་དེ་ད་སློབ་སྦྱོང་འབད་མི་འདི་མི་ཐོན་ནི་མས་པ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ད་རེས་ཀྱི་མ་འདྲཝ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་དུས་ཚོད་ཨིན་མས། བཅོས་མའི་གི་རིག་ནུས་ཀྱི་དུས་ཚོད་ནང་ལུ་ད་ང་བཅས་ཀྱིས་གཙོ་བོ་ག་ཅི་སྟོན་དགོཔ་འདུག་ཟེར་བ་ཅིན་ད་བཅོས་མའི་གི་རིག་ནུས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གིས་འདི་ང་བཅས་མི་བ་ཡང་ལྷགཔ་སྦེ་ང་བཅས་མི་གི་ལྕོགས་གྲུབ་བ་ཡང་ལྷགཔ་སྦེ་ཆོས་ཚན་སྟོན་ནི་གི་ནང་ན་ལུ་འདི་ད་བཅོས་མའི་གི་རིག་ནུས་འདི་གིས་སྟོན་འགྱོ་ནི་མས་པ་ལགས། ད་ཨ་ནི་གི་དུས་ཚོད་ཨ་ནེམ་ཅིག་ལུ་འདི་ད་ང་བཅས་ཀྱིས་གཙོ་བོ་ག་ཅི་འབད་དགོཔ་འདུག་ཟེར་བ་ཅིན་མི་ཁོ་ར་གོང་འཕེལ་བཏང་ནི་གི་མི་ཁོ་ར་གཙོ་བོ་བཟུང་སྟེ་གིས་སྦེ་ཏེ་བཅོས་མའི་གི་རིག་ནུས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གིས་འབད་མ་ཚུགསཔ་ག་ཅི་ཡོདཔ་ཨིན་ན་ཨ་ནི་འདི་ལུ་གཞི་བཞག་སྟེ་གིས་འབད་ཞིནམ་ལས་ཏེ་ད་རེས་ནཱ་ང་བཅས་ཀྱི་ཆོས་ཚན་ལྟ་མ་རིམ་པ་བཞིན་དུ་ཞུ། ཨ་ནི་ཆོས་ཚན་འདི་ཚུ་གི་ནང་ན་ལུ་དེ་ལས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་ཁ་ཐུག་ལས་འབད་མ་ཚུགསཔ་གི་རིག་ཐབས་ག་ཅི་ཡོདཔ་ཨིན་ན་ཨ་ནི་ལུ་གཙོ་བོ་བསྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་ལས་ཕར་ད་ཨ་ནི་མི་གོང་འཕེལ་བཏང་ནི་གི་ཐབས་ལམ་གུ་གཙོ་བོ་བསྟེན་ཏེ་གིས་སྦེ་ད་ནི་ལས་རིམ་ཁག་ལྔ་པོ་འདི་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས། ལགས། འདི་རིགས་འགྲེ་འདི་དྲག་ཤོས་ཅིག་ཞུ་ད་གེ་ལགས། ད་ནཱ་གཙོ་འཛིན་གྱིས་གསུངས་གནང་དོ་བཟུམ་སྦེ་ཏེ་ང་བཅས་ར་བཅོས་མའི་རིག་པ་གིས་ད་ང་བཅས་ར་འབད་མ་ཚུགས་པའི་གི་རིག་པ་གསརཔ་ཚུ་དང་ད་འདི་ཚུ་གུ་ལྷོདཔ་ད་ལུ་ད་ང་བཅས་ར་མཁས་མཆོག་འབད་རུང་འདྲ་ཏེ་འདི་མེན་པའི་གི་གཞན་མི་གི་རྒྱལ་ཁབ་དང་གཅིག་ཁར་ལུ་གྲོས་བསྟུན་དང་འདི་ཚུ་ཅིག་ག་དེ་སྦེ་གནང་སྟེ་གིས་སྦེ་ཐུགས་ཐག་ཅིག་ག་དེ་སྦེ་བཅད་གནང་ཡི་ག་ཟེར་ལགས། ད་མ་པ་གཞི་འདི་ང་བཅས་ཀྱིས་ད་རེས་ལས་རིམ་གསརཔ་བརྩམས་ཏེ་ར་འབད་རུང་ལགས། ཏེ་གཞི་འདི་ང་བཅས་ར་ད་ཅི་ཞུ་དོ་བཟུམ་སྦེ་ཨིན། གཙོ་བོ་ར་འདི་ང་བཅས་ར་གི་རིག་གཞུང་ཏེ་སྲོལ་རྒྱུན་ལམ་སྲོལ་འདི་ཚུ་ར་ཨིན་ལགས། ཁ་སྐད། དེ་འབདཝ་ད་ལུ་ད་ང་བཅས་ཀྱི་རྒྱལ་ཁབ་གཞན་ཁར་བལྟ་བ་ཅིན་ཏེ་དཔེ་ཅིག་སྦེ་ཞུ་བ་ཅིན་སའུཐ་ཀོ་རི་ཡ་བཟུམ་གྱི་རྒྱལ་ཁབ་ཅིག་མས། ཏེ་ཁོང་ཡང་གནམ་མེད་ས་མེད་རོགས་ཁོང་ར་གི་ལམ་སྲོལ་དང་ག་ཅི་གི་ཐད་ཁར་ལས་འབད་རུང་ཕྱུག་པའི་གི་རྒྱལ་ཁབ་ཅིག་སྦེ། དེ་འབདཝ་ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་སྦེ་ཐབས་ཤེས་གནས་སྐབས་འདྲཝ་མ་འདྲཝ་ལག་ལེན་འཐབ། འཕྲུལ་རིག་ཚན་རིག་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཚུ་ལག་ལེན་འཐབ། དེ་གིས་སྦེ་ཁོང་ར་གི་ད་རོགས་རྒྱལ་ཁབ་ལུ་ཁག་ཆེ་བའི་གི་ལམ་སྲོལ་ཏེ་དེ་ཚུ་རྒྱལ་ཁབ་ནང་བདག་འཛིན་འབད་ནི་རྐྱངམ་ཅིག་མེན་པར་གཞན་ཁ་ལས་ཕར་ཡང་གནམ་མེད་ས་མེད་དར་ཁྱབ་འགྱོ་སྟེ་འདུག་པ་སྨོ་ལགས། ད་ཨ་ནི་བཟུམ་སྦེ་ང་བཅས་ར་འབྲུག་རྒྱལ་ཁབ་ལུ་ཡང་ཏེ་ཁག་ཆེ་ཏོག་ཏོ་གི་ང་བཅས་ར་གི་ཐུན་མོང་མ་ཡིན་པའི་གི་ཁྱད་ཆོས་བཟངམོ་འབྲུག་རྒྱལ་ཁབ་ལུ་ལེ་ཤ་ར་ཏེ་ཡོད། ཏེ་ང་བཅས་ར་གིས་ག་དེམ་ཅིག་ཤེས། ཏེ་དེ་ཚུ་ཡང་ལ་ལུ་དེ་ཚུ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་རྒྱལ་ཁབ་འདི་འཛམ་གླིང་ནང་མིང་གཏམ་ཐོན་ག་ར་གིས་ང་བཅས་ལུ་བློ་གཏད་ཡིད་ཆེས་བྱུང་ཚུགས་པའི་གཞི་བཅོལ་ལས་འགྱུར་ཏེ་འདུག་ལགས། ད་ཨ་ནི་འབདཝ་ད་ད་ང་བཅས་ལུ་ཡང་གོ་སྐབས་སྦོམ་ཅིག་མས་པ་ལགས། ལམ་སྲོལ་ལས་བརྟེན་ཏེ་གིས་དཔེར་ན་ཚོང་འབྲེལ་འབད་ནི་གི་ལམ་སྲོལ་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་འདི་ཧེ་མ་དང་ཕྱདཔ་ད་འཛམ་གླིང་ནང་ལུ་དོ་རུང་ཧེང་སྐལ་ག་ར་གིས་ང་བཅས་ལུ་ཏེ་སེམས་དགའ་ཡིད་ཆེས་ནི་རང་ཚུགས་ཀྱི་ཏེ་གཞི་བཅོལ་ལུ་བཟོ་ནི་གི། དེ་བཟུམ་སྦེ་ད་དཔེར་ན་ང་བཅས་ར་མངའ་བདག་རིན་པོ་ཆེ་གི་ཏེ་ད་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་ཏེ་གནམ་མེད་ས་མེད་ཧ་ལས་སི་སི་ཡིད་ཆེས་སི་སི་གི་ཏེ་དགེ་ལེགས་ཕུག་དྲན་ཤེས་ཀྱི་ཁྲོམ་དེ་གི་ཕྱག་ལཱ་ཚུ་འགོ་བཙུགས་གནང་འབདཝ་ད་ལུ་ཏེ་དེ་ནང་ཕྱི་ཁ་ལས་ཀྱི་མི་ཡང་གནམ་མེད་ས་མེད་འོང་ནི་མས། རོགས་ཚོང་ལཱ་འབད་མི་གཙུག་སྡེ་འདྲཝ་མ་འདྲཝ་ལེ་ཤ་ར་ཏེ་ས་ཡ་སྦེ་ང་བཅས་ར་རྒྱལ་ཁབ་ནང་འོང་འབདཝ་ད་ལུ་ཏེ་ཧེང་སྐལ་ཐེབས་ཅིག་གོ་སྐབས་ཨིན་མས་ཟེར། གཡོག་གི་གོ་སྐབས་རྐྱངམ་ཅིག་མེན་པར་ལགས། ཚོང་གི་གོ་སྐབས། ལགས། ང་བཅས་ར་གི་རྒྱལ་ཁབ་ལས་ཏེ་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་དེ་ཚུ་འཛམ་གླིང་ལུ་དཔེ་སྟོན་བཏུབ་སྦེ་ད་ག་ར་ལུ་ཏེ་ཁྱབ་སྤེལ་འབད་ནི་གི་ཐབས་ལམ་ལེ་ཤ་སྟོན་ནི་གི་གོ་སྐབས། ད་ཐབས་ཤེས་གནས་སྐབས་འདི་ང་བཅས་ར་གི་ཏེ་ད་གཙུག་ལག་སློབ་སྡེ་དང་ནཱ་མཐོ་རིམ་སློབ་གྲྭ་རྐྱངམ་ཅིག་གི་བར་ན་མེན་པར་ང་བཅས་ཀྱིས་གྲོས་བསྟུན་ལེ་ཤ་ར་འབད་ཡི་ལགས། ལགས། ང་བཅས་ར་ནང་ན་ཡང་གཞུང་གི་ལས་སྡེ་འདྲཝ་མ་འདྲཝ་དེ་བཟུམ་སྦེ་ཕྱི་ཁ་གི་མཁས་མཆོག་ཡང་འདྲཝ་མ་འདྲཝ་ང་བཅས་ཀྱིས་བསྟུན་གྲོས་ད་ལྟོ་ཚུན་ཚོད་བསྟུན་གྲོས་ལེ་ཤ་ར་རྐྱབ་ཅི་ཟེར་ཞུ་ནི་སྦེ། ལགས། ཏེ་ཨ་ནི་ཚུ་ལས་རོགས་བསམ་འཆར་བཀོད་མི་ཚུ་ཡང་ང་བཅས་ཀྱིས་བསྡུ་ལེན་འབད། ཏེ་ང་བཅས་ར་ཁ་ཐུག་ལས་ཤེས་ཤེསཔ་མཐོང་མཐོངམ་ཅིག་དེ་ནང་ཏེ་མཐོ་རིམ་སློབ་གྲྭ་ནང་གི་མཁས་མཆོག་ཚུ་ཡང་ག་ར་བསྟུན་གྲོས་རྐྱབ་སྦེ་ཏེ་ཨ་ནི་སྦེ་ལས་རིམ་ལགས་ལགས། བརྩམས་ཡི་ཟེར་ཞུ་ནི་སྦེ་ཨིན། ལགས་ལགས། གཙོ་འཛིན་ལུ་ཨ་ནི་ཅིག་ཞུ་ད་གེ་ལགས། ད་ད་ལྟོ་ནཱ་ང་བཅས་ར་དྲག་ཤོས་གསུངས་གནང་དོ་བཟུམ་སྦེ་ད་ན་གཞོན་ཚུ་ལུ་ཕན་པའི་གི་ལོ་རྒྱུས་ད་མ་འོངས་པ་ཏེ་ང་བཅས་ར་གི་ལམ་སྲོལ་དང་འདི་ཚུ་ཡང་ག་ར་ད་རེས་རིག་པ་གསརཔ་གི་ཐོག་ལས་སྦེ་ཏེ་ལག་ལེན་འཐབ་ཚུགས་པས། དེ་འབདཝ་ད་ང་བཅས་ན་གཞོན་ཚུ་གིས་འདི་ངོས་ལེན་ཚུགས་པའི་གི་འོས་འབབ་ཡོད་པའི་གི་ད་ཆོས་ཚན་འབད་རུང་འདྲ་དེ་ལས་འདི་གི་ང་བཅས་ར་གི་སྦྱོང་བརྡར་གྱི་རིམ་པ་འདི་ཚུ་འབད་རུང་སློབ་སྟོན་གྱི་རིམ་པ་འདི་ཚུ་ག་དེ་སྦེ་ར་ཡོད་ག། ད་རེས་ནངས་པ་གི་དུས་ཚོད་ཁར་ལུ་ད་འདི་ན་གཞོན་འདི་ཚུ་ཨ་ཙི་སྤྲོ་བ་བསྐྱེད་མ་ཚུགས་པ་ཅིན་འདི་ཚུ་སྣང་མེད་བཅུག་སྟེ་ ལུས་ནི་གི་ཉེན་ཁ་དང་འདི་ཚུ་ཡང་མེད་ག་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ད་ག་ཅི་གི་ཧེ་མ་གི་རྩ་གཞུང་རྙིངམ་འདི་ཚུ་མཇུག་བསྡུ་སྦེ་ད་རེས་རྩ་གཞུང་གསརཔ་བཟོ་བའི་གི་ནམ་དུས་ནང་ལུ་ད་ཨ་ནི་ཐབས་ཤེས་གནས་སྐབས་དག་པ་ཅིག་ལགས། གཙོ་ཆེ་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་པའི་གི་མི་གཅིག་གིས་འབྲུག་རྒྱལ་ཁབ་ཀྱི་ནང་ན་ལུ་སློབ་སྦྱོང་འབད་དགོཔ་སྤྱིར་བཏང་ག་དེམ་ཅིག་འདུག་ག་ཟེར་བ་ཅིན་ང་བཅས་ཀྱི་ད་མནོ་བསམ་ནང་ལུ་ཁག་ལྔ་དེ་ཅིག་ལགས། ཏེ་ཨ་ནི་ཁག་ལྔ་ནང་ལས་གཅིག་འདི་སྐད་ཡིག་ཨིན་མས་པ་ལགས། ད་སྐད་ཡིག་འདི་ད་མང་ཤོས་ཅིག་གིས་ར་རྫོང་ཁ་འདི་ལཱ་ཁག་མས་ཟེར་ཏེ་ཨ་ནི་གི་རྣམ་རྟོག་ཅིག་འདུག་པ་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ད་ང་བཅས་ར་སློབ་སྦྱོང་གི་རིམ་པ་ནང་ན་ལུ་གཅིག་འདི་སྐད་ཡིག་གི་ཁ་ཐུག་ལས་འོང་ནི་མས། གཅིག་ལམ་སྲོལ་གྱི་ཁ་ཐུག་ལས་འོང་ནི་མས། དེ་ལས་གཅིག་འདི་རྒྱལ་རབས་ཆོས་འབྱུང་དང་འཛམ་བུ་གླིང་གི་གནས་ཚུལ་གྱི་སྐོར་ལས་འོང་ནི་མས། དེ་ལས་གཅིག་འདི་ད་ང་བཅས་ར་གི་ད་ནང་པའི་གི་རིག་གཞུང་གི་བསྟི་གནས་བཟུམ་ཅིག་ད་ང་བཅས་ཀྱི་དྲན་ཤེས་ད་སེམས་ཁམས་རིག་པ་གི་སྐོར་ལས་འོང་ནི་མས། གཅིག་འདི་ད་ལྟོ་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ང་བཅས་ར་གི་ལམ་སྲོལ་འདི་ཐབས་ཤེས་གནས་སྐབས་རིགས་ལམ་གསརཔ་གི་ཐོག་ལས་ད་ཡོངས་གྲགས་ཅན་ག་དེ་སྦེ་བཟོ་ནི་ཨིན་ན་འདི་ད་རིས་ནངས་པ་གི་AI གི་ད་Artificial Intelligence ད་བཅོས་མའི་གི་རིག་ནུས་གཡོག་བཀོལ་ཏེ་གིས་སྦེ་ཏེ་དཔེར་ན་ཀོ་རི་ཡ་ལུ་བལྟ་བ་ཅིན་ལགས། ད་འདི་བཟུམ་སྦེ་ད་རྒྱལ་ཁབ་གཞན་མི་དཔེར་ན་རྒྱ་ནག་བཟུམ་ཅིག་ལུ་འབད་བ་ཅིན་ཁོང་གི་རིག་གཞུང་འདི་ད་ད་རིས་ནངས་པ་གི་ད་འཕྲུལ་རིག་གི་ཐོག་ལས་སྦེ་དར་ཁྱབ་བཏང་དོ་བཟུམ་སྦེ་ང་བཅས་ཀྱིས་ཡང་བཏང་ཚུགས་ནི་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ད་རིས་ཀྱི་སློབ་སྦྱོང་ནང་ན་ལུ་སྐད་ཡིག་གི་སློབ་སྦྱོང་ཅིག་བཞག་སྟེ་ཡོད་ལགས། Language and Heritage Studies། ཨ་ནི་འདི་རྫོང་ཁ་དང་ཨིང་སྐད་ཟུང་འབྲེལ་གྱི་ཐོག་ལས་སྦེ་སློབ་སྦྱོང་འབད་ནི་སྦེ། ཏེ་ཨ་ནཱ་ལུ་ཏེ་ང་བཅས་ཀྱིས་ད་ད་ལྟོ་ཚུན་ཚོད་འབྱུང་མ་སྲིད་པའི་གི་རྫོང་ཁ་དང་ཨིང་ལིཤ་འདི་འདྲ་མཉམ་སྦེ་སྐད་ཡིག་ཟུང་འབྲེལ་གྱི་ལྕོགས་གྲུབ་བྱིན་ནི་ལགས། ད་འདི་མེན་པའི་གི་གཞན་མི་གི་རིག་སྟབས་འདི་འབྲུག་པའི་གི་གནས་སྟངས་ཨིན། འབྲུག་པའི་གི་ལོ་རྒྱུས་ཨིན། འབྲུག་པའི་གི་ཡོན་ཏན་ཨིན། དེ་འབདཝ་ད་ལུ་འདི་ཚུ་སློབ་སྦྱོང་མང་ཤོས་ཅིག་ར་ཏེ་ཨིང་སྐད་ནང་ལུ་སྦེ་ཨ་ནི་ཆོས་ཚན་སྟོན་ནི་སྦེ། ཨ་ནི་འབདཝ་ད་ལུ་ད་རིས་ནངས་པ་ང་བཅས་ར་གི་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་དགེ་ལེགས་ཕུག་མའིནཌ་ཕུལ་ནེསི་དྲན་ཤེས་ཀྱི་ཁྲོམ་ཚོགས་འདི་གི་ནང་ལུ་བལྟ་སྟེ་འབད་དེ་འབད་ཟེར་ཞུ་རུང་མ་འོངས་པ་ལུ་ཏེ་ག་ཅི་བཟུམ་འབྱུང་ནི་མས་ཟེར་བ་ཅིན་ང་བཅས་འབྲུག་པའི་གི་གནད་དོན་འདི་ཏེ་འཛམ་བུ་གླིང་མི་དང་གཅིག་ཁར་ལུ་འབྲེལ་བ་འཐབ་ཚུགས་པའི་གི་གནད་དོན་འདི་ཚུ་ང་བཅས་ཀྱིས་གཙོ་བོ་བསྟེན་དགོ་པ་ལགས། སོ་ཨ་ནི་འབད་ནི་འདི་གིས་ད་རིས་ཀྱི་ང་བཅས་ཀྱི་ནི་ལས་རིམ་འདི་ཚུ་ནང་ལུ་བལྟ་བ་ཅིན་Bhutan Studies and Global Perspectives ཟེར་ཨ་ནི་འདི་ད་ང་བཅས་ཀྱི་འབྲུག་རིག་ཞིབ་འཇུག་དང་དེ་ནི་རྒྱལ་སྤྱིའི་ལྟ་ཕྱོགས་ཟེར་མི་གཅིག། དེ་ལས་གཅིག་འདི་Language and Heritage Studies ཨ་ནི་འདི་ད་ང་བཅས་རའི་གི་ད་སྐད་ཡིག་དང་ཏེ་སྲོལ་རྒྱུན་གྱི་སློབ་སྦྱོང་ཟེར། དེ་ལས་གཅིག་འདི་History and Global Affairs ཟེར་ཨ་ནི་འདི་ད་བྱུང་རབས་དང་རྒྱལ་སྤྱིའི་ལས་འབྲེལ་ཟེར། དེ་ལས་གཅིག་འདི་Psychology and Mindfulness ལགས། ཨ་ནི་འདི་སེམས་ཁམས་རིག་པ་དང་དྲན་ཤེས་སློབ་སྦྱོང་ཟེར། དེ་ལས་གཅིག་འདི་ད་Cultural Innovation and Entrepreneurship ལམ་སྲོལ་གསར་གཏོད་དང་ཚོང་རིག་གསར་སྐྲུན་གྱི་སློབ་སྦྱོང་ཟེར། ཨ་ནི་ཁག་ལྔ་པོ་འདི་ང་བཅས་ཀྱིས་ད་རིས་ང་ད་ཅི་ཞུ་དོ་བཟུམ་སྦེ་ད་AI དང་གཅིག་ཁར་ལུ་མཉམ་སྦེ་འཕྲུལ་རིག་ལག་ལེན་འཐབ་སྟེ་གིས་སྦེ་སློབ་སྟོན་སློབ་སྦྱོང་འདི་ཡང་ཨ་ཙི་ཅིག་ད་ཧེ་མ་གི་བཟུམ་སྦེ་མེན་པར་འགྱུར་བཅོས་རྐྱབ་སྟེ་གིས་ཡོད། ལགས། ཨ་ནི་འབདཝ་ད་ལུ་ད་ན་གཞོན་འདི་ཚུ་གིས་ད་རིས་ཀྱི་འགྱུར་བཅོས་རྐྱབ་མི་འདི་སྤྲོ་བ་ཧེང་སྐལ་ར་སྐྱེ་འོང་ཟེར་བའི་གི་རེ་བ་ཡོད་ཟེར་ཞུ་ནི། ལགས། ལགས། ད་ལྟོ་ནཱ་གཙོ་འཛིན་གྱིས་གསུངས་གནངམ་ད་འདི་ང་བཅས་དོན་ཚན་འདི་ཚུ་ཅིག་བ་ཅིག་ཁག་ཆེ་ཏོག་ཏོ་ཅིག་བ་ཅིག་སྤྲོ་བ་ཆེ་ཏོག་ཏོ་སྦེ་ཨ་ནི་སྦེ་ང་ར་གིས་འདི་ཨ་ནི་སྦེ་མཇལཝ་མས་ལགས། ཨིན་དེ་འབད་ཟེར་ཅི་རུང་ང་རའི་དོགས་པ་བཟུམ་ཅིག་སྦེ་ནཱ་དྲག་ཤོས་ལུ་ཅིག་ཞུ་ད་དགོ་ནི་མས་ལགས། ད་ང་བཅས་གོ་དོ་བཟུམ་འབད་བ་ཅིན་ད་ལྟོ་ཡོད་མི་གི་རིག་གཞུང་འདི་ཏེ་གོ་དམ་ཞིནམ་ལས་སྦེ་ད་ལས་ཕར་ད་ཨ་ནི་འདི་ཚུ་ག་ར་གསརཔ་སྦེ་ད་ཨ་ནི་གསརཔ་ཅིག་འགོ་བཙུགསཔ་ད་ལུ་འདི་ཉེན་ཁ་དང་གོ་སྐབས་གཉིས་ཆ་ར་སྦེ་མཇལ་འོང་མས་ལགས། ཨ་ནི་འབདཝ་ད་ལུ་ད་འདི་ཚུ་ཨ་ལུ་ཚུ་གིས་ད་ག་དེ་སྦེ་ད་ཧེ་མ་ལས་འབད་འབདཝ་གི་མེད་ནི་འདི་གིས་འདི་ནང་ལུ་ཨ་ལུ་ཚུ་གིས་ཉེན་ཁ་འབག་སྟེ་གིས་སྦེ་ཆོས་ཚན་འདི་ཚུ་གདམ་ཁ་རྐྱབ་ནི་དང་འདི་ཚུ་ནང་ལུ་ཨ་ཙི་ཙི་དཀའ་ངལ་འོང་ནི་བཟུམ་སྦེ་མི་གཟིགས་པས་ག་ལགས། ག་དེ་སྦེ་འདུག་ལགས། འདི་ཚུ་ཅིག་ལགས། ད་མ་པ་གཅིག་འདི་ད་རིས་ཀྱི་ལས་རིམ་གྱིས་ང་བཅས་ལུ་གནམ་མེད་ས་མེད་ཕན་ཐོགས་ཡི་ལགས། ཏེ་ད་སློབ་རིམ་12པ་གི་ཆོས་རྒྱུགས་ཀྱི་གྲུབ་འབྲས་གསལ་སྟོན་འབད་ཚར། ལགས། ད་ཕམ་དང་སློབ་ཕྲུག་དང་ག་ར་ས་ལང་སྟེ་ད་རུང་སྐུ་ཚེ་ལེགས་ཤོམ་ཐོབ་འབད་མི་ཚུ་ད་མཐོ་རིམ་སློབ་གྲྭ་ག་ཏེ་འགྱོ་དྲག་ག་ཟེར་ད་ལྟོ་འདི་ཚུ་བསྟུན་གྲོས་རྐྱབ་པའི་གི་སྐབས་ལུ་འབད་འབདཝ་ད་ད་ང་བཅས་ར་ལས་རིམ་གཟིགས་མི་སློབ་ཕྲུག་ཕམ་འདི་ཚུ་གིས་ད་ལེགས་ཤོམ་སྦེ་ད་རིས་ཧ་གོ་ཚུགས་ནི་མས་པ་ལགས། ད་ཅི་ཟེརཝ་ད་ལུ་ཕར་ད་ལྟོ་ང་བཅས་མཐོ་རིམ་སློབ་གྲྭ་ནང་ལུ་ཀྲོང་གསར་ལུ་སློབ་ཕྲུག་71ཁོང་ད་ཕའི་ནཱལ་བེཆ་ཡོད་ལགས། ཏེ་ང་བཅས་ཀྱི་ཨིན་ཟླ་དྲུག་པ་བདུན་པ་དེ་ཅིག་ཁ་ལས་ང་བཅས་ཀྱིས་གསརཔ་འདི་འགོ་བཙུགས་པའི་སྒང་ལས་ང་བཅས་ཀྱིས་ད་ལྟོ་ལས་རིམ་ལྔ་ནཱ་ལུ་སྦེ་གི་ཞུ་དོ་བཟུམ་སྦེ་ལས་རིམ་ལྔ་ཡོད། དེ་ནང་ལུ་ང་བཅས་ཀྱིས་ད་ལས་རིམ་རེ་ནང་ལུ་ཨ་ལུ་25དང་30གི་བར་ན་དེ་ཅིག་ལེན་ནི་གི་རྩིས་ཨིན། ལགས། ཏེ་མཐོ་ཤོས་ལུ་30རེ་ལེན་ཏེ་འབད་རུང་ལས་རིམ་ལྔ་འབདཝ་ད་ལུ་ཨ་ལུ་130དེ་ཅིག་གིས་མི་འོང་པ་ལགས། ད་ཁོང་ལུ་ད་རེས་ང་བཅས་ཀྱིས་མཐོ་རིམ་སློབ་གྲྭ་གཞན་ཁ་ལས་ཕར་སློབ་ཕྲུག་100སྦེ་ཡོད། ཏེ་ང་བཅས་ཕར་ལུ་ད་རེས་འགོ་བཙུགསཔ་ད་ལས་རིམ་ག་ར་གསརཔ་སྦེ་ཨ་ལུ་གྱངས་ཁ་ཨ་ཙི་ཉུང་སུ་ཅིག་སྦེ་འབདཝ་ད་ལུ་ ཏེ་སློབ་དཔོན་ཚུ་གིས་ཁོང་ལུ་མ་བཏུབ་བཏུབ་སྦེ་བདག་འཛིན་འབད་ཚུགས་ནི་མས་པ་ལགས། ད་ཨིན་ནི་ཆོས་ཚན་འདི་ག་ར་གསརཔ་ཨིན། ཏེ་ཨིན་རུང་ད་མཐོ་རིམ་སློབ་གྲྭ་གཞན་ཁ་ལས་ཕར་འགྱོ་སྟེ་འབད་རུང་ཁོང་ཆོས་ཚན་འདི་ད་ཁོང་ལུ་འདི་ག་ར་གསརཔ་སྦེ་ར་སྡོད་འོང་པ་སྨོ་ལགས། ཁོང་ག་ར་མཐོ་རིམ་སློབ་གྲྭ་ནང་ལས་འོངམ་འབདཝ་ད་ལུ། ད་ཨ་ནི་འབདཝ་ད་ད་སློབ་དཔོན་གྱིས་སློབ་ཕྲུག་ལུ་བདག་འཛིན་འབད་ནི་སློབ་སྟོན་འབད་ནི་བསླབ་བྱ་འབད་ནི་ག་ཅི་གི་ཐད་ཁར་ལས་འབད་རུང་སློབ་ཕྲུག་150་འགོ་བཙུགསཔ་ད་ལུ་ཨ་ནེམ་ཅིག་གིས་མེད་ནི་འདི་གིས་ཁོང་ལུ་གོ་སྐབས་ཐེབས་ཅིག་ཐོབ་ཟེར། ལགས། ཏེ་དེ་གུ་ལུ་ད་ང་བཅས་ར་མཐོ་རིམ་སློབ་གྲྭ་ནང་ལུ་ད་ང་བཅས་ཀྱི་སློབ་རིམ་12པ་མཐར་འཁྱོལ་མི་ནང་ལས་མཐོ་རིམ་སློབ་གྲྭ་ནང་ལུ་ང་བཅས་ཀྱི་འབྲུག་རྒྱལ་མཚན་གཙུག་ལག་སློབ་སྡེ་གི་མཐོ་རིམ་སློབ་གྲྭ་ཚུ་ནང་ལུ་ཡོངས་བསྡོམས་ཀྱི་ཁོང་ཨ་ལུ་25%་དེ་ཅིག་གིས་ལེན་མི་ཚུགས་པས་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ལུ་ཏེ་ད་25%་ཟེར་སླབ་ད་ལུ་ཨ་ལུ་3000་དེ་ཅིག་གི་ལོ་རྒྱུས་ཨིན། ཏེ་འདི་ནང་ཁོང་ར་ལམ་སྲོལ་སྐད་ཡིག་རྫོང་ཁ་རིག་གཞུང་ཏེ་དེ་དང་འབྲེལ་བའི་གི་ཆོས་ཚན་ཚུ་ལུ་སྤྲོ་བ་ཡོད་མི་འདི་ལེ་ཤ་ར་འོང་ཟེར་མནོཝ་མས་ལགས། ལགས། ཏེ་ད་ཨ་ལུ་ཚུ་འབད་རུང་ཁོང་ར་ཕར་ལུ་ཏེ་ཨིན་ཅི་མིན་ཅི་ཁོང་ར་ཨཱཊསི་ལུ་དེ་སྦེ་སྡོད་དགོཔ་མེད་པ་ལགས། སའེནསི་ལྟ་མི་འོང་རུང་བཏུབ། ཀོ་མརསི་ལྟ་མི་འོང་རུང་བཏུབ། ཨཱཊསི་ལྟ་མི་འོང་རུང་བཏུབ། འབདཝ་ད་ལུ་ཏེ་དེ་ནང་ལས་སློབ་ཕྲུག་སྤྲོ་བ་ཡོད་མི་འདི་མ་འདྲཝ་ཅིག་མས། ད་ཧེ་མ་དང་ཕྱདཔ་ད་རྫོང་ཁ་དང་ལམ་སྲོལ་རྐྱངམ་ཅིག་མེན་པར་ད་རེས་ཐབས་ཤེས་གནས་སྐབས་གསརཔ་ལེ་ཤ་འདུག། གོ་སྐབས་ཅིག་འོང་ནི་མས་ཟེར་མནོ་མི་ཚུ་ཏེ་ད་ལེ་ཤ་ར་ཐོན་འོང་ཟེར་མནོ་དོ་ལགས། ལགས་ལགས། ཏེ་ཁོང་ལུ་ང་བཅས་ཀྱིས་འགོ་བཙུགསཔ་ད་ལུ་བདག་འཛིན་མ་བཏུབ་བཏུབ་སྦེ་བསླབ་སྟོན་མ་བཏུབ་བཏུབ་སྦེ་བྱིན་པ་ཅིན་ཏེ་ཁོང་གནམ་མེད་ས་མེད་དཀའཝ་སྤྱད་དེ་མི་སྤྱད་འོང་ཟེར། ལགས། ཏེ་ང་བཅས་ཀྱི་མཁས་མཆོག་ཚུ་ང་བཅས་ར་རྒྱལ་ཁབ་ནང་ན་གི་ད་ལྟོ་ཕར་མཐོ་རིམ་སློབ་གྲྭ་ནང་ཡོད་མི་གི་སློབ་དཔོན་ཚུ་དེ་ལས་ང་བཅས་ར་གཙུག་ལག་སློབ་སྡེ་གི་འོག་ལུ་ཡོད་མི་གི་སློབ་དཔོན་ཚུ་ནང་ལས་རེ་རེ་གཉིས་གཉིས་ང་བཅས་ཀྱིས་ཕར་གནས་སྟངས་དང་འཁྲིལ་འཁྲིལ་སྦེ་ཕར་ལེན་སྦེ་བཏོན་བཅུག་ནི་གི་གོ་སྐབས་ཡོད། ཏེ་དེ་བཟུམ་སྦེ་ང་བཅས་ཕྱི་ཁ་ལས་མཁས་མཆོག་ད་ལྟོ་ལ་ལུ་ལོག་སླབ་པའི་སྐབས་ཡོད་ཟེར་ཞུ་ནི་ལགས། ལགས་ལགས། ད་མཐོ་རིམ་སློབ་གྲྭའི་གཙོ་འཛིན་ལུ་ཨ་ནི་ཞུ་ད་གེ་ལགས། ད་ང་བཅས་ར་མཐུན་རྐྱེན་གྱི་ཐད་ཁར་ལྷོདཔ་ད་འདི་ཏེ་བདག་འཛིན་ཧེ་མ་ལས་ར་ད་ག་ཅི་ར་འབད་རུང་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་ད་གཞུང་གི་ཁ་ཐུག་ལས་གནང་སྟེ་ཡོད། ཨིན་རུང་ཡང་ད་རེས་ཆོས་ཚན་གསརཔ་སྦེ་འབདཝ་ད་དེ་ནང་ལུ་མཁས་མཆོག་འདི་ཚུ་དེ་ནང་སློབ་སྟོན་པ་འབད་རུང་འདྲ་ག་ཅི་ར་འབད་རུང་ལེགས་སྦྱར་བ་འདི་ཚུ་འབད་རུང་འདི་ཚུ་མཐུན་རྐྱེན་ཅིག་ག་དེ་སྦེ་ཚང་སྟེ་ཡོད་ག། ད་འདི་ཚུ་ཅིག་ད་ང་བཅས་ར་སློབ་དཔོན་ཉམས་མྱོང་ཡོད་མི་སྦྱང་བ་ཡོད་མི་ད་ལྟོ་གི་ཆོས་ཚན་དང་འབྲེལ་བ་ཡོད་པའི་གི་ཏེ་མཁས་མཆོག་འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས། ཏེ་དང་པ་ར་ང་བཅས་ཀྱི་ད་ཕྱི་གི་མཐུན་རྐྱེན་གྱི་ཁ་ཐུག་ལས་མནོ་བསམ་བཏང་པ་ཅིན་ཏེ་ད་མ་པ་ལས་ཧེ་མ་ལས་ར་སློབ་ཕྲུག་སྟོང་ཕྲག་ཤོང་པའི་གི་ས་གོ་ནང་ལུ་འབད་འབད་ནི་དེ་གིས་ཕྱི་དངོས་པོ་གི་མཐུན་རྐྱེན་ནང་ལས་ཏེ་སྟབས་མ་བདེཝ་ག་ནི་ཡང་མི་ཐོན་ལགས། ད་ནང་ན་གི་ད་ནང་གསེས་ཀྱི་ད་སློབ་ཚན་སློབ་སྦྱོང་ལས་རིམ་གསརཔ་བཙུགས་པའི་གི་ནམ་དུས་ནང་ལོ་ངོ་བཞི་གི་ནང་ན་ལུ་དེ་ལས་ང་བཅས་ཀྱི་ཆོས་ཚན་འདི་ཚུ་གསརཔ་བཙུགས་ཏེ་གི་ཡོད་པ་ལགས། ལགས། ད་ཨ་ནི་ཆོས་ཚན་གསརཔ་ནང་ལུ་སློབ་དཔོན་གསརཔ་ལེ་ཤ་དགོཔ་ཡོད་ལགས། ད་ཨ་ནི་འབད་ནི་དེ་གིས་ང་བཅས་ཀྱི་འཆར་གཞི་ལས་རིམ་ནང་ལུ་འབད་དེ་འབད་ཟེར་ཅི་རུང་དེ་ལས་ཏེ་ད་སློབ་དཔོན་གསརཔ་ད་རེས་ད་ལས་ཕར་གསར་བཙུགས་འབད་ནི་གི་ལས་རིམ་ཡོད། དེ་འབདཝ་ད་ལུ་དུས་ཅི་2026གི་སྤྱི་ཟླ་བདུན་པ་ལུ་ང་བཅས་ཀྱི་སློབ་སྦྱོང་ལས་རིམ་འགོ་བཙུགསཔ་ད་ལུ་ལོ་ངོ་དང་པ་འདི་ང་བཅས་ཀྱི་ད་ཅི་ང་ཞུ་དོ་བཟུམ་སྦེ་སློབ་སྦྱོང་ལས་རིམ་ཁག་ལྔ་ནང་ལས་གཅིག་འདི་རྫོང་ཁ་ད་རྫོང་ཁ་དང་ཨིང་སྐད་སྐད་ཡིག་གུ་གཙོ་བོ་བསྟེན་ཏེ་གི་ཨ་ནི་རྫོང་ཁ་གི་ལྕོགས་གྲུབ་ཡོད་མི་ཨིང་སྐད་ཀྱི་ལྕོགས་གྲུབ་ཡོད་མི་སྤྲོ་བ་ཡོད་མི་གི་དོན་ལུ་ཨིན་ལགས། ད་གཞན་མི་གི་བཞི་པོ་འདི་དོན་ཚན་འདི་ང་བཅས་འབྲུག་པའི་གི་དོན་ཚན་ཨིན། འབྲུག་པའི་གི་ལམ་སྲོལ་ཨིན། འབྲུག་པའི་གི་བྱུང་རབས་ཨིན། ཏེ་འབྲུག་པའི་གི་ནང་དོན་རིག་པ་ཨིན། དེ་འབདཝ་ད་ལུ་ཨ་ནི་འདི་ཚུ་རྫོང་ཁ་གི་ཐོག་ལས་འབདཝ་མེན་པར་འབད་ཞིནམ་ལས་ཨིང་སྐད་ཀྱི་ཐོག་ལས་སྦེ་ལྷབ་ནི་གི་ལགས། ག་ཅི་སྨོ་ཟེར་བ་ཅིན་འདི་ང་བཅས་ཀྱི་འབྲུག་པའི་གི་གནད་དོན་འཛམ་བུ་གླིང་དང་གཅིག་ཁར་ལུ་འབྲེལ་མཐུད་འབད་དེ་གི་སྦེ་ད་སྤེལ་དགོ་པའི་གི་གནད་དོན་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ད་ཨ་ནཱ་ལུ་སློབ་སྟོན་འབད་མི་གི་ད་རིམ་པ་བཞིན་དུ་ད་ལས་ཕར་ང་བཅས་ཀྱིས་བཙུགས་ནི་གི་ཨིན་ལགས། ད་རེས་ལོ་ངོ་དང་པ་ནང་ལུ་ཨིང་སྐད་ཀྱི་ཆོས་ཚན་སྟོན་མི་གི་འདི་ང་བཅས་ཀྱིས་ཕྱི་ཁ་ལས་ར་ད་དྲག་ཤོས་དང་གཅིག་ཁར་བསྟུན་གྲོས་རྐྱབ་སྟེ་གི་ད་ལྟོ་ང་བཅས་བློ་སླབ་པའི་སྒང་ཡོད་ལགས། ད་ལྟོ་ངོས་འཛིན་འབད་བའི་སྒང་ཡོད་ལགས། ད་དུས་ཅི་ལོ་ངོ་དང་པ་ནང་ལུ་ད་ཕྱི་ཁ་གི་སློབ་སྟོན་པ་གཉིས་དང་གསུམ་དེ་ཅིག་ང་བཅས་དུས་ཅི་སློབ་དུས་དང་པ་ནང་ར་བཙུགས་ནི་སྦེ། ཏེ་སློབ་དུས་གཉིས་པ་ནང་ལས་ཕར་འདི་ད་རུང་ཨ་ཙི་ཅིག་ཧེང་སྐལ་བཙུགས་སྦེ། ཏེ་ང་བཅས་ཀྱི་ཧེ་མ་བཟུམ་སྦེ་མེན་པར་ད་རྒྱལ་སྤྱི་གི་མཁས་མཆོག་འདི་ཚུ་ཡང་གདན་འདྲེན་ཞུ་སྟེ་གི་སྦེ་སློབ་སྟོན་འབད་མི་གི་ཁ་ཐུག་ལས་ཅིག། དེ་ལས་འདི་མེན་པར་གེསཊ་ལེག་ཅར་འབད་མི་གི་ཁ་ཐུག་ལས་སི་པི་ཀརསི་འདི་ཚུ་གི་དཔེར་ན་ལེག་ཅར་སི་རིསི་འདི་ཚུ་འགོ་བཙུགས་ཏེ་གི་སྦེ་ང་བཅས་ལས་རིམ་ཨ་ནི་སྦེ་འགོ་འདྲེན་འཐབ་ནི་གི་ཅིག་ཨ་ནི་སྦེ་ཡོད་ཟེར་ཞུ་ནི། ལགས་ལགས་ལགས། ད་འབདན་ད་ང་བཅས་དུས་ཚོད་ད་ཅི་ཞུ་དོ་བཟུམ་སྦེ་དུས་ཚོད་ཕྲང་ཕྲང་ས་ང་བཅས་ལས་རིམ་འགོ་བཙུགསཔ་ཅིག་དུས་ཚོད་གུ་ར་བཤད་དགོ་པས་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་ཞུ་བ་ཅིན་ལེ་ཤ་ཞུ་ནི་དྲི་བ་ལེ་ཤ་ཞུ་དགོཔ་འདུག། ཨིན་རུང་ད་དྲི་བ་གནམ་མེད་ས་མེད་མ་ཞུ་བར་འབད་ཞིནམ་ལས་ཏེ་བཅུད་བསྡུ་སྟེ་གི་སྦེ་ད་ནཱ་ང་བཅས་ར་མཐོ་རིམ་སློབ་གྲྭའི་གཙོ་འཛིན་གྱིས་སྦེ་སྐར་མ་གཉིས་དེ་ཅིག་ནང་ལུ་ལགས་ད་ང་བཅས་ར་མི་སེར་ཚུ་གིས་མཁྱེན་དགོཔ་ཏན་ཏན་ཡོད་མི་ཚུ་ཡོད་པ་ཅིན་བཅུད་བསྡུ་སྟེ་གི་སྦེ་གསུང་གནང་ཟེར་ཞུ་ནི་ལགས། ལགས། ཏེ་ད་ཅི་ནཱ་ལས་གསུངས་དོ་བཟུམ་སྦེ་ད་ལས་རིམ་འགོ་དང་པ་འབད་ནི་འདི་གིས་འདས་པའི་གི་ཉམས་མྱོང་མེད་ནི་འདི་གིས་ད་རིས་འགོ་དང་པ་འབདཝ་ད་ལུ་མི་གིས་ག་དེ་སྦེ་ཨིན་ན་ཟེར་མི་གི་ཐུགས་བཞེད་ཅིག་གནང་སྲིད་ནི་མས་པ་ལགས། དེ་འབདཝ་ད་ལུ་ད་རིས་ང་བཅས་གོ་སྐབས་ཨ་ནེ་སྦེ་གནང་སྦེ་ད་ད་རིས་ནཱ་ལུ་གསལ་བསྒྲགས་འབད་ནི་གི་གོ་སྐབས་གནང་མི་འདི་གིས་ཏེ་ནཱ་སྙན་གསན་མི་འདི་ཚུ་གིས་ད་ཐུགས་ཁར་ལུ་བསྣམ་ནི་གི་དོན་ལུ་ཏེ་གོ་སྐབས་སྦོམ་ཅིག་ཨིན་མས། བཀའ་དྲིན་ཆེ། ད་ད་རིས་ཀྱི་ཨ་ནི་ལས་རིམ་འདི་ཚུ་ང་ད་ཅི་ཞུ་དོ་བཟུམ་སྦེ་ནང་དོན་འདི་ང་བཅས་འབྲུག་པའི་གི་ནང་དོན་ཨིན་ལགས། ཏེ་ཨ་ནི་ནང་དོན་འདི་ཚུ་ང་བཅས་ཀྱིས་ད་ད་རིས་རྒྱལ་ཡོངས་སྐད་ཡིག་གི་ནང་ན་ལུ་ཡོད་མི་གི་ཆོས་ཚན་དག་པ་ཅིག་ཡོད་ལགས། ཨ་ནཱ་ལུ་དེ་འབདཝ་ད་ལུ་བརྒྱ་ཆ་ལས་བཅད་པ་ཅིན་ཨ་ནི་སློབ་སྦྱོང་ལས་རིམ་འདི་ཚུ་ནང་ལུ་རྫོང་ཁ་འདི་བརྒྱ་ཆ་20 30 དེ་ 20 དེ་ཅིག་མ་གཏོགས་མེད་ལགས། བརྒྱ་ཆ་80 ག་ར་ཨིང་སྐད་ཨིན། དེ་ནི་ཏེ་མཐོ་རིམ་སློབ་གྲྭ་གཞན་ཁར་ལུ་འབད་དེ་འབད་ཟེར་ཆོས་རྫོང་ཁ་ཆོས་ཚན་གཅིག་འདི་མ་པ་ལས་ལྷབ་དགོ་ལགས་ང་བཅས་འབྲུག་གི། ད་ཨ་ནི་འབད་ནི་འདི་གིས་ཆོས་ཚན་འདི་ཚུ་ག་ར་ཏེ་ང་བཅས་ཀྱིས་ཨེ་ཊེག་ཊིབ་སྦེ་ད་ཕར་སྤྲོ་བ་ཆེ་ཏོག་ཏོ་གི་བཟོ་སྟེ་གི་ཡོད་པའི་གུ་ལུ་ད་འདི་གྱངས་ཁ་འདི་ཉུང་སུ་ཅིག་སྦེ་འབད་ནི་འདི་གིས་དེ་ལས་གཉིས་པ་འདི་ང་བཅས་ཕར་ལུ་དུས་ཅི་2026སྤྱི་ཟླ་བདུན་པ་ལས་ཨ་ལུ་གསརཔ་འོང་མི་གི་ནམ་དུས་ནང་ལུ་ཨ་ལུ་རྙིངམ་ཕུད་རྡོག་ཅིག་ཡང་ཕར་མི་སྡོད་ལགས། ལགས། ད་ཨ་ནི་འབདཝ་ད་སློབ་སྦྱོང་གི་ལམ་སྲོལ་ཀལ་ཅར་འདི་ང་བཅས་ཀྱིས་གསརཔ་ཅིག་གཞི་བཙུགས་འབད་དེ་གི་སྦེ་ཕར་ལུ་ད་སློབ་སྦྱོང་ལུ་སྤྲོ་བ་སྐྱེ་བཅུག་ནི་གི་གནས་སྟངས་ཅིག་ང་བཅས་ཀྱིས་བཟོ་ཚུགས་ནི་མས། གསུམ་པ་ཅིག་འབདཝ་ད་ལུ་ཨ་ནི་གི་ཆོས་ཚན་འདི་ཚུ་གི་ད་ལྟོ་ཚུན་ཚོད་འབྲུག་རྒྱལ་ཁབ་ནང་ན་ལུ་མེད་པའི་གི་ཆོས་ཚན་འབད་བ་ལས་བརྟེན་ཏེ་གི་གྱངས་ཁ་ཉུང་སུ་ཨིན་པ་ལས་བརྟེན་ཏེ་གི་སྦེ་དེ་ལས་ང་བཅས་ཀྱིས་ཨ་ནི་ཆོས་ཚན་འདི་ཚུ་གྱངས་ཁ་ཉུང་སུ་འབད་དེ་གི་སྦེ་ང་བཅས་སློབ་དཔོན་འདི་ཚུ་གིས་སློབ་སྟོན་འབད་བའི་གི་ནམ་དུས་ནང་ལུ་སློབ་ཕྲུག་ཉུང་སུ་འབད་ནི་འདི་བདག་འཛིན་འཐབ་ནི་ནང་ལུ་ཏེ་ང་བཅས་གོ་སྐབས་སྦོམ་ཡོད་པ་ལས་སྤུས་ཚད་དང་ལྡནམ་སྦེ་བཟོ་ནི་གི་གོ་སྐབས་ལགས། ད་སྤུས་ཚད་དང་ལྡནམ་སྦེ་ཡོད་པའི་སྒང་ལས་ཨ་ནི་སློབ་སྦྱོང་འབད་མི་གི་འབྲུག་རྒྱལ་ཁབ་ནང་ལུ་ད་ལྟོ་ཡོད་ར་མེད། ཏེ་སྤུས་ཚད་དང་ལྡནམ་སྦེ་ཡོད་པ་ཅིན་ཨ་ནི་ཁལ་གཅིག་ལྔ་འདི་ལོ་རེ་རེ་ནང་ལུ་མི་ཁལ་གཅིག་ལྔ་གིས་གཡོག་མ་ཐོབ་པའི་གི་དཀའ་ངལ་མ་པ་ལས་ར་མི་འཐོན། ལྕོགས་གྲུབ་འདི་དགོ་པས་ལགས། ལྕོགས་གྲུབ་འདི་ཡོད་པ་ཅིན་ད་ལྟོ་ཚུན་ཚོད་འབད་བ་ཅིན་ལྕོགས་གྲུབ་ཡོད་དེ་ར་འབད་རུང་ས་གོ་མེད་པ་ལས་བརྟེན་ཏེ་གི་ལུས་སོ་ཡི་པ་ལགས། ད་ད་རིས་ཀྱི་ཨ་ནི་སློབ་སྦྱོང་འདི་ད་ལྕོགས་གྲུབ་འདི་ང་བཅས་ཀྱིས་བྱིན་ད་པ་ཅིན་ཏེ་ས་གོ་འདི་རང་བཞིན་གྱིས་ར་ཁལ་གཅིག་ལྔ་འདི་ད་ག་ཏེ་འབད་དེ་འབད་རུང་ཏེ་ནེམ་ཐོན་འོང་ཟེར། ཏེ་ད་ཅི་ང་ཨ་ནི་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་དུས་ཚོད་ཀྱི་ནང་ན་ལུ་གཙོ་བོ་གཙོ་བོ་ར་ནང་ན་གི་མི་བཅོ་ཁ་རྐྱབ་ནི་འདི་མི་རིག་པ་ཅན་མི་ཐབས་ཤེས་གནས་སྐབས་ཅན་མི་ནང་ན་གི་བསམ་པ་སེམས་ཀྱི་བཟང་པོ་ཡོད་པའི་གུ་ཏེ་རང་གི་ཆོས་ཚན་དང་འབྲེལ་བའི་གི་ཡོན་ཏན་འདི་ཡོད་པ་ཅིན་ཨ་ནི་མ་དགོ་མི་འདི་ང་བཅས་བཙུགས་ཏེ་ལས་སྡེ་ག་ཏེ་ཡང་མེད་ཟེར། ཨ་ནི་འདི་གི་གོ་སྐབས་སྦོམ་ཡོད་ཟེར་ཞུ་ནི། ལགས་ལགས། ད་ནཱ་དྲག་ཤོས་ལུ་སྐར་མ་གཅིག་དེ་ཅིག་ར་མས་ལགས། གོ་སྐབས་ལགས་ལགས། ལགས་ལགས། ད་མ་པ་གཙོ་བོ་ར་ང་བཅས་ཀྱིས་ཏེ་ད་རེས་སྟག་རྩེ་གི་ལས་རིམ་ཚུ་ག་ར་གསརཔ་བཟོ། ང་བཅས་ར་གསར་ལང་སྟེ་ད་སློབ་ཕྲུག་ཚུ་ཡང་གནམ་མེད་ས་མེད་ཕར་འོང་དགོ་མནོ་མི་ལེ་ཤ་ར་ཐོན་དོ་འོང་ཟེར་མནོ་དོ། ཏེ་ངོ་མ་ངོ་མ་འདི་ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ། ཏེ་ཐུན་མོང་མ་ཡིན་པའི་གི་ཁྱད་ཆོས་བཟངམ་གཞན་དང་མ་འདྲཝ་སྦེ་ཡོད་པའི་གི་རྒྱལ་ཁབ་ཅིག་ཨིན། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་ཏེ་དགའ་སྐྱིད་དང་ཞི་བདེ་ཏེ་རང་དབང་རང་བཙན་དང་སྲུང་སྐྱོབ་ང་བཅས་ར་གཅིག་མཐུན་སྦེ་ཏེ་སྡོད་ནི་ལུ་གནམ་མེད་ས་མེད་ཁེ་ཕན་སྦོམ་ཡོད་ཟེར་ང་བཅས་ར་ག་ར་གིས་ཤེས་ལགས། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ང་བཅས་ཀྱིས་ད་རེས་ད་སྟག་རྩེ་གི་མཐོ་རིམ་སློབ་གྲྭ་འདི་ལེགས་བསྒྱུར་འབད་འབདཝ་ད་ལུ་ང་བཅས་ར་ཕར་ལས་འགྱོ་མི་གི་ནཱ་ལས་ཕར་ཏེ་ལོ་ལེ་ཤ་གི་རིང་ལུ་ཕར་ལས་མཐར་འཁྱོལ་ཏེ་འགྱོ་མི་གི་སློབ་ཕྲུག་ཚུ་གིས་ང་བཅས་ར་ནང་ན་ལུ་ཏེ་འབྲུག་པའི་གི་མི་སེར་ཅིག་ཨིན་པའི་ཆ་ལས་ཏེ་འབྲུག་རྒྱལ་ཁབ་ཀྱི་ཁྱད་ཆོས་བཟང་པོ་དེ་ལས་ང་བཅས་ར་ཐ་དམ་ཚིག་ལས་རྒྱུ་འབྲས་འདི་ཚུ་བསམ་པ་སེམས་བསྐྱེད་ག་ཅི་གི་ཐད་ལས་འབད་རུང་ཏེ་ཆོས་དང་མཐུནམ་སྦེ་ཏེ་ར་ཏོ་འདི་སྒྲིང་སྒྲིང་བཟོ་ནི་ཅིག་དང་ཏེ་འཛམ་གླིང་གི་གནས་ཚད་ཁར་ལུ་འབད་དགོ་རུང་རྒྱལ་ཁབ་ག་ཏེ་འགྱོ་རུང་ཏེ་ག་ཅི་སླབ་དགོ་རུང་ག་ཅི་འབད་དགོ་རུང་ཏེ་ཐོགས་ཆགས་མེདཔ་བཟོ་ནི་གི་ད་རྒྱལ་ཁབ་ནང་ན་རྐྱངམ་ཅིག་མེན་པར་ཕྱི་ཁ་ལས་ཕར་འགྲན་བསྡུར་འབད་དགོ་རུང་ཏེ་དེ་ཚུ་དཀའ་ངལ་མེད་པར་བཟོ་ཚུགས་ནི་གི་དམིགས་ཡུལ་འདི་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས་བཀའ་དྲིན་ཆེ། ད་ད་རེས་ང་བཅས་ར་གཙོ་འཛིན་རྣམ་གཉིས་ཀྱིས་ཏེ་མ་ཏོག་ཏོ་སྦེ་གསུངས་གནངམ་ལུ་བཀའ་དྲིན་ཆེ། ད་ད་རེས་ཀྱི་ལས་རིམ་འདི་ང་བཅས་ངོ་སྤྲོད་རྐྱངམ་ཅིག་ཨིན་ལགས། ད་ལས་ཕར་ད་ག་དེ་སྦེ་འགྱུར་བ་དང་འགྱུར་བཅོས་དེ་ལས་གོང་འཕེལ་ག་དེ་སྦེ་འགྱོ་དོ་ག་འཆར་གཞི་ལས་རིམ་འདི་ཚུ་ང་བཅས་ཀྱིས་ཏེ་དུས་མཐུན་སྦེ་ཕུལ་ཏེ་ར་བཞུགས་འོང་ཟེར་ཞུ་ནི། ཨ་ནི་དང་གཅིག་ཁར་ལུ་ད་ལྟོ་ང་བཅས་ཀྱི་དྲི་བ་ནང་མ་ཚུད་མི་ཚུ་ལྟ་མ་ད་རུང་ང་བཅས་ཨིང་སྐད་ཀྱི་ནང་ལུ་འཕྲོ་མཐུད་དེ་ཕུལ་ནི་ལགས། ཨ་ནི་སྐབས་ལུ་ཏེ་ངེ་གི་ཆ་རོགས་རྟ་མགྲིན་ཕུན་ཚོགས་ཀྱིས་སྦེ་འཕྲོ་མཐུད་དེ་གིས་སྦེ་ད་ལྟོ་ངེའི་དྲི་བ་ནང་མ་ཚུད་མི་ཚུ་འདི་ང་ཞུ། ད་ལྟོ་གི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནིའི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་བཞི་ལས་བརྒལ་མེདཔ་ཨིན་མས། ག་ར་གིས་མཉམ་འབྲེལ་འབད་དེ་ཁྲལ་ཚུ་དུས་ཚོད་ཁར་བཏབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞལམ་སྒང་རྫོང་ཁག་ནང་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་3པའི་སྤྱི་ཚེས་20ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17113305དང་343434དེ་ལས་ཐད་ཀར་ཨང་60113དང་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཏ་ལི་གཡུས་ཚན་ནང་ལུ་རང་ཟླ་དང་པའི་ཚེས་17ལས་21ཚུན་དགེ་སློང་ཞལ་གྲངས་100ལྷགཔ་ཅིག་གིས་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དེ་གི་དོན་ལུ་ཚོང་པ་ཞི་གཡོགཔ་དེ་ལས་བཀའ་འགྱུར་འཐུས་མི་ཚུ་ཆད་ལུས་མེད་པར་ཚེས་16གི་ཕྱི་རུ་ཏ་ལི་ལྷ་ཁང་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་772048888ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་ནད་དང་མུ་གེ་ཞི་ནི་དང་སྒོས་སུ་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། དེ་ལས་མི་དབང་མངའ་བདག་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་འབངས་བློན་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་དང་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་གྲྭ་ཚང་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་བྱ་ཕྲུག་བཟའ་ཚང་ཚུ་གིས་ལོ་ལྟར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་མི་སྒྲོལ་འབུམ་ཐེངས་30པ་དེ་རང་ཟླ་དང་པའི་ཚེས་10ལས་པ་ག་དགོན་པའི་བླམ་དབུ་བཞུགས་ཐོག་དགེ་སློང་ཞལ་གྲངས་22ཀྱིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་གྱི་ཐོག་ཁར་སྒྲོལ་ལྷ་ཁང་ནང་ལུ་སྦེ་བསགས་གནང་ནི་ཨིནམ་ལས་དད་ལྡན་གྱི་ཕོ་མོ་ཚུ་གིས་ཡང་ཐུགས་སྨོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་དངུལ་ཀྲམ་156,056སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇམ་དཔལ་གླིང་ཊུརསི་ཨེནཌ་ཊེཀསི་གིས་སྤྱི་ཟླ་4པའི་སྤྱི་ཚེས་9ལས་ཉིན་གྲངས་15གི་རིང་གནམ་གྲུའི་ནང་ལུ་བོད་ལྷ་ས་ལུ་ཏི་དངུལ་ཀྲམ་100,055སྦེ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་ཝཊསི་ཨེཔ་གི་ཐོག་ལས་17822226གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R་ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཀྲ་ཤིས་གཡང་རྩེ་བྱང་ཆེན་ཕུག་ལུ་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་སྤྱི་ཚེས་11ཉིནམ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ལུང་ཕྱོགས་གཡོག་གི་འགྲེམས་སྟོན་དེ་ཕུན་ཚོགས་གླིང་སློབ་གྲྭ་རྩེད་ཐང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་20གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་གཡོག་འཚོལ་མི་དང་ལག་གཡོག་སྤྲོད་མི་གཉིས་ཀྱི་བར་ན་མཐུན་འབྲེལ་བཟོ་ཐབས་དང་ད་རེས་ཀྱི་འགྲེམས་སྟོན་འདི་ལག་གཡོག་བྱིན་ནི་རྐྱངམ་གཅིག་གིས་མ་ཚད་པར་རང་གི་མི་ཚེའི་ནང་ལུ་ངེས་པར་མཁོ་བའི་ལག་གཡོག་འཚོལ་ཞིནམ་ལས་གནས་སྟངས་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིན་མས། དེ་འབདཝ་ལས་ལག་གཡོག་འཚོལ་མི་མཐོ་རིམ་ཤེས་ཚད་མཐར་འཁྱོལ་མི་དེ་ལས་སྤྲོ་བ་ཡོད་མི་ཚུ་གིས་འགྲེམས་སྟོན་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77439229དང་17267215དེ་ལས་17388811དེ་བཟུམ་སྦེ་17387290ཡང་ན་གློག་འཕྲིན་ཁ་བྱང་phuentsholing@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R་ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སེམས་ཅན་ཐོ་བཀོད་འབད་ནིའི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་སྤྱི་ཚེས་11ཉིནམ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་བརྒྱད་འདུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་ www.rub.edu.bt ནང་ལས་འབྲེལ་མཐུད་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་ BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་ད་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་ 17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་ 17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝེ་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་འགྱོ་མི། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟའ་ནི་བཟའ་བའི་བཞེས་སྒོ་འདྲོག་མ་ཚུགས། ཉལ་ནི་ཉལ་བའི་གཉིད་མེད། འགྱོ་ནི་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་འདི་མི་སྐྱོ་མི་སྐྱོ་བ་ཨིན། གནམ་ཧོནམ་གི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་ས་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧང་ཧང་འབདཝ་མས། འཕྲལ་འཕྲལ་དོན་དག་ག་ནི་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་རུ་གྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་ག་སྨོ། མཛའ་བོའི་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། Signs and symptoms of depression. ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གིས་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འཛམ་གླིང་སྤྱི་ཚོགས་ཀྱིས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་ས་གནས་ཁག་ཚུ་ནང་ལུ་སྐྱེ་བོ་ཉོ་ཚོང་འཐབ་མི་ཉམས་རྒུདཔ་ཚུ་ལུ་འཇིགས་སྐུལ་དང་དབང་བཙོང་འདི་གཞུང་འབྲེལ་གྱི་ཐོག་ལུ་གཡོ་སྒྱུ་གི་ལཱ་ཚུ་སྦེ་བཅུག་དོ་ཡོདཔ་སྦེ་སྙན་ཞུ་འབད་ནུག། པ་ཛབ་ཀྱི་སྲོལ་རྒྱུན་འདི་ཉམས་སྲུང་འབད་ནི་གི་དོན་ལུ་ཏེ་དུས་ཅི་སྤུ་ན་ཁ་སྒྲོམ་ཆེན་གྱི་སྐབས་ན་གཞོན་ཚུ་ལུ་ཡང་པ་ཛབ་སྦེ་ཐོན་ནི་གི་གོ་སྐབས་བྱིན་ཡོདཔ་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་འདི་ཁ་ཙ་ལས་འགོ་བཙུགས་ཡོདཔ་ད་ཏེ་འགྲན་བསྡུར་འདི་ནང་སྡེ་ཚན་བདུན་གྱིས་དོ་འགྲན་འབད་ནི་ཨིན་མས། ད་གནས་ཚུལ་ཁ་གསལ། ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་ས་གནས་ཁག་ཚུ་ནང་ལུ་སྐྱེ་བོ་ཉོ་ཚོང་འཐབ་མི་ཉམས་རྒུདཔ་ཚུ་ལུ་ཏེ་འཇིགས་སྐུལ་དང་དབང་བཙོང་འདི་ཡོངས་འབྲེལ་གྱི་ཐོག་ལུ་གཡོ་སྒྱུ་གི་ལཱ་ཚུ་སྦེ་བཅུག་དོ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་འགྲོ་བ་མིའི་དབང་ཆ་ཡིག་ཚང་གི་སྙན་ཞུ་དང་འཁྲིལཝ་ད་སྐྱེ་བོ་ཉོ་ཚོང་དང་ཏེ་ཡོངས་འབྲེལ་གྱི་ཐོག་ལུ་གཡོ་སྒྱུ་འབད་ནི་གི་གནད་དོན་འདི་ཚབས་ཆེན་སྦེ་ར་ཐོན་དོ་ཡོདཔ་ལས་ཏེ་རྒྱལ་ཁབ་ག་ར་གིས་ཐབས་ལམ་ཚུ་སྟོན་དགོ་པའི་བསྐུལ་ཏེ་འདུག། འཛམ་གླིང་སྤྱི་ཚོགས་དང་འཁྲིལཝ་ད་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་ཡོངས་འབྲེལ་ཐོག་ལས་གཡོ་སྒྱུ་གི་ཁྲིམས་འགལ་ལཱ་འབད་མི་འདི་ཧ་ལམ་ཅིག་ར་ཐོན་དེས་ཟེར་ཨིནམ་ད་དེ་ཡང་རྒྱལ་ཁབ་66ནང་ལས་མི་འབུམ་གསུམ་དེ་ཅིག་འབྲེལ་གཏོགས་ཡོདཔ་སྦེ་བཀོད་ནུག། ད་རུང་དེང་སང་འཕྲུལ་ཆས་དང་བརྟག་ཞིབ་སྙན་ཞུ་ཚུ་དང་འཁྲིལ་བ་ཅིན་དེ་བཟུམ་མའི་ཁྲིམས་འགལ་གྱི་ལཱ་ཚུ་མང་ཆེ་བ་ཅིག་མེ་ཀོང་ལུང་ཕྱོགས་དེ་ཚུ་ནང་འབད་དོ་ཡོདཔ་སྦེ་ཨིནམ་ད་བྱ་ངན་དེ་ཚུ་པེ་སི་ཕིག་ཨའི་ལེནཌ་རྒྱལ་ཁབ་དང་ལྷོ་ཨེ་ཤི་ཡ་དེ་བཟུམ་སྦེ་ར་གཱལཕ་སི་ཊེཊསི་དང་ཝེསཊ་ཨ་ཕི་རི་ཀ་དེ་ལས་ཨ་མེ་རི་ཀ་ཚུ་ནང་ལུ་ཡང་ཁྱབ་སྤེལ་འགྱོ་དོ་ཡོདཔ་སྦེ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་འཛམ་གླིང་ནང་ཡོངས་འབྲེལ་ཐོག་ལས་ཁྲིམས་འགལ་གྱི་ལཱ་འབད་དེ་ལོ་རེ་ཅིག་ར་ཡུ་ཨེསི་ཌོ་ལརསི་ཐེར་འབུམ་64དེ་ཅིག་བཟོ་དོ་ཡོདཔ་ད་དེ་ཡང་ཡོངས་འབྲེལ་དང་ཀྲིབ་ཊོ་གི་དངུལ་འབྲེལ་ལཱ་ཚུ་མགྱོགས་སུ་སྦེ་རྒྱ་སྐྱེད་འབད་མི་ལས་བརྟེན་ཨིནམ་སྦེ་བཀོད་ནུག། དེ་ཡང་མེ་ཀོང་ལུང་ཕྱོགས་རྐྱངམ་ཅིག་ནང་ར་དེ་བཟུམ་མའི་ལས་སྡེ་ཚུ་གིས་ལོ་ལྟར་བཞིན་དུ་གཡོ་སྒྱུ་གི་ཐོག་ལས་ཡུ་ཨེསི་ཌོ་ལརསི་ཐེར་འབུམ་43.8དེ་ཅིག་བཟོ་དོ་ཡོདཔ་སྦེ་ཨིན་མས། འཛམ་གླིང་སྤྱི་ཚོགས་ཀྱི་འགྲོ་བ་མིའི་དབང་ཆ་ཡིག་ཚང་གིས་འབྲེལ་བ་འཐབ་མི་ཉམས་རྒུདཔ་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ཡོངས་འབྲེལ་གྱི་ཐོག་ལུ་གཡོ་སྒྱུ་གི་ལཱ་ཚུ་དབང་བཙོང་སྟེ་འབད་བཅུག་ཡོདཔ་སྦེ་ཨིན་མས། ཏེ་གཡོ་སྒྱུ་གི་ལཱ་ཚུ་ཡང་མང་ཤོས་ར་མི་ངོ་རྫུན་མ་བཟོ་ནི་དང་འཕྲལ་འཕྲལ་གའུ་ཐུམ་བཟོ་ཞིནམ་ལས་ཏི་རུ་ལེན་དོ་ཡོདཔ་ཨིན་མས། ཉམས་རྒུདཔ་མང་ཤོས་ཅིག་གིས་སླབ་མིའི་ནང་ཁོང་ཆ་ཁྱབ་ལུ་དངུལ་ཕོགས་བྱིན་དོ་ཡོད་རུང་ག་ར་ཚངམ་སྦེ་བྱིན་མི་བཏུབ་པས་ཟེར་བཤད་ཅི། ཏེ་ཐའི་ལེནཌ་ལས་ཉམས་རྒུདཔ་ཅིག་གིས་སླབ་མིའི་ནང་ཁོང་ཆ་ཁྱབ་ཀྱིས་ཉིནམ་རེ་ནང་ཡུ་ཨེསི་ཌོ་ལར་སྟོང་ཕྲག་10དེ་ཅིག་འགྱོ་བའི་གཡོ་སྒྱུ་གི་ལཱ་འབད་དགོཔ་སྦེ་ཨིནམ་ད་ག་དེམ་ཅིག་སྦེ་འབད་མ་ཚུགས་པ་ཅིན་དངུལ་ཕོགས་བཏོག་བཞག་ནི་དང་ཡང་ཅིན་དྲང་ནི་དེ་བཟུམ་སྦེ་ཁོང་ར་ཡང་མི་གཞན་ཚུ་ལུ་བཙོང་ཡོདཔ་སྦེ་ཨིན་མས། ཏེ་ལཱ་འདི་ནང་ལས་འགྱོ་འགྱོ་མི་ཉམས་རྒུདཔ་ཚུ་དང་འཁྲིལཝ་ད་ཁོང་དག་པ་ཅིག་འགྱོ་འགྱོ་ནི་དཔའ་བཅམ་པའི་སྐབས་ཚེ་སྲོག་ལུ་བར་ཆད་བྱུང་དོ་ཡོད་པའི་སྐོར་ལས་སྙན་ཞུ་དེ་ནང་བཀོད་དེ་འདུག། དེ་བཟུམ་མའི་གཡོ་སྒྱུ་གི་ལཱ་ཚུ་སྒྲིང་ཁྱིམ་སྦོམ་ཚུ་ནང་འབད་དོ་ཡོདཔ་ད་དེ་ཚུ་མཐའ་བསྐོར་ཏེ་ལྕགས་ཀྱི་ར་བ་ཚུ་ཡོདཔ་མ་ཚད་མཚོན་ཆ་འབག་སྟེ་སྲུང་རྒྱབ་ཡང་ཡོདཔ་སྦེ་ཨིན་མས། འབྲུག་ལུ་དེ་བཟུམ་མའི་གཡོ་སྒྱུ་གི་ལཱ་ཁྱབ་ཆེཝ་སྦེ་འབད་ཡོད་པའི་སྙན་ཞུ་མེད་རུང་འབྲུག་མི་ཚུ་གཡོ་སྒྱུ་དང་སྐྱེ་བོ་ཉོ་ཚོང་གི་གནད་དོན་ནང་ཉམས་རྒུདཔ་བྱུང་མི་ཐོན་ཡོདཔ་ཨིན་མས། ཏེ་རྒྱལ་ཁབ་ནང་གཞན་ཧིང་ཡོངས་འབྲེལ་ཐོག་ལུ་གཡོ་སྒྱུ་འབད་བའི་གནད་དོན་150མ་ལངམ་ཅིག་ཐོ་བཀོད་འབད་ས་ལས་གྱངས་ཁ་འདི་ན་ཧིང་170མ་ལངམ་ཅིག་ལུ་ཡར་སེང་སོང་ནུག། གཡོ་སྒྱུ་གི་ལཱ་དེ་ཚུ་ནང་ལུ་དངུལ་ཀྲམ་ས་ཡ་40མ་ལངམ་ཅིག་ཚུད་དེ་ཡོད་ས་ལས་དབང་འཛིན་ཚུ་གིས་ཕྱེད་ཀ་དེ་ཅིག་ར་ལོག་ཐོབ་ཚུགས་ཏེ་ཡོདཔ་སྦེ་བཀོད་ནུག། ཏེ་འབྲུག་ལུ་སྤྱི་ལོ་2021ལས་ན་ཧིང་ཚུན་གྱི་བར་ན་སྐྱེ་བོ་ཉོ་ཚོང་འབད་དེ་ཕྱི་རྒྱལ་ལས་ཕར་བཏང་ཡོད་མི་འབྲུག་མི་ཉམས་རྒུདཔ་250དེ་ཅིག་ལོག་རྒྱལ་ཁབ་ནང་བཏང་ཚུགས་ཏེ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་འགྲོ་བ་མིའི་དབང་ཆ་ཡིག་ཚང་གིས་རྒྱལ་ཁབ་དང་གཞན་མི་འབྲེལ་ཡོད་དབང་འཛིན་དང་ལས་སྡེ་ཚུ་གིས་མིའི་ཉེན་སྲུང་དང་དབང་ཆ་ལུ་གཙོ་བོ་བཏོན་ཏེ་སྐྱེ་བོ་ཉོ་ཚོང་འཐབ་མིའི་གནད་དོན་འདི་གདོང་ལེན་འབད་དགོཔ་སྦེ་བཤད་ཅི། ཏེ་སྐྱེ་བོ་ཉོ་ཚོང་དང་གཡོ་སྒྱུ་གི་ལཱ་ཚུ་བཀག་ནིའི་དོན་ལུ་འཛམ་གླིང་སྤྱི་ཚོགས་འགྲོ་བ་མིའི་དབང་ཆ་ཡིག་ཚང་གིས་བརྡ་བརྒྱུད་ཀྱི་རང་དབང་བྱིན་དགོཔ་དང་མི་སྡེ་ལས་ཚོགས་ཚུ་ལུ་རྒྱབ་སྐྱོར་འབད་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་དངུལ་ཁང་ནང་འཕྲུལ་རིག་གི་སྟབས་མ་བདེཝ་ཅིག་ཐོན་མི་ཤུལ་ལུ་ཏེ་སྐྱིན་འགྲུལ་ཡོད་མི་གི་རྩིས་ཁྲ་དག་པ་ཅིག་ནང་ལས་ཧང་སྟོང་མ་ཏི་རུ་བཏོག་འབག་ཡོདཔ་ལས་མི་ཚུ་གིས་འཕྲུལ་རིག་གི་དངུལ་འབྲེལ་ལམ་ལུགས་འདི་ལུ་ཚ་གྱང་ཡོདཔ་སྦེ་བཤདཔ་ཨིན་མས། ཏེ་མ་གཞི་དངུལ་ཁང་གི་ཏི་རུ་བཏོག་འབག་མི་ཚུ་ལོག་བཙུགས་ཡོདཔ་ཨིན་རུང་ཏེ་མི་ལ་ལུ་ཅིག་གིས་སླབ་མི་ནང་དེ་སྦེ་ཧང་སྟོང་མ་ཏི་རུ་བཏོག་འབག་པའི་སྐབས་ལུ་ཏེ་ཚ་གྱང་ལང་དགོཔ་ཐོནམ་མས་ཟེར་བཤད་ཅི། ཨ་ནི་མི་ངོམ་འདི་གི་རྩིས་ཁྲ་ནང་ལས་ཉིནམ་གཅིག་ནང་ར་ཏི་རུ་15907་བཏོག་འབག་ཡོདཔ་ཨིན་མས། དེ་བཞིན་ཁོ་གི་རྩིས་ཁྲ་ལས་ཟླཝ་རེ་ལུ་སྐྱིན་འགྲུལ་15900་སྦེ་ཚར་རེ་ལས་བརྒལ་བཏོག་ནི་མེདཔ་སྦེ་བཤད་ཅི། ཨིན་རུང་དུས་ཚོད་ཚར་གཅིག་ཡུདཔ་ཐེངས་ཅིག་ནང་ཚར་བདུན་བཏོག་འབག་སྟེ་བསྡོམས་ཀྱིས་དངུལ་ཀྲམ་101000་ལྷགཔ་ཅིག་བཏོག་འབག་ཡར་སོངམ་ལས་རྣམ་རྟོག་ལང་ཡི་ཟེར་ཨིན་མས། དེ་བཟུམ་མའི་གནས་སྟངས་འདི་གཞན་མི་དག་པ་ཅིག་ལུ་ཡང་བྱུང་ཡོདཔ་སྦེ་ཡོངས་འབྲེལ་ནང་བཙུགས་ཡོདཔ་ད་ལ་ལུ་ཅིག་གིས་དངུལ་ཁང་སྦོམ་ཚུ་ནང་དེ་བཟུམ་མའི་སྟབས་མ་བདེཝ་འདི་ག་ཅི་སྦེ་ཐོན་ཡི་ག་གི་དྲི་བ་ཚུ་བཀོད་ཡོདཔ་ཨིན་མས། ཏེ་འབྲུག་གི་དངུལ་ཁང་གིས་ཕེསི་བུཀ་ནང་འཕྲུལ་རིག་གི་དཀའ་ངལ་ལས་བརྟེན་དེ་བཟུམ་མའི་སྟབས་མ་བདེཝ་ཐོན་པའི་ཁས་ལེན་འབད་ཡོདཔ་ད་གནད་དོན་འདི་ག་དེ་མགྱོགས་མགྱོགས་བཀག་ནི་རྩིས་རྐྱབ་ཅི་ཟེར་ཨིན་མས། དེ་དང་གཅིག་ཁར་ཏི་རུ་ཐེབས་བཏོག་འབག་མི་ག་ར་ལུ་ག་དེ་མགྱོགས་མགྱོགས་ལོག་བཙུགས་བྱིན་འོང་ཟེར་བཀོད་དེ་འདུག། ད་རུང་འགོ་དཔོན་ཅིག་གིས་སླབ་མི་ནང་ད་རེས་དངུལ་ཁང་གི་འཕྲུལ་རིག་སྡེ་ཚན་གྱིས་གནད་དོན་འདི་ལྟ་རྟོག་འབད་དོ་ཟེར་ཨིན་མས། ཏེ་འབྲུག་གི་དངུལ་ཁང་གིས་སླབ་མི་ནང་གནད་དོན་འདི་གི་ཐད་ཁར་ཁ་གསལ་ཚུ་ནངས་པ་བྱིན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ད་རེས་ཀྱི་དུས་ལུ་ལམ་སྲོལ་དང་སྲོལ་རྒྱུན་ལ་ལུ་ཅིག་ཏེ་ཉམས་པ་སོར་ཆུད་འབད་ནི་འདི་གདོང་ལེན་ཅན་ཅིག་ལུ་འགྱུར་དོ་ཡོདཔ་ལས་ཏེ་མ་འོངས་པའི་ནང་ལུ་ཡུན་བརྟན་སྦེ་གནས་ཚུགས་ནི་ནང་ལུ་ལཱ་ཁག་སུ་འོང་ནི་ཨིན་མས། ཏེ་ཨིན་རུང་སྤུ་ན་ཁ་ལུ་འབད་བ་ཅིན་པ་ཛབ་ཀྱི་སྲོལ་རྒྱུན་བདག་འཛིན་འབད་ནི་ནང་ཤུགས་བཏོན་ཏེ་ར་ཡོདཔ་ཨིན་མས། ཏེ་དེ་ཡང་དུས་ཅི་སྒྲོམ་ཆུ་གི་སྐབས་པ་ཛབ་ཀྱི་ཤུལ་བདའ་མི་སྡེའི་འགོ་ཁྲིདཔ་ཚུ་གིས་ཏེ་ན་གཞོན་འདི་ཚུ་ལུ་ཡང་པ་ཛབ་ཀྱི་གྲངས་སུ་བཙུགས་ཏེ་ཉམས་མྱོང་ཐོབ་ནི་དང་ཏེ་སྲོལ་རྒྱུན་བདག་འཛིན་འབད་ནི་ནང་ལུ་རྒྱབ་སྐྱོར་འབད་ཡོདཔ་ཨིན་མས། ལོ་ལྟར་བཞིན་དུ་སྤུ་ན་ཁ་དང་ཐིམ་ཕུག་རྫོང་ཁག་འོག་གི་རྒེད་འོག་དགུ་གི་ནང་ལས་སྤུ་ན་སྒྲོམ་ཆུ་གི་དོན་ལས་པ་ཛབ་18་དེ་ཅིག་འཐུ་དོ་ཡོདཔ་ཨིན་མས། ཏེ་དེའི་སྐབས་པ་ཛབ་པའི་གྱོན་ཆས་ཚུ་གྱོན་ཏེ་དུས་རབས་17པའི་ནང་ཞབས་དྲུང་ངག་དབང་རྣམ་རྒྱལ་གྱིས་བོད་ཀྱི་དམག་ལས་རྒྱལ་ཁ་ཐོབ་པའི་དུས་སྟོན་རྗེས་དྲན་གྱི་ཚུལ་སྟོན་དོ་ཡོདཔ་ཨིན་མས། ཧེ་མ་འབད་བ་ཅིན་པ་ཛབ་ཚུ་ཡང་གཟུགས་སྟོབས་སྒྲིང་སྒྲིང་ཡོད་མི་དང་འཇོན་ཐང་ཅན་དེ་བཟུམ་སྦེ་ར་ཞེ་དཔོན་འབད་ནི་འོས་འབབ་བཟུམ་མའི་ཁྱད་ཆོས་དང་ལྡན་མི་ཚུ་རྐྱངམ་ཅིག་གདམ་འཐུ་འབད་སྲོལ་ཡོད་རུང་ད་རེས་གནས་སྟངས་འདི་འགྱུར་དོ་ཡོདཔ་ཨིན་མས། འདི་ཡང་མི་སྡེའི་འགོ་ཁྲིདཔ་ཚུ་གིས་ན་གཞོན་འདི་ཚུ་ག་དེ་མང་མང་གྲལ་གཏོགས་འབད་དགོ་པའི་སེམས་ཤུགས་དང་རྒྱབ་སྣོན་འབད་དོ་ཡོདཔ་ད་འདི་ཡང་མ་འོངས་པའི་ནང་སྲོལ་འདི་ཉམས་མ་བཅུག་པར་མི་རབས་ལས་མི་རབས་བརྒྱུད་དེ་གནས་ཚུགས་པའི་དམིགས་པ་བསྐྱེད་དེ་ཨིན་མས། ན་གཞོན་འདི་ཚུ་ལུ་གོ་སྐབས་སྤྲོད་ཐབས་འདྲཝ་ཅིག་འབད་བ་ཅིན་ཏེ་ན་གཞོན་འདི་ཚུ་གིས་ནི་ལས་ཕར་འདི་ལགས་ལོ་ལྟར་བཞིན་དུ་ཏེ་ད་རང་རང་སོ་སོ་གི་བང་ཚོགས་ཅིག་རྒྱལ་གྱི་རྒེད་འོག་གི་ཨ་ལུ་ཚུ་གིས་ལགས་ཅིག་བློ་སྟོབས་འབྱུང་ནི་གི་དོན་ལུ་ལགས་ཅིག་སེམས་ཤུགས་བསྐྱེད་བཅུག་ནི་གི་དོན་ལུ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ཀྱིས་ཏེ་ང་རའི་ཁ་ཐུག་ལས་འབད་དེ་སྦེ་སི་ཊེཊ་རྒཔོ་མཉམ་རོགས་ཚུ་གིས་ཏེ་ང་བཅས་ག་དེམ་ཅིག་མང་མང་སྦེ་ཏེ་ན་གཞོན་བཙུགས་དགོ་མི་དམིགས་ཡུལ་འདི་ཨ་ནི་ཨིན་ཟེར་ཞུ་ནི་ལགས། དུས་ཅི་སྒྲོམ་ཆུ་གི་སྐབས་ལུ་པ་ཛབ་ཚུ་གི་གྲས་ལས་གཞོན་ཤོས་ར་ཀ་སྦི་ས་རྒེད་འོག་ལས་སྐྱེས་ལོ་9་ལང་མི་ཚེ་རིང་བསམ་གྲུབ་ཨིན་མས། ཏེ་ཚེ་རིང་གིས་ར་འབད་རུང་ཕོ་དཔའ་བོའི་གྱོན་ཆས་གཟུགས་ལུ་བཏགས་ཏེ་ཁོང་པ་ཛབ་རྒས་ཤོས་ཚུ་དང་འཁྲིལ་ཏེ་སྒོ་རའི་ཁ་ལུ་དཔའ་ཉམས་དང་བཅས་པའི་སྒོ་ལས་སྤྱན་འབུལ་ཞུ་ནུག། ཏེ་དེ་སྦེ་སྤྱན་འབུལ་ཞུ་ཚུགས་ནི་གི་དོན་ལས་སྦྱང་བ་ཚུ་ཡང་མ་བཏུབ་བཏུབ་སྦེ་འབད་ཡོདཔ་ད་ཚེ་རིང་གི་དོན་ལས་ཉམས་མྱོང་གསརཔ་ཅིག་དང་སྲོལ་རྒྱུན་བཟངམ་ཚུ་གི་སྐོར་ལས་ཤེས་ནི་ནང་ཁེ་ཕན་བྱུང་སྟེ་འདུག། འབད་སུ་རྐྱབ་དེ་ལས་ནི་ལྟ་ཡི་སུ་འཐེན་ཏེ་ཨ་ནི་སུ་འགྲོ་ཅི་ལགས། ང་ར་གིས་ར་འཛུལ་འཛུལ་ལགས། ང་མི་སྦོམ་སུ་དང་ཤ་འགྲོ་ཡང་མ་འགྲོ། ཏེ་ཤུལ་ལས་ཡང་བཅའ་མར་གཏོགས་ནི་ཟེར། དེ་བཟུམ་སྦེ་ར་སྨད་དབང་རྒེད་འོག་ལས་སྐྱེས་ལོ་14་ལང་མི་རྟ་མགྲིན་དབང་ཕྱུག་གིས་ཡང་ཁས་བླངས་ཀྱི་ཐོག་ལས་པ་ཛབ་པའི་གྲངས་སུ་འཛུལ་ཏེ་ཉམས་མྱོང་བརྗེ་སོར་དང་བློ་སྤོབས་སྦོམ་ཐོབ་སྟེ་ཡོདཔ་ཨིན་པས། ཨ་ནི་ག་ཅི་ལོ་པ་ཛབ་ནང་ལུ་མི་མི་ཚང་མས་ཟེར་སླབ་སྦེ་ང་ར་གིས་ཕམ་འདི་ཚུ་མ་ཚུགས་པར་ང་ར་གིས་ར་དམ་བཅའ་སྦེ་འགྱོ་འགྱོཝ་ཨིན་ལགས། ད་རྒས་ཤོས་འདི་ཚུ་གཅིག་ཁར་བློ་རེ་རྒས་ཤོས་འདི་ཚུ་གཅིག་ཁར་བློ་རེ་སླབ་སྤྲོ་བ་རེ་བཏོན་ཨ་ནི་སྤྲོ་བ་གནམ་མེད་ས་མེད་བྱུང་ཡི་ལགས་སྦོམ་སྦེ། ཏེ་སང་ཕོད་ལས་འོང་ནི་ལགས། སང་ཕོད་ལས་སི་ཀུལ་ནང་ལས་ཆུ་ཊི་ཞུ་ག་ནི། ཏེ་དུས་ཅི་གི་སྒྲོམ་མཆོད་སྐབས་པ་ཟབ་160་དེ་ཅིག་ཡོད་ས་ལས་ཕྱེད་ཀ་དེ་ཅིག་ན་གཞོན་ཚུ་ཡོདཔ་ཨིན་མས། ང་བཅས་ར་ཕམ་རྒས་ཤོས་འདི་ཚུ་ཞབས་དྲུང་རིན་པོ་ཆེ་བཞུགས་པའི་ནང་ལས་འགོ་བཟུང་སྟེ་ད་རེས་ཚུན་ཚོད་ལུ་ལེགས་ཤོམ་སྦེ་ར་གདངས་སུ་འཐབ་སྟེ་འདུག་ལགས། ཏེ་ཁོང་ཡང་དུས་གཏན་འཇགས་མི་སྦེ་བཞུགས་ནི་མིན་ནུག། ནམ་ཅིག་ཟེར་ག་ར་སྤང་འགྱོ་དགོ་སྨོ་ལགས། ཏེ་ཨ་ནི་འབདཝ་ལས་བརྟེན་མ་འོངས་པ་ནང་ཁོང་མེདཔ་ད་ང་བཅས་ན་གཞོན་འདི་ཚུ་ཡང་ར་གདངས་སུ་འཐབ་དགོཔ་ལས་བརྟེན་ད་ལྟོ་ལས་ར་གོམས་འདྲིས་ཚུགས་པའི་སྒང་ཨིན་ཟེར་ཞུ་ནི་ལགས། ད་ང་བཅས་བཟུམ་ཅིག་རྒས་ཤོས་ཚུ་མེདཔ་བཟུམ་ཅིག་འབད་བ་ཅིན་ད་ད་རེས་ཀྱི་ནཱ་གི་ན་གཞོན་ཚུ་གིས་ཤུལ་མ་ཆ་རོགས་གཞན་མི་ཚུ་ལུ་སྤེལ་ཚུགས་པས་ཟེར་ང་རའི་ཁ་ཐུག་ལས་འདི་ཏེ་གནམ་མེད་ས་མེད་ཨ་ནི་ཅིག་ཡོད་ཟེར་ཞུ་ནི་ལགས། ཨིན་རུང་ཡང་ཁོང་རྒས་ཤོསམ་དག་པ་ཅིག་ཚ་གྱང་ལང་སྟེ་ར་འདུག། ཏེ་སྐྱེས་ལོ་68ལང་མི་གཞས་དཔོན་ཀུན་ལེགས་འདི་གཞས་བློ་ལས་སྐྱོར་ཚུགས་མི་ཁོ་ར་རྐྱངམ་ཅིག་འབདཝ་ལས་མ་འོངས་པའི་ནང་ཁོ་གི་ཚབ་སྦེ་འགན་འབག་མི་ཅིག་ག་དེ་སྦེ་འོང་ག་ཟེར་བའི་ཚ་གྱང་ལང་སྟེ་འདུག། ཞབས་དྲུང་རིན་པོ་ཆེ་གི་ཐུགས་ལས་གྲུབ་པའི་གི་ཏེ་ཨ་ནེམ་ཅིག་ཨིན་མས། ད་དེ་འདི་ཡར་རྒྱས་བཏང་ནི་མ་གཏོགས་ཅིག་བཀོ་བཞག་པ་འདི་མི་བཏུབ་པས། ད་ང་བཅས་གཞོན་སྐྱེས་ཚུ་གིས་ཨ་ཙི་ཙི་ཐུགས་བསམ་ཅིག་ལེགས་ཤོམ་སྦེ་གཟིགས་གནང་བ་ཅིན་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ཉིནམ་གསུམ་གྱི་རིང་གནང་མི་སྤུ་ན་སྒྲོམ་མཆོད་འདི་ཁ་ཙ་གྲོལ་མི་དང་བསྟུན་ས་གནས་འདི་ནང་ལས་ཕྱིར་ཐོན་འགྱོ་བའི་སྐབས་སྔོན་རྒྱལ་བ་གོང་མའི་མཛད་བྱ་བཟངམ་ཚུ་སེམས་ཁར་དྲན་ཏེ་གོངམ་བཀའ་དྲིན་ཅན་ཚུ་ལུ་གུས་བཏུད་དང་རྗེས་དྲན་ཞུ་ཡོད་མི་ལུ་བསམ་པ་བཟོ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་དགའ་སྐྱིད་གླིང་གཡུས་ཚན་ནང་ཏེ་ལྕགས་ཀྱི་དྲ་མིག་གི་ར་བ་དགུ་ཡོདཔ་ལས་སོ་ནམ་པ་ཚུ་ལུ་ཕན་ཐོགས་ནི་ཨིན་མས། ཏེ་གཡུས་ཚན་འདི་ནང་གཞིས་གསརཔ་རྐྱབ་མི་ཁྱིམ་གུང་པ་30་དེ་ཅིག་ཡོདཔ་ད་ད་ལས་ཕར་ལོ་ཐོག་ཚུ་སྲུང་སྡོད་མ་དགོ་པར་ཐོན་ཤུགས་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་ད་རེས་དགའ་སྐྱིད་གླིང་ལུ་གཞིས་རྐྱབ་མི་ཚུ་ཧེ་མ་དམར་ཐང་ལུ་སྡོད་ཡོདཔ་ཨིན་རུང་ཏེ་དེ་ཁར་ལུ་ས་རུད་ཐོན་ཏེ་ཉེན་སྲུང་མེདཔ་འགྱོ་ཡོདཔ་ལས་དགའ་སྐྱིད་གླིང་ལུ་གནས་སྤོ་ཡོདཔ་ཨིན་མས། སྤྱི་ལོ་2023ལུ་ས་གནས་མར་ཐང་ཟེར་ས་ལས་གནས་སྤོ་བའི་ཤུལ་ལུ་ཁོང་ཁྱིམ་གུང་པ་30་དེ་ཅིག་གིས་བདེ་བ་ཐང་རྒེད་འོག་གི་དགའ་སྐྱིད་གླིང་གཡུས་ཚན་ནང་གཞིས་གསརཔ་རྐྱབ་ནི་འགོ་བཙུགས་ནུག། མ་གཞི་ས་གནས་གསརཔ་འདི་ནང་འགོ་ཐོག་ལུ་གནས་སྟངས་འདི་ཚུ་ཀྲིག་ཀྲི་ཅིག་སྦེ་སྡོད་ཡོདཔ་ཨིན་རུང་འཚོ་བའི་གནས་སྟངས་ཀྱི་དོན་ལས་སོ་ནམ་གྱི་ལཱ་འབད་ནི་འདི་གདོང་ལེན་ཅན་ཅིག་སྦེ་ཐོན་ནུག། ཨིན་རུང་ཡང་ལྕགས་ཀྱི་དྲ་མིག་གི་ར་བ་ཅིག་དགོ་མི་འདི་གིས་གཡུས་སྒོ་དང་ཐོག་ཚུ་གི་ཉེན་སྲུང་འབད་ནི་ནང་ལྷན་ཐབས་འབད་དོ་ཡོད་མི་འདི་གིས་གནས་སྟངས་འདི་འགྱུར་བ་སོང་སྟེ་འདུག། མཐུན་རྐྱེན་འདི་གིས་རི་ཕག་དང་ཀ་ཤ་དེ་ལས་གླངམོ་ཆེ་དང་གཞན་མི་སེམས་ཅན་ཚུ་ལས་སྲུང་ནི་ནང་ཕན་ཐོགས་ནི་མས། ཏེ་གཞུང་དང་མི་སེར་གཉིས་ཆ་ར་གིས་མི་སྡེ་གོང་འཕེལ་དང་ཉེན་སྲུང་ལུ་རྒྱབ་སྐྱོར་གནང་མི་ལུ་དགའ་ཚོར་སྦོམ་ཡོད། འདི་ལུ་ང་བཅས་གཙོ་བོ་སོ་ནམ་པ་ལུ་བརྟེན་ནི་བརྟེན་འབད་ནི་འདི་ང་བཅས་འདི་ལུ་གནམ་མེད་ས་མེད་ལཱ་སྤྲོ་བ་སྐྱེ་ནི་གི་འོང་ཡི་ཟེར་ཞུ་ནི་ལགས། ཏེ་སྤྲོ་བ་སྐྱེ་འོང་དགོ་མི་འདི་ཡང་ད་སེམས་ཅན་འདི་ཚུ་ནང་ན་ལུ་མི་ཐོན་ནི་མས་པ་ལགས། ད་ལྕང་གླིང་ཕན་སེང་གི་ལྕང་གླིང་ཕན་སེང་ནང་བཞིན་ལས། ཧེ་མ་འབདན་ལཱ་གནམ་མེད་ས་མེད་རྩ་འགེངས་ཏེ་འབད་བའི་ཤུལ་མ་སེམས་ཅན་ཚུ་གིས་གནོདཔ་བཀལ་ནི་ཡོད། ཨིན་རུང་ད་རེས་མཐུན་རྐྱེན་འདི་ལས་བརྟེན་སེམས་བག་ཕེབས་ཏོག་ཏོ་བཟོ་ཡོདཔ་མ་ཚད་ཕྱིས་སུ་སྦེ་ཐོག་ཚུ་སྲུང་སྡོད་མི་དགོ། མར་ཐང་ལུ་འབད་བ་ཅིན་གནས་སྟངས་ཚུ་བློ་བདེ་ཏོག་ཏོ་ཅིག་ར་མེད། ཏེ་ད་ལྟོ་ས་གནས་གསརཔ་འདི་ནང་གཞིས་ཆགས་ཏེ་ཡོདཔ་ལས་ཉེན་སྲུང་དང་ལྡནམ་སྦེ་འོང་བའི་རེ་བ་ཡོད། ཏེ་ཁོང་རའི་ཞིང་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས་དོ་ཡོདཔ་ལས་དགའ་སྐྱིད་གླིང་གི་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ལྷན་ཐབས་སྦོམ་སྦེ་ར་འབད་ཚུགས་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་དོན་ལས་ཏེ་གོ་སྐབས་རྩེད་འགྲན་འདི་ཁ་ཙ་ལས་འགོ་བཙུགས་ཡོདཔ་ད་རྩེད་འགྲན་དང་པའི་ནང་ལུ་གནམ་ལྷ་ཨེཕ་སི་གིས་བི་ཨེཕ་ཨེཕ་ཨེ་ཀེ་ཌེ་མི་ལས་ཏེ་གོལ་4 དང་1 སྦེ་རྒྱལ་ཁ་ཐོབ་ཅི། ཏེ་འགྲན་བསྡུར་འདི་ནང་སྡེ་ཚན་བདུན་གྱིས་དོ་འགྲན་འབད་དོ་ཡོདཔ་ད་ཏེ་དེ་ནང་ལས་སྡེ་ཚན་དྲག་ཤོས་གཉིས་རྐྱངམ་ཅིག་དུས་ཅི་གི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་ནང་ལུ་ཏེ་རྩེད་ནི་གི་གོ་སྐབས་ཐོབ་ནི་ཨིན་མས། དུས་ཅི་གི་གོ་སྐབས་རྩེད་འགྲན་ནང་སྤྱི་ལོ་2014ལུ་གཞི་བཙུགས་འབད་མི་ཐིམ་ཕུག་ཨེཕ་སི་སྡེ་ཚན་གྱིས་ཡང་ལོ་ངོ་བདུན་གྱི་རྒྱབ་ལས་རྒྱལ་ཡོངས་གནས་ཚད་ཀྱི་རྐང་རྩེད་འགྲན་བསྡུར་ནང་ལོག་སྟེ་ར་བཅའ་མར་གཏོགས་ཏེ་ཡོདཔ་ཨིན་མས། དེ་མ་ཚད་སྡེ་ཚན་འདི་གིས་སྤྱི་ལོ་2015 16 དེ་ལས་17ལོའི་རྒྱལ་ཡོངས་རྐང་རྩེད་འགྲན་བསྡུར་ནང་ཨང་གཉིས་པ་ཐོན་ཡོདཔ་ད་ཐིམ་ཕུག་ལིག་ནང་ཡང་ཚར་བཞི་ཨང་གཉིས་པ་ཐོན་ནུག། ཨིན་རུང་ཡང་སྡེ་ཚན་འདི་གིས་སྤྱི་ལོ་2019ལས་ཚུར་རྒྱལ་ཡོངས་ཀྱི་འགྲན་བསྡུར་ནང་དོ་འགྲན་མ་འབད་བས། དེ་ལས་ང་བཅས་ར་བར་ན་སྟབས་མ་བདེ་ཐོན་ནི་འདི་གིས་དེ་ལས་ང་བཅས་བཞག་ཡི་ལགས། དེ་ལས་པི་རི་པེན་ཌེ་མིག་གི་ཊའིམ་ཨིན་ལགས། ད་པོསཊ་པེན་ཌེ་མིག་སྨོ་ལགས། ད་ཨ་ཞེ་གིས་སྦེ་ལིཌ་འབད་སྦེ་ད་ལྟོ་ང་བཅས་ག་ར་ནཱ་ང་བཅས་ཧེ་མ་གི་པི་ལེ་ཡར་འདི་ཚུ་ལགས། ང་བཅས་ང་བཟུམ་ ཅན་ཅུ་རྒྱལ་མཚན་བཟུམ་ང་བཅས་ག་ར་འདུག་པས། We are supporting the club ལགས། ཀླབ་འདི་ད་རུང་ལོག་སྟེ་སྨོ་ལགས། ཏེ་ང་བཅས་ན་གཞོན་འདི་ཚུ་ལུ་གོ་སྐབས་བྱིན་ནི་གི་དོན་ལས་ལགས། ཏེ་འཆར་གཞི་འདི་ད་ཨ་ནི་བི་འདི་རྒྱས་པས་སྨོ་ལགས། ད་ཨེ་ནང་ཧེ་བས། ད་ཨེ་ནང་ཡང་ལེགས་ཤོམ་སྦེ་ཨ་ནི་པར་ཕོརམ་འབད་ནི་གི་རེ་བ་ཅིག་དེ་ལགས། ཏེ་འགྲན་བསྡུར་འདི་ནང་བསམ་གྲུབ་ལྗོངས་མཁར་ཨེཕ་སི་དང་ཡུ་ནའི་ཊེཌ་ཕུན་ཚོགས་གླིང་ཨེཕ་སི་གཉིས་ཀྱིས་ཡང་ད་རེས་ཐེངས་དང་པ་བཅའ་མར་གཏོགས་ཏེ་འདུག། དེ་བཟུམ་སྦེ་ར་སྐྱེས་ལོ་19་མན་ཆད་ཀྱི་བི་ཨེཕ་ཨེཕ་ཨེ་ཀེ་ཌེ་མི་སྡེ་ཚན་ཡང་ཉམས་མྱོང་དང་རིག་རྩལ་ཡར་དྲག་གཏང་ཐབས་ལུ་རྐྱངམ་ཅིག་བཅའ་མར་གཏོགས་ཏེ་ཡོདཔ་ཨིན་མས། དེ་བཟུམ་སྦེ་ར་དུས་ཅི་གི་གོ་སྐབས་རྩེད་འགྲན་འདི་ནང་ཐིམ་ཕུག་རེ་ཝེན་ཨེཕ་སི་དང་བི་ཨེཕ་ཨེཕ་ཨེ་ཀེ་ཌེ་མི་U17་དེ་ལས་གནམ་ལྷ་ཨེཕ་སི་ཚུ་གིས་ཡང་བཅའ་མར་གཏོགས་ཏེ་འདུག། འགྲན་བསྡུར་འདི་ནང་ལས་སྡེ་ཚན་དྲག་ཤོས་གཉིས་ཀྱིས་རྐྱངམ་ཅིག་དུས་ཅི་ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་ནང་རྩེད་ནིའི་གོ་སྐབས་ཐོབ་ནི་ཨིན་མས། ཏེ་ཤུལ་མའི་རྩེད་འགྲན་འདི་ནངས་པ་ཐིམ་ཕུག་ཨེཕ་སི་དང་ཐིམ་ཕུག་རེ་ཝེན་ཨེཕ་སི་གཉིས་ཀྱི་བར་ན་རྩེད་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཐའི་ལེནཌ་ལུ་རྩེད་དོ་ཡོད་མི་T20་International Series གི་ཀྲི་ཀེཊ་འགྲན་བསྡུར་ནང་ཏེ་ད་རེས་འབྲུག་པའི་སྡེ་ཚན་འདི་ཐའི་ལེནཌ་ལས་རན་60་གིས་ཕམ་སོང་ནུག། ཏེ་དེ་ཁར་ཐའི་ལེནཌ་གིས་ཨོ་ཝར་20་ནང་ལུ་ཏེ་རན་140་བཟོ་ཡོདཔ་ཨིན་རུང་འབྲུག་པའི་སྡེ་ཚན་གྱིས་ཨོ་ཝར་17་ལྷགཔ་ཅིག་ནང་ལུ་ཏེ་རན་80་ལས་བརྒལ་སོང་མ་ཚུགས་པས། ཏེ་ད་རེས་རྒྱལ་སྤྱིའི་ཀྲི་ཀེཊ་ཚོགས་པའི་གི་T20་International Series ནང་ལུ་ཏེ་ཐའི་ལེནཌ་འདི་གནས་རིམ་57པ་དང་འབྲུག་པའི་སྡེ་ཚན་འདི་གནས་རིམ་77པ་སྦེ་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་གྱི་ཤུལ་མའི་རྩེད་འགྲན་འདི་ནངས་པ་ཇ་པཱན་དང་རྐྱབ་འབད་ནི་ཨིནམ་ད་འགྲན་བསྡུར་འདི་གནངས་ཚེ་སྡེ་ཚན་དྲག་ཤོས་ཐོན་མི་གཉིས་ཀྱི་བར་ན་ལུ་མཐའ་དཔྱད་འགྲན་བསྡུར་རྩེད་དེ་མཇུག་བསྡུ་ནི་གི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་གསལ་ཞུ་གེ། འཛམ་གླིང་སྤྱི་ཚོགས་ཀྱིས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་ས་གནས་ཁག་ཚུ་ནང་ལུ་སྐྱེཝ་ཉོ་ཚོང་འཐབ་མི་ཉམས་རྒུདཔ་ཚུ་ལུ་འཇིགས་སྐུལ་དང་དབང་བཙོང་འདི་ཡོངས་འབྲེལ་གྱི་ཐོག་ལུ་གཡོ་སྒྱུ་གི་ལཱ་ཚུ་འབད་བཅུག་དོ་ཡོདཔ་སྦེ་སྙན་ཞུ་འབད་ནུག། པ་ཛབ་ཀྱི་སྲོལ་ཆེན་འདི་ཉམས་སྲུང་འབད་ནི་གི་དོན་ལུ་དུས་ཅི་སྤུ་ན་སྒྲུབ་མཆོད་ཀྱི་སྐབས་ན་གཞོན་ཚུ་ལུ་ཡང་པ་ཛབ་སྦེ་ཐོན་ནི་གི་གོ་སྐབས་བྱིན་ཡོདཔ་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་འདི་ཁ་ཙ་ལས་འགོ་བཙུགས་ཡོདཔ་ད་ཏེ་འགྲན་བསྡུར་འདི་ནང་སྡེ་ཚན་བདུན་གྱིས་དོ་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཏེ་ཕྱི་རུ་ཁམས་ཅིག་ཁ་ལས་ས་ཁ་མཐོ་ས་ལས་ཕར་ཁཝ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་གི་ཚེས་11་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་ཚུགས་ནི་ཆ་བགོས་རྐྱབ་ནི་གོ་གནས་གསར་བསྐོ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་དང་གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་བང་མཛོད་ཕྱི་ཁར་བཏང་ནི་དང་གསོན་གཤིན་གྱི་མོ་རྩིས་བཏབ་ནི་དེ་ལས་རླུང་དང་ཆར་ནི་དང་ཀླུ་མཆོད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་6་དང་སྐར་མ་25་ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་12་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་ཚུགས་ནི་དང་ཆ་བགོས་རྐྱབ་ནི་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་རྩིས་ལྷབ་ནི་དང་དུས་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གསོན་གཤིན་གྱི་མོ་རྩིས་བཏབ་ནི་དང་ཀླུ་མཆོད་ནི་ཚོང་ལཱ་གསརཔ་འགོ་བཙུགས་ནི་དར་འཕྱར་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་4་དང་སྐར་མ་25་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། ཏེ་ད་ལྟོ་གནས་ཚུལ་སྙན་གསན་གནང་མི་དང་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནིའི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་བཞི་ལས་བརྒལ་མེདཔ་ཨིན་མས། ག་ར་གིས་མཉམ་འབྲེལ་འབད་དེ་ཁྲལ་ཚུ་དུས་ཚོད་ཁར་བཏབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞལམ་སྒང་རྫོང་ཁག་ནང་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་གསུམ་པའི་སྤྱི་ཚེས་20ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17113305དང་343434དེ་ལས་ཐད་ཀར་ཨང་60113དང་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཏ་ལི་གཡུས་ཚན་ནང་ལུ་རང་ཟླ་དང་པའི་ཚེས་17ལས་21ཚུན་དགེ་སློང་ཞལ་གྲངས་100ལྷགཔ་ཅིག་གིས་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དེ་གི་དོན་ལུ་ཚོང་པ་ཞི་གཡོགཔ་དེ་ལས་བཀའ་འགྱུར་ཐོན་མི་ཚུ་ཆད་ལུས་མེད་པར་ཚེས་16གི་ཕྱི་རུ་ཏ་ལི་ལྷ་ཁང་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་772048888ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ནང་ལུ་དམག་འཁྲུག་དང་ནད་དང་མུ་གེ་ཞི་ནི་དང་སྒོས་སུ་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས། དེ་ལས་མི་དབང་མངའ་བདག་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་འབངས་བློན་རྣམས་དགའ་སྐྱིད་དཔལ་ལུ་ལོངས་སྤྱོད་ཐབས་ལུ་དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་དང་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་གྲྭ་ཚང་འཕགས་པའི་དགེ་འདུན་དང་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་སྐུ་རིམ་ལུ་དམིགས་ཏེ་བྱ་སྤྲེལ་བཟའ་ཚང་ཚུ་གིས་ལོ་ལྟར་འགོ་འདྲེན་འཐབ་སྟེ་བསགས་གནང་སྲོལ་ཡོད་མི་སྒྲོལ་འབུམ་ཐེངས་30པ་དེ་རང་ཟླ་དང་པའི་ཚེས་10ལས་པ་དགའ་དགོན་པའི་བླམ་དབུ་བཞུགས་ཐོག་དགེ་སློང་ཞལ་གྲངས་22ཀྱིས་ཐིམ་ཕུག་ཁྲོམ་ཁ་ལུ་ཡོད་པའི་སི་ཊི་ཧོ་ཊེལ་གྱི་ཐོག་ཁར་སྒྲོལ་ལྷ་ཁང་ནང་ལུ་སྦེ་བསགས་གནང་ནི་ཨིནམ་ལས་དད་ལྡན་གྱི་ཕོ་མོ་ཚུ་གིས་ཡང་ཐུགས་སྨོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་དངུལ་ཀྲམ་འབུམ་གཅིག་དང་སྟོང་ཕྲག་56སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇམ་དཔལ་གླིང་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་བཞི་པའི་སྤྱི་ཚེས་9ལས་ཉིན་གྲངས་15གི་རིང་གནམ་གྲུའི་ནང་ལུ་བོད་ལྷ་ས་ལུ་ཏི་དངུལ་ཀྲམ་100,055སྦེ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་ཝཊསི་ཨེཔ་གི་ཐོག་ལས་17822226གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R་ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཀྲ་ཤིས་གཡང་རྩེ་བྱང་ཆེན་ཕུག་ལུ་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་སྤྱི་ཚེས་11ཉིན་མ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ལུང་ཕྱོགས་གཡོག་གི་འགྲེམས་སྟོན་དེ་ཕུན་ཚོགས་གླིང་སློབ་གྲྭ་རྩེད་ཐང་ནང་ལུ་སྦེ་སྤྱི་ཟླ་གཉིས་པའི་སྤྱི་ཚེས་28དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་གཡོག་འཚོལ་མི་དང་ལག་གཡོག་སྤྲོད་མི་གཉིས་ཀྱི་བར་ན་མཐུན་འབྲེལ་བཟོ་ཐབས་དང་ད་རེས་ཀྱི་འགྲེམས་སྟོན་འདི་ལག་གཡོག་བྱིན་ནི་རྐྱངམ་གཅིག་གིས་མ་ཚད་པར་རང་གི་མི་ཚེའི་ནང་ལུ་ངེས་པར་མཁོ་བའི་ལག་གཡོག་འཚོལ་ཞིནམ་ལས་གནས་སྟངས་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིན་མས། དེ་འབདཝ་ལས་ལག་གཡོག་འཚོལ་མི་མཐོ་རིམ་ཤེས་ཚད་མཐར་འཁྱོལ་མི་དེ་ལས་སྤྲོ་བ་ཡོད་མི་ཚུ་གིས་འགྲེམས་སྟོན་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77439229དང་17267215དེ་ལས་17388811དེ་བཟུམ་སྦེ་17387290ཡང་ན་གློག་འཕྲིན་ཁ་བྱང་phuentsholing@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R་ཇོབསི་ ལས་འགུལ་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སེམས་ཅན་ཐོ་བཀོད་འབད་ནིའི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་སྤྱི་ཚེས་11ཉིནམ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་བརྒྱད་འདུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་ www.rub.edu.bt ནང་ལས་འབྲེལ་མཐུད་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་ BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་བཞི་པའི་སྤྱི་ཚེས་15ལས་སྤྱི་ཟླ་ལྔ་པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་1757685དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་རྩི་རང་རྫོང་ཁག་ནང་ལུ་ལྷོད་དེ་གི་སྦེ་རྫོང་ཁག་གི་གནས་ཚད་ཁར་ལུ་འཆར་གཞི་གོང་འཕེལ་གྱི་ལཱ་ཚུ་འགོ་འདྲེན་ག་དེ་སྦེ་འཐབ་སྟེ་ག་མི་སེར་གྱི་སྟབས་མ་བདེཝ་ག་ཅི་ཡོད་ག་དཀའ་ངལ་དང་སྐྱིད་སྡུག་ག་ཅི་ཡོད་ག་དེ་དང་བསྟུན་ཏེ་གི་སྦེ་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་འཆར་གཞི་གོང་འཕེལ་གྱི་ལཱ་ཚུ་གི་ཐབས་ཤེས་གནས་སྐབས་བཏོན་ཏེ་གི་སྦེ་མི་སེར་གྱི་སྟབས་མ་བདེཝ་ཚུ་ག་དེ་སྦེ་སེལ་ཏེ་ག་ཏེ་ལཱ་གི་རིམ་པ་ཚུ་ག་ཏེ་ལས་ཕར་འགྱོ་དོ་ག་ཏེ་ས་གོ་ནང་ལྷོད་དེ་གི་སྦེ་རྒེད་འོག་གི་གནས་ཚད་ཁར་ལུ་རྒེད་འོག་12ཀྱི་མི་སྡེ་འགོ་ཁྲིདཔ་ཚུ་དང་གཅིག་ཁར་དྲི་ལན་གྱི་རིམ་པ་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་ད་རིས་ཨིནམ་འདྲཝ་ཅིག་འབད་བ་ཅིན་ང་ར་ནཱ་དཀྱིལ་འཁོར་ཐང་རྒེད་འོག་ནང་ལུ་ལྷོད་དེ་གི་སྦེ་ཡོད་ཟེར། ད་དཀྱིལ་འཁོར་ཐང་གི་རྒཔོ་འབད་རུང་ཏེ་ང་བཅས་དམིགས་བསལ་དུ་རྫོང་ཁག་ཚོགས་འདུ་གི་ཁྲི་འཛིན་སྦེ་ཕྱག་ཞུཝ་ཨིན་ཟེར། རྩི་རང་རྫོང་ཁག་ཚོགས་འདུ་གི་ཁྲི་འཛིན་གྱིས་ད་རིས་ང་བཅས་ཀྱི་ལས་རིམ་ནང་ཞུ་བ་ཕུལ་བཞིན་དུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དང་པ་ར་རྫོང་ཁག་ཚོགས་འདུ་ཟེར་བའི་སྒང་ལས་རྫོང་ཁག་གི་གནས་ཚད་ཁར་ལུ་གྲོས་ཐག་བཅད་མི་ཐག་བཅད་མི་ཏེ་འདུས་ཚོགས་མཐོ་ཤོས་གཙུག་སྡེ་མཐོ་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ཁྲི་འཛིན་གྱི་བདག་རྐྱེན་འདི་ནཱ་གིས་བཞེས་འབདཝ་ད་ལུ་རྒེད་འོག་རང་གི་རྒེད་འོག་ཡང་བལྟ་དགོ་པའི་གི་ཁར་རྒེད་འོག་11གི་ས་གོ་ནང་ལས་ཕར་མི་སེར་ལུ་ཕན་ཐོགས་དང་མ་ཐོགས་པའི་གི་ལཱ་ཚུ་ག་དེ་སྦེ་འགྱོ་དེས་ག་ལཱ་འབད་མི་ལས་བརྟེན་ཏེ་གི་སྦེ་གྲུབ་འབྲས་ག་ཅི་ཐོན་དོ་ག་དེ་ཚུ་ལྟ་རྟོག་དང་དབྱེ་ཞིབ་འབད་ནི་གི་ཏེ་འགན་ཁུར་ཅིག་རྫོང་ཁག་ཚོགས་འདུ་ལུ་ཕོགཔ་ཨིན་པས་ཟེར། ཨ་ནི་འབདཝ་ད་ཁྲི་འཛིན་ཁྱོད་ར་གི་དབུ་ཁྲིད་ཀྱི་ཐོག་ལས་སྦེ་ཏེ་རྫོང་ཁག་ཚོགས་འདུ་གིས་རྒེད་འོག་གཞན་ཁག་གི་ཡར་རྒྱས་གོང་འཕེལ་གྱི་འགྱུར་བ་ཚུ་ག་དེ་སྦེ་འགྱོ་དེས་ག་ཕྱག་ལཱ་གི་རིམ་པ་ཚུ་ལས་བརྟེན་ཏེ་གི་སྦེ་མི་སེར་ལུ་ཕན་ག་དེ་སྦེ་ཐོགས་དོ་ག་ཅིག་ལས་སྦེ་འགོ་བཙུགས་གེ་ཟེར་ལགས། ཏེ་ང་ར་དཀྱིལ་འཁོར་ཐང་གི་རྒཔོ་འབད་སྦེ་ཏེ་ལོ་དགུ་དེ་ཅིག་ཏེ་འགྱོ་ཡི་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ད་ལྟོ་རྩི་རང་རྫོང་ཁག་ཚོགས་འདུ་གི་ཁྲི་འཛིན་འབད་དེ་གི་ལོ་བཞི་ལྷག་ཙམ་ཅིག་ཡར་སོ་ཡི་ཟེར་ཞུ་ནི་ལགས། ད་ད་ལྟོ་ཐད་ཀར་ད་རྫོང་ཁག་ཚོགས་འདུ་གི་ཏེ་ང་བཅས་ར་འགན་ཁུར་གྱི་སྐོར་ལས་ཏེ་དུམ་གྲ་ཅིག་ཞུ་དོ་ཅིག་འབད་བ་ཅིན་ལགས། ང་བཅས་ར་ཏེ་ཨིན་རྒྱུ་གི་འདི་ད་ང་བཅས་ར་ལོ་ལྟར་གྱི་ཏེ་འཆར་གཞི་ལས་སྣ་འདི་ཚུ་དེ་ལས་འཆར་དངུལ་འདི་ཚུ་ག་ར་ཏེ་ང་བཅས་རྫོང་ཁག་ཚོགས་འདུ་ལས་ར་ཏེ་བརྒྱུད་དེ་གི་སྦེ་ཏེ་རྒེད་འོག་གི་རྐྱངམ་ཅིག་མེན་པར་ཞིན་ན་ཏེ་ང་བཅས་ར་རྫོང་ཁག་བདག་སྐྱོང་གིས་འབད་དེ་འབད་རུང་ཏེ་གོང་འཕེལ་གྱི་ལས་སྣ་དང་དེ་ལས་འཆར་དངུལ་འདི་ཚུ་ག་ར་ཏེ་རྫོང་ཁག་ཚོགས་འདུ་ར་བརྒྱུད་དེ་གི་སྦེ་ཏེ་རྫོང་ཁག་ཚོགས་འདུ་གིས་ཆ་འཇོག་གནང་དགོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་གདམ་ཚུགསཔ་ད་ལུ་མ་པ་ཏེ་རྫོང་ཁག་ནང་ལུ་ཏེ་རྫོང་ཁག་གི་དབུ་ཁྲིད་ཟེར་རུང་ཏེ་དྲག་ཤོས་རྫོང་བདག་གིས་དབུ་འཛིན་དེ་ལས་གཞན་མི་ཏེ་ཡར་ལུ་ལས་སྡེ་དང་ལས་ཁུངས་ཀྱི་ཏེ་འགོ་དཔོན་འདི་ཚུ་དེ་ལས་གཞན་མི་ག་ར་དང་གཅིག་ཁར་ལུ་ཁོ་ར་གི་ཁ་ཐུག་ལས་བསྟུན་གྲོས་མ་བཏུབ་བཏུབ་སྦེ་མཛད་དེ་གི་སྦེ་དེ་ནང་ལུ་བཏུབ་མ་བཏུབ་འདི་ཚུ་གསུང་གྲོས་དེ་ལེགས་ཤོམ་སྦེ་གནང་ཞིནམ་ལས་ཏེ་རྫོང་ཁག་ཚོགས་འདུ་ནང་ལུ་ཏེ་ཕུལ་ནི་ཨིན་ཟེར་ཞུ་ནི་ལགས། དེ་ལས་རྫོང་ཁག་ཚོགས་འདུ་ནང་ལུ་ ད་རུང་ང་བཅས་ར་ས་གནས་གཞུང་གི་ཏེ་འགོ་ཁྲིདཔ་འདི་ཚུ་གི་འགན་ཁུར་ལགས། ཐད་ཀར་རྫོང་ཁག་ཚོགས་འདུ་གི་ཏེ་འཐུས་མི་ང་བཅས་རྒཔོ་དང་ཏེ་དམངས་མི་དེ་ལས་ཁྲོམ་སྡེ་ངོ་ཚབ་འབདཝ་ད་ལུ་རྩི་རང་བཟུམ་ཅིག་འབད་བ་ཅིན་ཡོངས་བསྡོམས་ཀྱི་ང་བཅས་ར་འཐུས་མི་25་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་ཡང་འདི་ནང་ལུ་བཏུབ་མ་བཏུབ་འདི་ཚུ་ཏེ་བལྟ་སྟེ་གི་སྦེ་བསྟུན་གྲོས་འབད་ཞིནམ་ལས་ཕར་ཏེ་ང་བཅས་ཀྱིས་ཨ་ནི་རྫོང་ཁག་ཚོགས་འདུ་ནང་ལུ་ཆ་འཇོག་གནང་། དེ་ལས་འདི་དང་གཅིག་ཁར་ལུ་ཏེ་ང་བཅས་ཀྱིས་ད་ལོ་ལྟར་བཞིན་དུ་གི་ཏེ་འཆར་གཞི་འདི་ནང་འདི་ཚུ་ང་བཅས་ཀྱིས་གོ་རིམ་སྦེ་ཏེ་གོ་རིམ་འཐབ་དོ་ཟེར་ཞུ་ནི་ལགས། ལཱ་འབད་དོ་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་རིས་ཏེ་སྟབས་མ་བདེཝ་ཏེ་གནམ་མེད་ས་མེད་སྦོམ་སྦེ་ག་ནི་ཡང་མ་ཐོན་ཟེར་ཞུ་ནི་ལགས། ད་དུམ་གྲ་རེ་རེ་རེ་གཉིས་གཉིས་ཨ་ཙི་རེ་ཏེ་ལཱ་འདི་དུས་ཚོད་ཁར་ལུ་མཇུག་བསྡུ་ནི་གི་དཀའ་ངལ་འདི་དང་གཅིག་ཁར་ལུ་ད་སྤུས་ཚད་དང་ལྡན་ཏོག་ཏོ་སྦེ་ང་བཅས་ཀྱིས་ཏེ་ལཱ་འདི་ཚུ་སྒྲུབ་ཚུགས་ནི་གི་དཀའ་ངལ་ཏེ་དུམ་གྲ་ཅིག་འདི་ཐོན་ཅི་ཟེར་ཞུ་ནི་ལགས། ད་འདི་འདི་ཏེ་རྩི་རང་རྫོང་ཁག་རྐྱངམ་ཅིག་མེན་པར་ཞིན་ན་ང་བཅས་ར་སྤྱིར་བཏང་གི་ད་རྒྱལ་ཡོངས་ཀྱི་གནས་ཚུལ་གུ་ཏེ་ང་བཅས་ཀྱིས་བལྟཝ་འདྲཝ་ཅིག་འབད་དེ་འབད་རུང་ཨ་ནེ་སྦེ་ར་ཨིན་མས་ཟེར་ཞུ་ནི་ལགས། ཨིན་རུང་ཏེ་ད་རིས་ཐད་ཀར་ང་བཅས་ར་ཆག་ལོ་13་པ་གི་ཏེ་སྐོར་ལས་ཞུཝ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཕུན་སུམ་ཚོགས་ཏོག་ཏོ་སྦེ་ར་འགྱོ་ཡི་ཟེར་ཞུ་ནི་ལགས། ཨིན་རུང་ཏེ་ན་ཧིང་འདི་ང་བཅས་ཀྱི་ད་ཆག་ལོ་དང་པ་འབད་ནི་འདི་གིས་ཏེ་ང་བཅས་གཞུང་གི་ཁ་ཐུག་ལས་འཆར་དངུལ་ཡང་ཏེ་བརྒྱ་ཆ་ལས་12་དེ་ཅིག་ལས་བརྒལ་ཏེ་མ་གནང་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ག་ར་གྲུབ་འབྲས་འདི་ཚུ་ཡང་ཏེ་སྟབས་བདེ་ཏོག་ཏོ་དགོངས་ཡངས་ཏོག་ཏོ་སྦེ་ར་ཏེ་ཨ་ནེ་སྦེ་བཏོན་ཚུགས་ཅི་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་ད་རིས་ཀྱི་ནང་ལུ་དོ་རུང་ད་རིས་ཀྱི་ཟེར་རུང་སང་ཕོད་ཀྱི་ཆག་ལོ་ད་ང་བཅས་ར་26་དང་27་གྱི་ཨིནམ་བཟུམ་ཅིག་འབད་བ་ཅིན་ང་བཅས་ར་བརྒྱ་ཆ་ལས་25་དེ་ཅིག་གནང་ནི་གི་ཏེ་ད་ལྟོ་གཞུང་གི་ཁ་ཐུག་ལས་ང་བཅས་ལུ་ཡི་གུ་འདི་ཚུ་ཨ་ནེ་སྦེ་ཡོད་དེ་ཨིན་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ཏེ་འདི་ཚུ་གི་ལཱ་འདི་ཚུ་ཡང་མངམ་སྦེ་ཐོན་ནི་མས། ཏེ་ཨིན་རུང་ང་བཅས་ད་ལྟོ་ཚུན་ཚོད་འབད་བའི་གི་ཏེ་ཉམས་མྱོང་གུ་གཞི་བཞག་སྦེ་སྦེ་ཞུཝ་འདྲཝ་ཅིག་འབད་བ་ཅིན་ག་ར་ལེགས་ཤོམ་སྦེ་ར་འགྱོ་འོང་ཟེར་བའི་གི་ཏེ་རེ་བ་སྨོན་ལམ་ཨིན། ཏེ་ཐད་ཀར་ང་བཅས་རྫོང་ཁག་ཚོགས་འདུ་གིས་ད་ལཱ་འབད་བའི་གི་སྐབས་སུ་ལུ་ད་འདི་ནང་ལུ་མ་པ་རང་རང་སོ་སོ་གི་རྒེད་འོག་གི་འབད་བ་ཅིན་རྒེད་འོག་གི་ཏེ་འདི་ནང་ལུ་རྒཔོ་གིས་སྦེ་ལྟ་རྟོག་ཨ་ནེ་སྦེ་མཛད་ནི་ཨིན་ཟེར་ཞུ་ནི་ལགས། ཏེ་ཨིན་རུང་གལ་སྲིད་ག་དེམ་ཅིག་སྦེ་དུམ་གྲ་ལས་སྟབས་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་ང་བཅས་ར་ཕུན་སུམ་ཚོགས་ཏོག་ཏོ་སྦེ་ར་ཏེ་རྫོང་ཁག་གི་དབུ་ཁྲིད་དྲག་ཤོས་རྫོང་བདག་དེ་ལས་འདི་དང་གཅིག་ཁར་ལུ་ཏེ་གཞན་མི་འབྲེལ་བ་ཡོད་པའི་གི་འགོ་དཔོན་དང་དེ་ལས་ང་བཅས་ར་རྫོང་ཁག་ཚོགས་འདུ་གི་ཡིག་ཚང་ཡང་ག་ར་ཏེ་ག་ར་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་ཏེ་སྟབས་བདེ་ཏོག་ཏོ་སྦེ་ར་ཨ་ནེ་སྦེ་ལཱ་འབད་དེ་ཡོད་ཟེར་ཞུ་ནི་ལགས། ལགས། ད་ཕྲང་སྟེ་ར་ཞུ་དགོ་པས་ཟེར་ན་ས་གོ་ནང་ལྷོདཔ་ད་ལུ་ཏེ་སྟབས་བདེ་ཏོག་ཏོ་ཨིན་ན་ཟེར་བ་ཅིན་ག་ར་སྟབས་བདེ་ཏོག་ཏོ་འགྱོ་ཚུགས་པས་ལགས། ཁོ་ཏོ་སྨོ་ལགས། སྟབས་མ་བདེཝ་འདུག་ག་ཟེར་བ་ཅིན་རྫོང་ཁག་གཞན་ཁ་ལས་ཕར་ཕྱདཔ་ད་ཏེ་འཆར་གཞི་གོང་འཕེལ་གྱི་ལཱ་འབད་ནི་ནང་ནི་རྩི་རང་གི་མི་སྡེ་འགོ་ཁྲིདཔ་ཚུ་ང་ཨིན་པས་འཇོན་ཐབས་ཅན་ཅིག་སྦེ་འབད་ནུག་མས་ཟེར་ང་བཅས་ར་མནོ་བསམ་ཨ་ནེ་སྦེ་བཏང་དགོཔ་ཐོན་སོ་ཡི་ཟེར། ཨིན་རུང་ཡང་སྟབས་མ་བདེཝ་རེ་རེ་གཉིས་གཉིས་ཡོད་མི་གུ་གཞི་བཟུང་སྟེ་གིས་སྦེ་ནཱ་རྫོང་ཁག་ཚོགས་འདུ་གི་ཁྲི་འཛིན་ཅིག་འབདཝ་ད་ད་ལྟོ་ནཱ་རྒེད་འོག་གི་དཀའ་ངལ་གུ་མ་སླབ་པའི་གི་ཧེ་མ་རྫོང་ཁག་ཚོགས་འདུ་གིས་འདི་ར་བཅུད་བསྐྱལ་དགོ་ནི་མས་ཟེར། ད་གཞུང་ལས་ཟད་འགྲོ་དང་མི་སེར་དང་བསྟུན་གྲོས་རྐྱབ། དེ་ལས་ལ་ལུ་ཅིག་གཞི་རྟེན་མཐུན་རྐྱེན་རྐྱབ་ཚརཝ་ད་ལག་ལེན་མེད་མི་རེ་རེ་གཉིས་གཉིས་ནང་ཏེ་ང་བཅས་ལྷོད་ཅི་ཟེར། དཔྱེ་འབད་བ་ཅིན་ཕར་སྤུངས་བརྟན་ཆུ་བཟུམ་ཅིག་འབད་བ་ཅིན་དུར་ཁྲོད་རྐྱབ་ཚརཝ་ད་མི་སེར་གྱིས་ལག་ལེན་འཐབ་མ་བཏུབ་པར་ལུས་སོ་ནུག། ཏེ་ཡར་གསེར་གྱི་ཐང་རྩི་རང་སྟོད་བཟུམ་ཅིག་འབད་བ་ཅིན་དེ་ལས་ཧིན་དུ་གི་མན་དིར་ཅིག་རྐྱབ་སྟེ་གིས་སྦེ་ཨ་ནི་སྦེ། དེ་ལས་ནཱ་སེམས་ལྗོངས་རྒེད་འོག་ནང་བཟུམ་ཅིག་འབད་བ་ཅིན་མུ་ནཱ་བཟོ་གྲྭ་ཆུང་བའི་གི་གླིང་ག་ཅིག་མར་ཆུ་གི་མཐའ་མ་ལུ་རྐྱབ། འདི་ལག་ལེན་མེད་པར་ལོ་གཉིས་གཉིས་གསུམ་གསུམ་དེ་རེ་ཨ་ནི་སྦེ་ལུས་འབདཝ་ད་ལུ་ཨ་ནི་ཚུ་གུ་རྫོང་ཁག་ཚོགས་འདུ་དང་རྫོང་ཁག་མཉམ་འབྲེལ་གྱི་ཐོག་ལས་སྦེ་རྩིས་ད་ཅིག་ག་དེ་སྦེ་བཏང་དོ་ག་ཟེར་འབྲེལ་བ་ཡོད་པའི་གི་ཡིག་ཚང་ཚུ་ལུ་སྙན་ཞུ་རེ་འབད་མགྱོགས་པ་འབད་དགོ་པའི་གི་ཞུ་བ་རེ་ཕུལ། ཨུ་ཚུགས་རྐྱབ་དགོཔ་ཡང་ཁག་ཆེ་ནི་མས་པ་ལགས། མར་བཟོ་གྲྭ་དང་གླིང་ག་གི་ས་གོ་ནང་ཨིནམ་འདྲཝ་ཅིག་འབད་བ་ཅིན། དེ་ལས་ཡར་གསེར་གྱི་ཐང་དང་འདི་ཚུ་འདི་མི་སེར་ཁོང་ར་གི་ཁ་ཐུག་ལས་ར་ཞུ་བ་ཕུལ་ཕུལཝ་མས། ཨིན་རུང་ཡང་རྐྱབ་ཚརཝ་ད་ལག་ལེན་ཨ་ནི་སྦེ་མེད་པར་སྡོདཔ་ད་ཟ་ཁ་ཟུར་ཁ་ལས་ཕར་རེ་རེ་གཉིས་གཉིས་ཐང་ཐལ་ཤོར་དོ་འདྲས་ཟེར་ས་ཆ་ཅིག་ཨ་ནི་ལང་ཡི་ཟེར། ཨ་ནི་ཚུ་ཡང་ཁྲི་འཛིན་གྱིས་ཐུགས་བཞེད་ག་དེ་སྦེ་གནང་དོ་ག་ཟེར། ལགས། ད་མ་པ་ཨ་ནི་ལ་ལུ་འདི་ང་བཅས་ཀྱི་ད་ད་རིས་འཆར་ལོ་13་གི་རྐྱངམ་ཅིག་མེན་མས་ཟེར་ཞུ་ནི་ལགས། ཨིན་རུང་ད་སྤྱིར་བཏང་སྦེ་ཏེ་ཞུཝ་འདྲཝ་ཅིག་འབད་བ་ཅིན་ཧེ་མ་ལས་ང་བཅས་ཀྱིས་ལས་སྣ་འདི་ཚུ་འབད་འབདཝ་ད་ལུ་ཨིན་རུང་ད་རྒེད་འོག་གི་ཁ་ཐུག་ལས་ཁོ་ར་མི་སེར་དང་གཅིག་ཁར་ལུ་བསྟུན་གྲོས་འདི་མ་པ་ཏེ་མཛད་མཛདཔ་མས་ལགས། ད་བསྟུན་གྲོས་མཛད་དེ་གིས་སྦེ་དེ་ལས་གཞན་མི་འབྲེལ་བ་ཡོད་པའི་གི་ཏེ་ག་ར་ཏེ་བསྟུན་གྲོས་ཀྱི་ཐོག་ལས་སྦེ་ར་ཏེ་ཨ་ནི་བཟུམ་སྦེ་ཐག་བཅད་དེ་གིས་སྦེ་ལཱ་འབད་འབདཝ་ཨིན་མས། ཏེ་ཨིན་རུང་ ད་ལོག་ཤུལ་ལས་ཏེ་ང་བཅས་ཀྱིས་མཐུན་རྐྱེན་འདི་ཚུ་སྒྲུབ་ཚར་བའི་ཤུལ་ལས་ད་ཕུན་བསྟན་ཚུ་གིས་བཟུམ་ཅིག་འབད་བ་ཅིན་ཏེ་རོགས་ཏེ་ཨ་ཙི་ཙི་ལག་ལེན་འཐབ་ནི་ནང་ལུ་དཀའ་ངལ་ཨ་ནི་སྦེ་ཐོན་སོངམ་མས་ཟེར་ཞུ་ནི་ལགས། ཨིན་རུང་ང་བཅས་རྒེད་འོག་དང་གཅིག་ཁར་ལུ་ཁ་སླབ་ཅི་ལགས། ད་ཏེ་ང་བཅས་ར་བདག་སྐྱོང་ནང་ལས་ཕར་ཡང་དེ་བཟུམ་སྦེ་ཐོན་པའི་སྒང་ལས་ང་བཅས་ཀྱི་ཚ་གྱང་འདི་ང་བཅས་ལུ་ཐེབས་སྦེ་ར་ཨིན་ལགས། ཏེ་འདི་དང་ཅོག་ར་འཐདཔ་སྦེ་རྩི་རང་ཏེ་གི་ང་བཅས་ར་ཧིན་དུ་མན་དིར་བཟུམ་ཅིག་འབད་དེ་འབད་རུང་རོགས་ད་རེས་ཀྱི་འཆར་ལོ་ནང་ལུ་དོ་རུང་ཕྱག་དངུལ་འདི་ཚུ་ཡང་ཏེ་འདི་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་ལགས། ཧེ་མ་མ་ཚང་མི་གི་མཐུན་རྐྱེན་འདི་ཚུ་དེ་ལས་མེདཔ་འགྱོ་མི་གི་འདི་ཚུ་ཡང་ཏེ་འདི་ནང་ལུ་བཅོ་ཁ་རྐྱབ་སྟེ་གི་སྦེ་ད་མཐུན་རྐྱེན་འདི་སྒྲུབ་པའི་གི་ཏེ་དམིགས་ཡུལ་འདི་ཚུ་ག་ར་ཏེ་འདི་ང་བཅས་ཁེ་ཕན་བསྐྱེད་ཚུགསཔ་སྦེ་ར་འབད་དགོ་ནི་མས་ལགས། ད་འདི་དང་ཅོག་ར་འཐདཔ་སྦེ་ཏེ་ང་བཅས་ཀྱི་ཏེ་ནཱ་ལུ་ཏེ་རོགས་སེམས་ལྗོངས་རྒེད་འོག་ནང་འབད་དེ་འབད་རུང་ཏེ་ང་བཅས་ར་ཇོ་དྲག་གི་ལྟེ་བ་ཅིག་ཨ་ནི་བཟུམ་སྦེ་རྐྱབ་སྟེ་གི་སྦེ་འདི་ནང་ལུ་མ་པ་གཙོ་བོ་གཙོ་བོ་ར་ཏེ་ད་འཕྲུལ་ཆས་འདི་ཚུ་གི་དཀའ་ངལ་ཐོན་ཏེ་གི་སྦེ་ཨིན་རུང་གི་འདི་ཧེ་མ་ལས་ང་བཅས་ལུ་ཏེ་འདི་ནང་ལུ་དོགས་པ་ཆུང་ཀུ་ཅིག་འདི་ཟ་ཡི་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ཁྱིམ་རྐྱབ་པ་འདི་ང་བཅས་ར་ཏེ་འདི་ནང་གི་འཕྲུལ་ཆས་འདི་ཚུ་ཅ་ལ་འདི་ཚུ་ཚང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་ལས་གཙོ་བོ་ར་དམིགས་ཡུལ་འདི་དོ་རུང་ན་གཞོན་འདི་ཚུ་ང་བཅས་ར་གཡོག་མ་ཐོབ་མི་འདི་ཚུ་ལུ་ཏེ་གོ་སྐབས་ཕུལ་ནི་ཟེར་ཨ་ནི་སྦེ་ཏེ་ང་བཅས་ཀྱིས་དམིགས་ཡུལ་བསྐྱེད་འབདཝ་ད་ལུ་ཏེ་ཁོ་ར་གི་ཁ་ཐུག་ལས་མཁོ་སྒྲུབ་འབད་མ་ཚུགས། ཏེ་ཨིན་རུང་ད་རེས་ཏེ་དྲག་ཤོས་རྫོང་བདག་དང་གཅིག་ཁར་ཡང་བསྟུན་གྲོས་འབད་དེ་གི་སྦེ་ཏེ་ང་བཅས་ལུ་ཐེམ་ཐེ་ཁ་ལས་བསྟུན་གྲོས་འབད་དེ་གི་སྦེ་ད་ད་རེས་ང་བཅས་ཀྱིས་ཏེ་ལཱ་ཤེས་མི་ནང་ལུ་འབད་བ་ཅིན་ང་བཅས་ར་ཤ་གི་རིགས་འདི་ཚུ་ཏེ་འདི་ནང་ལུ་པེ་ཀེ་ཇིང་འདི་ཚུ་གི་ཨིན། དེ་ལས་འདི་དང་གཅིག་ཁར་ལུ་ད་ཤེས་མི་མི་ནི་རལ་ཝ་ཊར་འདི་ཚུ་གི་འབད་རུང་ག་ཅི་འབད་རུང་ང་བཅས་ད་ལྟོ་ཏེ་འདི་ཚུ་ཏེ་གོ་སྐབས་འདི་ཚུ་བལྟ་བའི་སྒང་ཨིན་ཟེར་ཞུ་ནི་ལགས། ཏེ་ཧ་ལམ་ཅིག་རེ་རེ་གཉིས་གཉིས་འདི་ཏེ་ཐོན་ཏེ་ཡང་ཡོད། ཏེ་མགྱོགས་པ་ར་ང་བཅས་འདི་ཡང་ཏེ་ཐབས་དང་གནས་སྐབས་བསྟུན་ཏེ་གི་སྦེ་ཏེ་གཡོག་བཀོལ་ཚུགསཔ་སྦེ་ར་ཏེ་འབད་ནི་གི་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། ད་སྤྱིར་བཏང་སྦེ་ཞུ་བ་ཅིན་ལཱ་ལེ་ཤ་འབད་བའི་སྒང་ལས་ད་རྒེད་འོག་གི་གནས་ཚད་གུ་ང་བཅས་ཀྱིས་ཕབ་སྟེ་འབད་དེ་འབད་རུང་ལོ་གཅིག་ནང་ལུ་ཏེ་ལས་སྣ་འདི་ཚུ་15ལས་20དེ་ཅིག་ཨ་ནི་སྦེ་ཐོནམ་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་སྤྱིར་བཏང་ང་བཅས་ར་རྩི་རང་རྫོང་ཁག་གི་གནས་ཚད་གུ་བཀལ་འབད་བ་ཅིན་ཏེ་ང་བཅས་ར་ཏེ་བརྒྱ་ལྷགཔ་ཅིག་ཏེ་ཐོནམ་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ལས་སྣ་རེ་རེ་གཉིས་གཉིས་ཐོན་ཤོར་མི་ཨིན་རུང་ཏེ་ང་བཅས་ཀྱིས་ཐོན་ཤོར་མི་ཟེར་འདི་ལུ་ཏེ་ཨ་ནི་སྦེ་ར་བཀོ་མ་བཞག་འབད་ཞིནམ་ལས་འབད་དོ་རུང་ཏེ་འཕྲོ་མཐུད་དེ་གི་སྦེ་ར་ཐབས་ཤེས་འདི་ཚུ་འདི་བཏོན་མི་ག་ཨིན་ཟེར་ཞུ་ནི་ལགས། ལགས། གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ད་ཅི་ཁྲི་འཛིན་ཁྱོད་ར་ལུ་བཟུམ་ཅིག་འབད་བ་ཅིན་འགན་ཁུར་གཉིས་འདུག་པ་སྨོ་ལགས། འགན་ཁུར་གཙོ་བོ་གཅིག་འདི་རང་གི་རྒེད་འོག་ནང་ཧེ་མ་རྒཔོ་སྦེ་བྱོནམ་ལས་བརྟེན་ཏེ་གི་སྦེ་ནཱ་རྒེད་འོག་ཚོགས་སྡེ་ནང་གི་ལཱ་འདི་རང་གིས་བཅུད་བསྐྱེད་དགོ་པས་ཟེར། ལོགས་གཅིག་ཁ་ལས་རྫོང་ཁག་ཚོགས་འདུ་ནང་ལུ་ཐོན་པའི་སྒང་ལས་ཨི་ནཱ་གི་འགན་ཁུར་འདི་ད་རུང་འདི་བ་རྩ་ཆེཝ་ཅིག་མིན་འདུག་ཟེར། ཨ་ནི་འབདཝ་ད་ལོགས་གཅིག་ཁར་བལྟ་བའི་ཚེ་ལོགས་གཅིག་ཁར་ཆེ་སྦེ་མེད་པས་ག་ལགས། ཏེ་ནཱ་དཀྱིལ་འཁོར་ཐང་རྒེད་འོག་ནང་ལུ་རང་གིས་གཙོ་རིམ་སྒྲིག་སྟེ་སྦེ་ལཱ་འབད་བའི་ཚེ་ཕར་རྫོང་ཁག་ཚོགས་འདུ་གི་ལཱ་འདི་ཚུ་ཆེ། རྫོང་ཁག་ཚོགས་འདུ་ནང་ལུ་འགན་ཁུར་དང་ས་ཆ་ཐེབས་འབག་སྟེ་གི་སྦེ་ཕི་ནཱ་ལཱ་འབད་བའི་ཚེ་ནཱ་སྤྱི་འོག་ལྔ་གི་མི་སེར་ཚུ་ལུ་དཀའ་ངལ་དང་སྐྱིད་སྡུག་རེ་ཅིག་སྦེ་མི་ལུས་པས་ག་ཟེར། ཏེ་ཁྲི་འཛིན་ལ་ལུ་ཅིག་ནང་ཨ་ནི་བཟུམ་མའི་གི་སྟབས་མ་བདེཝ་རེ་འདུག་ལགས། རྫོང་ཁག་ལ་ལུ་ཅིག་ནང་། ཏེ་ལཱ་གཉིས་གཉིས་འབད་བའི་སྒང་ལས་གཅིག་ནང་འབདཝ་ད་གཅིག་ནང་ཆེ། གཅིག་ནང་འབདཝ་ད་གཅིག་ནང་མ་ལྷོད་པའི་ཨ་ནི་བཟུམ་མའི་གི་གནས་སྟངས་ཚུ་ཤར་ཏེ་གི་སྦེ་འདུག། ཁྲི་འཛིན་ཁྱོད་ར་བཟུམ་ཅིག་ལུ་འབད་བ་ཅིན་ཨ་ནི་ཚུ་གཉིས་ཆ་ར་འགན་ཁུར་འབག་ཚུགསཔ་སྦེ་ག་དེ་སྦེ་གྲ་སྒྲིག་འབད་དོ་ཟེར་མི་ཅིག། རྫོང་ཁག་ཚོགས་འདུ་གི་ཁྲི་འཛིན་གྱི་ད་འགན་ཁུར་འདི་ཚུ་ཐེབས་སྦེ་ཨིན་མས་པ་ལགས། ཏེ་དང་པ་ར་རང་གི་ད་རྒེད་འོག་གི་རྒཔོ་སྦེ་བཙག་འཐུ་གྲུབ་པའི་སྒང་ལས་འདི་རྒེད་འོག་གི་ལཱ་འདི་ཏེ་ང་བཅས་གཙོ་རིམ་སྒྲིག་དགོ་པས་ལགས། ཨ་ནི་འབདཝ་ད་ལུ་ད་རུང་ཏེ་རྫོང་ཁག་ཚོགས་འདུ་གི་ཁྲི་འཛིན་གྱི་འགན་ཁུར་འདི་ཚུ་ཏེ་ང་བཅས་ར་ཐེབས་སྦེ་ཨ་ནི་སྦེ་འབད་བའི་སྒང་ལས་ད་ཁྲེ་ཁྲེ་འདི་ལཱ་ཁག་རྐྱངམ་མས་ལགས། ད་གཙོ་བོ་གཙོ་ར་ང་བཅས་ར་ད་རྫོང་ཁག་ཚོགས་འདུ་གི་ཁྲི་འཛིན་ཅིག་འབད་བའི་སྒང་ལས་ཏེ་ཕྱི་ཁར་ཏེ་ད་འགྱོ་དགོཔ་ཐོནམ་མས་ལགས། མང་ཤོས་ར་ང་བཅས་ར་ཏེ་ཨོ་བར་སའིཊ་ཕོང་ཤཱན་ཟེར་རུང་འདྲ་སྨོ་ལགས། ཏེ་ང་བཅས་ར་ཏེ་ད་གཞན་མི་རྫོང་ཁག་ནང་ལས་ཕར་དེ་ལས་ཏེ་ང་བཅས་ར་ཏེ་ཞལ་འཛོམས་ནང་ལས་ཕར་བཅའ་མར་གཏོགས་དགོ་པས། སྦྱོང་བརྡར་ནང་ལས་ཕར་བཅའ་མར་གཏོགས་དགོ་པས། ཏེ་ཨ་ནི་འབདཝ་ད་ལུ་ད་འདི་ཚུ་ནང་ལུ་དུམ་གྲ་རེ་ཏེ་ད་འདི་ཚེ་གི་ཨ་ནི་ཅིག་འདི་འགྱོཝ་མས། ཨིན་རུང་ད་ང་ར་གིས་ཕྲང་སྦེ་ཞུ་བ་ཅིན་ད་ལྟོ་ཚུན་ཚོད་འདི་ང་ར་གིས་འདི་སྟབས་བདེ་ཏོག་ཏོ་སྦེ་ར་ཏེ་ང་རྫོང་ཁག་ཚོགས་འདུ་གི་ཁྲི་འཛིན་གྱི་འགན་ཁུར་འཐུ་མ་ཤོར། ཏེ་རྒེད་འོག་གི་རྒཔོ་གི་འགན་ཁུར་ཡང་འཐུ་མ་ཤོར་སྦེ་སྦེ་ཏེ་ང་ཕྱག་ཞུ་ཡི་ཟེར་ཞུ་དོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་གཅིག་འདི་ ད་ང་ར་གིས་བཟུམ་ཅིག་འབད་བ་ཅིན་རྒེད་འོག་ལས་ས་གོ་ལས་བཅད་དེ་འབད་རུང་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ཡོད་ལགས། ད་ལ་ལུ་གིས་འབད་བ་ཅིན་ད་ཁྲི་འཛིན་བུ་གིས་ཏེ་ད་རྒེད་འོག་འདི་ཐག་རིང་ས་འབད་ནི་འདི་གིས་ཏེ་རྫོང་ཁག་ལྟེ་བ་ནང་ལུ་ཡོདཔ་གི་བར་ན་ལུ་ཏེ་དུས་ཚོད་ཧ་ལམ་དགོ་མས་ལགས། ཏེ་ང་བཅས་ནཱ་དཀྱིལ་འཁོར་རྩི་རང་ལུ་བཟུམ་ཅིག་འབད་བ་ཅིན་ད་རྫོང་ཁག་ལྟེ་བ་ཡང་དཀྱིལ་འཁོར་ཐང་རྒེད་འོག་གི་ནང་ན་ལུ་ཚུདཔ་འབདཝ་ད་ལུ་ཏེ་ང་ར་ཡར་དང་མར་གྱི་ལཱ་འདི་གཉིས་ཆ་ར་སྟབས་བདེ་ཏོག་ཏོ་སྦེ་འབད་ཚུགས་དོ། དེ་ལས་གཅིག་འདི་ད་ཕྲང་སྟེ་ཞུ་དགོ་མ་པ་ང་ར་དྲག་ཟེར་ཞུཝ་མེན་ལགས། ང་གིས་ཨིན་རུང་ལཱ་འབད་ཐངས་གུ་ཡང་འགྱོཝ་མས་ཟེར་ཞུ་ནི་ལགས། ད་ང་ར་འདི་ལཱ་ནམ་དང་ནམ་ར་འབད་རུང་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་གིས་ལོག་ཅི་ལོག་ཅི་ར་ང་བཅས་ལུ་ཏེ་བཀའ་སློབ་དང་དེ་ལས་ཏེ་ང་བཅས་ལུ་ཏེ་གསུང་སྲོལ་འདི་ཚུ་ནང་ལས་ཕར་ཡང་ཐོནམ་མས་ཟེར་ཞུ་ནི་ལགས། ཏེ་གཞིས་ཟུར་གྱི་ལེགས་བཅོས་ཀྱི་ལཱ་འདི་ཚུ་ཡང་ཏེ་ལོག་ཅི་ཨ་ནེ་འབད་དགོ་ཟེརཝ་ད་ལུ་ཏེ་གཞུང་གི་ཁ་ཐུག་ལས་འབད་རུང་དམིགས་ཡུལ་ཨ་ནེ་སྦེ་ར་ཨིན་མས། ཏེ་ང་བཅས་མི་སེར་གྱིས་ཏེ་ཞབས་ཏོག་འདི་ཚུ་ཞུ་འབདཝ་ད་ལུ་གཙོ་བོ་གཙོ་ར་རང་གི་སེམས་འདི་ཨིན་མས་ཟེར་ཞུ་ནི་ལགས། ཏེ་སེམས་ཁར་ལེགས་ཤོམ་སྦེ་ང་བཅས་ཀྱིས་མནོ་བསམ་བཏང་སྟེ་གིས་སྦེ་ཏེ་རང་དགའ་སྦེ་ད་རེས་གདོང་ཁར་ཐོན་མི་གི་སྐབས་སུ་ལུ་ཏེ་རོགས་མི་སེར་གྱི་ཏེ་སྟབས་མ་བདེཝ་འདི་ང་བཅས་ཀྱིས་བལྟ་དགོ་ཟེར་ཏེ་སེམས་ཁ་ལུ་ར་ང་བཅས་ཀྱི་སེམས་འདི་ར་སྒྲིང་སྒྲི་སྦེ་ཡོདཔ་འདྲཝ་ཅིག་འབད་བ་ཅིན་མ་པ་ཤེས་མི་འདི་ང་བཅས་ཀྱིས་ཏེ་འདི་ཚུ་ག་ར་ལཱ་དང་འགན་ཁུར་འདི་ཚུ་འདི་ཏེ་རང་བཞིན་གྱིས་ར་ཐོན་ཡརཝ་མས་ཟེར་ཨ་ནི་སྦེ་ཞུ་ནི་ལགས། ད་རྩི་རང་རྫོང་ཁག་འདི་མ་འོངས་པའི་ནང་ལུ་GMC་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འོང་འབདཝ་ད་འདི་གི་དོན་ལུ་རྫོང་ཁག་གི་གནས་ཚད་ཁར་ལུ་འཛུལ་སྒོ་གི་རྫོང་ཁག་དང་པ་འདི་ནཱ་རྩི་རང་རྫོང་ཁག་ཨིན་པས་ཟེར། GMC་ལས་བརྟེན་ཏེ་གིས་སྦེ་གོ་སྐབས་GMC་ལས་བརྟེན་ཏེ་གིས་སྦེ་ཚོང་རྐྱབ་ནི་གི་མི་སེར་ལུ་འོང་འབབ་བཟོ་ནི་གི་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ལེ་ཤ་ཐོན་ནི་ཨིན་པས་ཟེར། ཨ་ནི་འབདཝ་ད་གོ་སྐབས་ལུ་སྒུག་སྡོད་ནི་མེན་པར་གོ་སྐབས་དང་འདྲ་འདྲ་ར་འགན་ཁུར་འབག་སྟེ་གིས་སྦེ་ད་ལྟོ་ལས་བཅའ་སྒྲིག་རྐྱབ་དགོཔ་ཁག་ཆེ་བས་ལགས། རྩི་རང་རྫོང་ཁག་གི་མ་འོངས་པའི་ནང་ལུ་དགེ་ལེགས་ཕུག་གི་དོན་ལུ་ང་བཅས་ཀྱིས་འབད་ཚུགསཔ་ཨ་ནི་སྦེ་ཡོད་ཟེར། ཚོང་གི་གོ་སྐབས་བཟོ་ཚུགསཔ་ཨ་ནི་སྦེ་ཡོད། ཨིནམ་ད་ལུ་ད་ལྟོ་ལས་ར་ང་བཅས་བཅའ་སྒྲིག་རྐྱབ་དགོཔ་འདི་ཨ་ནི་ཨིན་ཟེར། ཏེ་ཨ་ནི་འདི་ག་ར་གིས་ཡོད་ཟེར་དེ་སྦེ་ར་གསུངམ་མས་ཟེར། དེ་འབདཝ་ད་ལུ་བཅའ་སྒྲིག་འབད་ཟེར་རྐྱབ་དགོ་པའི་བཅའ་སྒྲིག་ག་ཅི་ར་རྐྱབ་དགོ་རུང་ཧེ་མ་ར་མ་རྩ་གཞི་བཙུགས་འདི་འབད་དགོ་པས་སྨོ་ལགས། མ་རྩ་གཞི་བཙུགས་ཀྱི་དོན་ལུ་ཏེ་འཆར་གཞི་གི་མ་དངུལ་ཚུ་འབོར་ཆེ་ཏོག་ཏོ་སྦེ་དམིགས་བསལ་སྦེ་རྩི་རང་རྫོང་ཁག་ལུ་གནང་ནི་མས་ཟེར། རྫོང་ཁག་20་ག་ར་བགོ་བཀྲམ་རོགས་འདྲ་མཉམ་དང་དྲང་བདེན་སྦེ་གནངམ་མས་ཟེར། ཨ་ནི་འབདཝ་ད་ད་རྫོང་ཁག་འདི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དོན་ལུ་གོ་སྐབས་སྦོམ་སྦེ་བཟོ་དགོ་པ་ཅིན་ད་རྫོང་ཁག་ལུ་ཡང་སྲིད་བྱུས་ཀྱི་ཁ་ཐུག་ལས་འབད་རུང་རྒྱབ་སྐྱོར་ཐེབས། འཆར་དངུལ་གྱི་ཁ་ཐུག་ལས་འབད་རུང་རྒྱབ་སྐྱོར་ཐེབས་སུ་བཙུགས་དགོཔ་ཁག་ཆེ་ཏོག་ཏོ་བཟུམ་སྦེ་ང་ར་གིས་འདི་ཨ་ནི་སྦེ་ཚོར་ཡི་ཟེར། ཨིན་རུང་ནཱ་ཁྲི་འཛིན་གྱིས་ནཱ་ས་གོ་ནང་ཕྱག་ལཱ་གནང་འབདཝ་ད་ད་དགེ་ལེགས་ཕུག་གི་དོན་ལུ་རྩི་རང་རྫོང་ཁག་འདི་གྲ་སྒྲིག་རྐྱབ་དགོ་པ་ཅིན་བཅའ་སྒྲིག་རྐྱབ་དགོ་པ་ཅིན་མ་འོངས་པའི་གི་གོ་སྐབས་འདི་ལེན་དགོ་པ་ཅིན་གཞུང་གི་ཁ་ཐུག་ལས་འབདཝ་ནི་མིན་འདུག། འབྲེལ་བ་ཡོད་པའི་གི་གཙུག་སྡེ་ཁག་གིས་རྩི་རང་རྫོང་ཁག་ལུ་རྒྱབ་སྐྱོར་ཐེབས་གནང་དགོཔ། མཉམ་འབྲེལ་གྱི་སྒོ་ལས་རྒྱབ་སྐྱོར་ཅིག་ཅིག་འབད་དེ་གིས་སྦེ་ག་ཅི་ར་འབད་དགོཔ་སྦེ་ཡོད་ག་ཟེར། ཏེ་མཛད་མཛད་དོ་ག་ཟེར། ཨ་ནི་ཅིག། ད་རྩི་རང་རྫོང་ཁག་ནང་ལུ་ལགས་སྤྱིར་བཏང་གི་ད་སོ་ནམ་དང་སྒོ་ནོར་གྱི་ཁ་ཐུག་ཏེ་ཞུ་དོ་ཅིག་འབད་བ་ཅིན་ད་ད་རེས་ང་བཅས་རྒྱལ་ཁབ་ཀྱི་གཅིག་འདི་ང་བཅས་ཐོན་ཁུངས་ཏེ་མངམ་སྦེ་ཐོན་སའི་གི་ཏེ་ས་གོ་ཅིག་རྫོང་ཁག་ཅིག་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་མ་པ་ཏེ་ཐོན་ཏེ་ར་ཡོད། ཏེ་ཨིནམ་ད་ལུ་ང་བཅས་ཀྱིས་ཐེབས་སྦེ་ད་ད་རེས་རྫོང་ཁག་ནང་འཛིན་དང་དེ་ལས་རྒེད་འོག་གི་ནང་འཛིན་གྱི་རྐྱངམ་ཅིག་མ་དོ་བར་ཏེ་གཞུང་གི་ཁ་ཐུག་ལས་དེ་ལས་ང་བཅས་ར་ལས་འགུལ་ད་ལྟོ་ལས་འགུལ་བྲིག་ས་གི་ཁ་ཐུག་ལས་ཡང་ང་བཅས་ཀྱིས་ཏེ་འདི་ནང་ལུ་སོ་ནམ་དང་ཏེ་སྒོ་ནོར་གྱི་ཏེ་ལས་སྣ་འདི་ཚུ་གུ་ཏེ་འདི་ནང་ལུ་རྒྱབ་སྐྱོར་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ད་འདི་ཚུ་ཡང་འགོ་བཙུགས་ཡི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་རེས་ད་ཁྱིམ་རེ་རེ་གུ་མི་སེར་རེ་རེ་ལུ་ང་བཅས་ཀྱིས་སོ་ནམ་པ་རེ་རེ་ལུ་ང་བཅས་ཀྱིས་ད་ཧེ་མ་བཟུམ་སྦེ་སོན་གྱི་རིགས་འདྲཝ་འདི་བཟུམ་སྦེ་ཏེ་བཞེས་མི་ཏེ་སོ་ནམ་དང་སྒོ་ནོར་གྱི་མཐུན་རྐྱེན་འདི་ཚུ་ང་བཅས་ཀྱིས་གོང་ཚད་མར་ཕབ་ཀྱི་ཐོག་ལས་ཡང་ཏེ་ཧེ་མ་བཟུམ་ཅིག་འབོར་ཆེ་ཏོག་ཏོ་ང་བཅས་ཕུལ་མ་ཚུགས་ལགས། ཧེ་མ་འབད་ཟེར་ཏེ་ང་བཅས་བརྒྱ་ཆ་ལས་བརྒྱ་སྦེ་ར་ཏེ་གཞུང་གི་ཁ་ཐུག་ལས་འབད་དེ་འབད་རུང་འདི་ནང་ལུ་ཏེ་ད་ནོག་ཤ་ག་ནི་ཡང་མ་བཀལ། ཏེ་ང་བཅས་རྒེད་འོག་གི་ཁ་ཐུག་ལས་འབད་དེ་འབད་རུང་ད་འདི་ཚུ་མི་སེར་ལུ་ཆ་རོགས་འབད་ནི་སྦེ་ཏེ་སོ་ནམ་དང་སྒོ་ནོར་གྱི་མཐུན་རྐྱེན་འདི་ཚུ་འབོར་ཆེ་ཏོག་ཏོ་བཏོན་ཐབས་ལུ་ཏེ་མི་སེར་འདི་ཚུ་ལུ་ང་བཅས་ཨ་ནེ་སྦེ་གྲོགས་རམ་འབད་ཡི་ཟེར་ཞུ་ནི། ཏེ་ཨིནམ་ད་ལུ་ད་རེས་ལམ་ལུགས་ཀྱི་འབདཝ་ད་ལུ་དུམ་གྲ་ཅིག་ད་ང་བཅས་ར་ནད་ཡམས་འདི་ཐོན་པའི་གི་ཤུལ་ལས་ཨིན་མས་པ་ལགས། པོསཊ་ཀོ་བིཌ་གི་ལགས། ད་གཞུང་གི་ཁ་ཐུག་ལས་ད་ཨི་ཀོ་ནོ་མི་རི་ཀ་བ་རི་ཟེར་ང་བཅས་ར་དཔལ་འབྱོར་འདི་གནམ་མེད་ས་མེད་སྦོམ་སྦེ་ར་ཐོ་ཕོག་སྟེ་གིས་སྦེ་ད་འདི་ཚུ་གི་ཐབས་ཤེས་འདི་ཚུ་ཡང་བཏོན་དགོ་པས། ཏེ་ལོག་སྟེ་སྦེ་ཏེ་སྒྲིང་སྒྲི་སྦེ་ཧེ་མ་ཡང་དྲགཔ་སྦེ་བཟོ་དགོ་པས། ཏེ་ད་རེས་ཆག་ལོ་13པ་གི་དམིགས་ཡུལ་འབད་དེ་འབད་རུང་ཏེ་ཧེ་མ་ཡང་དྲགཔ་སྦེ་ཏེ་ང་བཅས་ཀྱི་ཧའི་ཨིན་ཀམ་ གུ་ཏེ་ང་བཅས་ཀྱིས་ཏེ་ཨ་ནེ་སྦེ་བཀལ་ནི་གི་ཏེ་དམིགས་ཡུལ་འདི་ཚུ་ཡོདཔ་འབདཝ་ད་ལུ་ཏེ་འདི་ཚུ་ག་ར་ང་བཅས་ཀྱིས་བལྟ་སྟེ་གི་སྦེ་ད་བྲིཀྵ་ས་པྲོ་ཇེཀཊ་གི་ཁ་ཐུག་ལས་འབད་དོ། རྫོང་ཁག་གི་ཁ་ཐུག་ལས་འབད་དོ། རྒེད་འོག་གི་ཁ་ཐུག་ལས་འབད་དོ། ཨ་ནི་སྦེ་འབདཝ་ད་ལུ་ཐོན་ཁུངས་འདི་ཚུ་ང་བཅས་ཀྱིས་ཐོན་ཏེ་ར་ཡོད་ལགས། དེ་འབདཝ་ད་ལུ་གཅིག་འདི་ད་ང་བཅས་ཀྱིས་ད་ལས་ཕར་འབད་དགོ་མི་GMC་ལུ་ཏེ་རྒྱབ་སྐྱོར་ཕུལ་དགོ་མི་འདི་ར་མ་པ་GMC་ལུ་རྒྱབ་སྐྱོར་ཟེར་རུང་ཏེ་ང་བཅས་ར་ལུ་ཚོང་གི་གོ་སྐབས་ཀྱི་ཨིན་མས། གཅིག་འདི་ལགས། ད་མར་ཀེཊ་འདུག་པ་ཏེ་སྨོ་ཤིག་ལགས། ཨ་ནི་སྦེ་འབདཝ་ད་ལུ་ད་སྤུས་ཚད་དང་ལྡན་ཏོག་ཏོ་སྦེ་ལགས། ད་ཧེ་མ་གི་བཟུམ་ཅིག་སྦེ་འདི་མི་བཏུབ་པས་ལགས། ཨ་ནི་སྦེ་འབདཝ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་ཡང་ང་བཅས་ལུ་མི་ལིཡོན་ཕྲུག་ཁྲི་གི་ཐོག་ལས་སྦེ་ང་བཅས་ལུ་འདི་ཚུ་ཡང་ཏེ་ལས་འགུལ་འདི་ཚུ་ཏེ་ནཱ་རྩི་རང་ནང་ལུ་མ་ཧེ་དེ་ཅིག་འགོ་འདྲེན་འཐབ་སྟེ་ཡོད་ལགས། ཏེ་ལ་ལུ་འདི་ད་ལྟོ་འདི་གིས་ཡང་ད་ཐོན་ཁུངས་འདི་ཚུ་ཐོན་ཏེ་གི་སྦེ་ཏེ་ཕན་ཐོགས་དོ། ཏེ་ལེགས་ཤོམ་ཡོད་མི་འདི་འདི་གིས་བཏུབ་པས་ལགས། ད་ལེགས་ཤོམ་མེད་མི་འདི་ཚུ་སྤུས་ཚད་འདི་ཚུ་ང་བཅས་ཀྱིས་ཏེ་འདི་བཅོ་ཁ་རྐྱབ་སྟེ་གི་སྦེ་དེ་ལས་གཅིག་འདི་ང་བཅས་ཀྱིས་ད་ཐོན་ཁུངས་ཐོན་ཡི་ཟེརཝ་ད་ལུ་ད་འདི་གིས་རྐྱངམ་ཅིག་མི་བཏུབ་པས་ལགས། ད་ཨིང་སྐད་ནང་ཞུ་དོ་ཅིག་འབད་བ་ཅིན་ཨ་ནི་བྲེན་ཌིང་དང་པེ་ཀེ་ཇིང་འདི་ཚུ་གིས་ལགས། ད་རྩི་རང་ས་གོ་ཨ་ནི་ཟེར་མི་འདི་རྒེད་འོག་ཨ་ནི་ཟེར་མི་འདི་གིས་ཨ་ནི་ཨིན་ཟེར་ང་བཅས་ད་ཨོ་གོབ་ཀྱི་ཅིག་ཡང་ཡོད་པས་ལགས། ཝན་རྒེད་འོག་ཝན་པྲོ་ཌག་ལགས། ཨ་ནི་བཟུམ་ཅིག་གིས་ང་བཅས་ཀྱིས་ནཱ་ལས་ད་འདི་ཚུ་ང་བཅས་ཀྱིས་པེ་ཀེ་ཇིང་འབདཝ་ད་ལུ་ལེགས་ཤོམ་སྦེ་འབད་དགོ་ནི་མས། ཏེ་མ་དོ་རུང་ད་རིས་ང་བཅས་ར་སྤྱིར་བཏང་གི་ད་ག་ཅི་ལོ་ཚོང་རྐྱབ་དོ་བཟུམ་ཅིག་སྦེ་ཨ་ཙི་ཅིག་མི་བཏུབ་ནི་མས་ཟེར། ཏེ་འདི་ཚུ་ཡང་ང་བཅས་མནོ་བསམ་བཏང་དོ། དེ་ལས་གཅིག་འདི་ད་ལྟ་བཤལ་གྱི་གོ་སྐབས་འདི་ཚུ་བཟོ་ནི་གི་དོན་དག་ལུ་ང་བཅས་ར་གཅིག་འདི་ད་Tsirang is gateway to GMC. ཏེ་ནཱ་གི་ཁ་ཐུག་ལས་གསུངས་ཏེ་ཨ་ནི་འབདཝ་ད་ལུ་ད་གཅིག་འདི་ང་བཅས་ར་ད་ལྟཝ་ད་ལུ་ཕྱི་ཁ་ལས་ག་དེ་སྦེ་ལེགས་ཤོམ་སྦེ་ང་བཅས་ཀྱིས་བཟོ་ཚུགས་ག་ཟེར་བའི་གི་ཡ་ཁྲོམ་གྱི་ནང་ན་ལས་འགོ་བཙུགས་ཏེ་ག་ར་ཕྱི་ཁ་ལས་ང་བཅས་ཀྱིས་ད་འདི་ནང་ལུ་མེ་ཏོག་འདི་ཚུ་བཙུགས་ཏེ་གི་སྦེ་དེ་ལས་ཏེ་རང་བཞིན་གནས་སྟངས་འདི་ཚུ་ཡང་བདག་འཛིན་འབད་དེ་གི་སྦེ་གཙང་སྦྲ་དང་ལྡན་ཏོག་ཏོ་སྦེ་ང་བཅས་ཀྱིས་ཏེ་ཕར་ལས་ལྟཝ་ད་ལུ་ཧིང་སངས་ས་སྦེ་འཇའ་ཆི་ཆི་སྦེ་སྨོ་ལགས། སེམས་དགའ་ཏོག་ཏོ་སེམས་བག་ཆགས་ཏོག་ཏོ་སྦེ་ཨ་ནི་བཟུམ་སྦེ་བཟོ་ནི་གི་ཏེ་ང་བཅས་རེ་བ་ཨ་ནེ་སྦེ་ཡོད་ཟེར་ཞུ་ནི་ལགས། འཆར་གཞི་འདི་ཚུ་ཨ་ནེ་སྦེ་ར་འབད་དེ་ཡོད། ལགས། ཕར་ང་བཅས་ཀྱི་མཚོ་འདི་ཚུ་ཏེ་ཧེ་མ་ང་བཅས་ཀྱིས་སྐམ་འགྱོ་མི་འདི་ཚུ་ཡང་ཏེ་ལོག་སྟེ་གི་སྦེ་ད་རེས་མཚོ་ཟེར་ཕར་ལུ་ཨ་ནི་འདི་ཚུ་ཡང་ཏེ་ང་བཅས་ད་རེས་ལས་འགུལ་འདི་ཚུ་ཏེ་འགོ་འདྲེན་འཐབ་སྟེ་ར་ཡོད། ད་འདི་ནང་ལུ་ད་ཅི་ཞུ་དོ་བཟུམ་སྦེ་གཙོ་བོ་ར་ང་བཅས་ར་ག་ར་མཉམ་འབྲེལ་གྱི་ཐོག་ལས་སྦེ་འབད་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་ང་བཅས་དྲག་ཤོས་ཀརྨ་མཆོག་གི་ཁ་ཐུག་ལས་ཡང་ཏེ་ང་བཅས་ལུ་ཡར་ལུ་བསྟུན་གྲོས་མཛད་དེ་གི་སྦེ་ཏེ་མ་དངུལ་འདི་ཚུ་རྒྱབ་སྐྱོར་ཅིག་ཡང་ཡར་ལས་མར་ཞུ། དེ་ལས་ཏེ་ནང་སྲིད་ཡིག་ཚང་དང་གཅིག་ཁར་ལུ་ཡང་བསྟུན་གྲོས་འབད། དེ་ལས་དྲག་ཤོས་རྫོང་དང་ང་བཅས་ག་ར་ཏེ་བསྟུན་གྲོས་མཛད་དེ་གི་སྦེ་འབད་དེ་གི་སྦེ་དེ་ལས་ཏེ་འདི་ནང་ལུ་ང་བཅས་ཀྱིས་ལས་འགུལ་འདི་ཚུ་ད་ལྟོ་ཨ་ནི་བཟུམ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས། ཨ་ནི་འབདཝ་ད་ལུ་གཅིག་འདི་ཚོང་གི་ཐད་ཁར་ང་བཅས་ར་ཏེ་རི་སོརཊ་འདྲཝ་དེ་ལས་འདི་བཟུམ་སྦེ་ཏེ་ང་བཅས་ར་3 སི་ཊར་5 སི་ཊར་གྱི་ཧོ་ཊེལ་འདི་ཚུ་ཡང་ད་ལྟོ་ནཱ་ལྕོགས་གྲུབ་ཡོད་མི་འདི་ཚུ་ལུ་ཏེ་ང་བཅས་ཁ་ཐུག་ལས་ཏེ་གོ་སྐབས་ཅིག་ལེན་གནང་ཟེར་དྲག་ཤོས་ཀྱིས་ཡང་ལོག་ཅི་ལོག་ཅི་ར་ཨ་ནེ་སྦེ་ར་ཞུ་མས། ཏེ་ང་ར་ཡང་ས་གནས་གཞུང་གི་འགོ་ཁྲིདཔ་ཅིག་འབདཝ་ད་ལུ་ཏེ་ངེའི་ཁ་ཐུག་ལས་ཨ་ནེ་སྦེ་ར་ཞུ་དོ་ཟེར་ཞུ་ནི་ལགས། ད་རྫོང་ཁག་ཚོགས་འདུ་གི་ཁྲི་འཛིན་ཅིག་ཨིནམ་ལས་བརྟེན་ཏེ་གི་སྦེ་སྤྱིར་བཏང་གུ་ར་ལུས་སོ་ཡི་ཟེར། ད་དཀྱིལ་འཁོར་ཐང་གི་མི་སེར་ཚུ་གིས་ང་བཅས་རྒཔོ་གི་ཁ་ཐུག་ལས་ང་བཅས་ཀྱི་སྐོར་ལས་ག་ནི་ཡང་མིན་འདུག་ཟེར་གྱི་ཐུགས་བཞེད་རེ་གནང་ནི་ཉེན་ཁ་ཡང་འདུག། མཇུག་གི་གོ་སྐབས་ཅིག་ང་ཨ་ནི་ཞུ་དགོ་ཕུལ་དགོ་ནི་མས་ཟེར། ད་རྒེད་འོག་ནང་ལུ་ད་རྒཔོ་གི་ས་གནས་གཞུང་གསུམ་པའི་གི་གནས་ཡུན་འདི་མཇུག་བསྡུ་རན་པ་ལུ་ལོ་གཅིག་ཡང་མེད་སྨོ་ལགས། ཨ་ནི་འབདཝ་ད་ལོ་གཅིག་གི་ནང་འཁོད་ལུ་ད་ཁྱེད་མི་སེར་ཚུ་གི་དཀའ་ངལ་དང་སྐྱིད་སྡུག་ད་རིས་ང་ར་གིས་འབད་དགོཔ་རྐྱབ་དགོཔ་ལྷག་འགྱོ་ཨ་ནི་ལུས་ཏེ་ལོ་གཅིག་གི་ནང་འཁོད་ནང་ར་ང་བཅས་ལུ་གྲུབ་འབྲས་སྟོན་ཚུགསཔ་སྦེ་ཕན་ཐོགསཔ་སྦེ་ཨ་ནི་འདི་ང་རྟགས་གསལ་བཀོད་འོང་ཟེར་མི་ཅིག་མཇུག་ཨ་ནི་གིས་བསྡུ་གནང་ཟེར། གོང་ལས་ཞུ་དོ་བཟུམ་སྦེ་སྤྱིར་བཏང་རྩི་རང་རྫོང་ཁག་གི་ཞུ་སྟེ་འབད་རུང་ཏེ་དཀྱིལ་འཁོར་ཐང་རྒེད་འོག་འདི་འདི་ནང་ལུ་ཏེ་ཚུད་དེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་འཆར་ལོ་གི་ལས་སྣ་འདི་ཚུ་གུ་གོ་རིམ་གུ་འཁྲིལ་དགོ་པས་ལགས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་མ་པ་མི་སེར་ཁོ་ར་གི་ཁ་ཐུག་ལས་ག་དེམ་ཅིག་མཁྱེན་ལགས། ད་ག་ར་འདི་ཀུན་གྱིས་མཁྱེན་ས་ཨིན་མས། གཟིགས་ས་ཨིན་མས། ཨ་ནི་འབདཝ་ད་ལུ་ཏེ་ང་ར་རྒཔོ་སྦེ་ལོ་དགུ་དེ་ཅིག་འགྱོཝ་ད་ལུ་ང་ར་ཡང་སེམས་ཏེ་ད་བདེ་ཏོག་ཏོ་སྦེ་ར་འོང་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལོ་དགུ་གི་ནང་ན་ལུ་ཏེ་ང་བཅས་ཀྱིས་གྲུབ་འབྲས་འདི་འབོར་ཆེ་ཏོག་ཏོ་ར་སྟོན་ཚུགསཔ་ཅིག་ལགས། ད་གཙོ་བོ་ར་སོ་ནམ་ཞིང་ལམ་ད་མེད་ས་ལུ་ཏེ་ང་བཅས་ཀྱིས་སོ་ནམ་ཞིང་ལམ་འདི་ཚུ་ཏེ་བཏོན། དེ་ལས་ཡོད་ས་ལུ་ཏེ་ང་བཅས་ཉམས་བཅོས་འབད་དེ་གི་སྦེ་ཏེ་འགོ་དང་པ་ང་རྒཔོ་ནང་ལུ་བཅའ་མར་གཏོགས་ནི་སྦེ་འོངམ་ད་ལུ་ཏེ་འདི་ག་ཏེ་སྣུམ་འཁོར་ཆུང་བ་འདི་ཚུ་འབད་རུང་ཆེ་བ་འདི་ཚུ་འབད་དེ་འབད་རུང་ནཱ་གི་ང་བཅས་ཀྱི་སོ་ནམ་ཞིང་ལམ་མང་ཤོས་ཅིག་ནང་ལུ་ ཏེ་འགྱོ་ཚུགས་པའི་གི་གནས་སྟངས་མེད་ཟེར་ཞུ་ནི་ལགས། སོ་ནམ་ཞིང་ལམ་མེད། ཡོད་དེ་འབད་དེ་འབད་རུང་འདི་ནང་ལུ་བེསི་ཀོར་སི་དང་འདི་ཚུ་ཏེ་མེད་ནི་འདི་གིས་ཏེ་དཀའ་ངལ་སྦོམ་སྦེ་ར་སྡོད། ད་རེས་ལོ་དགུ་དང་ཏེ་ད་10གྱི་བར་ན་ལུ་ཁྱད་པར་སྦོམ་སྦེ་ར་ཆགས་ཡི་ཟེར་ཞུ་ནི་ལགས། ད་ད་རེས་ཏེ་སྣུམ་འཁོར་ཆེ་བ་འབད་རུང་ཆུང་བ་འབད་རུང་ཏེ་ང་བཅས་ཀྱི་སོ་ནམ་ཞིང་ལམ་ནང་ལུ་འགྱོ་མ་ཚུགས་པའི་གནས་སྟངས་གནམ་མེད་ས་མེད་ར་འདི་མེད་ཟེར་ཞུ་ནི་ལགས། ད་བརྒྱ་ཆ་ལས་ཅིག་འབད་བ་ཅིན་སྤྱིར་བཏང་གི་བརྒྱ་ཆ་20དེ་ཅིག་25དེ་ཅིག་ཡོད་ག་ཞུ་ནི་མེད་ལགས། ད་བརྒྱ་ཆ་75དང་80དེ་ཅིག་འདི་ག་ར་ལེགས་ཤོམ་སྦེ་ཡར་སོ་ཡི། ཏེ་ད་རེས་གཞུང་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་དོ་རུང་སྤྱི་འོག་གི་ཏེ་ང་བཅས་ར་འཁོར་ལམ་འདི་ཚུ་ཡང་ད་རེས་རྩི་ནེ་བཏང་ནི་སྦེ་ད་ད་ཆ་ཀི་ལོ་མི་ཊར་5དེ་ཅིག་འདི་བཏང་ཚར་ཡི་ཟེར་ཞུ་ནི་ལགས། དཀྱིལ་འཁོར་ཐང་གི་འབད་དེ་འབད་རུང་། ཏེ་ཨ་ནི་སྦེ་འབདཝ་ད་ལུ་གཅིག་འདི་ཏེ་ཨ་ནི་ཞུ་ནི་ལགས། ཏེ་གཞན་མི་འབད་རུང་སོ་ནམ་གྱི་ཁ་ཐུག་འབད་རུང་སྒོ་ནོར་གྱི་ཁ་ཐུག་འབད་དེ་འབད་རུང་དེ་ལས་ང་བཅས་ཀྱི་གཙོ་བོ་གཙོ་བོ་ར་ང་བཅས་ཀྱི་ད་དཔལ་འབྱོར་གོང་འཕེལ་གྱི་ལས་སྣ་རྐྱངམ་ཅིག་མི་བཏུབ་པས་ཟེར་ཞུ་ནི་ལགས། ད་ང་ར་ཨ་ནི་སྦེ་མནོ་བསམ་བཏང་སྦེ་འབདཝ་ད་ལུ་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཟེརཝ་ད་ལུ་ད་གཞན་མི་དང་མི་འདྲ་ཟེར་ར་ག་ར་གིས་ཨ་ནི་ར་ཞུཝ་མས། དཔལ་འབྱོར་གོང་འཕེལ་གྱི་ལས་སྣ་རྐྱངམ་ཅིག་མེན་པར་ཞིན་ན་ད་ཨ་ནི་འདི་ང་བཅས་ཨིང་སྐད་ནང་ཀམ་པིའུ་ཊར་གྱི་ཁ་ཐུག་སྦེ་འབད་བ་ཅིན་ཧཱརཌ་ཝེར་ཀོམ་པོ་ནེནཊསི་མེན་པ་ལགས། ད་སོཕཊ་ཝེར་ཀོམ་པོ་ནེནཊསི་ལགས། ནང་ན་ལུ་མི་སྡེ་གི་མཐུན་ལམ་དང་མཐུན་སྒྲིག་འདི་ཚུ། གསུང་བདེན། ད་ག་གིས་ཀྱི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཅིག་ཨིན་ཟེར་ལགས། ད་ད་རེས་འཛམ་བུ་གླིང་གུ་ང་བཅས་ཡོངས་གྲགས་ཨ་ནི་སྦེ་ཨིན། ཨ་ནི་སྦེ་འབདཝ་ད་ལུ་ད་དགའ་སྐྱིད་དང་ལྡན་ཏོག་ཏོ་སྦེ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ད་སྲུང་སྐྱོབ་ཀྱི་ཐད་ཁར་འབད་རུང་དེ་ལས་གཞན་མི་ད་ཅི་ཞུ་དོ་བཟུམ་སྦེ་ང་བཅས་ར་རྒྱང་བསྒྲགས་ཀྱི་ཐད་ཁར་འབད་དེ་འབད་རུང་སྨོ་ལགས། ཧེ་མ་ང་བཅས་ཀྱིས་འགོ་དང་པ་ར་དབྱིན་ལོ་2019ལུ་ཏེ་ང་བཅས་ར་རྩི་རང་རྫོང་ཁག་འདི་ཨོ་པཱན་ཌེ་ཕི་ཀེ་ཤཱན་ཕི་རི་སྦེ་ང་བཅས་ཀྱིས་ཌི་ཀི་ལེར་འབད་ནི་ལོ་གཅིག་གི་ནང་འཁོད་ནང་འབད་དེ་གིས་སྦེ་ང་ར་རྫོང་ཁག་བཞི་ལྔ་དེ་ཅིག་ནང་ལུ་ཏེ་ང་བཅས་ཀྱིས་ཉམས་མྱོང་ཅན་སྤེལ་འབད་ནི་གི་བརྗེ་སོར་འབད་ནི་གི་གོ་སྐབས་ཡང་ཐོབ་ཅི་ཟེར་ཞུ་ནི་ལགས། བྷུ་ཊཱན་ང་བཅས་ཀྱི་ཡུ་ནི་སེཕ་དང་ཏེ་ག་ཅི་ལོ་པབ་ལིཀ་ཧེལཐ་གི་ཁ་ཐུག་ལས་ལགས། ཨ་ནི་སྦེ་འབདཝ་ད་ལུ་ད་རེས་གོང་འཕེལ་ཏེ་ལེ་ཤ་ར་འགྱོ་སྟེ་ཡོད། ཏེ་མི་སེར་ག་ར་གིས་མཁྱེན། ཏེ་ད་ལྟོ་འབད་འཕྲོ་ཡོད་མི་འདི་ཚུ་ང་བཅས་ར་འཆར་ལོ་13ནང་ལུ་ཡོད་མི་དོ་རུང་སང་ཕོད་ང་བཅས་མ་དངུལ་ད་ས་ཡ་14དེ་ཅིག་གི་ཏེ་ལས་སྣ་འདི་ཚུ་འདི་ད་ག་ར་ཏེ་ང་ར་གིས་འགོ་འདྲེན་འཐབ་སྟེ་གིས་སྦེ་ཏེ་ང་བཅས་ནཱ་ཆ་རོགས་འདི་ཚུ་དང་གཅིག་ཁར་ལུ་མི་སེར་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་སྦེ་ཏེ་འདི་ཚུ་ཡང་གྲུབ་འབྲས་ག་ར་ཕུན་སུམ་ཚོགས་ཏོག་ཏོ་སྦེ་ར་ཏེ་ང་བཅས་འབད་ཚུགས་ནི་གི་རེ་བ་ཡོད། ད་ལྟོ་ཚུན་ཚོད་ད་ཅི་གོང་ལས་ནཱ་གིས་ཞུ་དེས་པ་ང་བཅས་ར་དཀྱིལ་འཁོར་ཐང་རྒེད་འོག་ནང་ལུ་དཔའ་ཉམས་ཅིག་ག་ཅི་ཡོད་ཟེར་བ་ཅིན་ད་ལྟོ་ཚུན་ཚོད་འོང་མི་གི་མ་དངུལ་ང་བཅས་ཀྱིས་ཅིག་ཡང་ཏེ་ ལོག་སྟེ་གཞུང་ལྟེ་བ་ལུ་མ་བཏང་། གཞུང་ལྟེ་བ་ལུ་མ་བཏང་། ཏེ་ནཱ་ལག་ལེན་འཐབ་མི་ཡང་ད་རེས་དཀྱིལ་འཁོར་ཐང་རྒེད་འོག་ནང་ལུ་ང་བཅས་ར་གིས་ལག་ལེན་འཐབ་མི་ང་བཅས་ར་གིས་ཕར་བཟོ་མི་གི་མཐུན་རྐྱེན་འདི་ཚུ་རྐྱབ་མི་གི་སྒྲུབ་སྟེ་ཡོད་མི་གི་མཐུན་རྐྱེན་འདི་ཚུ་ད་འདི་ཕན་མི་ཐོགས་ཡི་ཟེར་ཕུད་རྡོག་ཅིག་ཡང་མ་འཐོན་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ང་བཅས་ར་སེམས་དགའ་ཡི་ཟེར་ཞུ་ནི་ལགས། ད་ལེགས་ཤོམ་སྦེ་བསྟུན་གྲོས་འབད་དེ་གིས་སྦེ་ལཱ་ལེགས་ཤོམ་འགྱོ་ནུག་ཟེར་བའི་གི་ཨ་ནེམ་ཅིག་ང་བཅས་ར་ ལགས་སོ། ཏེ་ལགས་སོ། སེམས་དགའ་ཏོག་ཏོ་སྦེ་འོང་མས་ཟེར་ཞུ་ནི་ལགས། ས་གནས་གཞུང་གཉིས་པའི་གི་སྐབས་ལུ་རྒེད་འོག་ཚོགས་སྡེ་གི་ཁྲི་འཛིན་རྒཔོ་སྦེ་ཕྱག་ཞུ། ད་རེས་ཏེ་རྫོང་ཁག་ཚོགས་འདུ་གི་ཁྲི་འཛིན་སྦེ་ཕྱག་ཞུ། ད་རེས་ལོ་དགུ་དེ་ཅིག་འགྱོ་ལོག་རྒྱབ་ལོག་བལྟཝ་ད་ལུ་འབད་མི་ཚུ་བློ་འགྱོད་མེད་ཟེར། ད་ད་རེས་གནས་ཡུན་ལོ་གཅིག་དཔག་མ་ལངམ་ཅིག་འདུག། དེམ་ཅིག་ནང་འཁོད་ནང་ཡང་མི་སེར་ལུ་ཕན་ཐོགས་ཚུགས་པའི་གི་གྲུབ་འབྲས་ཚུ་སྦོམ་སྦེ་ཐོན་བཅུག་ཟེར་བའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད་ལགས་ཁྲི་འཛིན། ད་རེས་དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བསྟན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15 15སྐོར་ར་ལས་ཚེས་29གནམ་གང་སྐོར་ར་ཚུན་ རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17651894ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ལུང་ཕྱོགས་གཡོག་གི་འགྲེམས་སྟོན་དེ་ཕུན་ཚོགས་གླིང་སློབ་གྲྭ་རྩེད་ཐང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་20གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་གཡོག་འཚོལ་མི་དང་ལག་གཡོག་སྤྲོད་མི་གཉིས་ཀྱི་བར་ན་མཐུན་འབྲེལ་བཟོ་ཐབས་དང་ད་རེས་ཀྱི་འགྲེམས་སྟོན་འདི་ལག་གཡོག་བྱིན་ནི་རྐྱངམ་གཅིག་གིས་མ་ཚད་པར་རང་གི་མི་ཚེའི་ནང་ལུ་ངེས་པར་མཁོ་བའི་ལག་གཡོག་འཚོལ་ཞིནམ་ལས་གནས་སྟངས་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིན་མས། དེ་འབདཝ་ལས་ལག་གཡོག་འཚོལ་མི་མཐོ་རིམ་ཤེས་ཚད་མཐར་འཁྱོལ་མི་དེ་ལས་སྤྲོ་བ་ཡོད་མི་ཚུ་གིས་འགྲེམས་སྟོན་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77439229དང་17267215དེ་ལས་17388811དེ་བཟུམ་སྦེ་17387290ཡང་ན་གློག་འཕྲིན་ཁ་བྱང་phuentsholing@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR་ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སེམས་ཅན་ཐོ་བཀོད་འབད་ནིའི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་སྤྱི་ཚེས་11ཉིནམ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་སྲིད་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་དེ་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གིས་འཛུལ་ཞུགས་དེ་www.rub.edu.bt ནང་ལས་འབྲེལ་མཐུན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་དེ་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་1757685དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GSTབཏབ་ནིའི་དུས་ཚོད་འདི་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་བཞི་ལས་བརྒལ་མེདཔ་ཨིན་མས། ག་ར་གིས་མཉམ་འབྲེལ་འབད་དེ་ཁྲལ་ཚུ་དུས་ཚོད་ཁར་བཏབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞལམ་སྒང་རྫོང་ཁག་ནང་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་3པའི་སྤྱི་ཚེས་20ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17113305དང་343434དེ་ལས་ཐད་ཀར་ཨང་6013དང་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཏཱ་ལི་གཡུས་ཚན་ནང་ལུ་རང་ཟླ་དང་པའི་ཚེས་17ལས་21ཚུན་དགེ་སློང་ཞལ་གྲངས་100ལྷགཔ་ཅིག་གིས་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དེ་གི་དོན་ལུ་ཚོང་པ་ཞི་གཡོགཔ་དེ་ལས་བཀའ་འགྱུར་ཐོན་མི་ཚུ་ཆད་ལུས་མེད་པར་ཚེས་16གི་ཕྱི་རུ་ཏཱ་ལི་ལྷ་ཁང་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་772048888ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇམ་དཔལ་གླིང་ཊུརསི་ཨེནཌ་ཊེཀསི་གིས་སྤྱི་ཟླ་4པའི་སྤྱི་ཚེས་9ལས་ཉིན་གྲངས་15གི་རིང་གནམ་གྲུའི་ནང་ལུ་བོད་ལྷ་ས་ལུ་ཐོན་དངུལ་ཀྲམ་100,055སྦེ་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་ཝཊསི་ཨེཔ་གི་ཐོག་ལས་17822226གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུ་གི་ཐོག་ལས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་56སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། དགོངས་རྫོགས་ཆོས་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo and a very warm welcome to BBS News with me, Tandin Phuntsho. In the headlines, UN warns of worsening cyber scam trafficking crisis in Southeast Asia. Youth step forward to sustain Pazhab tradition at Punakha Domchhe. And seven teams to compete for two spots in BOB Bhutan Premier League 2026. As thousands of people go about their daily lives, a darker reality continues to unfold behind the scenes in parts of Southeast Asia. Trafficked victims are being forced to run online scam operations under threats and violence. A new report by the United Nations Human Rights Office warns that the crisis is not only ongoing but worsening and calls for states to take urgent actions to tackle trafficking. The United Nations warning of a staggering human rights crisis unfolds. The UN Special Procedure says cybercrime operations in Southeast Asia have grown to an industrial scale, with an estimated 300,000 people from 66 countries involved in scam networks. Satellite imagery and field reports show that nearly three quarters of these operations are concentrated in the Mekong region. But the networks are expanding, reaching Pacific Island countries, South Asia, the Gulf states, West Africa, and even the Americas. According to the report, some estimates suggest the global scam industry generates up to 64 billion US dollars annually, driven largely by the rapid expansion of digital and crypto-based finance. In the Mekong region alone, the industry is believed to be worth over 43.8 billion US dollars each year. Victims interviewed by UN Human Rights described being lured into scamming jobs under false pretenses and then being coerced into perpetrating online fraud, ranging from impersonation scams, online extortion, financial fraud, as well as romantic scams. Most victims said they were paid, but none received their full promised salary due to heavy deductions. One Thai victim told UN human rights officials that they had to scam about 9,500 US dollars a day or face fines, beatings, or being sold to a harsher compound. In the report, survivors also shared about people losing their lives as they attempted to escape, including falling from balconies and roofs in the compounds. Many of these compounds operate like self-contained towns, some spanning over 500 acres, with multi-story buildings, high barbed wire walls, and armed security. Meanwhile, in Bhutan, although there are no reports of large-scale scam operations, people do fall victim to scams and trafficking. The country recorded nearly 150 scam cases in 2024, which increased to nearly 170 last year. Since 2024, nearly 40 million ngultrum have been involved in scams, with authorities recovering almost half the amount so far. The country repatriated nearly 250 Bhutanese between 2020 and last year after falling victim to human trafficking networks abroad. The UN Human Rights Office urges states and other stakeholders to take a human rights-based approach to tackling trafficking, ensuring that the rights, dignity, safety, and well-being of victims are at the center. This includes fully respecting the non-punishment principle for victims. It also stresses that independent media, human rights defenders, and civil society must be able to carry out anti-trafficking work without interference, and that awareness efforts should be clear, practical, and shared through trusted media channels. This is Kinzang Lhaden for BBS News. A technical glitch at Bank of Bhutan led to multiple loan EMI deductions from customer accounts, raising concerns over digital banking safeguards and consumer protection. While the bank says the extra money will be returned, some customers say the sudden deductions caused panic and financial stress. This customer's account was deducted 15,900 ngultrum seven times in a single day, wiping out more than 100,000 ngultrum from the account within hours. For this customer, what should have been a routine monthly EMI payment turned into a financial shock. Instead of a single deduction, the system debited the amount repeatedly, pushing the total withdrawal to over 111,000 ngultrum in one day. Many other customers reported similar incidents, sparking confusion and panic. Several shared their frustration online, questioning how such a technical error could occur in a major bank system. In a notice on its official Facebook page, the Bank of Bhutan has acknowledged the glitch, stating that some loan EMI payments were deducted multiple times from customer accounts. The bank has assured that the issue has been identified and all excess debits have been stopped. They have also promised to reverse the extra deductions promptly. A BOB official said that excess amounts deducted were reimbursed, adding that the bank's technical team is monitoring the system. Attempts by BBS to get further details from the Bank of Bhutan were unsuccessful today, with BOB stating that more information will be available tomorrow. This is Kinley Bidha for BBS News. Sustaining a culture that forms the backbone of a nation's heritage is not easy at a time when modernization and Western influences often overshadow smaller traditions. Age-old customs struggle to compete for the attention of young people. Yet in Punakha, efforts to preserve Pazap tradition continue. At the annual Domche, local leaders and senior Pazaps are deliberately involving youth to ensure the practice endures. Every year, nine Gewogs from Punakha and Thimphu select 18 Pazaps to represent the warriors at the Punakha Dromche. Clad in traditional attire, they reenact the victory over Tibetan forces during the time of Zhabdrung Ngawang Namgyal in the 17th century. In the past, only men who are physically strong, commanding in presence, and capable of reciting the zhe were chosen. There were even times when each household had to provide a man to fill the ranks. Today, the approach has shifted. Rather than compelling participation, local leaders are encouraging young boys to step forward, hoping that early involvement will help carry the tradition into the future. ན་གཞོན་འདི་ཚུ་ལུ་གོ་སྐབས་སྤྲོད་དཔ་འདྲཝ་ཅིག་འབད་བ་ཅིན་ཏེ་ན་གཞོན་འདི་ཚུ་གིས་ནཱ་ལས་ཕར་འདི་ལགས། Allowing young people to take part in the Punakha Dromche rather than limiting participation to elders will help encourage and motivate the youth of Wangtsho Chagye in the future. This is how I and all the Gaps feel. ག་དེམ་ཅིག་མང་མང་སྦེ་ཏེ་ན་གཞོན་བཙུགས་དགོ་མི་དམིགས་ཡུལ་འདི་ཨ་ནི་ཨིན་ཟེར་ཞུ་ནི་ལགས། 9-year-old Tshering Samdrup from Kabesa Gewog is the youngest Pazap at this year's Punakha Dromchoe. For as long as he can remember, he has been captivated by the warriors, their commanding presence, their costumes, and the way they move with purpose. This year, he finally stepped into their ranks. He wrapped himself in the warrior gho, pulled on the boots, placed the hat on his head, and gripped a sword in his hand. With seniors by his side, he performed at the kora, swinging the blade through the air and moving as though heading into battle. The moment was hard-earned. In the weeks leading up to the festival, he trained under senior Pazaps, practicing late into the night to perfect each step and gesture. For Tshering Samdrup, the experience has shown that with commitment and determination, even the youngest can take their place in tradition. I enjoyed taking part in the Pazap performance. This time, I volunteered to join and did not feel nervous around the senior and elder Pazaps. I plan to participate again next year. 14-year-old Tandi Wangchuk, representing Mewang Gewog in Thimphu, also joined voluntarily. He describes the experience as a valuable lesson and says interacting with senior Pazaps strengthened his confidence. As there was a shortage of Pazaps, I decided to join the program on my own without consulting my parents. I thoroughly enjoyed taking part and interacting with the senior and elder Pazaps. I will continue to participate in the coming years once I obtain leave from school. This year, of the 160 Pazaps from Wa Tsochingye and Limbukhe Gewog, nearly half were youth. Many say the responsibility of carrying the tradition forward rests with them. I am beginning to prepare myself from today to help preserve our culture. This is my second year participating in the Pazap program. I believe it depends on our mindset. When we participate actively, the experience becomes enjoyable as we learn new songs. Most importantly, we feel a sense of pride when we exit through the main entrance carrying the tsenda. Seeing young Pazaps training under the guidance of senior Pazaps gives me confidence that they will take up the role in the future and pass on their knowledge to the next generation, even in our absence. I have full trust in them. Still, some elders remain concerned. 68-year-old Shepen Kinley, who can recite the entire zhe from memory, worries that few young Pazaps come forward to learn the full lyrics and take on his role in future. This heritage should not be discarded. Even as new cultures emerge alongside development, Pazap culture remains important as it was inspired by the vision of Zhabdrung Ngawang Namgyal. Rather than abandoning it, we should continue to promote and preserve it. It is important that the younger generation reflects on its value and significance. The three-day Punakha Dromchoe concluded yesterday, and crowds slowly dispersed from the dzong, carrying with them the memories of the past and a quiet hope that the next generation will carry the tradition forward. For Changa Dorji in Punakha, this is Sangay Chezom for BBS News. Around 30 families resettled at Gakiling in Samdrup Jongkhar are gradually feeling secure in their new village. With the new chain link fencing protecting their crops from wild animals, they can farm without fear and look ahead with renewed hope. The families relocated from Martang after landslides made their homes unsafe. After being relocated from Martang in 2023, 30 households began settling in Gakiling in Dewathang Gewog. Relocation brought safety and a fresh start, but starting over was not without challenges. Farming, their main source of livelihood, remained uncertain due to wildlife intrusion. But today, that uncertainty is slowly fading. The newly installed chain link fencing now surrounds their farmland and properties from wild animals. This will protect us from wild boar, squirrel, deer, and even elephants. We are very thankful to the government for providing this support. We contributed labor to make it successful. We are farmers and agriculture is our main livelihood. This fencing has encouraged us to work harder as it will now protect our crops from wild animals. After much hard work, it was heartbreaking to see our crops destroyed by wild animals. Now we feel relieved and happy, and we can finally sleep peacefully. Our previous settlement at Martang was not stable as it was located in a landslide-prone area. Now we are relocated and all the basic facilities have reached here. We believe this new place will benefit us. With their farmland now secure, the community in Gakiling can turn its focus from protection to progress, working toward a more stable and self-reliant future. For Kinley Wangchuk in Samdrup Jongkhar, this is Kinley Bidha for BBS News. The BOB Bhutan Premier League qualifiers kicked off yesterday with the Namlha FC securing a 4-1 victory over BFF Academy. Seven teams are competing in the qualifiers. Only the top two teams will advance for the Premier League 2026. This year's qualifiers also marked the return of Thimphu FC to the competitive football. Founded in 2014, Thimphu FC competed in the country's top division for nearly 5 years. The club finished runners-up in the BOB National League for three consecutive seasons from 2015 to 2017 and were four-time runners-up in the Thimphu League. However, the team has not competed since 2019 and is making its comeback after more than 7 years with the aim to reclaim its place among Bhutanese football elite. Now we are back, and the reason is, like, quite personal to the club. We could not continue, but now we are definitely back, and the main idea is to give the platform for the youngsters to play, and we want to challenge the titans, and we want to win this B and go on to the A and challenge the topmost club. The qualifiers will also feature two new entrants, Samdrup Jongkhar FC and United Phuentsholing FC, adding fresh competition to the tournament. Meanwhile, BFF Academy U19 will participate as a guest team to gain competitive exposure. Their match results, whether a win, draw or lose, will not affect the official points table. Other participating clubs includes Thimphu Reben FC, BFF Academy U17 and Namlha FC, all based in Thimphu. The qualifiers will be played in a single league format. With only two spots available, the battle for a place in the BOB Bhutan Premier League 2026 promises to be intense as teams fight to secure their spot in the Bhutan's top-tier football league. Thimphu FC will take on Thimphu Reben FC tomorrow. Namgay Wangdi, BBS News. And Bhutan's senior men's cricket team lost to Thailand by 60 runs in the Open Men's T20 series today. After winning the toss, Bhutan chose to field first. Thailand scored 140 runs for the loss of six wickets in 20 overs. In reply, Bhutan were bowled out for 80 runs in 17.1 overs. Thailand currently sit 57th in the ICC Men's T20 team rankings, while Bhutan are ranked 77th. Bhutan will next take on Japan tomorrow. The tournament will conclude on Saturday, featuring the top two teams from the league stage. A recap of main stories. UN warns of worsening cyber scam trafficking crisis in Southeast Asia. Youth step forward to sustain Pazab tradition at Punakha Dromche. And seven teams to compete for two spots in BOB Bhutan Premier League 2026. And in the weather forecast, mostly cloudy weather with light rain is expected over the country and light snowfall likely over isolated places in the north, west and high altitude areas and passes during the next 2 days. Sunday will likely remain mostly cloudy with light rain or snow over high altitude areas. Wind gust also likely over isolated places of the country during the next 3 days. That is the news from BBS. All our stories on our website, bbs.bt, and social media platforms. Thank you for joining us. Goodbye. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 4 days from now. Taxpayers are encouraged to file their GST return on time to avoid penalties in accordance with the GST Act and rules. The Department of Immigration rolls out the stampless visa regime with immediate effect as part of ongoing efforts to enhance service delivery through digital transformation. Under this initiative, all visa services shall be processed through a fully digital and automated system. Applicants are no longer required to visit in person or produce their original passports at immigration offices for the following services: visa extension, re-entry endorsement, transfer of visa from one passport to another. All applications must be submitted online through www.immi.gov.bt. Decisions, approvals, and related communications shall be conveyed electronically through the system. Digital approvals issued through the system shall constitute official authorization, and no physical visa stamp or manual endorsement shall be required to be affixed on passports. Applicants are advised to ensure timely submission of applications and accuracy of information provided in the online system to facilitate prompt processing and compliance. This measure reaffirms the department's commitment to efficient, transparent, and citizen-centric service delivery in line with the government's digital governance initiatives. For clarification, please contact the Visa Division at 02321078 or email at visa@moha.gov.bt or visadesk@moha.gov.bt. The Bhutan Telecom Limited invites e-tender from small class contractors for the construction of tower foundations under Zhemgang Dzongkhag. Interested bidders are requested to submit your tenders online on March 20th, 2026 before 12 noon, and it will be open on the same day at 2:30 PM at the Central Region Office, Gelephu. For further details, please visit www.tender.bt or call 17113305 or 343434 or extension number 6013. The R&R Jobs Project under the Ministry of Agriculture and Livestock invites the bids from eligible bidders for the framework contract for procurement of animal recording instruments or devices. A complete set of bidding documents can be downloaded from www.moal.gov.bt. Tender documents must be submitted within 11th March 2026 before 1 PM, and it will be open on the same day at 3:30 PM. For further information, please call 17795736 during office hours. The regional offices of Industry, Commerce and Employment in Phuentsholing and Samdrup Jongkhar announced the conduct of the Regional Job Fair 2026, a vital platform that connects talents to the labor market. The Regional Job Fair 2026 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship, and career experience. With a renewed emphasis, the Regional Job Fair 2026 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, get information on the tertiary education pathways, interact with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Phuentsholing Higher Secondary School Ground. Date: 28th February 2026. Time: 9 a.m. till 5 p.m. For further information, please call 77439229 or 17267215 or 17387290 or 17388811 or email at phuentsholing@moice.gov.bt. The R&R Jobs Project under the Ministry of Agriculture and Livestock invites bids from eligible bidders for the construction of propagation house for the multiplication of citrus rootstock, grafted seedlings and laboratory for shoot tip grafting to produce disease-free seedlings at Jashiphu, Trashiyangtse. A complete set of bidding documents can be downloaded from www.moal.gov.bt. Tender documents must be submitted within 11th March 2026 before 1 p.m. and it will be open on the same day at 2:30 p.m. For further information, please call 17795736 during office hours. The online application portal for College of Language and Culture Studies, College of Science and Technology, Gyalpozhing College of Information Technology, Gedu College of Business Studies, Paro College of Education, Samtse College of Education and Shartse College, Bachelor of Economics and Political Science, Bachelor of Digital Communication and Project Management, and Bachelor of Data Science and Data Analytics will open on 1st March and close on 15th March 2026 at 5 p.m. The links to the online portal for these colleges can be accessed at the Royal University of Bhutan's website, www.rub.edu.bt. The online application portal for College of Natural Resources, Jigme Namgyal Engineering College and Sherubtse College, BSc in Life Science, BSc in Mathematics, BSc in Chemistry and BSc in Physics will open on 15th April and close on 5th May 2026 at midnight. Please visit the university's website for details on the admission criteria, available slots for each program and the admission schedule. Admissions by other means will not be accepted. For any clarifications, please contact Pema Dorji at 17576085 or Sangchu Dema at 17896887. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. Kuzangpo, as Bhutan prepares its next generations of leaders and thinkers, we speak with the Vice Chancellor of the Royal University of Bhutan, Tshewang Rinzin, and the President of the College of Language and Culture Studies in Taktse, Lungten Gyatso, about what's new and why it matters. Welcome to the program, sir. To begin with, the recently held faculty meet la, why faculty meet and why 100 ideas? Let's firstly thank you to BBS for having me and Lubwe Lungten here. The annual faculty meet is something that we introduced this year. Given the federated system of the university, colleges are spread across the country, and it is not very often that we get to come together, particularly not in large numbers like this. So, at the end of the day, we are one university, the Royal University of Bhutan, irrespective of wherever you are located. And so that's why we really wanted to create this platform so that the entire faculty of the university can come together in one place, on one platform, and discuss important things for the future of our university la. And this time round, we chose the theme 100 Ideas Summit, yes, yes, with the hope that our distinguished faculty members, scholars, researchers, when given a platform, they will come up with bright ideas that could strengthen and transform our university. So that's the vision behind it la. Lastly, so you also attended the faculty meet la. Yes. I mean, what was the idea that you discussed about or you gave la, contributed? Well, firstly, I think the idea of bringing all the faculty in one campus was very good because, for example, College of Language and Culture Studies, because of the nature of our discipline, our faculty members never get to interact with college like Science and Technology because of that diversity. So this time around, you know, when everybody gathered, we got to know each other and talk to each other, and, you know, so this, and then the other highlight was, What was the idea that you contributed or your group? I think people were Yeah, you know, my group talked about the inner fitness. About, you know, my topic was to initiate a 15 minutes, you know, exercise every day in each of the college campuses so that people get time to reflect on their own personal development. That was the idea. So now, all those discussions is to bring change in our colleges. And now Taktse College, the College of Language and Culture Studies, is coming up with new courses, five new courses. Can you tell us more about those courses, like, programs? Basically, I think what we really need to know is that the decision of the Royal University of Bhutan to, you know, launch five new undergrad programs, you know, while discontinuing the older programs, presents a, you know, rare and timely opportunity, not only for the college but also Bhutan as a whole, to intentionally, deliberately design education that is genuinely relevant to the era, to the age of artificial intelligence. At a time when artificial intelligence is rapidly transforming how knowledge is, you know, pursued and applied, this transition allows CLCS, you know, a window to reimagine our purpose and our programs, moving from this conventional function of transmitting information to forming wise, intelligent, culturally grounded human beings who, you know, cultivate critical thinking, mindfulness, and, you know, cultural intelligence and responsible, you know, agency. Moreover, you know, with AI coming in a big way, I think the future belongs not just to the most knowledgeable, but to the most grounded, ethical, resilient, you know, self-aware. So these programs that the college is offering position CLCS as a pioneer of not only post-AI education, but of education in the very present now, because AI is coming in a big way and informing, or rather, telling us how university education can still be deeply human amidst this, you know, intelligent machines, and also establish Bhutan as a global leader in, you know, this, in transformational education. So with these, you know, ideas in mind, the college is now coming up with five different programs. And these five different programs are BA in Bhutan Studies and Global Perspectives. And the second one is Language and Heritage Studies. The third one is History and Global Affairs. Fourth one is BA in Psychology and Mindfulness. And the fifth one is BA in Cultural, you know, Innovation and Entrepreneurship. We, you know, we believe that in the age of AI, academic programs must, you know, double down on what machines cannot replace, while using AI as an intelligent assistant for learning rather than, you know, an authority. These programs, in the light of the digital advancement, the transformation taking place, How are these programs aligned as per those priorities ལགས? These programs, you know, if you look at the content of Bhutan studies ལགས, we can see, you know, five different areas. One is on, you know, the matters concerning Bhutan. Yes. And then if we specifically get down, then we talk about language and culture, heritage studies. That's another area of studies, which is very much the hardcore of Bhutan. And the third is, you know, we can talk about history. And history not only about Bhutan, but about global affairs also, because now with AI and, you know, this internet, the world is shrinking, and, you know, Bhutan cannot exist in isolation. We need to also coexist with the rest of the world, and therefore the global affairs is also important. And then the third one is, again, you know, we are looking at disciplines that AI cannot, you know, take up. Yes. Something like, you know, psychology. And this psychology is combined with, modern psychology is combined with, you know, Buddhist philosophy, Buddhist mindfulness. And then the other one is, today we are talking about culture as an important aspect of our identity. But then unless we give culture a, you know, fresh impetus for people to buy, and unless we make it innovative, culture is not really attractive. Therefore, we are talking about cultural innovation and entrepreneurship. Yes. So these are the five programs that, you know, will attract the younger generation. And because these programs are offered for the first time and in the era of artificial intelligence, these programs makes a different place in the academic domain. Yes, the programs open in July. Yes. July this year. Yes, coming July. So how many students are we enrolling? So we are keeping it small. We will take in 25 in each program, you know, 25 students, 25 to 30 in each of the programs. So a total of 150 max. Yes, yes. And that's simply because to ensure quality, because at the end of the day, we would like to see our graduates competent, you know, with the content, as well as that inner development, that inner fitness that AI will not be able to replace. So how are these programs going to attract our graduates who are living in hordes to Australia and other countries ལགས? Of course, that is a big problem. We all are aware of that. In terms of attracting students, high school graduates into these new programs at Taktse, we are quite hopeful because firstly, as Luby mentioned, we're just talking about to start with a maximum of 150 students in the five programs. And overall, from class 12 graduates, the university, the Royal University of Bhutan is only able to absorb 25 to 30%. So we are very hopeful that amongst those 25 to 30% of high school graduates, there will be enough who will be interested to take up these new programs at Taktse ལགས. And of course, our job begins from there when they actually come to our college. And the new Taktse, the new programs that we are launching, the current batch of final year students, there are only 71 students on campus. Yes. They will graduate by June. So the incoming batch of 150 students, they are going to start afresh ལགས. Yes. They have the opportunity to set the standard, a new standard for the future graduates of Taktse. And because, as Luby mentioned, the new programs, we have deliberated multiple times on these new programs, the new offerings. We have consulted stakeholders many times. We have consulted experts outside. So, firstly, our hope is that the graduates from Taktse henceforth, in a nutshell, we want them to be graduates who will be deeply grounded in Bhutanese values, culture, et cetera, what matters most to us as a country. Yes. And with a global outlook and global skill set la. So there, at least in our view, there will be tremendous employment opportunities, because now they are not confined only to Dzongkha. Firstly, our intention is to make the new programs totally bilingual. Secondly, we are also talking about skills, for example, cultural innovation and entrepreneurship. This is something that is trending in many countries. We look at France, we look at South Korea, we look at many other countries that are using culture as a strategic asset. Yes. And Bhutan being so rich in culture, heritage, et cetera, we see tremendous opportunities for the future Taktse graduates, whether it is in public service, whether it is in private sector, like, for example, the tourism industry. Future Taktse graduates should make the best of tourist guides, actually. Yes. Even the public service, we look at positions, for example, like an ambassador. Similarly, given the new skill set, the new outlook on the study of culture and heritage, keeping in mind what is going on around us, you know, so putting it in a global context and global perspective, we see tremendous opportunities for the future graduates from studying these new programs, and Yes. that gives us a lot of hope that we will find enough students who will come to Yes. Taktse. Why were previous programs removed? The previous programs, there were firstly not many programs. Yes. How many programs were there? Two, three programs. Three undergrads. And they were mostly focused on language and culture studies per se. Yes. But that having said, the previous programs, you know, they have in a way served their purpose. Some of the past graduates from the college, you know, starting from Simtokha, are doing very well and contributing very well to nation building. Maybe time to change, right? Yes, la. Of course, now, as you are fully aware, the whole country is changing under His Majesty's vision. The world around us is changing. We were talking about technology and, you know, digitization. We can leverage technology and digitization to actually promote culture, to preserve culture, to really use, as I mentioned earlier, to really enable the study and use of culture, heritage, et cetera, as a strategic asset, not only for employment, but also at the larger national level. I think it will be something really useful for our country in the long run, la. Last, back to you, sir. I mean, the applications, when can students start applying? And what is the criteria, la? I mean, who all can apply, la? Yes, there, as Dasho was mentioning in the earlier session, anybody from science background, from commerce background, anybody from arts background, That is interesting. so long as they fulfill that baseline, la. We are saying so long as somebody has passed with 50%, Yes. they are eligible. But whether or not they get admission into the program will determine, number one, by the number of applicants. Number two, by the number of applicants who are above your ranking. So we have this ability rating. So we'll be just looking at the percentage, la? Then on top, we will also conduct a small written test to test the aptitude of the graduate. That's across the university, la. So a science student can join language and heritage studies program? Yes. That's very interesting, la. Yes, la. It's open, la. Yes, yes. So when did the applications open, la? So it will now, the announcements have, we have uploaded in the website, and the formal one will Yeah, very soon. Admissions will start by 1st of March, I think. 1st of March. Yeah. And the courses starts from July. July, August. And so you also talk about all these programs la. I mean, when you look at the career prospects la, what do you expect them to, besides the tourist guide that you were suggesting, what career aspects do you see la, after graduating from Taktse College la? To me? Yes, sir. Okay. If you look at the programs, by the name of the programs itself, it's very suggestive that it talks about the Bhutanese context in the global, you know, scenario. And because now let me tell you why Taktse programs would matter. Down the line, in another couple of years with AI, now the knowledge that you get through the conventional method of, you know, transmitting information, people at the click of a button, they will get all this information. Tourists, for example, coming to Bhutan, at the click of a button, they would know what Taktsang is all about, what Bumthang Kurje is all about. Yes, sir. And what would these tourist guides, you know, tell the tourists or guests, which they already know in addition, you know, from their own Google search or internet search, whatever it is la. So down the line, how Taktse will matter is now people from outside would be interested in knowing the science of what we are doing la, not what we are doing. Yes. They would be interested in why this is being done, what's the philosophy behind, what's the implications behind. Unless you study these disciplines, you cannot be a guide down the line in 2 to 3 years la. Yes. So, do you have, I mean, are you recruiting new, I mean, lecturers, or you have the same old set? No la, no. Most of our old faculty have left. We are now left with, you know, adequate number of How many do you have right now la? At the moment, we are 22 la. So are you recruiting more? Yes la, yes la. But this 22 will be largely catering to foundational courses, which are, you know, common across all the programs. But specific to all these, you know, individual courses, we'll have to recruit people la. So our idea is, for the first year, we have foundational course la, which are common to all the programs across. So in the first year, we will recruit, we have a plan to recruit at least three international faculty la. Yes. Two international faculty to teach English la. We are looking for native English speakers who are trained to, you know, in teaching language as a second language la. And then we are also looking at bringing in some international faculty to teach some other, you know, programs in the first year la. Yes. Then in the second year onwards, we'll be recruiting more number of faculty la. Nice la. Back to you la, sir. How are these programs la aligned with national priorities like GNH and Gelephu Mindfulness City la? Particularly GNH and GMC, in fact, they are our very inspiration in the development of these new programs la. Yes. GMC, as you will know very well, I mean, if we look at GMC, it is, as the name itself suggests, of course, it is a city, it is an economic hub, but at the heart of it, at the root of it is mindfulness. Yes. It is, in a way, a physical manifestation of GNH values and principles. Yes. So, even while developing these programs, we kept GNH values and principles, which are, of course, very much our own Bhutanese values and principles, and what matters to us most as a country. So we kept those very much in mind. That's why in the programs there will be, in fact, modules or, you know, Modules. Sessions on GNH policy development. We will look at, for the first time, we will look at public policy in our new programs at Taktse through the lens of GNH. Yes. And what it is all about. Similarly, we are talking about establishing a GNH policy lab, which will not be a normal teaching learning classroom, but a space for public discourse and, you know, international workshops and seminars, et cetera, to discuss policy matters. So GNH, of course, will feature very strongly, particularly in the BA program on Bhutan Studies and Global Perspectives. Nice. Similarly, GMC, there will be tremendous opportunities in GMC. You know, global companies are going to set up shops, global institutions are going to come there. Millions of, you know, visitors are going to visit Bhutan through GMC. So from that global kind of lens, we see firstly, Taktse, you know, culture, heritage, et cetera are evolving. And for Bhutan, what matters not is not only to preserve them, but also to promote them, yes, not only in the country, but beyond. That is, in a way, one of, you know, our greatest assets as a country, one of our main soft powers. So GMC provides that space and platform, that conduit for, you know, to help us in that mission of taking our culture and our heritage to a global stage. Yes. Directly, of course, at GMC, there will be employment opportunities, maybe opportunities in these global institutions and companies for our students to intern, and lot of other possibilities for collaboration in research, you know, all manners of things la. In essence, what I'm trying to say is, just like the vision behind GMC, we drew so much from that in developing these new programs. In firstly, you know, nurturing, cultivating graduates who will be deeply rooted with global outlook and 21st century skill sets. So besides the new programs in Taktse College, now we are also hearing that new programs are coming in other colleges as well, like Jigme Namgyal Engineering College, Sherubtse College. Can you briefly tell us about it? Sherubtse College has undergone transformation in recent years, so they have introduced four, five new programs, including courses such as data science, yes, political science and economics, et cetera. Jigme Namgyal mostly focused on engineering programs, but at the diploma level. Yes. Some degree programs are being phased out. We are continuing with the degree program in electrical engineering because of the sheer need in the market. One final question, sir. We are running out of time. Just briefly la, one skill that every graduate should have la. Very briefly la. The programs that we are developing is in response to this narrative. When machines become intelligent, human education has to deeply become human la. Yes. Now, intelligence alone is not what makes human beings valuable, but humanness itself la. Yes. So, paradoxically, when machines become more knowledgeable and, you know, capable, the more essential and authentic human presence becomes la. Yes, sir. So this is in, you know, we are trying to address this one to make students, you know, have this inner fitness la. Yes, sir. So last 15 seconds la, one skill that every graduate should have la. I don't know if it is a skill set, but I think for the Royal University of Bhutan, I think we need truly grounded, rooted citizens coming out of our colleges with, as I mentioned earlier, 21st century mindset, 21st century outlook and skills, and most importantly, the skill to keep learning la. Yes la. On that note, thank you so much la. Thank you so much for joining us la. Goodbye la. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 4 days from now. Taxpayers are encouraged to file their GST return on time to avoid penalties in accordance with the GST Act and rules. The Department of Immigration rolls out the stampless visa regime with immediate effect as part of ongoing efforts to enhance service delivery through digital transformation. Under this initiative, All visa services shall be processed through a fully digital and automated system. Applicants are no longer required to visit in person or produce their original passports at immigration offices for the following services: visa extension, re-entry endorsement, transfer of visa from one passport to another. All applications must be submitted online through www.immi.gov.bt. Decisions, approvals, and related communications shall be conveyed electronically through the system. Digital approvals issued through the system shall constitute official authorization, and no physical visa stamp or manual endorsement shall be required to be affixed on passports. Applicants are advised to ensure timely submission of applications and accuracy of information provided in the online system to facilitate prompt processing and compliance. This measure reaffirms the department's commitment to efficient, transparent, and citizen-centric service delivery in line with the government's digital governance initiatives. For clarification, please contact the Visa Division at 02321078 or email at visa@moha.gov.bt or visadesk@moha.gov.bt. The Bhutan Telecom Limited invites e-tender from small class contractors for the construction of tower foundations under Zhemgang Dzongkhag. Interested bidders are requested to submit your tenders online on March 20th, 2026, before 12 noon, and it will be open on the same day at 2:30 p.m. at the Central Region Office, Gelephu. For further details, please visit www.tender.bt or call 17113305 or 343434 or extension number 6013. The R&R Jobs Project under the Ministry of Agriculture and Livestock invites the bids from eligible bidders for the framework contract for procurement of animal recording instruments or devices. A complete set of bidding documents can be downloaded from www.moal.gov.bt. Tender documents must be submitted within 11th March 2026 before 1 p.m. and it will be open on the same day at 3:30 p.m. For further information, please call 17795736 during office hours. The regional offices of Industry, Commerce and Employment in Phuentsholing and Samdrup Jongkhar announced the conduct of the Regional Job Fair 2026, a vital platform that connects talents to the labor market. The Regional Job Fair 2026 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship, and career experience. With a renewed emphasis, the Regional Job Fair 2026 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, get information on the tertiary education pathways, interact with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Phuentsholing Higher Secondary School Ground. Date: 28th February 2026. Time: 9 a.m. till 5 p.m. For further information, please call 77439229 or 17267215 or 17387290 or 17388811 or email at phuentsholing@moice.gov.bt. The R&R Jobs Project under the Ministry of Agriculture and Livestock invites bids from eligible bidders for the construction of propagation house for the multiplication of citrus rootstock, grafted seedlings and laboratory for shoot tip grafting to produce disease-free seedlings at Jashiphu, Trashiyangtse. A complete set of bidding documents can be downloaded from www.moal.gov.bt. Tender documents must be submitted within 11th March 2026 before 1 p.m. and it will be open on the same day at 2:30 p.m. For further information, please call 17795736 during office hours. The online application portal for College of Language and Culture Studies, College of Science and Technology, Gyalpozhing College of Information Technology, Gedu College of Business Studies, Paro College of Education, Samtse College of Education, and Shartse College, Bachelor of Economics and Political Science, Bachelor of Digital Communication and Project Management, and Bachelor of Data Science and Data Analytics will open on 1st March and close on 15th March 2026 at 5 p.m. The links to the online portal for these colleges can be accessed at the Royal University of Bhutan's website, www.rub.edu.bt. The online application portal for College of Natural Resources, Jigme Namgyal Engineering College and Sherubtse College, BSc in Life Science, BSc in Mathematics, BSc in Chemistry and BSc in Physics will open on 15th April and close on 5th May 2026 at midnight. Please visit the university's website for details on the admission criteria, available slots for each program and the admission schedule. Admissions by other means will not be accepted. For any clarifications, please contact Pema Dorji at 17576085 or Sangchu Dema at 17896887. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo and a very warm welcome to BBS News with me, Tandin Phuntsho. In the headlines, UN warns of worsening cyber scam trafficking crisis in Southeast Asia. Youth step forward to sustain Pazhab tradition at Punakha Dromchoe. And seven teams to compete for two spots in BOB Bhutan Premier League 2026. As thousands of people go about their daily lives, a darker reality continues to unfold behind the scenes in parts of Southeast Asia. Trafficked victims are being forced to run online scam operations under threats and violence. A new report by the United Nations Human Rights Office warns that the crisis is not only ongoing but worsening and calls for states to take urgent actions to tackle trafficking. The United Nations warning of a staggering human rights crisis unfolds. The UN Special Procedure says cybercrime operations in Southeast Asia have grown to an industrial scale, with an estimated 300,000 people from 66 countries involved in scam networks. Satellite imagery and field reports show that nearly three quarters of these operations are concentrated in the Mekong region. But the networks are expanding, reaching Pacific Island countries, South Asia, the Gulf states, West Africa, and even the Americas. According to the report, some estimates suggest the global scam industry generates up to 64 billion US dollars annually, driven largely by the rapid expansion of digital and crypto-based finance. In the Mekong region alone, the industry is believed to be worth over 43.8 billion US dollars each year. Victims interviewed by UN Human Rights described being lured into scamming jobs under false pretenses and then being coerced into perpetrating online fraud, ranging from impersonation scams, online extortion, financial fraud, as well as romantic scams. Most victims said they were paid, but none received their full promised salary due to heavy deductions. One Thai victim told UN human rights officials that they had to scam about 9,500 US dollars a day or face fines, beatings, or being sold to a harsher compound. In the report, survivors also shared about people losing their lives as they attempted to escape, including falling from balconies and roofs in the compounds. Many of these compounds operate like self-contained towns, some spanning over 500 acres, with multi-story buildings, high barbed wire walls, and armed security. Meanwhile, in Bhutan, although there are no reports of large-scale scam operations, people do fall victim to scams and trafficking. The country recorded nearly 150 scam cases in 2024, which increased to nearly 170 last year. Since 2024, nearly 40 million ngultrum have been involved in scams, with authorities recovering almost half the amount so far. The country repatriated nearly 250 Bhutanese between 2020 and last year after falling victim to human trafficking networks abroad. The UN Human Rights Office urges states and other stakeholders to take a human rights-based approach to tackling trafficking, ensuring that the rights, dignity, safety, and well-being of victims are at the center. This includes fully respecting the non-punishment principle for victims. It also stresses that independent media, human rights defenders, and civil society must be able to carry out anti-trafficking work without interference, and that awareness efforts should be clear, practical, and shared through trusted media channels. This is Kinzang Lhaden for BBS News. A technical glitch at Bank of Bhutan led to multiple loan EMI deductions from customer accounts, raising concerns over digital banking safeguards and consumer protection. While the bank says the extra money will be returned, some customers say the sudden deductions caused panic and financial stress. This customer's account was deducted 15,900 ngultrum seven times in a single day, wiping out more than 100,000 ngultrum from the account within hours. For this customer, what should have been a routine monthly EMI payment turned into a financial shock. Instead of a single deduction, the system debited the amount repeatedly, pushing the total withdrawal to over 111,000 ngultrum in one day. Many other customers reported similar incidents, sparking confusion and panic. Several shared their frustration online, questioning how such a technical error could occur in a major bank system. In a notice on its official Facebook page, the Bank of Bhutan has acknowledged the glitch, stating that some loan EMI payments were deducted multiple times from customer accounts. The bank has assured that the issue has been identified and all excess debits have been stopped. They have also promised to reverse the extra deductions promptly. A BOB official said that excess amounts deducted were reimbursed, adding that the bank's technical team is monitoring the system. Attempts by BBS to get further details from the Bank of Bhutan were unsuccessful today, with BOB stating that more information will be available tomorrow. This is Kinley Bidha for BBS News. Sustaining a culture that forms the backbone of a nation's heritage is not easy at a time when modernization and Western influences often overshadow smaller traditions. Age-old customs struggle to compete for the attention of young people. Yet in Punakha, efforts to preserve Pazap tradition continue. At the annual Domche, local leaders and senior Pazaps are deliberately involving youth to ensure the practice endures. Every year, nine Gewogs from Punakha and Thimphu select 18 Pazaps to represent the warriors at the Punakha Dromche. Clad in traditional attire, they reenact the victory over Tibetan forces during the time of Zhabdrung Ngawang Namgyal in the 17th century. In the past, only men who are physically strong, commanding in presence, and capable of reciting the zhe were chosen. There were even times when each household had to provide a man to fill the ranks. Today, the approach has shifted. Rather than compelling participation, local leaders are encouraging young boys to step forward, hoping that early involvement will help carry the tradition into the future. ན་གཞོན་འདི་ཚུ་ལུ་གོ་སྐབས་སྤྲོད་དཔ་འདྲཝ་ཅིག་འབད་བ་ཅིན་ཏེ་ན་གཞོན་འདི་ཚུ་གིས་ནཱ་ལས་ཕར་འདི་ལགས། Allowing young people to take part in the Punakha Dromchoe rather than limiting participation to elders will help encourage and motivate the youth of Wangtsho Chagye in the future. This is how I and all the Gaps feel. ག་དེམ་ཅིག་མང་མང་སྦེ་ཏེ་ན་གཞོན་བཙུགས་དགོ་མི་དམིགས་ཡུལ་འདི་ཨ་ནི་ཨིན་ཟེར་ཞུ་ནི་ལགས། 9-year-old Tshering Samdrup from Kabesa Gewog is the youngest Pazap at this year's Punakha Dromchoe. For as long as he can remember, he has been captivated by the warriors, their commanding presence, their costumes, and the way they move with purpose. This year, he finally stepped into their ranks. He wrapped himself in the warrior gho, pulled on the boots, placed the hat on his head, and gripped a sword in his hand. With seniors by his side, he performed at the kora, swinging the blade through the air and moving as though heading into battle. The moment was hard-earned. In the weeks leading up to the festival, he trained under senior Pazaps, practicing late into the night to perfect each step and gesture. For Tshering Samdrup, the experience has shown that with commitment and determination, even the youngest can take their place in tradition. I enjoyed taking part in the Pazap performance. This time, I volunteered to join and did not feel nervous around the senior and elder Pazaps. I plan to participate again next year. 14-year-old Thondu Wangchuk, representing Mewang Gewog in Thimphu, also joined voluntarily. He describes the experience as a valuable lesson and says interacting with senior Pazaps strengthened his confidence. As there was a shortage of Pazaps, I decided to join the program on my own without consulting my parents. I thoroughly enjoyed taking part and interacting with the senior and elder Pazaps. I will continue to participate in the coming years once I obtain leave from school. This year, of the 160 Pazaps from Wangtshochenge and Limbukhe Gewog, nearly half were youth. Many say the responsibility of carrying the tradition forward rests with them. I am beginning to prepare myself from today to help preserve our culture. This is my second year participating in the Pazap program. I believe it depends on our mindset. When we participate actively, the experience becomes enjoyable as we learn new songs. Most importantly, we feel a sense of pride when we exit through the main entrance carrying the tsenda. Seeing young Pazaps training under the guidance of senior Pazaps gives me confidence that they will take up the role in the future and pass on their knowledge to the next generation, even in our absence. I have full trust in them. Still, some elders remain concerned. 68-year-old Shepen Kinley, who can recite the entire zhey from memory, worries that few young Pazaps come forward to learn the full lyrics and take on his role in future. This heritage should not be discarded. Even as new cultures emerge alongside development, Pazap culture remains important as it was inspired by the vision of Zhabdrung Ngawang Namgyal. Rather than abandoning it, we should continue to promote and preserve it. It is important that the younger generation reflects on its value and significance. The three-day Punakha Dromchoe concluded yesterday, and crowds slowly dispersed from the dzong, carrying with them the memories of the past and a quiet hope that the next generation will carry the tradition forward. For Changa Dorji in Punakha, this is Sangay Chezom for BBS News. Around 30 families resettled at Gakiling in Samdrup Jongkhar are gradually feeling secure in their new village. With the new chain link fencing protecting their crops from wild animals, they can farm without fear and look ahead with renewed hope. The families relocated from Martang after landslides made their homes unsafe. After being relocated from Martang in 2023, 30 households began settling in Gakiling in Dewathang Gewog. Relocation brought safety and a fresh start, but starting over was not without challenges. Farming, their main source of livelihood, remained uncertain due to wildlife intrusion. But today, that uncertainty is slowly fading. The newly installed chain link fencing now surrounds their farmland and properties from wild animals. This will protect us from wild boar, squirrel, deer, and even elephants. We are very thankful to the government for providing this support. We contributed labor to make it successful. We are farmers and agriculture is our main livelihood. This fencing has encouraged us to work harder as it will now protect our crops from wild animals. After much hard work, it was heartbreaking to see our crops destroyed by wild animals. Now we feel relieved and happy, and we can finally sleep peacefully. Our previous settlement at Martang was not stable as it was located in a landslide-prone area. Now we are relocated and all the basic facilities have reached here. We believe this new place will benefit us. With their farmland now secure, the community in Gakiling can turn its focus from protection to progress, working toward a more stable and self-reliant future. For Kinley Wangchuk in Samdrup Jongkhar, this is Kinley Bidha for BBS News. The BOB Bhutan Premier League qualifiers kicked off yesterday with the Namlha FC securing a 4-1 victory over BFF Academy. Seven teams are competing in the qualifiers. Only the top two teams will advance for the Premier League 2026. This year's qualifiers also marked the return of Thimphu FC to the competitive football. Founded in 2014, Thimphu FC competed in the country's top division for nearly 5 years. The club finished runners-up in the BOB National League for three consecutive seasons from 2015 to 2017 and were four-time runners-up in the Thimphu League. However, the team has not competed since 2019 and is making its comeback after more than 7 years with the aim to reclaim its place among Bhutanese football elite. Now we are back, and the reason is, like, quite personal to the club. We could not continue, but now we are definitely back, and the main idea is to give the platform for the youngsters to play, and we want to challenge the titans, and we want to win this B and go on to the A and challenge the topmost club. The qualifiers will also feature two new entrants, Samdrup Jongkhar FC and United Phuentsholing FC, adding fresh competition to the tournament. Meanwhile, BFF Academy U19 will participate as a guest team to gain competitive exposure. Their match results, whether a win, draw or lose, will not affect the official points table. Other participating clubs includes Thimphu Rebun FC, BFF Academy U17 and Namlha FC, all based in Thimphu. The qualifiers will be played in a single league format. With only two spots available, the battle for a place in the BOB Bhutan Premier League 2026 promises to be intense as teams fight to secure their spot in the Bhutan's top-tier football league. Thimphu FC will take on Thimphu Rebun FC tomorrow. Namgay Wangdi, BBS News. And Bhutan's senior men's cricket team lost to Thailand by 60 runs in the Open Men's T20 series today. After winning the toss, Bhutan chose to field first. Thailand scored 140 runs for the loss of six wickets in 20 overs. In reply, Bhutan were bowled out for 80 runs in 17.1 overs. Thailand currently sit 57th in the ICC Men's T20 team rankings, while Bhutan are ranked 77th. Bhutan will next take on Japan tomorrow. The tournament will conclude on Saturday, featuring the top two teams from the league stage. A recap of main stories. UN warns of worsening cyber scam trafficking crisis in Southeast Asia. Youth step forward to sustain Pazhab tradition at Punakha Dromche. And seven teams to compete for two spots in BOB Bhutan Premier League 2026. And in the weather forecast, mostly cloudy weather with light rain is expected over the country and light snowfall likely over isolated places in the north, west and high altitude areas and passes during the next 2 days. Sunday will likely remain mostly cloudy with light rain or snow over high altitude areas. Wind gust also likely over isolated places of the country during the next 3 days. That is the news from BBS. All our stories on our website, bbs.bt, and social media platforms. Thank you for joining us. Goodbye. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 4 days from now. Taxpayers are encouraged to file their GST return on time to avoid penalties in accordance with the GST Act and rules. The Department of Immigration rolls out the stampless visa regime with immediate effect as part of ongoing efforts to enhance service delivery through digital transformation. Under this initiative, all visa services shall be processed through a fully digital and automated system. Applicants are no longer required to visit in person or produce their original passports at immigration offices for the following services: visa extension, re-entry endorsement, transfer of visa from one passport to another. All applications must be submitted online through www.immi.gov.bt. Decisions, approvals, and related communications shall be conveyed electronically through the system. Digital approvals issued through the system shall constitute official authorization, and no physical visa stamp or manual endorsement shall be required to be affixed on passports. Applicants are advised to ensure timely submission of applications and accuracy of information provided in the online system to facilitate prompt processing and compliance. This measure reaffirms the department's commitment to efficient, transparent, and citizen-centric service delivery in line with the government's digital governance initiatives. For clarification, please contact the Visa Division at 02321078 or email at visa@moha.gov.bt or visadesk@moha.gov.bt. The Bhutan Telecom Limited invites e-tender from small class contractors for the construction of tower foundations under Zhemgang Dzongkhag. Interested bidders are requested to submit your tenders online on March 20th, 2026, before 12 noon, and it will be open on the same day at 2:30 PM at the Central Region Office, Gelephu. For further details, please visit www.tender.bt or call 17113305 or 343434 or extension number 6013. The R&R Jobs Project under the Ministry of Agriculture and Livestock invites the bids from eligible bidders for the framework contract for procurement of animal recording instruments or devices. A complete set of bidding documents can be downloaded from www.moal.gov.bt. Tender documents must be submitted within 11th March 2026 before 1 p.m. and it will be open on the same day at 3:30 p.m. For further information, please call 17795736 during office hours. The regional offices of Industry, Commerce and Employment in Phuentsholing and Samdrup Jongkhar announced the conduct of the Regional Job Fair 2026, a vital platform that connects talents to the labor market. The Regional Job Fair 2026 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship and career experience. With a renewed emphasis, the Regional Job Fair 2026 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, get information on the tertiary education pathways, interact with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Phuentsholing Higher Secondary School Ground, date 28th February 2026, time 9 a.m. till 5 p.m. For further information, please call 77439229 or 17267215 or 17387290 or 17388811 or email at phuentsholing@moice.gov.bt. The R&R Jobs Project under the Ministry of Agriculture and Livestock invites bids from eligible bidders for the construction of propagation house for the multiplication of citrus rootstock, grafted seedlings and laboratory for shoot tip grafting to produce disease-free seedlings at Jashiphu, Trashiyangtse. A complete set of bidding documents can be downloaded from www.moal.gov.bt. Tender documents must be submitted within 11th March 2026 before 1 p.m. and it will be open on the same day at 2:30 p.m. For further information, please call 17795736 during office hours. The online application portal for College of Language and Culture Studies, College of Science and Technology, Gyalpozhing College of Information Technology, Gedu College of Business Studies, Paro College of Education, Samtse College of Education and Sharpse College, Bachelor of Economics and Political Science, Bachelor of Digital Communication and Project Management, and Bachelor of Data Science and Data Analytics will open on 1st March and close on 15th March 2026 at 5 p.m. The links to the online portal for these colleges can be accessed at the Royal University of Bhutan's website, www.rub.edu.bt. The online application portal for College of Natural Resources, Jigme Namgyal Engineering College and Sherubtse College, BSc in Life Science, BSc in Mathematics, BSc in Chemistry and BSc in Physics will open on 15th April and close on 5th May 2026 at midnight. Please visit the university's website for details on the admission criteria, available slots for each program and the admission schedule. Admissions by other means will not be accepted. For any clarifications, please contact Pema Dorji at 17576085 or Sangchu Dema at 17896887. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. Kuzuzangpo, as Bhutan prepares its next generations of leaders and thinkers, we speak with the Vice Chancellor of the Royal University of Bhutan, Tshewang Rinzin, and the President of the College of Language and Culture Studies in Taktse, Lungten Gyatso, about what's new and why it matters. Welcome to the program, sir. To begin with, the recently held faculty meet la, why faculty meet and why 100 ideas? Let's firstly thank you to BBS for having me and Lobpo Lungten here. The annual faculty meet is something that we introduced this year. Given the federated system of the university, colleges are spread across the country, and it is not very often that we get to come together, particularly not in large numbers like this. So, at the end of the day, we are one university, the Royal University of Bhutan, irrespective of wherever you are located. And so that's why we We really wanted to create this platform so that the entire faculty of the university can come together in one place, on one platform, and discuss important things for the future of our university ལགས། And this time round, we chose the theme 100 Ideas Summit, yes, yes, with the hope that our distinguished faculty members, scholars, researchers, when given a platform, they will come up with bright ideas that could strengthen and transform our university. So that's the vision behind it ལགས། ལགས་ལགས། So you also attended the faculty meet ལགས. Yes. I mean, what was the idea that you discussed about or you gave ལགས, contributed? Well, firstly, I think the idea of bringing all the faculty in one campus was very, very good because, for example, College of Language and Culture Studies, because of the nature of our discipline, our faculty members never get to interact with college like Science and Technology because of that diversity. So this time around, you know, when everybody gathered, we got to know each other and talk to each other, and, you know, so this, and then the other highlight was, What was the idea that you contributed or your group? I think people were Yeah, you know, my group talked about the inner fitness. About, you know, my topic was to initiate a 15 minutes, you know, exercise every day in each of the college campuses so that people get time to reflect on their own personal development. That was the idea. So now, all those discussions is to bring change in our colleges. And now Taktse College, the College of Language and Culture Studies, is coming up with new courses, five new courses. Can you tell us more about those courses, like, programs? Basically, I think what we really need to know is that the decision of the Royal University of Bhutan to, you know, launch five new undergrad programs, you know, while discontinuing the older programs, presents a, you know, rare and timely opportunity, not only for the college but also Bhutan as a whole, to intentionally, deliberately design education that is genuinely relevant to the era, to the age of artificial intelligence. At a time when artificial intelligence is rapidly transforming how knowledge is, you know, pursued and applied, this transition allows CLCS, you know, a window to reimagine our purpose and our programs, moving from this conventional function of transmitting information to forming wise, intelligent, culturally grounded human beings who, you know, cultivate critical thinking, mindfulness, and, you know, cultural intelligence and responsible, you know, agency. Moreover, you know, with AI coming in a big way, I think the future belongs not just to the most knowledgeable, but to the most grounded, ethical, resilient, you know, self-aware. So these programs that the college is offering position CLCS as a pioneer of not only post-AI education, but of education in the very present now, because AI is coming in a big way and informing, or rather, telling us how university education can still be deeply human amidst this, you know, intelligent machines, and also establish Bhutan as a global leader in, you know, this, in transformational education. So with these, you know, ideas in mind, the college is now coming up with five different programs. And these five different programs are BA in Bhutan Studies and Global Perspectives, And the second one is Language and Heritage Studies. The third one is History and Global Affairs. Fourth one is BA in Psychology and Mindfulness. And the fifth one is BA in Cultural, you know, Innovation and Entrepreneurship. You know, we believe that in the age of AI, academic programs must, you know, double down on what machines cannot replace, while using AI as an intelligent assistant for learning rather than, you know, an authority. These programs, in the light of the digital advancement, the transformation taking place, how are these programs aligned as per those priorities? These programs, you know, if you look at the content of Bhutan studies, we can see, you know, five different areas. One is on, you know, the matters concerning Bhutan. Yes. And then if we specifically get down, then we talk about language and culture, heritage studies. That's another area of studies, which is very much the hardcore of Bhutan. And the third is, you know, we can talk about history. And history not only about Bhutan, but about global affairs also, because now with AI and, you know, this internet, the world is shrinking, and, you know, Bhutan cannot exist in isolation. We need to also coexist with the rest of the world, and therefore the global affairs is also important. And then the third one is, again, you know, we are looking at disciplines that AI cannot, you know, take up. Yes. Something like, you know, psychology. And this psychology is combined with, modern psychology is combined with, you know, Buddhist philosophy, Buddhist mindfulness. And then the other one is, today we are talking about culture as an important aspect of our identity. But then unless we give culture a, you know, fresh impetus for people to buy, and unless we make it innovative, culture is not really attractive. Therefore, we are talking about cultural innovation and entrepreneurship. Yes. So these are the five programs that, you know, will attract the younger generation. And because these programs are offered for the first time and in the era of artificial intelligence, these programs makes a different place in the academic domain. The programs open in July. Yes. July this year. Yes, coming July. So how many students are we enrolling? So we are keeping it small. We will take in 25 in each program, you know, 25 students, 25 to 30 in each of the programs. So a total of 150 max. Yes, yes. And that's simply because to ensure quality, because at the end of the day, we would like to see our graduates competent, you know, with the content, as well as that inner development, that inner fitness that AI will not be able to replace. So how are these programs going to attract our graduates who are living in hordes to Australia and other countries? Of course, that is a big problem. We all are aware of that. In terms of attracting students, high school graduates into these new programs at Taktse, we are quite hopeful because firstly, as Luby mentioned, we're just talking about to start with a maximum of 150 students in the five programs. And overall, from class 12 graduates, the university, the Royal University of Bhutan is only able to absorb 25 to 30%. So we are very hopeful that amongst those 25 to 30% of high school graduates, there will be enough who will be interested to take up these new programs at Taktse la. And of course, our job begins from there when they actually come to our college. And the new Taktse, the new programs that we are launching, the current batch of final year students, there are only 71 students on campus. Yes. They will graduate by June. So the incoming batch of 150 students, they are going to start afresh ལགས། Yes. They have the opportunity to set the standard, a new standard for the future graduates of Taktse. And because, as Lube mentioned, the new programs, we have deliberated multiple times on these new programs, the new offerings. We have consulted stakeholders many times. We have consulted experts outside. So, firstly, our hope is that the graduates from Taktse henceforth, in a nutshell, we want them to be graduates who will be deeply grounded in Bhutanese values, culture, et cetera, what matters most to us as a country. Yes. And with a global outlook and global skill set ལགས། So there, at least in our view, there will be tremendous employment opportunities, because now they are not confined only to Dzongkha. Firstly, our intention is to make the new programs totally bilingual. Secondly, we are also talking about skills, for example, cultural innovation and entrepreneurship. This is something that is trending in many countries. We look at France, we look at South Korea, we look at many other countries that are using culture as a strategic asset. Yes. And Bhutan being so rich in culture, heritage, et cetera, we see tremendous opportunities for the future Taktse graduates, whether it is in public service, whether it is in private sector, like, for example, the tourism industry. Future Taktse graduates should make the best of tourist guides, actually. Yes. Even the public service, we look at positions, for example, like an ambassador. Similarly, given the new skill set, the new outlook on the study of culture and heritage, keeping in mind what is going on around us, you know, so putting it in a global context and global perspective, we see tremendous opportunities for the future graduates from studying these new programs, and Yes. that gives us a lot of hope that we will find enough students who will come to Yes. Taktse. Why were previous programs removed? The previous programs, there were firstly not many programs. Yes. How many programs were there? Two, three programs. Three undergrads. And they were mostly focused on language and culture studies per se. Yes. But that having said, the previous programs, you know, they have in a way served their purpose. Some of the past graduates from the college, you know, starting from Simtokha, are doing very well and contributing very well to nation building. Maybe time to change, right? Yes ལགས. Of course, now, as you are fully aware, the whole country is changing under His Majesty's vision. The world around us is changing. We were talking about technology and, you know, digitization. We can leverage technology and digitization to actually promote culture, to preserve culture, to really use, as I mentioned earlier, to really enable the study and use of culture, heritage, et cetera, as a strategic asset, not only for employment, but also at the larger national level. I think it will be something really useful for our country in the long run ལགས. So back to you, sir. I mean, the applications, when can students start applying? And what is the criteria ལགས? I mean, who all can apply ལགས? Yes, there, as Dasho was mentioning in the earlier session, anybody from science background, from commerce background, anybody from arts background, That is interesting. so long as they fulfill that baseline ལགས. We are saying so long as somebody has passed with 50%, Yes. they are eligible. But whether or not they get admission into the program will determine, number one, by the number of applicants. Number two, by the number of applicants who are above your ranking. So we have this ability rating. So you'll be just looking at the percentage now? Then on top, we will also conduct a small written test to test the aptitude of the graduate. That's across the university la. So a science student can join language and heritage studies program? Yes. That's very interesting la. Yes la. It's open la. Yes, yes. So when did the applications open la? So it will now, the announcements have, we have uploaded in the website, and the formal one will Yeah, very soon. Admissions will start by 1st of March, I think. 1st of March. Yeah. And the courses starts from July. July, August. And so you also talk about all these programs la. I mean, when you look at the career prospects la, what do you expect them to, besides the tourist guide that you were suggesting, what career aspects do you see la, after graduating from Taktse College la? To me? Yes, sir. Okay. If you look at the programs, by the name of the programs itself, it's very suggestive that it talks about the Bhutanese context in the global, you know, scenario. And because now let me tell you why Taktse programs would matter. Down the line, in another couple of years with AI, now the knowledge that you get through the conventional method of, you know, transmitting information, people at the click of a button, they will get all this information. Tourists, for example, coming to Bhutan, at the click of a button, they would know what Taktsang is all about, what Bumthang Kurje is all about. Yes, sir. And what would these tourist guides, you know, tell the tourists, our guests, which they already know in addition, you know, from their own Google search or internet search, whatever it is la. So down the line, how Taktse will matter is now people from outside would be interested in knowing the science of what we are doing la, not what we are doing. Yes. They would be interested in why this is being done, what's the philosophy behind, what's the implications behind. Unless you study these disciplines, you cannot be a guide down the line in 2 to 3 years la. Yes. So, do you have, I mean, are you recruiting new, I mean, lecturers, or you have the same old set? No la, no. Most of our old faculty have left. We are now left with, you know, adequate number of How many do you have right now la? At the moment, we are 22 la. So are you recruiting more? Yes la, yes la. But this 22 will be largely catering to foundational courses, which are, you know, common across all the programs. But specific to all these, you know, individual courses, we'll have to recruit people la. So our idea is, for the first year, we have foundational course la, which are common to all the programs across. So in the first year, we will recruit, we have a plan to recruit at least three international faculty la. Yes. Two international faculty to teach English la. We are looking for native English speakers who are trained to, you know, in teaching language as a second language la. And then we are also looking at bringing in some international faculty to teach some other, you know, programs in the first year la. Yes. Then in the second year onwards, we'll be recruiting more number of faculty la. Yes la. Back to you la, sir. How are these programs la aligned with national priorities like GNH and Gelephu Mindfulness City la? Particularly GNH and GMC, in fact, they are our very inspiration in the development of these new programs la. Yes. GMC, as you will know very well, I mean, if we look at GMC, it is, as the name itself suggests, of course, it is a city, it is an economic hub, but at the heart of it, at the root of it is mindfulness. Yes. It is, in a way, a physical manifestation of GNH values and principles. Yes. So, even while developing these programs, we kept GNH values and principles, which are, of course, very much our own Bhutanese values and principles, and what matters to us most as a country. So we kept those very much in mind. That's why in the programs there will be, in fact, modules or, you know, sessions on GNH policy development. We will look at, for the first time, we will look at public policy in our new programs at Taktse through the lens of GNH. Yes. And what it is all about. Similarly, we are talking about establishing a GNH policy lab, which will not be a normal teaching learning classroom, but a space for public discourse and, you know, international workshops and seminars, et cetera, to discuss policy matters. So GNH, of course, will feature very strongly, particularly in the BA program on Bhutan Studies and Global Perspectives. Yes. Similarly, GMC, there will be tremendous opportunities in GMC. You know, global companies are going to set up shops, global institutions are going to come there. Millions of, you know, visitors are going to visit Bhutan, yes, through GMC. So from that global kind of lens, we see firstly, Taktse, you know, culture, heritage, et cetera are evolving. And for Bhutan, what matters not is not only to preserve them, but also to promote them, yes, not only in the country, but beyond. That is, in a way, one of, you know, our greatest assets as a country, one of our main soft powers. So GMC provides that space and platform, that conduit for, you know, to help us in that mission of taking our culture and our heritage to a global stage. Yes. Directly, of course, at GMC, there will be employment opportunities, maybe opportunities in these global institutions and companies for our students to intern, and lot of other possibilities for collaboration in research, you know, all manners of things la. In essence, what I'm trying to say is, just like the vision behind GMC, we drew so much from that in developing these new programs. In firstly, you know, nurturing, cultivating graduates who will be deeply rooted with global outlook and 21st century skill sets. So besides the new programs in Taktse College, now we are also hearing that new programs are coming in other colleges as well, like Jigme Namgyal Engineering College, Sherubtse College. Can you briefly tell us about it? Sherubtse College has undergone transformation in recent years, so they have introduced four, five new programs, including courses such as data science, yes, political science and economics, et cetera. Jigme Namgyal mostly focused on engineering programs, but at the, yes, diploma level. Yes. Some degree programs are being phased out. We are continuing with the degree program in electrical engineering because of the sheer need in the market. Yes. One final question, sir. We are running out of time. Just briefly la, one skill that every graduate should have la. Very briefly la. The programs that we are developing is in response to this narrative. When machines become intelligent, human education has to deeply become human la. Yes. Now, intelligence alone is not what makes human beings valuable, but humanness itself la. Yes. So paradoxically, when machines become more knowledgeable and, you know, capable, the more essential and authentic human presence becomes la. Yes, sir. So this is in, you know, we are trying to address this one to make students, you know, have this inner fitness la. Yes, sir. So last 15 seconds la, one skill that every graduate should have la. I don't know if it is a skill set, but I think for the Royal University of Bhutan, I think we need truly grounded, rooted citizens coming out of our colleges with, as I mentioned earlier, 21st century mindset, 21st century outlook and skills, and most importantly, the skill to keep learning la. Yes, on that note, thank you so much la. Thank you so much for joining us ལགས། Goodbye ལགས། The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 4 days from now. Taxpayers are encouraged to file their GST return on time to avoid penalties in accordance with the GST Act and rules. The Department of Immigration rolls out the stampless visa regime with immediate effect as part of ongoing efforts to enhance service delivery through digital transformation. Under this initiative, all visa services shall be processed through a fully digital and automated system. Applicants are no longer required to visit in person or produce their original passports at immigration offices for the following services: visa extension, re-entry endorsement, transfer of visa from one passport to another. All applications must be submitted online through www.immi.gov.bt. Decisions, approvals, and related communications shall be conveyed electronically through the system. Digital approvals issued through the system shall constitute official authorization, and no physical visa stamp or manual endorsement shall be required to be affixed on passports. Applicants are advised to ensure timely submission of applications and accuracy of information provided in the online system to facilitate prompt processing and compliance. This measure reaffirms the department's commitment to efficient, transparent, and citizen-centric service delivery in line with the government's digital governance initiatives. For clarification, please contact the Visa Division at 02321078 or email at visa@moha.gov.bt or visadesk@moha.gov.bt. The Bhutan Telecom Limited invites e-tender from small class contractors for the construction of tower foundations under Zhemgang Dzongkhag. Interested bidders are requested to submit your tenders online on March 20th, 2026 before 12 noon, and it will be open on the same day at 2:30 PM at the Central Region Office, Gelephu. For further details, please visit www.tender.bt or call 17113305 or 343434 or extension number 6013. The R&R Jobs Project under the Ministry of Agriculture and Livestock invites the bids from eligible bidders for the framework contract for procurement of animal recording instruments or devices. A complete set of bidding documents can be downloaded from www.moal.gov.bt. Tender documents must be submitted within 11th March 2026 before 1 PM, and it will be open on the same day at 3:30 PM. For further information, please call 17795736 during office hours. The regional offices of Industry, Commerce and Employment in Phuentsholing and Samdrup Jongkhar announced the conduct of the Regional Job Fair 2026, a vital platform that connects talents to the labor market. The Regional Job Fair 2026 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship, and career experience. With a renewed emphasis, the Regional Job Fair 2026 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, get information on the tertiary education pathways, interact with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Phuentsholing Higher Secondary School Ground. Date: 28th February 2026. Time: 9 AM till 5 PM. For further information, please call 77439229 or 17267215 or 17387290 or 17388811 or email at phuentsholing@moice.gov.bt. The R&R Jobs Project under the Ministry of Agriculture and Livestock invites bids from eligible bidders for the construction of propagation house for the multiplication of citrus rootstock, grafted seedlings and laboratory for shoot tip grafting to produce disease-free seedlings at Jashiphu, Trashiyangtse. A complete set of bidding documents can be downloaded from www.moal.gov.bt. Tender documents must be submitted within 11th March 2026 before 1 PM, and it will be open on the same day at 2:30 PM. For further information, please call 17795736 during office hours. The online application portal for College of Language and Culture Studies, College of Science and Technology, Gyalpozhing College of Information Technology, Gedu College of Business Studies, Paro College of Education, Samtse College of Education, and Shartse College, Bachelor of Economics and Political Science, Bachelor of Digital Communication and Project Management, and Bachelor of Data Science and Data Analytics will open on 1st March and close on 15 March 2026 at 5 p.m. The links to the online portal for these colleges can be accessed at the Royal University of Bhutan's website, www.rub.edu.bt. The online application portal for College of Natural Resources, Jigme Namgyal Engineering College and Sherubtse College, BSc in Life Science, BSc in Mathematics, BSc in Chemistry and BSc in Physics will open on 15th April and close on 5th May 2026 at midnight. Please visit the university's website for details on the admission criteria, available slots for each program and the admission schedule. Admissions by other means will not be accepted. For any clarifications, please contact Pema Dorji at 17576085 or Sangcho Dema at 17896887. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. མི་གཟིམ་ཐོག་སྦེ་མང་ཆེམ་ཆེ་སྦེ་ཏེ་ཨ་ནི་སྦེ་མི་གིས་སླབ་དང་བཅས་པ་སྦེ་ཏེ་ཨ་ནི་སྦེ་གུར་དཀར་རྒྱལ་པོའི་གི་ཕོ་བྲང་འདི་ཁ་ལུ་རེག་པའི་གི་སྐབས་ལུ་ད་ཏེ་གཏོར་མའི་གི་ནུས་ཤུགས་དེ་ལས་ཏེ་ཆོས་སྐྱོང་གི་མཐུ་དང་ནུས་པ་ལུ་བརྟེན་ཏེ་གིས་སྦེ་ཕོ་བྲང་འདི་ས་ཡོམ་རྐྱབ་དོ་བཟུམ་སྦེ་གནམ་